རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ཏེ་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེན་དང་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ཏེ་དེ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་དྲུང་ཆེན་ཚུ་བསྐོ་བཞག་གནང་ཡོདཔ་ཨིན། རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེན་འདི་རིན་ཆེན་རྡོ་རྗེ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གསོ་བའི་ལྷན་ཁག་ནང་གསོ་བའི་མཁོ་ཆས་བཀྲམ་སྤེལ་དང་གཞི་རྟེན་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ནུག། དེ་ལས་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་འདི་དབྱངས་ཅན་མཚོ་རྒྱལ་ཨིན་མས། ཏེ་མོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་དབང་འཛིན་འདི་ནང་ར་སྤྱི་འཛིན་འོགམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཕྱི་འབྲེལ་དྲུང་ཆེན་འདི་པདྨ་ལེགས་གྲུབ་རྡོ་རྗེ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ནང་འབྲུག་གི་གཏན་འཇགས་སྐུ་ཚབ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་ཏེ་སྟོན་པའི་རིང་བསྲེལ་འདི་ལོག་རྒྱ་གར་ལུ་མ་བཞུགས་པའི་ཧེ་མ་དམིགས་བསལ་གྱི་ཆོས་ཕྱོགས་ཀྱི་ལས་རིམ་ནང་ལུ་དབུ་བཞུགས་གནང་ནུག། སྟོན་པའི་རིང་བསྲེལ་འདི་ལོག་རྒྱ་གར་རྒྱལ་ཁབ་ནང་ཞུ་ནི་གི་དོན་ལས་རྒྱ་གར་ལས་སྤྱི་ཚོགས་ཀྱི་བློན་པོ་འབྲུག་ལུ་བྱོན་ནུག། དེ་སྒང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་སྤྱི་ཚོགས་བློན་པོ་དང་ཕྱད་གནང་ནུག། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་དབུ་བཞུགས་མཛད་དེ་རིང་བསྲེལ་འདི་ལོག་རྒྱ་གར་ལུ་ཞུ་བའི་དམིགས་བསལ་གྱི་ཆོས་ཕྱོགས་ལས་རིམ་གནང་ས་ལུ་བློན་ཆེན་དང་བློན་པོ་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་རྒྱ་གར་ལས་འཐུས་མི་སྡེ་ཚན་གྱིས་གྲལ་བཞུགས་གནང་ནུག། On behalf of the Royal Government of Bhutan, I would like རྒྱ་གར་ལས་ག་ནི་བ་རྩ་ཆེ་བའི་རིང་བསྲེལ་འདི་འབྲུག་རྒྱལ་ཁབ་ནང་མཇལ་ཁ་གནང་མི་ལུ་འབྲུག་གཞུང་གི་ངོ་ཚབ་སྦེ་ང་གིས་རྒྱ་གར་གཞུང་ལུ་དམིགས་བསལ་གྱི་བློན་ཆེན་ན་རེན་དྲ་མོ་དི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། Holy relics to Bhutan and sharing the blessings with us. During the visit, our Prime Minister mentioned that India and Bhutan are connected not just by borders, ང་བཅས་ཀྱི་བློན་ཆེན་གྱིས་གསུང་བཤད་ནང་རྒྱ་འབྲུག་གཉིས་ཀྱི་བར་ན་ལམ་སྲོལ་གྱི་འབྲེལ་བ་ཡོདཔ་སྦེ་གསུངས་ཏེ། ཏེ་ནང་པའི་ཆོས་ལུགས་འདི་རྒྱལ་ཁབ་གཉིས་ཆ་རའི་ནང་དར་ཏེ་ཡོད་པའི་གུ་མཐུན་ལམ་ཡང་དམ་ཟབ་སྦེ་ར་ཡོད། Buddhism is our shared spiritual heritage. ཆོས་ཕྱོགས་ཀྱི་ལས་རིམ་འདི་གྲོལ་བའི་ཤུལ་རིང་བསྲེལ་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་བསྣམས་བྱོན་ཏེ་ལོག་རྒྱ་གར་ལུ་ཞུ་ནུག། ཏེ་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་ལམ་སྲོལ་དང་ཆོས་ཕྱོགས་ཀྱི་འབྲེལ་བ་སྦོམ་སྦེ་ར་ཡོདཔ་ལས་ག་ནི་བ་རྩ་ཆེ་བའི་རིང་བསྲེལ་འདི་རྒྱ་གར་གྱི་རྒྱལ་ཡོངས་འགྲེམས་སྟོན་ཁང་ནང་ལས་འབྲུག་ལུ་དང་ཞག་སྤྱི་ཚེས་8ལུ་ཞུ་ཡོདཔ་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་སྟོན་པའི་རིང་བསྲེལ་འདི་བདུན་ཕྲག་ལྷགཔ་ཅིག་མི་མང་ལུ་མཇལ་ཁ་གནང་ནུག། ཏེ་རིང་བསྲེལ་འདི་མཇལ་བར་དད་ཅན་གྱི་མི་སེར་འབུམ་ལྷགཔ་ཅིག་འོང་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ཐའི་ལེནཌ་གྱི་ལྷོ་ཕྱོགས་ཁ་ཐུག་ལུ་ཆུ་རུད་སྦོམ་སྦེ་ཐོན་མི་དང་བསྟུན་ཏེ་བེང་ཀོག་ལུ་ཡོད་པའི་ཏེ་འབྲུག་པའི་སྐུ་ཚབ་ཡིག་ཚང་གིས་བཀོད་མི་ནང་ཧ་ཊ་ཡ་གི་རྫོང་སྡེ་ནང་ལུ་སྡོད་མི་འབྲུག་མི་14ག་ར་ཉེན་སྲུང་དང་ལྡནམ་སྦེ་ཡོད་ཟེར་མས། ཏེ་འབྲུགཔ་མང་ཤོས་ཅིག་ར་སློབ་ཕྲུག་ཨིནམ་ད་ཏེ་གཅིག་འདི་གཙུག་ལག་སློབ་སྡེ་ཅིག་ནང་ལཱ་འབད་དོ་ཡོདཔ་ཨིན་མས། ཏེ་སྐུ་ཚབ་ཡིག་ཚང་དང་འཁྲིལཝ་ད་ལུ་ཁོང་གི་ཁ་ཐུག་ལས་གནས་སྟངས་འདི་ལེགས་ཤོམ་སྦེ་ར་ལྟ་རྟོག་འབད་དོ་ཡོདཔ་མ་ཚད་ཆུ་རུད་ཀྱིས་གནོད་སྐྱོན་རྐྱབ་ས་གི་ས་གོ་ནང་སྡོད་མི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་ར་ཡོད་ཟེར་བཤད་ཅི། ཏེ་རྒྱལ་སྤྱིའི་བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལ་བ་ཅིན་ཧ་ཊ་ཡ་གི་རྫོང་སྡེ་ནང་ལུ་ཆརཔ་ཤུགས་སྦེ་རྐྱབ་མི་དང་བསྟུན་ཏེ་མི་ལེ་ཤ་ཅིག་ལུ་ར་ཏེ་ཤི་རྐྱེན་བྱུང་སྟེ་ཡོདཔ་ཨིན་མས། ཇོར་ཌན་ལུ་སྦེ་རྩེད་འགྲན་འབད་བའི་བསྒང་ཡོད་མི་ཏེ་སྐྱེས་ལོ་17མན་ཆད་ཀྱི་AFC ཨེ་ཤི་ཡན་གྱི་གོ་སྐབས་རྩེད་འགྲན་གྱི་ནང་ལུ་ཁ་ཙ་འབྲུག་པའི་སྡེ་ཚན་དང་ཏེ་ཕི་ལི་པིནས་ཀྱི་བར་ན་ལུ་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ཏེ་སྡེ་ཚན་གཉིས་ཆ་ར་གིས་རྩེད་འགྲན་འགོ་དང་པ་འདི་ཕམ་སོངམ་ལས་ཏེ་ཁ་ཙ་གི་རྩེད་འགྲན་འདི་ནང་ལས་རྒྱལ་ནི་གི་དོན་ལས་ཏེ་རྩ་འགེངས་ཏེ་འབད་རུང་ཏེ་གོལ་ཅིག་ཡང་བཙུགས་མ་ཚུགསཔ་ཨིན་མས། འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་ནངས་པ་ཨོསི་ཊྲེ་ལི་ཡ་དང་ཕྱད་དེ་འབད་ནིའི་ལས་རིམ་འདུག། ཏེ་སང་ཕོད་སའུ་དི་ཨ་ར་བི་ཡ་ལུ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་ལས་རིམ་འདི་ནང་ལུ་ཏེ་ད་རེས་ཀྱི་སྡེ་ཚན་ཚུ་གི་གྲས་ལས་སྐུགས་མཐོ་ཤོས་ཐོབ་མི་ཚུ་རྐྱངམ་ཅིག་གིས་གོ་སྐབས་ཐོབ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། ད་འཕྲོ་མཐུད་དེ་སྦེ་ར་ཏེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་10པའི་ཚེས་6གཟའ་ཕུརཔ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཉིནམ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཏེ་རྒྱལ་པོའི་བསྟན་སྲུང་བཞེངས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་པའི་བསྟུན་གྲོས་འབད་ནི་ས་གཞི་ཉོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། དེ་ཨིན་རུང་ལྷ་གསོལ་གསོལ་ནི་དང་མནའམ་གཏོང་ལེན་འབད་ནི་དེ་ལས་དར་འཕྱར་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་ཏེ་ཉིནམ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། ཆུ་ཚོད་6གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་10པའི་ཚེས་15ལས་19སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་ཞལ་པང་དང་ཞལ་རས་བསྣམས་ཏེ་གྲལ་བཞུགས་འབད་གནང་ཟེར་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615_5དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་སྒོས་སུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་སྨོན་ལམ་ཆེན་མོ་ཐེངས་21པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་རང་ཟླ་10པའི་ཚེས་7ལས་11སྤྱི་ཟླ་11པའི་སྤྱི་ཚེས་27ལས་སྤྱི་ཟླ་12པའི་གི་སྤྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་མོའི་གཟིམ་མཁར་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་10པའི་ཚེས་8ལས་10སྤྱི་ཟླ་11པའི་གི་སྤྱི་ཚེས་28ལས་30ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་ཚེས་བཅུའི་ཉིན་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་གོང་འཁོད་ཉིན་གྲངས་གསུམ་གྱི་རིང་ལུ་ལྷ་མོའི་གཟིམ་མཁར་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུའི་ངལ་གསོ་སྦེ་བཞག་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དེ་དང་གཅིག་ཁར་ཚེས་བཅུ་གི་སྐབས་ལུ་ཤོ་དང་ཏཱས་ཀྱི་རྩེདམོ་གི་རིགས་ཚུ་རྩ་ལས་ར་རྩེད་མི་ཆོག་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་ བཀྲ་ཤིས་རྒྱུ་ཆེན་སེལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400་པྲོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་རྒྱུ་ཆེན་སེལ་ནང་ལུ་བྱོན་གནང་ནི་དང་ཡང་ན་7700་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་སི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་ཉེ་འགྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་ཉེ་འགྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཐེངས་ཉེ་འགྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་ཉེ་འགྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17། སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནིའི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་176དང་7760115དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་ཚུད་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ལུ་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720552ནང་ལུ་འབྲེལ་བ་འཐབ་གནང་ཟེར་ཨིན། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རའི་སྐྱབས་རྗེ་ཡིད་བཞིན་ནོར་བུ་རྗེ་མཁན་ཁྲི་རབས་70པའི་མཛད་བྱ་དང་མཛད་ཤུལ་གུ་གཞི་བཟུང་སྦེ་ཞུ་ནི་དྲི་ལན་གྱི་ལས་རིམ་ཅིག་དམིགས་བསལ་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་སྐྱབས་རྗེ་ཡིད་བཞིན་ནོར་བུའི་མཛད་བྱ་དང་མཛད་ཤུལ་ཟེརཝ་ད་ལུ་ང་བཅས་ར་སྐྱབས་རྗེ་ཡིད་བཞིན་ནོར་བུ་རིན་པོ་ཆེ་མཆོག་གིས་སྤྱིར་བཏང་ལུང་རྟོགས་ཀྱི་བསྟན་པ་རིན་པོ་ཆེ་འཛིན་སྐྱོང་སྤེལ་གསུམ་གནང་བའི་གི་མཛད་བྱ་དང་མཛད་ཤུལ་ཨིན་པས་ཟེར་ཞུ་ནི་ཨིན་ལགས། ད་དེ་བ་ཁག་ཆེཝ་འདི་དཔལ་ལྡན་འབྲུག་པའི་གི་བསྟན་པ་རིན་པོ་ཆེ་འདི་ཡར་དྲག་དང་གོང་འཕེལ་གནང་བའི་གི་མཛད་བྱ་དང་མཛད་ཤུལ་ཨིན་པས་ཟེར་ཞུ་ནི། དེ་གི་ནང་དོན་ནི་ལས་སེམས་ཅན་གྱི་འགྲོ་དོན་ཚུ་བསམ་གྱིས་མ་ཁྱབ་པའི་མཛད་ནི་དེ་གིས་ད་ལྟོ་དུས་ཚོད་ཐུང་ཀུ་ཅིག་ནང་ཞུ་དགོ་ཞུ་མེད་ས་ཟེར་ཞུ་ནི་ཨིན་ལགས། ཨིན་རུང་བཀའ་དྲིན་རྗེས་དྲན་གྱི་རྟེན་འབྲེལ་ལུ་དམིགས་ཏེ་གི་སྦེ་སྐྱབས་རྗེ་རིན་པོ་ཆེ་མཆོག་གི་མཛད་ཤུལ་རྒྱ་མཚོའི་ནང་ལས་ཐིགས་པ་ཅིག་ནཱ་ལས་ཕར་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི། ད་དེ་གི་དོན་ལུ་ང་ར་གི་སྐུ་མགྲོན་འདི་མཁན་ཆེན་རྟ་མགྲིན་ཚེ་ཐོབ། ཏེ་སྐྱབས་རྗེ་རིན་པོ་ཆེ་གི་ལོ་རྒྱུས་གང་ཤར་གཏམ་གྱི་ཕྲེང་བ་ནང་ཨིནམ་འདྲཝ་ཅིག་འབད་བ་ཅིན་མཁན་ཆེན་འཇིགས་མེད་ལེགས་པའི་བློ་གྲོས་ཟེར་ཞུཝ་ཨིན་པས་ཟེར། མཁན་ཆེན་དང་གཅིག་ཁར་གོ་སྐབས་ཅིག་ནམ་ཐོབ་ག་ཟེར་ད་རེས་ཐིམ་ཕུག་ཧོད་ལུ་མེདཔ་གནམ་མེད་ས་མེད་ཨེབ་ད་རྐྱབ་གབ་ཐོ་རྐྱབ་སྟེ་གི་སྦེ་གནམ་མེད་ས་མེད་ཨུ་ཚུགས་བསྐྱེད་དགོཔ་ཐོན་ཅི་ཟེར། ཨིན་རུང་མཁན་ཆེན་གྱིས་དུས་ཚོད་བཏོན་ཏེ་གི་སྦེ་ཞལ་གྱིས་བཞེས་གནང་བ་མ་ཚད་ནཱ་ཞབས་ཀྱིས་བཅགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ར་རྒྱང་མཐོང་གི་ལས་རིམ་བཟོ་མི་ཅིག་སྦེ་རྫོང་ཁག་ཁལ་གཅིག་ནང་ལས་ཕར་ལྟ་བཤལ་འགྱོ་ནི་གི་གོ་སྐབས་རེ་ཐོབ། འཕྲལ་འཕྲལ་ཡིག་ཚང་གི་ལཱ་རེ་འབད་ནི་གོ་སྐབས་རེ་ཐོབ་འབདཝ་ད་རྫོང་ཁག་གི་བླམ་གནས་བརྟན་ཟེརཝ་འབད་ནི་མིན་འདུག། རྫོང་བདག་ཟེརཝ་འབད་ནི་མིན་འདུག་ལགས། དེ་ཚུ་ལུ་ག་ཅི་ཅིག་ཞུ་དོ་ཟེརཝ་ད་ང་བཅས་ར་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན། ཁྱེད་ཀྱི་རྫོང་ཁག་ནང་ལུ་ཏེ་ཆོས་དང་ལམ་སྲོལ་གྱི་ལས་རིམ་རྩ་ཆེ་ཏོག་ཏོ་ཅིག་ལོ་ལྟར་བཞིན་དུ་ག་ཅི་གནང་ནི་ཡོད་ཟེརཝ་ད་ག་ར་གིས་སྨོན་ལམ་ཆེན་མོ་འདི་ར་ཨིན་ཟེར་བཀའ་གནངམ་ཨིན་པས་ཟེར། དེ་འབདཝ་ལས་ད་རེས་རྟེན་འབྲེལ་གྱི་ཆེ་བ་ལུ་དམིགས་ཏེ་གི་སྦེ་མཁན་ཆེན་ལུ་དང་པ་ར་ང་སྨོན་ལམ་ཆེན་མོ་སྐྱབས་རྗེ་རིན་པོ་ཆེ་མཆོག་གིས་སྤྱི་ལོ་2000ལས་འགོ་བཙུགས་རྫོང་ཁག་ཐེམ་ཐེ་ཁ་ལས་ཕར་ལུང་ཕྱོགས་ཀྱི་དབྱེ་བ་མེད་པར་འགོ་བཙུགས་གནངམ་ལས་བརྟེན་ཏེ་གི་སྦེ་ད་རེས་ང་བཅས་ར་རྫོང་ཁག་ཁལ་གཅིག་ནང་ལུ་སྨོན་ལམ་ཆེན་མོ་ཟེར་མི་འདི་ཆོས་དང་ལམ་སྲོལ་གྱི་ལས་རིམ་སྡིག་ཤོས་རྩ་ཆེ་ཤོས་ཅིག་སྦེ་འགྱུར་ཏེ་འདུག་ཟེར། གནས་ཚུལ་དང་འདྲཝ་སྦེ་གནས་སྟངས་འདི་ཨ་ནི་སྦེ་འདུག་ཟེར། ཨ་ནི་འབདཝ་ད་ང་བཅས་ར་སྐྱབས་རྗེ་རིན་པོ་ཆེ་མཆོག་གིས་འདི་འགོ་བཙུགསཔ་ད་ལུ་འདི་གི་དགོས་པ་དང་ད་རེས་འདི་གི་ཕན་ཐོགས་ཅིག་ག་དེ་སྦེ་ར་འབྱུང་དོ་ཡོད་ག་ཟེར་མི་ཅིག། དེ་ལུ་ང་བཅས་ར་གིས་བཀའ་དྲིན་བསམ་དགོ་ནི་ག་དེ་སྦེ་བསམ་ནི་ཨིན་ན་ཟེར་མི་ཅིག་ལས་འགོ་བཙུགས་དགོ་ནི་འདྲས་ཟེར་ལགས། ཨ་ལུ་ཕུན་ཚོགས། ཏེ་དང་པ་ར་ནཱ་སློབ་དཔོན་ཁྱོད་ར་གིས་གཙོས་པའི་གི་ཏེ་འབྲུག་རྒྱང་བསྒྲགས་ནང་ལཱ་འབད་མི་གི་བུ་དང་བུམོ་ག་ར་ཏེ་ང་བཅས་གནམ་མེད་ས་མེད་ཉམས་མྱོང་འདི་མེད། མེད་དེ་འབད་རུང་ཏེ་རྒྱལ་ཁབ་འདི་ཆུང་ཀུ་ཅིག་ནང་ལུ་ད་རུང་ཤེས་ཡོན་འདི་ཀུན་ཚང་དགོ་པས། ཆོས་འཇིག་རྟེན་གོངམ་འོགམ་དང་འདི་ཚུ་གི་སྲིད་ཆབ་སྲིད་དམག་སྲིད་དང་འདི་ཚུ་གི་ཐོག་ལས་མི་ཉུང་ཀུ་ཅིག་འདི་གིས་ག་ར་མ་ཆད་མ་ལུས་སྦེ་དྲི་བ་གནངམ་མས། ཏེ་དེ་ལུ་ང་ར་བཟུམ་ཅིག་འབད་རུང་སྙིང་ཐག་པ་ནས་རྗེས་སུ་ཡི་རང་ཕ་བཟང་གི་བུ་ཨིན་མས། རྒྱལ་ཁབ་ཡར་རྒྱས་འགྱོ་ནི་ཨིན་པས་ཟེར་མི་གི་ཡིད་ཆེས་ཡོད། སློབ་དཔོན་ཁྱོད་ར་བཟུམ་འབད་རུང་ང་བཅས་ཀྱིས་མཇལ་དོ་ལགས། ཕུན་ཚོགས་མས་ཟེར་བ་ཅིན་དེ་གི་དྲི་བ་ནང་ཀ་ཀ་བཀོདཔ་ཨིན་མས་ཟེར། ཏེ་བཀོདཔ་ད་ལུ་ཏེ་ཕྲ་དགོ་ས་ཕྲ་སྦོམ་དགོ་ས་སྦོམ་སྦེ་ཏེ་གནམ་མེད་ས་མེད་ཏེ་ཆོ་ག་བཟུམ་སྦེ་མཚམས་སྦྱོར་རེམ་ཏོག་ཏོ་སྦེ་བཀའ་དྲིན་དགའ་ཚོར་ཡོད། དེ་བཟུམ་སྦེ་འབྲུག་རྒྱང་བསྒྲགས་ཀྱི་ད་མདོ་ཆེན་ལས་གཙོས་པའི་ཅིག་ཕྱག་ལས་གནང་མི་ག་ལུ་ཏེ་ཉེ་རང་སྦོམ་ཡོད་ལགས། མི་འདི་ཉུང་ཀུ་ཅིག་མས། ད་རེས་ལྕང་གླིང་མི་ཐང་ལས་རྫོང་ཁག་20ནང་ལས་ད་ལྟོ་ར་ཅིག་ཨ་ནེམ་ག་ར་ཏེ་ཅིག་མ་ཆད་མ་ལུས་པར་རྩ་འགེངས་གནང་དོ་འདི་ཡ་མཚན་མས་པ། ཏེ་དེ་ལུ་ཕ་བཟང་གི་བུ་ཨིན་པས། བཀའ་དྲིན་ཆེ་ལགས། དེ་ནང་ལས་ཏེ་ད་རུང་ད་རེས་འདི་ཏེ་ང་བཅས་རྒྱལ་ཁབ་ནང་ལུ་ལུགས་གཉིས་ཟེར་ཏེ་རུང་ཆོས་ཀྱི་ལུགས་དང་སྲིད་ཀྱི་ལུགས། ཏེ་སྲིད་ཀྱི་ལུགས་ནང་ལས་ཏེ་རྗེ་མཁན་པོ་ཏེ་ཁྲི་རབས་70གུ་ལྷོདཔ་མས། ཏེ་ཁྲི་རབས་70པ་ཏེ་སྐྱབས་རྗེ་ཡིད་བཞིན་ནོར་བུ་ཏེ་རྗེ་མཁན་པོའི་70པའི་ནང་ལས་དུས་ཚུབ་དྲགས་ཨ་ནེམ་ཅིག་ནང་ལུ་མི་གི་ཏེ་ང་བཅས་ཉིན་མོ་སྙིགས་མ་ཟེར་སླབ་པས། ཉིན་མོ་སྙིགས་མ་ཨ་ནེམ་ཅིག་ནང་ལུ་ཏེ་བླམ་སངས་རྒྱས་བཟུམ་ཅིག་སྦེ་བྱོན། སྟོན་པ་བཅོམ་ལྡན་འདས་བ་ལྷགཔ་ཅིག་སྦེ་ཏེ་མཛདཔ་ཨིན་པས། ཏེ་ཨ་ནི་གི་མཛད་བྱ་དེ་ཏེ་ཁྱེད་རྣམ་པ་གིས་ཨ་ནི་སྦེ་ག་དེ་སྦེ་མཛདཔ་སྨོ་ག་དེ་སྦེ་སྨོ་ཟེར་དྲི་བ་བཀོད་མི་འདི་ལུ་ཧ་ལས་སི་སི་ཅིག་དང་ཁྱེད་ཤེས་རབ་ཅན་ཨིན་ཟེར་ཞུ་ནི་ལགས། ཏེ་དེ་ལས་ད་ལྟོ་ཏེ་ད་ང་བཅས་ལོག་ལེ་ཤ་སླབ་པ་ལུ་དུས་ཚོད་མི་ལང་མས། ཏེ་ཁྱེད་ར་གིས་གསུངས་དོ་བཟུམ་སྦེ་སྨོན་ལམ་འདི་ བདེ་ཤོས་ར་དེ་ཨིན་པས། ཏེ་དེ་ག་དེ་སྦེ་ཨིན་ན་ཟེར་ཏེ་གནམ་མེད་ས་མེད་བཀའ་དྲིན་ཆེ། གནམ་མེད་ས་མེད་དྲི་བ་གནད་འགག་ཅིག་ཨ་ནི། ཨ་ནི་ཁར་ལུ་ཆོས་ཡོད། སྲིད་ཡོད། དཔལ་འབྱོར་ཡོད། མི་སྡེ་གི་མཐུན་ལམ་ཡོད། ལེ་ཤ་ར་ཡོད་ལགས། ད་ཨ་ནི་ད་ཏེ་རྩ་བ་བཟུམ་འདི་འགོ་བཙུགས་པ་ཅིན་དང་པོ་དང་པོ་ར་འབྲུག་གི་རྒྱལ་རབས་བཞི་པ་ཏེ་ཆོས་རྒྱལ་ཡིད་བཞིན་ནོར་བུ་དཔལ་འཇིགས་མེད་སེང་གེ་དབང་ཕྱུག་གིས་ཆོས་དང་ལམ་སྲོལ་གྱི་ཀ་ཆེན། གཞུང་སྐྱོང་ལས་དོན་གྱི་ཀ་ཆེན། དཔལ་འབྱོར་གོང་འཕེལ་གྱི་ཀ་ཆེན། དེ་ལས་རང་བཞིན་གནས་སྟངས་ཀྱི་ཀ་ཆེན་ཟེར། ད་ཨ་ནི་ཀ་ཆེན་བཞི་པོ་འདི་གནམ་མེད་ས་མེད་གོ་རྒྱུ་མས་པ་ལགས། ང་བཅས་ཀྱིས་དཔེ་ཅིག་བཞག་པ་ཅིན་སིང་ག་པོར་བཟུམ་འདི་ཚུ་ཏེ་དཔལ་འབྱོར་གོང་འཕེལ་ཀ་ཆེན་མ་གཏོགས་ཏེ་གཞུང་སྐྱོང་ལས་དོན་ལོ་ཆོས་དང་ལམ་སྲོལ་ལོ་ཟེར་མི་ཚུ་བརྗེད་ར་བརྗེད་སོ་ནུག་པ། ཨ་མི་རི་ཀ་དང་ར་ཤི་ཡ་བཟུམ་འབད་བ་ཅིན་ཏེ་ཅིག་ག་ཅི་སླབ་དགོ་ད་ཁོང་དཔལ་འབྱོར་གོང་འཕེལ་གཞུང་སྐྱོང་ལས་དོན་འདི་མ་གཏོགས་ཅིག་པོ་ལུ་ད་རུང་ཆོས་དང་ལམ་སྲོལ་དང་རང་བཞིན་གནས་སྟངས་ཟེར་མི་འདི་ཁོང་བརྗེད་ར་བརྗེད་སོ་ནུག་པ། རྒྱལ་ཁབ་སྟོབས་ཅན་ཨ་ནི་མི་གི་འདི་ཚུ་གིས་ཏི་རུ་གུ་མནོ་བསམ་བཏང་འགྱོ་བའི་སྒང་ལས་ཆོས་དང་ལམ་སྲོལ་སྦྱང་། ཏེ་ལ་ལུ་ཅིག་ཏེ་ཆོས་དང་ལམ་སྲོལ་ལུ་གཙོ་བོ་བཏོན་སྡོད་སྦེ་སྦེ་ཏེ་དཔལ་འབྱོར་གོང་འཕེལ་གཏོང་མ་ཚུགས་མི་ཏེ་དཔེར་ན་ཨ་མི་རི་ཀ་ལུ་རེཌ་ཨིན་ཌི་ཡན་ལོ་ཟེར་མི་ཚུ་རང་གི་ཆོས་དང་ལམ་སྲོལ་ར་ཟེར་སྡོད་སྦེ་སྦེ་ཏེ་དམག་མནོ་བསམ་བཏང་མ་ཚུགས་པས། དེ་བཟུམ་སྦེ་ཏེ་ཁ་ཐུག་ཞུ་བ་ཅིན་ང་བཅས་ཁྱིམ་མཚེས་ལ་ལུ་ཅིག་ནང་ཡང་ཆོས་འདི་ར་གཙོ་བོ་བཏོན་སྡོད་སྦེ་དཔལ་འབྱོར་མནོ་བསམ་བཏང་མ་ཚུགས་པས། དམག་མནོ་བསམ་བཏང་མ་ཚུགས། ད་ང་བཅས་ཀྱི་རྒྱལ་ཁབ་ཆུང་ཀུ་འདི་ནང་ལུ་རྒྱལ་འབངས་འདི་གིས་དམག་ལོ་རྒྱུས་དཔལ་འབྱོར་ཆབ་སྲིད་རིག་གནས་ཆ་ཚང་རྒྱལ་ཡོངས་ཀ་ཁེངས་པར་སེན་བཞི་ཟེར་འོངམ་ད་ལུ་རྩ་ཁྲིམས་ཆེན་པོ་དང་བཅས་པ་གནངམ་ད་ལུ་ད་རེས་ནངས་པ་གི་འཛམ་བུ་གླིང་གི་དཔལ་འབྱོར་གོང་འཕེལ་གཏོང་མི་གི་པྲོ་ཕེ་སར་འདི་ཚུ་ཡང་ང་བཅས་འདི་ཆ་མ་ཚང་པས་སྨོ་ཟེར། དམག་སྲིད་གནམ་མེད་ས་མེད་ཡར་རྒྱས་གཏོང་མི་ཨ་མི་རི་ཀ་འདི་ཚུ་ཡང་ཡ་ང་བཅས་འདི་ཆ་མ་ཚང་པས་སྨོ་ཟེར། ད་རྒྱལ་ཁབ་ཆུང་ཀུ་ཅིག་ནང་ལས་དམག་དཔལ་འབྱོར་ཆོས་སྲིད་ལམ་སྲོལ་རང་གི་ཆ་ཚང་སྟོན་ཡོད་མི་ཅིག་ལགས། ཏེ་ཨ་ནི་བགོ་བཤའ་རྐྱབ་ད་ལུ་ད་ཆོས་དང་ལམ་སྲོལ་འདི་ག་གིས་འབད་དགོ། ཏེ་སྐྱབས་རྗེ་ཡིད་བཞིན་ནོར་བུ་ཁོ་ཆོས་དང་ལམ་སྲོལ་གྱི་དབུ་ཁྲིད་ཨིན་མས་སྨོ་ལགས། ཏེ་ཆོས་ཁོ་གིས་འབད་དགོ། ལམ་སྲོལ་ཁོ་གིས་འཛིན་དགོ། ཏེ་ཨ་ནི་ང་བཅས་རྒྱལ་ཡོངས་ཀ་ཁེངས་དཔེ་འཛོམས་ཀྱི་ཀ་ཆེན་བཞི་ནང་ལས་ཆོས་དང་ལམ་སྲོལ་ཟེར་མི་འདི་ཕར་རྩ་ཁྲིམས་ཆེན་མོ་ནང་བཙུགས་ཏེ་ར་གནང་འདུག་པ་ལགས། ཆོས་ཟེར་མི་ཨ་ནི་ཨིན་སྨ་རེ་ཟེར། ལམ་སྲོལ་ཟེར་མི་འདི་ཨ་ནི་ཨིན་སྨ་རེ་ཟེར། ཨ་ནི་ལུ་ཐོབ་ཐང་ཨ་ནི་སྦེ་ཡོད་ཟེར། ཨ་ནི་བཙུགས་གནང་ད་ཞིནམ་ལས་ཏེ་སྐྱབས་རྗེ་ཡིད་བཞིན་ནོར་བུ་གིས་ཆོས་འདི་ཁོ་ར་གི་རྫོང་འདི་རྐྱངམ་ཅིག་གསེར་ཏོག་གི་དབུ་གུ་ལུ་བཀལ་སྦེ་སྤུ་ན་རྫོང་ནང་མ་བཞུགས་པས་པ་ལགས། དེ་ལས་ཡ་ད་འབདན་མནོ་བསམ་ཅིག་བཏང་དགོ་པས་ཟེར། ཏེ་ཨ་ནི་མནོ་བསམ་བཏངམ་ད་ལུ་ཏེ་གཉིས་དོན་མདོར་བསྡུ་བ་ཅིན་ཁོ་གིས་ཕྱི་ལྟར་དགའ་སྐྱིད་དཔལ་འཛོམས་ཀྱི་དོང་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་ལྡན་གྱི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཞུའོ་ཟེར། ཏེ་ཆོས་དང་ལམ་སྲོལ་གྱི་རྩ་བ་འདི་ཨ་ནཱ་འདུས་པས་ལགས། ད་ཕྱི་ལྟར་དགའ་སྐྱིད་དཔལ་འཛོམས་ཀྱི་དོང་ར་ཟེར། ཏེ་ཕྱི་ཁར་བལྟ་བ་ཅིན་སྨོན་ལམ་ཆེན་མོ་བཙུགས་པའི་སྐབས་སུ་ལུ་ཏེ་གོ་གྱོན། དེ་ལས་ཞབས་ཁྲ་རྐྱབ། གསོལ་ཇ་བཞེསཔ་ད་ལུ་ཏེ་གཞུང་གྲྭ་འཐེན། དེ་ལས་ཏེ་འགོ་བཙུགསཔ་ད་ལུ་ཡང་ཏེ་ཅིག་གཡུས་ཀྱི་གཡུས་བཤད་རྐྱབ། བྱོན་པ་ལེགས་སོ་གི་གསུང་བཤད་བཏང་བཅུག། ཏེ་དེ་ལས་ཏེ་ཕ་མ་བུ་ཚུ་འཛོམས་བཅུག། སྨོན་ལམ་བཏབ། མཇུག་བཀྲ་ཤིས་ལེགས་པའི་སྒོ། ཆང་ས་སྒོ་མོ་བཏང་། ཨ་ནི་འབད་སྒང་ལས་ཏེ་དགའ་སྐྱིད་འཛོམས་པའི་གླུ་གཞས་ཀྱི་དོང་ར་ངོ་མ་ཅིག་ཨིན་ལགས། ཏེ་ནང་དུ་འབད་བ་ཅིན་ཏེ་མི་ལུ་བསོད་ནམས་བསག་དགོ་པས། ཏེ་མཆོད་ཕུལ་ནི་འདི་ད་རྩ་བ་འདི་ཨ་ནི་ག་གིས་ཤེས་པ་ཅིན་རྩ་བ་འདི་ཨ་ནི་ཨིན་ལགས། ཕྱི་ལྟར་དགའ་སྐྱིད་འཛོམས་པའི་གླུ་གཞས་ཀྱི་དོང་ར། ནང་ལྟར་རྒྱལ་བ་དགྱེས་པའི་མཆོད་སྤྲིན་གྱི་ཁང་བཟང་། གནས་མཆོག་འདི་རུ་འཛོམས་པའི་སྐལ་ལྡན་གྱི་ཕོ་མོ། ཚོམ་བུ་གཅིག་ཏུ་གྲོལ་བའི་སྨོན་ལམ་ཞིག་ཡོད་དོ་ཟེར་ཨ་ནི་སྦེ། ད་དེ་ལས་དེ་གི་ཟུར་ཁར་ཕར་སྦེ་ད་གནས་ཚུལ་ཅིག་ཏེ་དགག་བྱ་དགོས་པ་བོན་འདི་ཤེས་དགོཔ་ཁག་ཆེ་ལགས། ཏེ་ང་བཅས་ར་བླམ་ཆོསཔ་ཚུ་འབད་རུང་ཁོང་བཟུམ་གྱི་ཐུགས་ཀྱི་མཁྱེན་རྒྱ་དང་ཨ་ནི་འདི་ག་ལུ་ཡང་ང་མ་མཇལ་ལགས། ཁོང་གི་བཞུགས་སྟངས་འདི་བལྟ་བ་ཅིན་དྲི་བའི་མི་ཟད་པའི་གནས་ཚུལ་ཡང་མི་ཉན་པས། ག་དེ་དེ་འབདཝ་ད་ལུ་མི་མཁྱེན་ག་ཟེར་བ་ཅིན་སློབ་དཔོན་ཁྱོད་ར་ལས་འགོ་བཟུང་སྟེ་བི་བི་ཨེསི་ནང་ག་ཅི་འབད་དོ་ག། རྫོང་བདག་ཅིག་ལས་འགོ་བཟུང་སྟེ་འདི་གི་རྫོང་བདག་སྦེ་སྡོདཔ་ད་ག་ཅི་འབད་དོ་ག། རྒྱལ་པོའི་གཟིམ་དཔོན་ཅིག་ལས་འགོ་བཟུང་སྟེ་གཟིམ་དཔོན་དེ་གིས་ག་ཅི་མཛད་དོ་ག། སློབ་དཔོན་བཞི་ཅིག་བཀལ་བ་ཅིན་སློབ་དཔོན་བཞི་དེ་འཇིག་རྟེན་ཆོས་བརྒྱད་ཚུ་ཨིན་ན་ཏི་རུ་ཚུ་ཨིན་ན། བླམ་གནས་བརྟན་ཅིག་ལས་འགོ་བཟུང་སྟེ་རྒྱལ་ཁབ་ལུ་ཕན་མི་ཅིག་ཨིན་ན་མི་རྩ་འགེངས་ཅིག་ཨིན་ན། ཆ་ཚང་མཁྱེན་ཚུགས་མི་ཅིག་ཧ་ལས་སུ་ཟིན་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་དེ་ཁར་ལུ་ཁོང་གིས་སྨོན་ལམ་འདི་འགོ་བཙུགས་པའི་སྐབས་ལུ་ང་བཅས་བླམ་ཆོསཔ་ཚུ་གིས་དང་པ་ར་དུར་ཁྲོད་ལུ་བཟུམ་ཅིག་འབད་བ་ཅིན་བླམ་ཆོསཔ་ལུ་འབུལ་བ་ཕུལ་དགོ་ཟེར། གཤིན་པོ་ལུ་དགེ་རྩ་གི་ཕན་དགོ། རྒྱབ་དྲང་དགོ་ཟེར། ཏེ་མི་ལ་ལུ་གཟི་བཙོང་ལ་ལུ་ལྟོ་གཞི་བཙོང་སྦེ་ཕ་མའི་རོ་བསྡུ་དགོ། ཨ་ནི་གུ་བྱོན་ཞིནམ་ལས་ཨ་ནི་མི་དགོ་ཟེར། ཤིཝ་ད་འདི་ལྕགས་དྲི་མེད་པའི་ཨ་ནི་མས། ཨ་ནི་ག་ར་འབད་རུང་ཡར་དུར་ཁྲོད་ཁར་བསྐྱལ་བླམ་ཆོསཔ་གིས་འབད་དགོ་ཟེར་བཀའ་གནངམ་ད། དེ་སྒང་ལུ་བྱམས་ཤེས་ཚུ་གིས་ག་དེ་སྦེ་སླབ་ཅི་ཟེར་བ་ཅིན་བུ་དྷི་ཛམ་ཟེར་མི་འདི་ཤིཝ་ད་ལུ་ཨ་ནི་ཚུན་ཚོད་ཀྱི་འགྲོ་སོང་གཏང་དགོ་ཟེར། ཁྱིམ་ནང་ལུ་མཆོད་བཤམ་སྒྲིག་དགོ་ཟེར། དེ་ལས་ནེ་པཱལ་གྱི་སྐུ་བཙུགས་དགོ་ཟེར། ཏེ་བོ་དྷི་གི་ཕྲེང་བ་སྟོང་ཕྲག་50 60་འབད་མི་དེ་གུ་གསེར་དང་བྱུ་རུ་བརྒྱན་པའི་རྒྱན་ཆ་གཏང་དགོ། ཆོ་ག་བཏངམ་ད་ལུ་བླམ་ཆོསཔ་གདན་འདྲེན་ཞུ་མི་སྤ་རོ་དགོ། ཝའིན་ཨ་མི་རི་ཀ་གི་ཝའིན་དགོ་ཟེར། ཤ་དང་ཆང་སྣ་ཁ་བདུན་བདུན་བརྒྱད་བརྒྱད་སྒྲིག་འབད་དགོ། ཨ་ནི་མི་སེར་ཉམ་ཆུང་གི་ཆོས་ར་མེན་མས། ཁྱེད་ར་མི་སེར་ཉམ་ཆུང་ཚུ་ང་བཅས་དང་ཆ་ཤོག། ཁྱེད་ཆོས་འདི་ཁྱེད་ཀྱིས་འབད་མི་ཚུགས་ཟེར། ཨ་ནི་མི་གི་དགག་པ་ཡོད་ལགས། དེ་བཟུམ་སྦེ་ང་བཅས་ར་འབད་རུང་ཟེར་ཅི་རུང་རྒྱུན་དུ་ང་བཅས་བཤད་ཐོ་བཏང་དོ་བཟུམ་ཅིག་ལོ་མཆོད་ཟེར་མི་ཅིག་ཤར་ཕྱོགས་ཟེར་ནི་མེད། དབུས་ཕྱོགས་ཟེར་ནི་མེད། ནུབ་ཕྱོགས་ཟེར་ནི་མེད། དེ་ཁར་འབད་བ་ཅིན་ཏེ་ལོ་མཆོད་བཏང་རནམ་ད་ལུ་ཞིང་ཁ་ལས་ཏེ་ལོ་ཐོག་འདི་ཚུ་ག་ར་ཡར་བསྡུ། ཏེ་ཅིག་སྡིག་པ་ལུ་མ་བལྟ་བར་ཕགཔ་ཅིག་སོགས་བསད། དེ་ལས་ཐིམ་ཕུག་སྡོད་མི་འདི་འབོ། རྒྱལཔོ་འདི་ཁྱོད་ཀྱིས་དྲངས་ཤིག་ཟེར། ཏེ་རྒྱལཔོ་འདི་ཐིམ་ཕུག་སྡོད་མི་འདི་གིས་དྲངས། ཏེ་ང་བཅས་ཕར་ཕགཔ་ཅིག་བསད་ཟེར་འབདཝ་ད་ལུ་ཏེ་ཕགཔ་འདི་གིས་ཏེ་ལག་མགོ་ཅིག་དང་ཏེ་ཆུམ་ཐོག་ཁ་ཁོ་ཅིག་དང་ཨ་ཅོ་ཐིམ་ཕུག་ལུ་ཏེ་བསྣམས་བྱོན་ཡི་ཟེར། ཁྱོད་ཀྱི་སྐུ་སྐྱེ་ཨིན་ཟེརཝ་ད་ལུ་རང་བཞིན་གནས་སྟངས་ཀྱི་བི་ཛི་ནེསི་ཡོད་ལགས། ཡོདཔ་ཅིག་ཁ་ལས་ང་བཅས་ཕགཔ་བསད་མི་ཆོག། གཡུས་བཙོག་དྲགས་འགྱོཝ་མས་སྦེ་ཟེར་ཆོ་ག་བཏང་རན་མི་སྒང་ལས་ཤ་འདི་ཁྱོད་ཕར་ལས་འོངམ་ད་སབ་ཡོདཔ་ད་ལུ་ཉོ་འབག་ཤོག་སྨ་རེ་ཟེར། རྒྱལཔོ་འདི་ཁྱོད་དྲང་དགོ། ང་བཅས་གཡུས་ཁ་ལུ་ཤིང་འབྲས་ཨ་ནེམ་ཅིག་ར་མིན་འདུག། ད་རིས་ཕར་ཕུན་ཚོགས་གླིང་ལས་ཤིང་འབྲས་མ་འདྲཝ་ལེ་ཤ་འདུག། ཤིང་འབྲས་འདི་ཁྱོད་ཀྱིས་འབག་ཤོག་སྨ་རེ་ཟེར། ཁྱོད་ཐིམ་ཕུག་སྡོད་མི་འབད་དོ་བ་ཟེར། ཐིམ་ཕུག་སྡོད་མི་གི་འགྲོ་སོང་དང་ཁྱིམ་གྱི་ཁང་གླ་ག་རི་གི་གླ་འདི་གཡུས་ཁར་སྡོད་མི་ཨ་པ་ཟེར་སླབ་ནི་མེད། ཨ་ཅོ་ཟེར་སླབ་ནི་མནོ་བསམ་རྩ་ལས་མི་གཏོང་པར་ཤ་མར་སབ་ཇི་བ་ཛར་ལས་འབག་ཆོག་ཆོག། ཤིང་འབྲས་སབ་ཇི་བཙོང་ཁང་ཅིག་ཚོད་བསྲེ་བཙོང་མི་ནང་ལས་འཐུ་འབག་ཆོག་ཆོག་བཟུམ་སྦེ། ཨ་ནི་འབད་སྒང་ལས་ཁྱེད་ར་བཟུམ་གྱི་ཨ་ལུ་ལ་ལུ་ཅིག་ཟླཝ་གསུམ་གསུམ་བཞི་བཞི་གི་ལྟོ་ལོག་བསག་བསགཔ་འདི་ཆོ་ག་ལེན་དོ་ཅིག་ནང་འགྱོཝ་མས་ཟེར། མ་འབད་བ་ཕམ་གྱི་ལུགས་སྲོལ་ཨིན་མས་ཟེར། ད་ཨ་ནི་མི་གི་དཀའ་ངལ་ལགས། ཏེ་ཨ་ནི་ཚུ་གི་དགག་བྱ་དགོས་པ་ལེ་ཤ་གཟིགས། རྫོང་ནང་ལུ་འབུམ་སྡེ་ཅིག་བཏངམ་ད་ང་བཅས་ར་སྒྲིག་ལམ་ཨིན་ཟེར་སྒང་ལས་རྫོང་ནང་ལུ་འོང་པ་ཅིན་གོ་གྱོན་དགོ་ཟེར། ཁྱོད་ལྷམ་ཕུད་དགོ་ཟེར། བཀབ་ནི་བཀབ་དགོ་ཟེར། ཏེ་དེ་ལས་ལ་ལུ་ཅིག་ཡར་ལྷོདཔ་ད་འགྱོ་སྒོ་བཀབ་སྙན་དར་ཅིག་ཕུལ་བར་འགྱོ་དགོ་མནོ་རུང་ཡང་བཀབ་ནི་མ་ཚུགས། གོ་མ་གྱོན་པར་ད་འགྲིག་ཚར་ཡི། ད་འབད་མི་ཚུགས་པས་ཟེར་ཏེ་ཡར་ལུ་ཕྱག་འཚལ་མ་ཚུགས། དེ་ལས་སྐྱབས་རྗེ་ཡིད་བཞིན་ནོར་བུ་ཨ་ནི་ཚུ་གི་དགག་བྱ་དགོས་པ་ག་ར་གསན་ཞིནམ་ལས་ཡ་ད་དེ་མེན་པས། ད་རྫོང་ཁག་རེ་རེ་བཞིན་དུ་བསོད་ནམས་བསག་དགོ་པས། སྨོན་ལམ་ཆེན་མོ་ཅིག་བཙུགས་པ་ཅིན་ད་ང་བཅས་ར་ད་ཅིག་མཐོ་ཤོས་ར་རྗེ་མཁན་པོ་ཁོ་ར་མས། ཁོ་ར་ར་བྱོན། ཏེ་དེ་ལས་ད་ཆོ་ག་བཏངམ་མས་པ། ཏེ་སྨོན་ལམ་ཆེན་མོ་ཟེར་རུང་ལགས། ཏེ་ཆོ་ག་བཏང་། དེ་ལས་ང་བཅས་ར་གཡུས་ཀྱི་ཏེ་གསོལ་ཁ་འདི་ཚུ་ཧ་འབདན་ཏེ་ཆུང་དུས་ཏེ་གཡུས་རང་རང་སོ་སོ་ནང་གི་ཏེ་ང་བཅས་ཕར་འབདན་དགའ་རབ་དབང་ཕྱུག་ཚོང་ཚོང་མ་གཏེར་བདག་རང་རང་སོ་སོ་གི་གཡུས་ནང་ལྷོདཔ་ད་ལུ་ཨ་ནི་ཚུ་ག་ར་བཏང་། ཏེ་དེ་ལས་ད་བསླབ་བྱ་རྐྱབ་ཤིག་ཟེར། ཨིན་ཅི་མིན་ཅི་ལོ་མཆོད་ཨིན་ཟེར་བཅའ་སྒྲིག་རྐྱབ་དེ་སྦེ་འབད་དགོཔ་ཅིག་མེད་ཟེར། ཁྱོད་ལོ་མཆོད་བཏངམ་ད་ལུ་ཆོ་གཔ་འདི་ཚོགས་འགོཔ་འདི་དང་ཆོ་གཔ་འདི་དང་དེ་ཚུན་ཚོད་ཀྱི་གསང་སྔགས་ཀྱི་བསྙེན་པ་མཐར་ཕྱིན་མི་སྦྱིན་བདག་གི་བར་ཆད་སེལ་ཚུགས་མི་བླམ་ཆོསཔ་ཅིག་འདུག་ག། དེ་མེད་པ་ཅིན་དེ་ཚུན་ཚོད་འོ་བརྒྱལ་དགོཔ་ཅིག་མེད་ཟེར། ཏེ་ཡར་བལྟཝ་ད་ལ་ལུ་ཅིག་ནང་ཏེ་ཁྱོད་ཁྱིམ་ནང་མཆོད་བཤམ་མིན་འདུག། ཁྱོད་ཁྱིམ་ནང་རྔ་མིན་འདུག། ཨ་ནི་མི་གི་རྩོད་འགྲན་འབད་སྡོད་དེ་རྒྱལཔོ་གཉིས་ཀྱི་མིན་འདུག། ཨ་ནི་མི་ཁུངས་མེད་ཟེར། ཨ་ནི་སྨོན་ལམ་ནང་ཚར་གཅིག་རྐྱབ་མ་གཏོགས་ཟེར། ཕྱག་འཚལ་ཟེར། མཆོད་པ་འབུལ། གསོལ་ཇ་དྲང་། བསྔོ་ཞུ། རང་གི་བཀའ་སྲུང་འདི་ཚུ་ལུ་སྙན་དར་ཕུལ་འབད་ད་པ་ཅིན་ཁྱོད་ལོ་འཁོར་མ་གཅིག་གི་ལོ་མཆོད་དེ་ནང་ཐུབ་པས། ག་ར་དེ་ནང་ཐུབ་པས། དེ་དང་གཅིག་ཁར་ལགས། གཡུས་ཁར་སྡོད་མི་ལ་ལུ་ཅིག་གིས་རྒཔོ་དྲེདཔ་ཟེར་ནི་མིན་འདུག། རྒཔོ་ཟེར་ནི་མིན་འདུག། རྫོང་བདག་ཟེར་ནི་མིན་འདུག། རྫོང་རབ་ཟེར་ནི་མིན་འདུག། ཚོང་དཔོན་ཟེར་ནི་མིན་འདུག། ཏེ་ལ་ལུ་ཅིག་གིས་ད་མཁན་པོ་མཁན་ཆེན་ཅིག་བྱོན་དོ། ད་ཁོ་གིས་ནངས་པ་དབང་ཅིག་བཙུགས་དགོ་ལོ། ཏེ་ཏི་རུ་བསྡུ་དགོ་པས་ད་རུང་། ད་སྤྲུལ་སྐུ་ཅིག་བྱོན་དོ། ཞིང་སྒྲུབ་བཙུགས་དགོ་ལོ། ཏི་རུ་བསྡུ་དགོ་པས། ད་རུང་དགེ་བཤེས་ཅིག་བྱོན་དོ། བླམ་ཅིག་བྱོན་དོ། བཛྲ་གུ་རུ་བཙུགས་དགོ་པས། ཏེ་ཨ་ནེམ་རྫོགས་ནི་མེདཔ་ཅིག་མུ་མཐུད་དེ་འོང་མི་སྒང་ལས་ཏེ་མི་སེར་ལ་ལུ་ཅིག་ཁ་ལས་ཐོནམ་མས་པ། ལ་ལུ་ཅིག་འདི་ཨའོ་ང་བཅས་འདི་ཆོས་འབད་མི་ཚུགས་པས་སྨ་རེ་ཟེར། ཏེ་ཡིག་ཚང་ནང་འོང་རུང་ཟེར་གོམ་ལུ་ཏེ་ལྟོ་ལོགཔ་ནང་ལས་ཏེ་ཅིག་ཞལ་འདེབས་ཕུལ་ཕུལ་བ་གིས་ར་ད་འུ་སྡུག་ཤེས་ཡི་ཟེར། ཏེ་ཨ་ནེམ་ཁ་ཐོན་མི་སྒང་ལས་ཏེ་འུ་ཐུག་པས་ཟེར་ཧ་མས། ཏེ་བླམ་ཆོསཔ་དེ་བསམ་བློ་མི་འཁོར། ཏེ་སྦྱིན་བདག་ཚུ་དང་ཁ་བསྡོམས། ཁྱོད་དད་པ་མིན་འདུག་ཟེར་ཏེ། རོགས་ཁོ་གིས་བཏངམ་མས་ཟེར་ཏེ། ཁྱོད་ཏེ་ཨ་ནེམ་འབདཝ་ད་ལུ་ཏེ་ཁོ་གིས་ཨ་ནི་ཚུ་གནད་འགག་ཨ་ནི་སྒང་ལས་མཁྱེན་ཚར་ནུག་ལགས། ཨ་ནི་ཏེ་ད་རིས་ནངས་པ་ཏེ་ད་དབང་ཅིག་གནང་རུང་གཟབ་གཟབ་མ་འབད་བ་ཅིན་བླམ་ཆོསཔ་གིས་ངན་ལྷད་བཏངམ་མས་ཟེར། ཏི་རུ་ཨ་ནི་སྦེ་བསྡུ་འབགཔ་མས་ཟེར། ཏེ་འབྲུག་ལུ་འདི་ད་ལྟོ་དྲང་ཞུ་བ་ཅིན་རྒྱལ་པོའི་གཟི་བརྗིད་བླ་མའི་བྱིན་རླབས་ཀྱིས་ཁ་ལས་མི་ཐོན་པས། སེམས་ལུ་དྲན་ཏེ། ལགས། བོད་ལུ་བཟུམ་འབད་བ་ཅིན་ད་ ཟླཝ་དང་པའི་ནང་གཅིག་ཟླཝ་གཉིས་པའི་ནང་གཅིག་མུ་མཐུད་དེ་ཆོས་དང་ལམ་སྲོལ་ལུ་ངོ་རྒོལ་ཐོན་དོ་ཟེར་ཞུ་ནི་ལགས། ད་ཨ་ནི་གི་དགག་བྱ་དགོས་པ་སེལ་ནིའི་ཆེད་དུ་ལུ་སྨོན་ལམ་ཆེན་མོ་བཙུགས་བཙུགསཔ་ཨིན། ད་འདི་སློབ་དཔོན་ཁྱོད་ར་གིས་མཁྱེན་མཁྱེན་འདུག། གནམ་མེད་ས་མེད་དགོས་པ་སྦོམ་ཨིན་ལགས། ཕུགས་གནམ་མེད་ས་མེད་རིངམོ་སྦེ་འགྱོ་བཏུབ་པའི་གི་ཏེ་ཐབས་ཤེས་ཆོས་དང་ལམ་སྲོལ་མ་ཉམས་པའི་ཀ་ཆེན་ངོ་མ་ཨ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་གི་གྲས་ཁར་ཁག་ཆེ་ཤོས་ཅིག་ཆོས་དང་ལམ་སྲོལ་འདི་ཨིན་ཟེར། ཆོས་དང་ལམ་སྲོལ་མི་ཉམས་པ་སོར་ཆུད་དང་མི་ཉམས་གོང་འཕེལ་གྱི་ཞབས་ཏོག་ཚུ་ཨ་ནི་སྦེ་སྒྲུབ་གནང་ཡི་ཟེར་རྗེ་རིན་པོ་ཆེ་གིས་བཀའ་དྲིན་ཆེ་ལགས། ཐུགས་བདེན་ཐུགས་བདེན། ད་ཅི་འདི་ནཱ་མཁན་ཆེན་གྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར། སྐྱབས་རྗེ་རིན་པོ་ཆེ་གི་མཛད་བྱ་དང་མཛད་ཤུལ་ཚུ་ལུ་དཔྱད་དགོ་ནི་འདི་ཏེ་ཞུ་དགོ་ཞུ་ཡང་མི་ཚར། ཞུ་ནི་གི་འོས་འབབ་ཡང་རང་ལུ་མིན་འདུག་ཟེར། ཨིན་རུང་དག་པ་ཅིག་དཔེ་སྦེ་སྐྱབས་རྗེ་རིན་པོ་ཆེ་གིས་དབང་ལུང་ཁྲིད་གསུམ་བསམ་གྱིས་མ་ཁྱབ་པ་གནང་མི་དག་པ་ཅིག་དཔེ་སྦེ་ཞུ་དགོ་ནི་མས་ཟེར། དེ་ཚུ་ཡང་བཀའ་དྲིན་རྗེས་སུ་དྲན་ནི་གི་དོན་ལུ་དམིགས་ཏེ་གིས་སྦེ་ཨིན་ལགས། དཔེ་འབད་ན་སྤྱི་ལོ་1997ལུ་ཨིན་པས་ལགས། གདམས་ངག་སྡོང་པོ་སུམ་སྒྲིལ་གྱི་དབང་ལུང་ཁྲིད་གསུམ་གནང་ནུག་ཟེར། སྤྱི་ལོ་2012ལུ་ཡི་དམ་བདེ་མཆོག་འཁོར་ལོ་སྡོམ་པའི་གི་དབང་ཆེན་གནང་མི་ཨིན་པས་ཟེར། སྤྱི་ལོ་2017ལུ་བཀའ་འགྱུར་གྱི་ལྗགས་ལུང་ཨིན་པས་ཟེར། སྤྱི་ལོ་2020ལུ་ནད་ཡམས་ཀྱི་འཇིགས་པ་སེལ་ཐབས་ལུ་སངས་རྒྱས་སྨན་བླ་གི་སྒྲུབ་ཆེན་ཚུ་ཨ་ནི་སྦེ་ད་དེ་ཚུ་མདོར་བསྡུས་ཅིག་ཨིན་ལགས། བསམ་གྱིས་མ་ཁྱབ་པའི་གི་ཆོས་ཀྱི་འཁོར་ལོ་དེ་སྦེ་བསྐོར་མི་དེ་ཚུ་ལུ་ཡང་ད་རེས་གོ་སྐབས་ཅིག་ཐོབ་འབདཝ་ད་ང་བཅས་ར་གིས་བཀའ་དྲིན་རྗེས་དྲན་ཞུ་ནི་འདི་ཁག་ཆེ་ཏོག་ཏོ་ཅིག་སྦེ་མཇལཝ་ཨིན་པས་ཟེར། མཁན་ཆེན་གྱིས་ཨ་ནི་ཅིག་བཅུད་བསྡུས་སུ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ད་འདི་ད་སློབ་དཔོན་ཁྱོད་ར་གི་དྲི་བ་འདི་ཏེ་གནམ་མེད་ས་མེད་གཏིང་ཟབ་དྲགས་ཨིན་མས་ལགས། ཏེ་དྲི་བ་ཏེ་ལན་རྐྱབ་མ་ཚུགསཔ་བཟུམ་སྦེ་ར་འདུག། ད་འབད་དེ་འབད་རུང་ཏེ་ད་ལན་མ་རྐྱབ་ཀ་མེད་ཨིན་མས། དང་པ་ར་ཧེ་མ་འབད་བ་ཅིན་ཏེ་གདམས་ངག་སྡོང་པོ་གསུམ་པའི་ཁྲིད་འདི་ཚར་གཅིག་གིས་གནང་མི་མེད། འདི་རུང་སྤུ་ན་ཁ་དང་ཐིམ་ཕུག་ནང་མི་ང་བཅས་གཞན་མི་ཚུ་གིས་དབང་ལུང་ཁྲིད་གསུམ་མི་ཐོབ་པས་ལགས། ཏེ་སྐྱབས་རྗེ་ཡིད་བཞིན་ནོར་བུ་ཁོ་ར་གསེར་ཁྲི་གུ་བྱོན་ཞིནམ་ལས་འོ་ཏེ་དེ་ཁྲིད་འདི་ཏེ་དད་པ་ཡོད་མི་ཀུན་ལུ་གནང་དགོཔ་མ་གཏོགས་ཅིག་པོ་ལུ་སྤུ་ན་ཁ་དང་ཐིམ་ཕུག་རྐྱངམ་གཅིག་གི་སྐལ་བ་སྦེ་མི་བཏུབ་ཟེར་ཞིནམ་ལས་ཏེ་ཁོང་རའི་ཁྱེད་རའི་བཀའ་གནང་བ་ལྟར་དུ་རྫོང་ཁག་20ཐམ་པ་ནང་སྐོར་ར་རྐྱབ་བྱོན། དད་པ་ཡོད་མི་ཡོད་ཚད་ཐམས་ཅད་ལུ་དབང་ལུང་ཁྲིད་ཏེ་གནང་ཚར་ཡི་ལགས། ད་འདི་ཚུ་འདི་ཏི་རུ་ཐོབ་ནི་གི་དོན་དག་ཡང་མེན་པས། སྐད་གྲགས་འབྱུང་ནི་གི་དོན་དག་ཡང་མེན་པས། ཁོ་འདི་ཐད་རི་བ་རི་ཏེ་དད་པ་ཅིག་ཡོད་པ་ཅིན་རང་མི་ཟེར་མི་འདི་ལུ་ཏེ་རྩ་འདུག་སྨོ་ལགས། རླུང་འདུག་སེམས་འདུག། ཏེ་ཨ་ནི་རྩ་དང་རླུང་སེམས་གསུམ་འདི་བདག་འཛིན་འབད་བའི་ངོ་མ་ང་བཅས་སངས་རྒྱས་མེན་པ། ལགས། ཏེ་ཨ་ནི་མི་ཚེ་འདི་ནང་ར་སངས་རྒྱས་པའི་ངོ་འཕྲོད་ནི་གི་ཐབས་ཤེས་ལུ་ཏེ་གདམས་ངག་སྡོང་པོ་གསུམ་ཟེར་མིང་བཏགས་མས། ཏེ་ལ་ལུ་ཅིག་རུང་ཤི་ཁ་ལ་ཁ་ལུ་ངོ་འཕྲོད། ལ་ལུ་ཅིག་བར་དོ་ལུ་ངོ་འཕྲོད་པས། གལ་ཆེ་དྲགས་ཅིག་ཨིན་པས། ཏེ་ལ་ལུ་ཅིག་འདི་ཏེ་དབུགས་འདི་མ་ཐོན་པའི་སྒང་ལས་ར་ངོ་འཕྲོད་འབདཝ་ད་ལུ་ཏེ་འདི་ཕྱི་བར་དོ་གསུམ་གྱི་སྐྱབས་གནས་འབད་ཞིནམ་ལས་ཏེ་ཨ་ནི་དེ་སྦེ་གནང་འདུག། ཏེ་དེ་ལས་བཀའ་འགྱུར་ལྗགས་ལུང་བཟུམ་ཅིག་འབད་རུང་ཏེ་ནང་པ་ཆོས་ལྡན་གྱི་རྒྱལ་ཁབ་མས། ཏེ་ཆུ་འགོ་གངས་དང་ཆོས་འགོ་སངས་རྒྱས་ཟེར་ཏེ་སངས་རྒྱས་ལུ་ཐུག་དགོ་པས། ཏེ་ཨ་ནི་གི་ཅིག་ལུང་རྒྱུན་འདི་ཚུ་ཡང་གཙང་ཏོག་ཏོ་ཁོ་ར་ལུ་ཡོད་ཞིནམ་ལས་ང་བཅས་ཀྱིས་པོ་ཏི་གཅིག་ལྷག་པ་ལུ་ཡང་དཀའ་ངལ་གནམ་མེད་ས་མེད་མིན་འདུག། ཁོང་ར་གིས་བཀའ་འགྱུར་འགོ་ལས་མཇུག་ཚུན་ཚོད་ཚར་ལྔ་གནང་ཚརཝ་མས། ད་ཨ་ནི་ཚུ་ཡང་ཁོ་ར་ལུ་འོ་བརྒྱལ་བ་མ་གཟིགས་པར་སངས་རྒྱས་ཀྱི་བསྟན་པ་དང་སེམས་ཅན་ལུ་བདེ་སྐྱིད་ལུ་མནོ་བསམ་བཏང་འབུལ་བ་ཟེར་ག་ཅི་ཡང་མ་བཞེས་པས་ལགས། དེ་སྦེ་གནང་འདུག། ཏེ་ལྷག་དོན་དུ་ཏེ་ད་ང་བཅས་ར་རྒྱལ་ཁབ་ཀྱི་ཡི་དམ་འདི་ཐུན་མོང་མ་ཡིན་པ་ཏེ་རོགས་བདེ་མཆོག་ཨིན་པས། ཏེ་སྤུ་ན་ཁ་དང་བདེ་མཆོག། ཏེ་ང་བཅས་ཡབ་འཇིགས་མེད་རྣམ་རྒྱལ་བཟུམ་ཅིག་འབད་རུང་ཁོ་ཕྱི་ཁ་ལས་དཔོན་ཨིན་པས། ནང་ན་འདི་ཆོས་པ་ཡི་དམ་བདེ་མཆོག་འབད་ནི་འདི་གིས་ཀྲོང་གསར་རྫོང་ནང་ལུ་ད་བདེ་མཆོག་གི་ཏེ་ཅིག་སྒྲུབ་པ་དང་ལྷ་ཁང་འདི་ཚུ་ཏེ་གལ་ཆེ་དྲགས་འབད་ཞིནམ་ལས་ཁོ་རའི་བུ་བརྒྱུད་འདི་ཚུ་ཡང་ག་དེམ་ཅིག་འབད་དེ་ཨ་ནི་འབད་ཞིནམ་ལས་ཏེ་སྤུ་ན་ཁ་ལུ་བདེ་མཆོག་གི་དབང་ཆེན་ཏེ་དེ་སྦེ་བཙུགས་གནང་། ད་ཨ་ནི་ཚུ་ལས་མནོ་བསམ་བཏང་པ་ཅིན་ཏེ་ད་བཀའ་དྲིན་འདི་ང་བཅས་ཀྱིས་ག་དེ་སྦེ་བསམ་དགོ་ལགས། དབང་ལུང་ཁྲིད་ཏེ་ཅིག་ཆ་ཚང་ང་བཅས་ཀྱིས་ཐོབ་ཚརཝ་མས། ད་ཅི་ཞུ་དོ་བཟུམ་སྦེ་ཐད་རི་བ་རི་ནམ་ཅིག་ཚེ་ཌོག་ཊར་གྱིས་ཝའེ་ང་གིས་ཁྱོད་སྐྱབས་མི་ཚུགས་མས་སོ་རི་ཟེར་མི་ཅིག་སླབ་ནི་འདུག་པ་ལགས་ཌོག་ཊར་གྱིས། ད་ཨ་ནི་ཚེ་ལུ་གནག་ཐུམ་བཏང་འབད་ནི་མེན་པར་ཞིནམ་ད་ཡ་ད་ཏེ་ཡོད་ཚད་མེད་ཚད་སྤང་སྦེ་ཁ་བྱལ་འགྱོ་དགོ་པས། ད་ཨིན་ན་ཏེ་རྩ་བའི་བླ་མ་མཁྱེན་ནོ་ཟེར་ཨ་ནི་སྒང་ལུ་ཐག་ཅིག་བཅད་རུང་ཏེ་དཀའ་ངལ་སྦོམ་ཅིག་སེལ་སོང་མས་ལགས་ནཱ་ལུ། ད་འདི་སྒང་ལུ་ཡང་ཨ་ཙི་ཅིག་ཝའེ་ད་འདི་ད་ཐོབ་ཐོབ་བཏང་སྟེ་ག་ཅི་མནོ་བསམ་བཏང་མ་ཚུགས་རུང་ཏེ་བར་དོ་ཟེར་མི་ནང་ལྷོདཔ་ད་ལུ་ཏེ་བླ་ཅིག་བཀུག་པའི་སྒང་ལས་ད་ཁྱོད་ཤི་ཚར་ཡི་སྨ་རེ། བར་དོ་ལུ་འཁྱམས་ཏེ་ཡོད་ཟེརཝ་ད་དེ་ལས་ཡ་ད་ངེའི་རྩ་བའི་བླ་མ་ལས་ང་དབང་ཞུ་ཡི་ལུང་ཞུ་ཡི་ཁྲིད་ཞུ་ཡི། ད་འབདན་དབང་ལུང་ཁྲིད་གསུམ་འདི་ཟེརཝ་ཅིག་དྲན་པ་དགུ་འགྱུར་གྱིས་གསལ་ཟེར་མས་པ། དེ་ལས་བླ་མའི་གི་གསུང་འདི་ཚུ་ཡང་སྔར་མ་དྲན་མི་འདི་ཚུ་ཡང་དྲན། སྔར་མ་མཐོང་མི་འདི་མཐོང་སྦེ་སྦེ་ཏེ་ཨ་ནི་ཁ་ལས་ཏེ་ཁོང་དང་འཕྲད་རེ་འཕྲད་ཟེར། ཁོང་ལས་བུམ་པ་མགུ་ཏོ་ཁར་རེག་རེ་རེག་ཟེར། ཏེ་ག་ར་ངལ་གསོ་མེད་པར་ ཏེ་མ་སྒོམ་སངས་རྒྱས་སྦེ་སངས་རྒྱས་པའི་ཐབས་ཤེས་ལས་བརྟེན་ཏེ་ཏེ་དགུང་ལོ་13་གནང་གནངམ་ཨིན་པས། ད་ཨ་ནི་ཚུ་འདི་ད་ཏེ་བཀའ་དྲིན་འདི་ཏེ་ག་དེ་སྦེ་བསམ་དགོ། ཏེ་ཁོ་ར་གི་ད་ཅིག་བླ་མའི་དམ་ཚིག་ཟེར་སླབ་མས་སྨོ་ལགས། ཅིག་ཏེ་དམ་ཚིག་དང་ཐ་ཚིག་གུ་ལྷོདཔ་མས་ལགས་ཨ་དེམ་ཅིག་ཏེ། ཏེ་ཕྱོགས་གཅིག་ལས་འབད་བ་ཅིན་དམ་ཚིག་དང་ཐ་ཚིག་ཚུ་དང་ག་ར་གནམ་མེད་ས་མེད་མ་འདྲཝ་ཅིག་སྦེ་མཐོངམ་མས། ཏེ་ཕྱོགས་གཅིག་ལས་འབད་བ་ཅིན་འདི་དཀའ་ལས་ཁག་དྲགས་ཅིག་ག་ཅི་མེད་མས། ཁོང་རའི་གིས་གསུངམ་མས། སློབ་དཔོན་ཁྱོད་ར་བཟུམ་མས། ཏེ་ག་གིས་ང་བཅས་ཀྱིས་སྐྱབས་རྗེ་ཡིད་བཞིན་ནོར་བུ་ཁྱོད་ཀྱི་བཀའ་དྲིན་ག་དེ་སྦེ་དྲན་དགོ་ག་ག་དེ་སྦེ་གསབ་དགོ་ག་ཟེར། ཏེ་ང་བཅས་བཟུམ་མས་མནོཝ་མས་སྨོ་ལགས་ཁྲེ་ཁྲེ། ཨ་མནོཝ་ད་ལུ་ག་ཅི་གསུངམ་མས་ཏེ། ངེའི་བཀའ་དྲིན་གསབ་ནི་གི་དོན་དག་ལུ་ཅིག་དཀའ་ལས་ཁག་དགོཔ་ག་ཅི་སྦེ་ང་ལུ་ཏི་རུ་ཡང་འབག་དགོཔ་མི་དགོ། གསེར་ཡང་འབག་མི་དགོ། ཕྱག་ཡང་འཚལ་མི་དགོ། ང་གིས་སླབ་མི་འདི་ཉན་སྦེ་ཨ་ནི་འབད་ནི་ཟེར། ཏེ་ང་གིས་སླབ་མི་འདི་དབང་ལུང་ཁྲིད་གསུམ་ཞུ་ཚར་ཞིནམ་ལས་རང་གིས་སྒོམ་ཅིག་ཡོད་པ་ཅིན་ཁྱོད་ལས་འབྲས་ཀྱིས་བཀོད་བཀོདཔ་སྦེ་སྒོམ་ཨིན། སྒོམ་སྦེ་རྩི་ཟེར། ཁྱོད་ར་གིས་འོངམ་ཅིག་ཡོད་པ་ཅིན་ལས་འབྲས་ཀྱིས་བཀོད་བཀོདཔ་སྦེ་འོངམ་ཨིན། ཁྱོད་ར་གིས་འོངམ་སྦེ་རྩི་ཟེར། ཁྱོད་ར་གཉེན་ཅིག་རྐྱབ་སྟེ་སྡོད་པ་ཅིན་ཁྱོད་རའི་ཕོ་དང་མོ་འདི་ལས་འབྲས་ཀྱི་ཚེ་སྔ་མ་ལས་ལས་སྨོན་ལམ་བཟུམ་ཐུག་ཐུགཔ་ཨིན། མཐུན་ལམ་སྦེ་སྡོད་ཟེར། ཁྱོད་ར་གི་བུ་དང་བུམོ་ཅིག་ཡོད་པ་ཅིན་ཁྱོད་ར་ལས་འབྲས་ཀྱིས་འཁོར་འཁོརཝ་མས། དེ་ལུ་བྱམས་སྐྱོང་བརྩེ་གདུང་འབད། ཏེ་བླམ་ཆོསཔ་ཅིག་ཡོད་པ་ཅིན་ཏེ་མགུ་སྟོན་པའི་གི་ད་ལྟོ་ཁོ་གནམ་མེད་ས་མེད་ཅིག་མེད་རུང་འདི་ཕྱི་བར་དོ་ལུ་ཕན་ཐོགས་པའི་གི་གནས་ཅིག་ཨིན། དེ་ལུ་གུས་ཞབས་འབད། དམིགས་བསལ་དུ་ལགས། ཏེ་ད་འབྲུག་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་གི་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་ཕྱུགཔོ་ཅིག་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷོང་། ཏེ་ནིའུ་ཡོག་ད་ཅི་འཛམ་གླིང་རྒྱལ་སྤྱི་ནང་ལུ་གཏམ་བཤད་གཏང་པར་འགྱོ་ཆོག་པའི་གི་རྐང་ཁྲི་བཙུགས་བཞག་ནུག་སྨོ་ལགས། ནིའུ་ཡོག་ཝརལཌ་ཊེཌ་སེན་ཊར་ནང་ལུ་ཚོང་རྐྱབ་ཆོགཔ་བཟོ་བཞག་ནུག་སྨོ་ལགས། ཡུ་རོབ་ཕྱི་གླིང་མགོ་སེར་གྱི་ཡུལ་དཔལ་འབྱོར་གནམ་མེད་ས་མེད་ཡོད་མི་ནང་ལུ་ཨོ་ལིམ་པིག་གི་གེམ་བརྗོད་མ་ཅན་རྩེ་ཆོགཔ་བཟོ་བཞག་ནུག་སྨོ་ལགས། རྒྱ་གར་ལྡི་ལི་ལུ་གཏམ་བཤད་གཏང་པར་འགྱོ་ཆོགཔ་བཟོ་བཞག་ནུག་སྨོ་ལགས། ཏེ་ཨ་ནི་ཚུ་ཏེ་ཡབ་རྗེ་དམ་པ་ཏེ་ང་བཅས་ར་གི་ད་ཅི་གོངམ་ཡབ་སྲས་འདི་ཚུ་ཧ་ལས་པའི་གི་ད་ཅི་ཞུ་དོ་བཟུམ་སྦེ་ཅིག་མ་ཏེ་ཨ་ནི་ཚུ་གི་ལས་དཀའ་ལས་མ་འགེལ་དམ་ཚིག་མ་ཉམས། ཏེ་ཨ་ནི་གིས་ར་བཏུབ། ང་ལུ་ཁོ་གི་དབང་ལུང་ཁྲིད་གསུམ་ནང་ཨ་ནི་ཨ་ནེམ་ཅིག་མ་གཏོགས་གི་ཁོ་ལུ་ག་ཅི་ཡང་མི་དགོ་འབག་མི་དགོ། ཨ་ནི་ཉན་ཟེར། མདོར་བསྡུ་བ་ཅིན་ཏེ་གོངམ་འདི་མགུ་ཏོ་གི་ཞྭ་ཅིག་བཟུམ་ཅིག་སྦེ་བཀུར་ཟེར། ཆ་རོགས་འདི་སློང་མོ་དོ་གི་སློང་ཆ་ཅིག་ཡོད་པ་ཨ་ནི་བཟུམ་སྦེ་ཟ་ད་ཟ་མཉམ་སློང་མོ་ན་མོ་མཉམ་ཐག་པ་འཐེན་ན་འཐེན་མཉམ་ཨ་ནི་སྦེ། ཏེ་རང་གི་འོགམ་འདི་ཏེ་རང་གི་གི་ད་གྱི་ཅུང་ཅིག་བཟུམ་སྦེ་ཏེ་ག་ཚོད་མ་ཐུབ་མ་ཆག་པར་བདག་འཛིན་འབད། ཨ་ནེམ་ཅིག་ཨིན་ཟེར་གསུངས་ཡི་ལགས། ལགས་སོ་བཀའ་དྲིན་ཆེ་ལགས། འབྲུག་པའི་གི་ཁྱད་ཆོས་ཐ་དམ་ཚིག་དང་ལས་རྒྱུ་འབྲས་འདི་སེམས་ལས་མ་བརྗེདཔ་ཅིག་སྦེ་འབད་ནི་ཨིན་པས་ཟེར། བཀའ་དྲིན་བྱམས་མགོན་བཀའ་དྲིན་ཆེ་ལགས། ད་ཅི་མཁན་ཆེན་གྱིས་གསུངས་མི་བཟུམ་སྦེ་དབང་ལུང་ཁྲིད་གསུམ་ག་ཏེ་གནང་ས་ལུ་ཏི་རུ་གི་དོན་ལུ་མེན་ཟེར། རྒྱུ་གི་དོན་ལུ་མེན། མིང་གཏམ་གྱི་དོན་ལུ་མེན་ཟེར། ང་བཅས་ཀྱིས་མཇལ་ཏེ་གི་སྦེ་འབད་རུང་རྗེ་རིན་པོ་ཆེ་གི་མཛད་བྱ་འདི་ཏེ་འདི་གི་དོན་ལུ་མེན་པས་ཟེར་མི་འདི་དཔེ་ཅིག་སྦེ་ཞུ་དགོ་ནི་མས་ཟེར། དཔྱེ་སྦེ་སྨོན་ལམ་ཆེན་མོ་ཅིག་འགོ་འདྲེན་འཐབ་ས་ལུ་སྦྱིན་བདག་འབྱོར་པ་ཅན་ཅིག་གིས་གཏོང་ཕོད་ཀྱི་སྒོ་ལས་སྦེ་ཏེ་དད་པ་དང་མོས་གུས་སྦོམ་སྦེ་བསྐྱེད་དེ་གི་སྦེ་སྐྱབས་རྗེ་རིན་པོ་ཆེ་ལུ་རྒྱུ་དངོས་དངུལ་གསུམ་ག་དེ་སྦེ་ར་ཕུལ་ཏེ་གི་སྦེ་འབད་རུང་སྐྱབས་རྗེ་རིན་པོ་ཆེ་གིས་དེ་ཚུ་མ་པ་ལས་ཁོ་ར་གི་དོན་ལུ་མ་བཞེས་མི་བཞེས་པས་ཟེར། དེ་ཚུ་མཛད་བྱ་དང་མཛད་ཤུལ་ང་བཅས་ཀྱིས་ངོ་མ་སྦེ་མཇལཝ་ཨིན་པས། དཔྱེ་སྦེ་ལ་ལུ་ཅིག་སྨོན་ལམ་ཆེན་མོ་གི་རྟེན་གཞི་མ་བརྩམས་པས། ཨ་ནི་སྦེ་བདག་འཛིན་འབད་ད་ཟེར་རྫོང་ཁག་ལུ་ར་གནངམ་ཨིན་པས་ཟེར། ལ་ལུ་ཅིག་སྐྱབས་རྗེ་རིན་པོ་ཆེ་གིས་དབང་ལུང་ཁྲིད་གསུམ་གནང་ས་གི་མ་དངུལ་ཏི་རུ་འདི་ཚུ་ཏེ་སྨན་ཁང་གི་དོན་ལུ་ནདཔ་གི་དོན་ལུ་མཁོ་སྒྲུབ་འབད་ད་ཟེར། འཕྲུལ་ཆས་ཉོ་ད་ཟེར་གྱི་བཀའ་སློབ་དང་ལམ་སྟོན་དང་གཅིག་ཁར་སྦེ་གནང་ས་མཇལཝ་ད་ལུ་ང་བཅས་འབྲུགཔ་ཚུ་གིས་འདི་ཚུ་བཀའ་དྲིན་སེམས་ལུ་དྲན་ཏེ་གི་སྦེ་དྲིན་ལན་འཇལ་ཚུགས་པ་འདི་ལཱ་ཁག་ཨིན་པས་ཟེར། ཨིན་རུང་རྗེ་རིན་པོ་ཆེ་གི་བཀའ་དྲིན་སེམས་ལུ་དྲན་ཏེ་གི་སྦེ་གུས་བཏུད་ཞུ་ནི་གི་དོན་ལུ་ང་བཅས་ར་གིས་མནོ་ཐངས་བྱ་ཐངས་ཅིག་བཀའ་དྲིན་བསམ་ཐངས་ཅིག་ག་དེ་སྦེ་བསམ་པ་ཅིན་དྲག་ག་ཟེར་མི་ཅིག་ང་བཅས་ར་གིས་ཤེས་དགོ་ནི་ཨིན་པས་ཟེར། ལགས་སོ་སློབ་དཔོན་ཕུན་ཚོགས། ད་སློབ་དཔོན་ཕུན་ཚོགས་ད་ཅི་ཞུ་དོ་བཟུམ་སྦེ་སློབ་དཔོན་ཕུན་ཚོགས་ཀྱི་དྲི་བ་འདི་ཏེ་ཟབ་དྲགས་ཙང་ཙང་འབདཝ་ད་ལན་འཇོག་མི་ཚུགས་པས་མེན་ལགས། དེ་ར་འབད་རུང་ཡ་ད་ང་ཏེ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་རོགས་ཀྱིས་ཆོས་ཀྱི་ཐོག་ལས་དབང་ལུང་ཁྲིད་གསུམ་ཞུ་འབད་ཞིནམ་ལས་ཏེ་བླམ་གིས་ཏེ་བླམ་འདི་རྩ་བའི་བླམ་ཆགས། སློབམ་འདི་རྩ་བའི་སློབམ་ཆགས་སྦེ་ཏེ་རྩ་བ་བདེ་སྡུག་ཐམས་ཅད་འབྱུང་ས་གི་སེམས་ལུ་ལྷོད་དེ་ངོ་འཕྲོད་པའི་ངང་ལས་ཏེ་འཁོར་བ་འདི་ར་བཏང་སྟེ་སྟོང་སྦེ་སྦེ་ཏེ་རྒྱལ་པོ་ཨིནྡྲ་བོ་དྷི་གིས་ཏེ་གུ་རུ་པདྨ་འབྱུང་གནས་ཀྱི་ལོ་རྒྱུས་འདི་ཚུ་སླབ་ད་ཏེ་རུང་འཁོར་བ་ཁོ་ར་སྟོང་དག་པའི་ཞིང་དུ་ལ་ལུ་ཅིག་ལུས་རྟེན་ནང་འདི་ར་ཏེ་དག་པའི་ཞིང་དུ་འགྱོ་བའི་གི་བླམ་དེ་སྦེ་འདུག་ལགས། ཏེ་ཨ་ནི་སྦེ་ཡོད་དོ་ཞིནམ་ལས་དབང་ལུང་ཁྲིད་གསུམ་འདི་གཙོ་རུ་གཙོ་ཟེར་ཁོང་ལུ་ཏེ་འབུལ་བ་འདི་ཏེ་ཕུལ་ལུགས་སྲོལ་འདི་སྦོམ་སྦེ་ར་འདུག་ལགས། ད་འདི་ཤན་འདི་ཤུགས་ཆེ་དྲགས་སྦེ་ར་འདུག། འབད་དེ་འབད་རུང་ད་འདི་ད་ཁོང་གུ་ལྷོདཔ་ད་འདི་མ་པ་ལས་ར་སོ་སོ་ཅིག་ཡོད་ལགས། ད་ང་བཅས་ཀྱིས་རྩ་ལས་བདའ་མ་ཚུགས་མི་ཅིག། དང་པ་ར་ཁོ་གིས་ག་ཅི་གསུངམ་སྨོ་ཟེར་བ་ཅིན་ཏེ་བསྟན་པ་ ཉམས་མས་བསྟན་པ་ཉམས་མས་ཟེར་སླབ་མས། ཨ་ནི་མི་བདེན། གཞན་ཁར་ལོ་རྒྱུས་ཕར་བཞག། འབྲུག་རྒྱལ་ཁབ་ཅིག་ནང་ལུ་བཤད་གྲྭ་ག་དེམ་ཅིག་འདུག། སྒྲུབ་ཁང་ག་དེམ་ཅིག་འདུག། དབང་གནང་མི་བླམ་ག་དེམ་ཅིག་འདུག། ཕྱོགས་རིས་ཕྱེ་སྦྱིན་བདག་སློབ་པ་ག་དེམ་ཅིག་འདུག། ཏེ་རང་རང་སོ་སོ་གིས་གནམ་མེད་ས་མེད་ཨ་ནི་སྦེ་ད་བསྟན་པ་ཉམས་མས། ཨ་ནི་འདི་མ་པ་ལས་མེན། ཏེ་བསྟན་པ་འདི་ད་ལྷ་ཁང་ལས་མཆོད་རྟེན་ལས་བླམ་ལས་དབང་ལས་ལུང་། དེ་འབདཝ་ད་ཁོང་གིས་གཟིགས་པ་ཅིན་ཉེན་ཁ་ཚ་ཡི། ད་ཨ་ནི་ཉེན་ཁ་ཚ་མི་འདི་ག་དེ་སྦེ་ཚ་དགོ་ལགས། ད་ཏེ་དབང་ལུང་བཙུགསཔ་ད་ལུ་ཏི་རུ་ལེ་ཤ་འདུག་འབད་བ་ཅིན་ལྟ་མ་བུ་ཚུ་ག་ར་རིག་པ་ཅན་མས། དེ་ཚུ་ག་པར་ཟེར་ཨིན་སྨ་རེ། ཏི་རུ་ཡང་བཅོམ་ད། ལྟ་མ་རང་གི་བུམོ་དང་ཨམ་དང་པུ་ར་བཅོམ་ད་འོང་སྨ་རེ་ཟེར། ཨ་ནི་མི་གཏམ་ངན་ཁྱབ། ཏེ་མི་ངོ་ཡོད་མི་ཅིག་གིས་ག་དེ་འབད་བ་ཅིན་ཉིནམ་གཅིག་ནང་ར་པུ་ར་ངོ་ལོག་ཡར་ནུག་ལགས། ཨ་ནེམ་གུ་ལྷོད་དེ་ཟེར། ཨ་ནི་འབད་ཞིནམ་ལས་སྤུ་ན་ཁ་གི་མཎྜལ་རྩ་ལས་ཕུལ་མི་དགོ་ཟེར་ཚར་ཅིག་དགོངསམ་ཁྲེལ་ཏེ་ར་སོང་ཡི་ལགས། ཏེ་དེ་སྒང་རྒྱ་ནག་ལས་མར་རྒྱ་གར་ཀ་ལིང་པུར་ནེ་པཱལ་ལས་ལེ་ཤ་འདུག་སྨོ་ལགས། ཏེ་ཨ་ནི་སྦེ་མེན་པ་ཅིན་ལྟ་མ་རོགས་ཀྱིས་འབྲུག་ལུ་ཁ་ཡང་བཏང་ནི་མས། ཏེ་ང་བཅས་གསོལཝ་བཏབ་ཅི་ལགས། ད་མཎྜལ་གྱི་དབང་ལུང་ལུ་མ་ནུམ་ཅིག་མཎྜལ་ཕུལ་ནི་ཡོདཔ་ཅིག་བཞག་དགོ། ལྟ་མ་སྒྲུབ་སྟེ་ག་ཅི་ཁོང་ཡང་མིན་འདུག་ཟེར་ཁ་བཏང་པ་ཅིན་ཟེར། ཡ་ཏེ་དེ་སྦེ་བཏུབ་ཟེར། ཏེ་བཞེས་ཞིནམ་ད་ལུ་ཏེ་དབང་ལུང་ཚར་གཅིག་བཞེས་སྦེ་ཏེ་ཏི་རུ་འདི་འབུམ་135་སྨན་ཁང་ལུ་གནང་ཡི། ཨ་ཕི་གནང་ཡི་ཏེ་ལགས། ཏེ་དེ་ལས་ཏེ་འབུམ་ལྔ་བཅུ་ཐམ་སུམ་ཅུ་བཅུ་འབད་མི་ག་ཏེ་ཁུ་ཏེ་ཧང་རེ་ཧང་སེ་སྒོམ་དགོན་པ་མེད་ལྟ་ཟེར་ཁྱོད་ར་གསུང་དོ་བཟུམ་སྦེ་གནང་ཚར་ཡི་ལགས། ཏེ་དེ་ལས་སྦེ་སྨོན་ལམ་འགོ་བཙུགས་ནི་ནི་ད་ཅི་ཁྱོད་རའི་བཀའ་གནང་དོ་བཟུམ་སྦེ་ཁོ་རའི་ནང་ལས་མི་གིས་ཨ་ཙི་རེ་ཕུལ་འོང་པ་ཅིན་དེ་ནེམ་སྦེ་རྐྱབ་སྦེ་སྦེ་མི་གིས་ཞལ་འདེབས་ཕུལ་མི་འདི་ཚུ་ག་ར་སྨོན་ལམ་གྱི་རྟེན་རྩ་བཙུགས། ད་ཅི་ཞུ་ཡི་སྨོ་ལགས། དགག་བྱ་དགོས་པ་ཨ་ནི་ཡོད་ནི་ལུ་དེ་ལུ་གནང་ཚར་ཡི། དེ་ལས་ཀུན་གསལ་ཕོ་བྲང་ལུ་ལྗགས་ལུང་བཙུགསཔ་ད་ལུ་ད་རུང་དབང་ལུང་ཁྲིད་གསུམ་དེ་ཨ་ནི་སྦེ་ཕུལ་མི་ལེ་ཤ་ཐོན་ཡི་ལགས། ཨ་ནི་ཐོནམ་ད་ལུ་དེ་ལས་ཡོདཔ་ཅིག་ཁ་ལས་མི་ཟེར་མི་འདི་ཕུལ་ཧོང་ལས་ཕྱོགས་གཅིག་ལས་མཎྜལ་སྐུ་གསུང་ཐུགས་རྟེན་སྒྲིག་ཕུལ་མི་ཅིག། ཕྱོགས་གཅིག་ཧོང་ལས་སྐྱིད་སྡུག་ཞུ་མི་ཅིག། དེ་ལས་ང་བཅས་ལུ་གསུངས་ཏེ་ད་ཨ་ནི་ལཱ་འདི་མི་བཏུབ་པས་ཟེར། ད་ཆོས་འདི་ཆབ་སྲིད་ནང་འགྱོ་དེས་སྨ་རེ་གསུངས་ཏེ། ཕྱོགས་གཅིག་ཧོང་ལས་མི་སེར་ཉམ་ཆུང་ལས་ཏེ་ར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 ེ་མགུ་འཁྲིག། མི་ལྔ་ལྔ་སྦེ་བཟོ། དྲུག་དྲུག་སྦེ་བཟོ། ཏེ་ག་ར་ཁ་འཐབ། མི་སེར་ཉམ་ཆུང་ཚུ་འདྲོག་སྦེ་ཏི་རུ་བསྡུ། ཡར་ཅིག་བླམ་ལུ་ཕུལ་ཡི་ཟེར། ཕྱོགས་གཅིག་ཧོང་ལས་སྐྱིད་སྡུག་ཞུ་ཡི་ཟེར། ད་ཨ་ནི་བཟུམ་ཏེ་ཡར་ལས་བླམ་འདི་སྦེ་མར་ལས་མཁན་པོ་ཅིག་སྦེ་སྦྱིན་བདག་ཅིག་སྦེ་ཨ་ནི་བཟུམ་འགོ་བཙུགས་པ་ཅིན་ཨ་ནི་ཁ་ལུ་མི་རིག་རྩལ་ཅན་ཅིག་འོང་སྦེ་ཆོསཔ་ཆ་ཁྱབ་ཀྱིས་གཡོ་སྒྱུ་འབདཝ་མས་མས་ཟེར། ཉིནམ་གཅིག་ཅིག་གནག་ཐུམ་བཏངམ་མས་ཟེར། ཨ་ནི་མི་ཉམ་ཆུང་གིས་གནང་མི་ཚུགས་མས། མི་རིག་པ་ཅན་དབང་ཡོད་ཅན་ཅིག་གིས་བཏང་འོང་། ཁྱེད་ཨ་ནི་གཟབ་གཟབ་འབད་ཟེར། ལགས་སོ། ཨ་ནི་བཟུམ་སྦེ་ང་བཅས་ཤར་ཕྱོགས་ལུ་དབང་བཙུགསཔ་ད་ལུ་ཡང་རོགས་རྫོང་བདག་འདི་ཚུ་གིས་གང་ལ་གང་འཚམ་གྱི་ཏི་རུ་བསྡུ་འབད་ཞིནམ་ལས་མཎྜལ་ཚར་གསུམ་ཕུལ་ལགས། ད་འགོ་བཙུགསཔ་ད་རྟེན་འབྲེལ་སྦེ་ཕུལ་ཡི་ཟེར། ད་བར་ན་ཁོ་ཏེ་ཚར་གཅིག་ཕུལ་ད་ཏེ་མཇུག་བསྡུ་ད་ཨིན་པས། ལམ་སྲོལ་ཅིག་མ་ཉམས་པར་དགོ་པས། ཏི་རུ་བསྡུ་ཨ་ནི་ཚར་ཁ་མི་ཚུགས་མས། ལགས་སོ། བསྡུ་ར་མི་དགོ། ད་འདི་ཚུ་འདི་ང་ད་ཅི་ཞུ་དོ་བཟུམ་སྦེ་ཁོང་བཞུགས་ནི་འདི་ཚུ་ཁྲི་གུ་མཉམ་བཞག་སྦེ་ར་བཞུགས་མས་སྨོ་ལགས། ཏེ་ཨ་ནི་ཚུ་གནས་ཚུལ་ཤེས་ས་བལྟ་བ་ཅིན་ནངས་པ་བརྡ་བརྒྱུད་ཅིག་བཟུམ་སྦེ། ཏེ་ཁོང་གིས་ཨ་ནི་སྦེ་མངོན་ཤེས་མཁྱེན་ཚར་བའི་སྒོ་ནས་དེ་གི་ལོ་རྗེས་མ་འདི་ཁ་ལས་ཏེ་བོད་དང་རྒྱ་གར་ནང་ལས་ཏེ་ཀྲིག་ཀྲི་སྦེ་སླབ་མི་ཅིག་ཐོན་མས་ཏེ། ཏེ་ད་ལྟོ་འབྲུག་ལུ་འདི་མ་ཐོན་ལགས། ཏེ་སྐྱབས་སུ་མཆི། ཁོང་རའི་ཐུགས་རྗེ་བྱིན་རླབས་དང་ཨ་ནི་མས། ཏེ་ང་བཅས་ཨ་ནི་ཚུ་འདི་ཕུན་ཚོགས་ཏེ་ཁྱེད་ཀྱིས་ཏི་རུ་ག་ཅི་སྦེ་ཕུལ་ན་ཟེར་ཏེ་གཅིག་འདི་ཁོ་ར་ལུ་འདོད་པ་མིན་འདུག། ག་ཅི་སྨོ་ཟེར་བ་ཅིན་ཆགས་ཞེན་མིན་འདུག་སྨོ་ལགས། ཏེ་གཅིག་འདི་བསྟན་པ་ལུ་ཐུགས་བསམ་བཞེསཔ་མས་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་ཨ་ནི་མས་ཀྱི་ཏེ་གཅིག་འདི་བླམ་སྤྲུལ་སྐུ་ཚུ་གི་དཔེ་ལྟ་དགོཔ་སྦོམ་འདུག། དེ་འོག་ལས་བླམ་སྤྲུལ་སྐུ་འོག་ལས་མཁན་པོ་ཨིན་ལོ་གཟིམ་དཔོན་ཨིན་ལོ་གསོལ་དཔོན་ཨིན་ལོ་ཕྱག་མཛོད་ཨིན་ལོ་དྲུང་ཆེན་ཨིན་ལོ་སྦྱིན་བདག་ཨིན་ལོ་ཟེར་འདུག་པ། ཨ་ནི་ཚུ་མགུ་འཐོམ་ཞིནམ་ད་ལུ་མི་སེར་འདི་ག་དེ་སྦེ་ཅུ་རི་རྐྱབ་དོ་ག་འདི་ནཱ་ཏེ་མ་བལྟ་བ་ཅིན་ཉེན་ཁ་སྦོམ་ཡོད་ཟེར། ད་རེས་ནངས་པ་གནས་ཚུལ་ག་ར་གསལ་མི་ལང་ཨིན་མས་ལགས། ཏེ་ད་ལྟོ་རུང་ཁོ་ར་ཡོད་མི་འདི་ཚུ་ཡང་ཐམས་ཅད་གཞུང་ལུ་ཨིན་མས་ལགས། ལགས། ད་ལྟོ་ཕར་ལུ་གནང་མི་ཆ་ཁྱབ་འདི་ཨའུ་ཚོ་དབུ་འཛིན་ང་ཨིན་མས། ང་གིས་ང་སྒེར་བདག་སྦེ་ང་ཏི་རུ་ང་བདག་འཛིན་འབད་ནི་མེད། ཚོགས་པ་བཟོ། དེའི་སྦུག་ལུ་བཙུགས། ག་ཏེ་བཞག་དགོཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་ཆ་ཚང་བཙུགས། ཟླ་རིམ་བཞིན་དུ་རྩིས་སྤྲོད། ལོ་རིམ་བཞིན་དུ་བྱིན་ལེན་འབདཝ་མ་གཏོགས་ཅིག་པོ་བླམ་ལགས། དུས་གསུམ་སངས་རྒྱས་ཨ་ནེམ་ཅིག་ནང་ལུ་ང་གིས་འཁྲབ་སྡོད་པ་ཅིན་ཏེ་བིལ་ཌིང་གཉིས་གསུམ་ཅིག་བཟོ་ཚུགས་ནི་མས། ལགས། བར་དོ་ཅིག་བདའ་ཚུགས་ནི་མས། དེ་འབད་རུང་ཏེ་ཨ་ནི་ཚུ་མ་འབད་བར་བཀའ་དྲིན་ཆེ། བླམ་ཨ་ནེམ་ཅིག་མཇལཝ་ད་ལཱ་ཨ་ནི་སྦེ་འབད་ཡི་ལགས། གནད་འགག་ཨ་ནེམ་ཅིག་གུ་ཡོད་ལགས། གདུལ་བྱའི་གི་གནས་སྟངས་དང་བསྟུན་ཏེ་སྦེ་གི་མཛད་བྱ་བསམ་གྱིས་མ་ཁྱབ་ཅིག་ཨིན་པས། ཐུགས་བདེན་ཐུགས་བདེན། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ང་མཁན་ཆེན་ལས་མཇུག་གི་གོ་སྐབས་ཅིག་ང་ར་གིས་གནམ་མེད་ས་མེད་དྲི་བ་གུ་འགྱོ་སྟེ་གི་སྦེ་མེན་ལགས། སྤྱིར་བཏང་གི་ལོ་རྒྱུས་ཅིག་སྦེ་དེ་འབདཝ་ད་མཁན་ཆེན་གྱིས་ཏེ་གཏིང་ཟབ་དྲགས་སྦེ་ར་གསུངས་གནང་བས་གནམ་མེད་ས་མེད་བཀའ་དྲིན་ཆེ་ཟེར། ད་ ད་སྐྱབས་རྗེ་རིན་པོ་ཆེ་གི་བཀའ་དྲིན་དྲན་དགོ་ཟེརཝ་ད་ལུ་དྲན་ཚར་བའི་གི་དུས་ཚོད་འདི་མི་འོང་ཟེར། ཞུ་ཚར་བའི་གི་དུས་ཚོད་མི་འོང་ཟེར། ཨིན་རུང་ལགས་ལས་རིམ་གཟིགས་མི་ཚུ་ལུ་མཁན་ཆེན་གྱི་ཁ་ཐུག་ལས་ད་སྐྱབས་རྗེ་རིན་པོ་ཆེ་གི་བཀའ་དྲིན་སེམས་ཁར་དྲན་དགོ། ཨ་ནི་ཚུ་འདི་མཁྱེན་དགོཔ་ངེས་ཏིག་འདུག་ཟེར་བ་ཅིན་བཀའ་སློབ་དང་ལམ་སྟོན་ཅིག་མཇུག་གི་གོ་སྐབས་ཅིག་ང་སྐར་མ་ལྔ་དེ་ཅིག་གོ་སྐབས་ཕུལ་གེ་ཟེར། ཏེ་ད་བི་བི་ཨེསི་ནང་བཅར་སའི་སྐབས་ལུ་ཕུན་ཚོགས་ཁྱོད་ར་ད་ནི་ཁྱོད་ཨ་ལུ་རིག་པ་ཡོད་མི་ཚུ་གི་ཐབས་ཤེས་ཅིག་མེན་པ་ལགས། མཇུག་དེ་ཁར་ལུ་ཨ་ནི་དྲོ་པ་ར་འབདཝ་མས། ཏེ་ད་རེས་ཨ་ནི་དྲི་བ་འདི་འོང་ཟེར་མནོ་ཡི་པ་ལགས། ད་ཨ་ནི་འབདཝ་ད་ལུ་སྐྱབས་རྗེ་ཡིད་བཞིན་ནོར་བུ་གི་རྣམ་ཐར་གྱི་མཇུག་མཇུག་ཏུ་ལུ་ཚིགས་བཅད་བརྒྱད་འབད་མི་ཅིག་ཡོད། ཏེ་ང་ཨ་ནི་མ་ལྷག་སུ་ཅིག་སྦེ་ལགས། དུས་ཚོད་དང་བལྟ་སྟེ་སྦེ་འབད་དེ། ད་ཨ་ནི་ཅིག་ཞུ་བ་ཅིན་ཁོང་རའི་རང་ཚུལ་གང་ཤར་གཏམ་གྱི་ཕྲེང་བ་ཟེར་མི་ནང་ལུ་ཆོས་འཇིག་རྟེན་གྱི་ལོ་རྒྱུས་ལེ་ཤ་ཡོད་ལགས། ཏེ་མཇུག་མཇུག་དེ་ཁར་ལུ་ཁོ་གང་ཞིག་ཡིད་འོང་འདོད་པའི་ཡོན་ཏན་ལ། ཤིན་ཏུ་ཆགས་ཤིང་བག་མེད་སྤྱོད་པ་དེ། རྣམ་སྨིན་སྲིན་མོའི་འཛུམ་གྱིས་བསླུས་པའི་མཐར། དེ་ཡི་སྲོག་རྩ་གཅོད་དོ་སྙིང་གཏམ་ཡིན་ཟེར། སྲིན་པོ་ཅིག་བུམོའི་གཟུགས་སུ་སྤྲུལ་ཏེ་ཁྱོད་བུ་ཅིག་ལུ་ཏེ་གནམ་མེད་ས་མེད་རྣམ་པ་མཛེས་པོ་སྦེ་སྟོན་སྡོད་པ་ཅིན་མཐའ་མ་སྲིན་པོ་དེ་མི་ཟ་ནི་ཨིན་མས་པ་ཏེ་སྨོ་ལགས། དྲོ་པ་ཏེ་བུམོ་འཇའ་རིསམོ་ཅིག་གི་ཆེད་དུ་བརྩེ་གདུང་ཅིག་ཅིག་སྦེ་ར་ཁྱོད་མགུ་སྐོར་བཏང་སྟེ་ཕྱི་རུ་ཁྱོད་ཐུག་ས་བཞགཔ་མས། ཏེ་ཨ་ནི་བཟུམ་སྦེ་ང་བཅས་ར་ད་ལྟོ་ལམ་ཆོསཔ་མ་ཚད་ཏེ་འཇིག་རྟེན་ག་འབད་ས་ཅི་རུང་ཧ་ཅང་གི་གཏམ་སྙན་གྲགས་ལུ་ཞེན། ཧ་ཅང་གི་རྒྱུ་དཔལ་འབྱོར་ལུ་ཆགས་པ་ཅིན་ཏེ་ཤི་བའི་ཚེ་ངན་སོང་ལུ་འབྱུང་། ཏེ་སྲིན་པོ་གིས་ཏེ་ཨ་ནི་མི་བུམོ་ལུ་སྤྲུལ་ཏེ་མགུ་སྐོར་བཏང་དོ་བཟུམ་ཅིག་ཨིན། དེ་ཡི་སྲོག་རྩ་གཅོད་དོ་སྙིང་གཏམ་ཡིན་ཟེར་ཅིག་གསུངས་འདུག་ལགས། གང་ཞིག་འཁོར་བ་སྡུག་བསྔལ་ཀུན་གྱི་གཞི། མཐོང་ནས་ཆགས་མེད་སྐྱོ་བར་གྱུར་པ་དེ། ངེས་འབྱུང་ལམ་ལ་ཞུགས་ནས་ཐར་གླིང་དུ། བགྲོད་པའི་སྐལ་བ་ལྡན་ནོ་སྙིང་གཏམ་ཡིན། ད་ལྟོ་གཏམ་སྙན་གྲགས་གོ་ས་ག་ཅི་ཐོབ་རུང་ཨའོ་སྡུག་བསྔལ་གྱི་རྒྱུ་ཨིན་སྨ་རེ། ཨའོ་སྡུག་བསྔལ་གྱི་རང་བཞིན་ཨིན་སྨ་རེ་ཟེར་ཨ་ནེམ་ཅིག་སེམས་ལུ་མ་དྲན་པར་ལྟ་བུ་ར་སྙན་གྲགས་ཐོབ་རུང་ཏི་རུ་ཐོབ་རུང་གོ་ས་ཐོབ་རུང་སྡུག་བསྔལ་ཨིན་ཟེར་སྡོད་པ་ཅིན་ནམ་ཞིག་ཐར་པ་ཐོབ་པའི་གི་རྟེན་འབྲེལ་ཅིག་ཨ་ནཱ་ལས་འགྲིགཔ་ཨིན། ཨ་ནི་ཐར་པ་ཐོབ་ནི་གི་ལམ་འགོ་བཙུགས་པའི་སྙིང་གཏམ་ཨིན་ཟེར་གསུངས་འདུག་ལགས། བག་ཡོད་པ་ནི་བདུད་རྩིའི་གནས་ཡིན་ཏེ། བག་མེད་འཆི་བའི་གནས་སུ་རྒྱལ་བས་གསུངས། དེ་ཕྱིར་སྒོ་གསུམ་བག་དང་ལྡན་པ་ཡིས། ཐབས་ལ་འབད་པར་རིགས་སོ་སྙིང་གཏམ་ཡིན། ད་བག་མེད་ད་ང་བཅས་ར་ད་ལྟོ་ཏེ་ང་གིས་ཕར་སློབ་དཔོན་ལུ་ལན་ཞུ་རུང་ཁྲེ་ཁྲེ་བག་མེད་ཀྱི་ལན་ཞུ་ནི་ཉེན་ཁ་འདུག། ཏེ་གོ་ལ་ཅིག་གྱོན་རུང་བག་མེད་ཀྱི། ཟས་ཅིག་འབད་རུང་བག་མེད། ཏེ་ང་བཅས་བག་མེད་ཀྱི་ལོངས་སྤྱོད་ལེ་ཤ་འདུག་པ། ད་ཨ་ནི་བག་མེད་འབད་བ་ཅིན་ཏེ་ཁུངས་ཅིག་མེད། ཨ་ནི་འབདཝ་ད་ལུ་ལུས་ཡང་བག་དང་ལྡན་པ། ངག་བག་དང་ལྡན་པ། སེམས་བག་དང་ལྡན་པ། བག་དང་ལྡན་པ་ཅིན་ཤི་བ་མེད་པ། སྙན་གྲགས་ཉམས་པ་མེད་པ་བདུད་རྩི་ཨིན། བག་མེད་པའི་སྤྱོད་པ་ཅིན་ཏེ་དུག་དང་འདྲ་ཟེར་ཨ་ནེམ་ཅིག་གསུངས་འདུག་ལགས། ཕྱིའི་ད་བག་མེད་དེ་བཤད་པ་ཅིན་ཕྱིའི་བག་མེད་ལུས་ཀྱི་གོས་དང་བྲལ། ནང་གི་བག་མེད་ཁྲེལ་དང་ངོ་ཚ་བྲལ། དེ་ཕྱིར་བཟང་པོ་ཡོན་ཏན་ཐམས་ཅད་དང་། བྲལ་བའི་སྔ་ལྟས་ཡིན་ནོ་སྙིང་གཏམ་ཡིན་ཟེར། བག་མེད་བག་མེད་ཟེར་ག་ཅི་སླབ་སྨོ། ཕྱི་ཁ་ལས་རང་གི་གོ་མི་གྱོན། ད་རེས་ནངས་པ་ཏེ་བུ་འབད་རུང་ཏེ་ཅིག་དྲག་ཤོས་སུ་འབད་རུང་ཡོན་ཏན་ཨ་ཙི་སྦྱང་མི་ཟེར་བ་ཅིན་རོགས་ཕར་ཕར་ཕྱི་གླིངཔ་གོ་ཟེར་གྱི་ག་བཟུམ་གྱོན་མི་འདི་གོ་ལ་ཡང་ཕྱི་གླིང་པའི་གོ་ལ་གྱོན། ཁ་ཡང་ཕྱི་གླིང་པའི་ཁ་རྐྱབ། ལྟོ་ཡང་ཕྱི་གླིང་པའི་ལྟོ་ཟ་འབདཝ་ད་ལུ་ཏེ་རོགས་ཕྱི་གླིངཔ་བཟུམ་གྱི་ཡོན་ཏན་ཕྱི་གླིངཔ་བཟུམ་གྱི་རྒྱལ་ཁབ་ང་བཅས་ལུ་འདུག་ག། ད་མདོར་བསྡུ་བ་ཅིན་ནཱ་ལས་ཕར་གོངམ་གིས་འབད་རུང་ཕར་ཅིག་ཏེ་ཕྱི་གླིང་པའི་གཡུས་ཁར་དཔེ་ཆ་བཏང་སྟོན་བཏང་མི་ཏེ་ཕར་ལས་ཡོད་ཞིནམ་ལས་ཏེ་ཨ་ནི་བག་མེད་ཏེ་རང་གི་གོ་ལ་མི་གྱོན། རང་གི་ཟས་མི་ཟ། རང་གི་གཏམ་མི་བཤད། ད་འདི་ཚུ་འདི་ཏེ་ད་ཁུངས་མེད་སར་འགྱོ་ཡི་གི། ད་འདི་བག་མེད་གོས་དང་མ་བྲལ་ཟེར། དཔེར་ན་དཔེ་བཞག་པ་ཅིན་ཏེ་རོ་ཁྱི་གཅིག་གུ་གཟིག་གི་པགས་ཀོ་གྱོན་དོ་བཟུམ་འགྱོ་ནི་མས་པ་ཏེ་ལགས། ཨ་ནི་འབད་ནི། དེ་ལས་ཕྱི་ལུས་ཡན་ལག་ཆ་རྣམས་རྗེན་པར་སྟོན། ནང་སེམས་ཉོན་མོངས་རང་མཚན་རྗེན་པར། དེ་ནི་མི་གཙང་གང་ཡིན་བུམ་པ་བཞིན། བླུན་ངོར་མཛེས་ཀྱང་དོན་མེད་སྙིང་གཏམ་ཡིན། ཏེ་ཕྱི་གླིངཔ་གི་རྣམ་པ་བཟུམ་སྦེ་བཟོ་སྟེ་བླུན་པོ་འདི་ཚུ་གིས་ཏེ་མཛའ་ཡི་ཁོ་འཇིགས་སུ་མེད་མས་ཟེར་མནོ། མཁས་པ་ཅིག་གིས་བལྟ་བ་ཅིན་ཨོ་མི་འདི་རྩ་འགེངས་ཅིག་མེན་སྨོ། ཏེ་ཨ་ནི་སྦེ་དྲན་འོང་ཟེར་མས། མདོར་བསྡུ་བ་ཅིན་ཏེ་ཨ་ཝ་ལུ་ལུས་པའི་གི་བུམ་པ་ཅིག་བཟུམ་ར་ཨིན་ཟེར། མདོར་ན་སེམས་ཅན་ཉོན་མོངས་རྒྱུད་ལྡན་ཕྱིར། དེ་ཉིད་འཕེལ་བའི་ལས་ལ་ཀུན་ཀྱང་སྤྲོ། སྐྲ་སེར་སྐྱེ་བོའི་སྒྱུ་ཐབས་རིག་རྩལ་ལ། ཧ་ཅང་ཞེན་པ་མ་བྱེད་སྙིང་གཏམ་ཡིན་ཟེར། ད་རེས་ནངས་པ་ནི་འདོད་ཡོན་དང་ཨ་ནི་མི་ཆགས་ཞེན་སྐྱེ་ནི་འདི་ཨ་ནི་ཡར་འཕེལ་ནི་གི་ར་ཁྱིམ་བཟོ་ནི་གི་ག་རི་ཉོ་ནི་གི་སྙན་གྲགས་བཟོ་ནི་གི་ཨ་ནི་ལུ་གནམ་མེད་ས་མེད་བརྩོན་པ་འབད། ཏེ་གཙོ་བོ་ཨ་ནི་ཚུ་འདི་གཙོ་བོ་ར་ཕྱི་གླིངཔ་ནང་ལས་འོངམ་ཅིག་མས། ཏེ་ག་ཅི་ར་ཏེ་ཨ་ནི་སྐྲ་སེར་པོ་གི་ཏེ་ལི་ཨ་ནི་ཁ་ཉན་འབད་བ་ཅིན་ལྟ་མ་རང་སྐྲ་གནགཔོ་འདི་ཏེ་ག་ཅི་མེདཔ་ཅིག་ས་ཁར་ལུས་འོང་། ཁོང་གི་སྒྱུ་ཐབས་པ་འདི་ཚུ་ལུ་དམངས་གཙོ་ཨིན་ལོ། འདྲ་མཉམ་ཨིན་ལོ། ཕོ་མོ་འདྲ་མཉམ་ཨིན་ལོ། གཏམ་གང་བྱུང་མང་བྱུང་བཤད་ཆོག་ལོ། ཁྱོད་མི་ཨིན་ལོ། དཀྲོག་གཏམ་འབད་དོ་བ། ལགས། ཨ་ནི་སྦེ་འབད་བ་ཅིན་ཧ་ཅང་བཞེས་ན་ཐམས་ཅད་འཁྲུག་འབྱུང་ཟེར། ཕྱི་ལུས་ཚུལ་མཐུན་གོས་དང་རྒྱན་གྱིས་མཛེས། ནང་སེམས་དད་དང་གཙང་མའི་རྒྱན་གྱིས་མཛེས། དེ་ནི་ཚེ་རབས་ཀུན་ཏུ་ཡོན་ཏན་གྱིས། མཛེས་པའི་རྟེན་འབྲེལ་འགྲིག་སོ་ནི་གཏམ་ཨིན། ཁྱོད་ཏེ་ཕྱི་ཁར་རང་གི་གི་གོ་སྐྱིད་ར་ནང་ན་ལས་དད་པ་དང་འདི་ཁྱོད་ཏེ་ཚེ་རབས་ཀུན་ཏུ་ཏེ་གནམ་མེད་ས་མེད་ཨིན་ཟེར། ཏེ་མདོར་ན། འདི་ནི་སྙིང་གཏམ་ཚིགས་སུ་བཅད་པ་བརྒྱད། གང་གི་སྙིང་ལ་བསམ་པ་གྱུར་པ་དེ། གནས་སྐབས་ལྷ་དང་མིའི་ནང་ན་མཛེས། མཐར་ཐུག་དུས་གསུམ་རྒྱལ་བའི་སྲས་སུ་འགྱུར། ཏེ་ཁོ་གིས་སླབ་མི་སྙིང་གཏམ་ཚིགས་བཅད་བརྒྱད་ཨ་ནི་གསན་ད་པ་ཅིན་གནས་སྐབས་ཁྱོད་མི་སྡོད་པའི་སྐབས་སུ་ཡང་མི་གི་ཆ་བཞག་ཚུགས། ལྷ་ལུ་སྐྱེཝ་ད་ཡང་ལྷ་གི་ཆ་བཞག་ཚུགས། དུས་གསུམ་སངས་རྒྱས་ཐམས་ཅད་ཀྱི་སྲས་སྦེ་འབྱུང་གསུངས་འདུག་ལགས། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ལགས། མཁན་ཆེན་ནཱ་བྱོན་ར་ཟེར་དུས་ཚོད་སྦ་སེམས་འཇོམས་ཏོག་ཏོ་སྦེ་ཕུལ་མ་ཚུགས་ཟེར། ཨིན་རུང་ང་ར་གིས་རྣམ་ཅོ་ཁར་གནམ་མེད་ས་མེད་འཇེབས་ཅི་ཟེར། མི་མང་ཡང་དེ་སྦེ་ར་སྤྲོ་བ་ཐོན་ཐོན་འོང་། དད་པ་ཡང་ཡིད་ཆེས་སྐྱེ་སྐྱེ་འོང་མནོ་བའི་གི་རེ་བ་བསྐྱེད་དོ་ཟེར་ལགས། ད་ད་རེས་མཁན་ཆེན་ནཱ་བཞུགས། མཁན་ཆེན་དང་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་གིས་གནམ་མེད་ས་མེད་སྐལ་བ་བཟང་ཡི་ཟེར་གིན། ལྷག་པར་དུ་ཡང་དམིགས་བསལ་དུ་སྐྱབས་རྗེ་རིན་པོ་ཆེ་གི་མཛད་བྱ་དང་མཛད་ཤུལ་དུམ་གྲ་ཅིག་ཏེ་ནཱ་ལས་ཕར་ལོ་རྒྱུས་དང་དྲི་ལན་འབད་ནི་གི་གོ་སྐབས་ཐོབ་མི་ལུ་གནམ་མེད་ས་མེད་སྐལ་བ་བཟང་ཡི། མཁན་རིན་པོ་ཆེ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176་176-1135དང་776-1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་ཚུད་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ལུ་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772°52ནང་ལུ་འབྲེལ་བ་འཐབ་གནང་ཟེར་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲིད་འཛིན་དང་སེར་བྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་335,000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་འབུམ་10། ཨང་གཉིས་པ་ལུ་འབུམ་5། དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་21000། རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་10000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་177900559དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏེ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏེ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཏེ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེ་དང་རྒྱལ་གཞུང་ཀུན་ལེགས་དབང་འཛིན་གྱི་སྤྱི་འཛིན་ཏེ་དེ་ལས་ཕྱི་འབྲེལ་དྲུང་ཆེ་ཚུ་བསྐོ་བཞག་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཟླ་ངོ་གཅིག་གི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཆོས་ཕྱོགས་ཀྱི་གཟིགས་སྐོར་གནང་མི་དང་བསྟུན་བཀྲ་ཤིས་རབ་གནས་དང་བཀའ་དབང་ཏེ་དེ་ལས་ཆོས་ཕྱོགས་ཀྱི་ལས་རིམ་སྦོམ་ཚུ་ནང་དབུ་བཞུགས་གནང་དོ་ཡོདཔ་ཨིན་མས། མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་ཏེ་ཐིམ་ཕུག་ལུ་བཱསི་ཀེཊ་བོལ་གྱི་ལྟེ་བ་སྒོ་འབྱེད་གནང་ས་ལུ་དབུ་བཞུགས་གནང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེ་དང་རྒྱལ་གཞུང་ཀུན་ལེགས་དབང་འཛིན་གྱི་སྤྱི་འཛིན་ཏེ་དེ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་དྲུང་ཆེ་ཚུ་བསྐོ་བཞག་གནང་ཡོདཔ་ཨིན། རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེན་འདི་རིན་ཆེན་རྡོ་རྗེ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གསོ་བའི་ལྷན་ཁག་ནང་གསོ་བའི་མཁོ་ཆས་བཀྲམ་སྤེལ་དང་གཞི་རྟེན་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ནུག། དེ་ལས་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་འདི་དབྱངས་ཅན་མཚོ་རྒྱལ་ཨིན་མས། ཏེ་མོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་དབང་འཛིན་འདི་ནང་ར་སྤྱི་འཛིན་འོགམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཕྱི་འབྲེལ་དྲུང་ཆེན་འདི་པདྨ་ལེགས་གྲུབ་རྡོ་རྗེ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ནང་འབྲུག་གི་གཏན་འཇགས་སྐུ་ཚབ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་གི་ཀུན་རིག་ནང་ལུ་ཏེ་སྟོན་པའི་རིང་བསྲེལ་འདི་ལོག་རྒྱ་གར་ལུ་མ་ཞུ་བའི་ཧེ་མ་དམིགས་བསལ་གྱི་ཆོས་ཕྱོགས་ཀྱི་ལས་རིམ་ནང་དབུ་བཞུགས་གནང་ནུག། སྟོན་པའི་རིང་བསྲེལ་འདི་ལོག་རྒྱ་གར་རྒྱལ་ཁབ་ནང་ཞུ་ནི་གི་དོན་ལས་རྒྱ་གར་ལས་སྤྱི་ཚོགས་ཀྱི་བློན་པོ་འབྲུག་ལུ་བྱོན་ནུག། དེ་སྒང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་སྤྱི་ཚོགས་བློན་པོ་དང་ཕྱད་གནང་ནུག། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་དབུ་བཞུགས་མཛད་དེ་རིང་བསྲེལ་འདི་ལོག་རྒྱ་གར་ལུ་ཞུ་བའི་དམིགས་བསལ་གྱི་ཆོས་ཕྱོགས་ལས་རིམ་གནང་ས་ལུ་བློན་ཆེན་དང་བློན་པོ་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་རྒྱ་གར་ལས་འཐུས་མི་སྡེ་ཚན་གྱིས་གྲལ་བཞུགས་གནང་ནུག། On behalf of the Royal Government of Bhutan, I would like རྒྱ་གར་ལས་ག་ནི་བ་རྩ་ཆེ་བའི་རིང་བསྲེལ་འདི་འབྲུག་རྒྱལ་ཁབ་ནང་མཇལ་ཁ་གནང་མི་ལུ་འབྲུག་གཞུང་གི་ངོ་ཚབ་སྦེ་ང་གིས་རྒྱ་གར་གཞུང་ལུ་དམིགས་བསལ་གྱི་བློན་ཆེན་ན་རེན་དྲ་མོ་དི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། Holy relics to Bhutan and sharing the blessings with us. During the visit, our Prime Minister mentioned that India and Bhutan are connected not just by borders, ང་བཅས་ཀྱི་བློན་ཆེན་གྱི་གསུང་བཤད་ནང་རྒྱ་འབྲུག་གཉིས་ཀྱི་བར་ན་ལམ་སྲོལ་གྱི་འབྲེལ་བ་ཡོདཔ་སྦེ་གསུངས་ཏེ། ཏེ་ནང་པའི་ཆོས་ལུགས་འདི་རྒྱལ་ཁབ་གཉིས་ཆ་རའི་ནང་དར་ཏེ་ཡོད་པའི་གུ་མཐུན་ལམ་ཡང་དམ་ཟབ་སྦེ་ར་ཡོད། Buddhism is our shared spiritual heritage. ཆོས་ཕྱོགས་ཀྱི་ལས་རིམ་འདི་གྲོལ་བའི་ཤུལ་རིང་བསྲེལ་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་བསྣམས་བྱོན་ཏེ་ལོག་རྒྱ་གར་ལུ་ཞུ་ནུག། ཏེ་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་ལམ་སྲོལ་དང་ཆོས་ཕྱོགས་ཀྱི་འབྲེལ་བ་སྦོམ་སྦེ་ར་ཡོདཔ་ལས་ག་ནི་བ་རྩ་ཆེ་བའི་རིང་བསྲེལ་འདི་རྒྱ་གར་གྱི་རྒྱལ་ཡོངས་འགྲེམས་སྟོན་ཁང་ནང་ལས་འབྲུག་ལུ་མདང་ཞག་སྤྱི་ཚེས་8ལུ་ཞུ་ཡོདཔ་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་སྟོན་པའི་རིང་བསྲེལ་འདི་བདུན་ཕྲག་ལྷགཔ་ཅིག་མི་མང་ལུ་མཇལ་ཁ་གནང་ནུག། ཏེ་རིང་བསྲེལ་འདི་མཇལ་བར་དད་ཅན་གྱི་མི་སེར་འབུམ་ལྷགཔ་ཅིག་འོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ཟླ་ངོ་གཅིག་གི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཆོས་ཕྱོགས་ཀྱི་གཟིགས་སྐོར་གནང་མི་དང་བསྟུན་བཀྲ་ཤིས་རབ་གནས་དང་བཀའ་དབང་ཏེ་དེ་ལས་ཆོས་ཕྱོགས་ཀྱི་ལས་རིམ་སྦོམ་ཚུ་ནང་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་གཟིགས་སྐོར་གྱི་ལས་རིམ་དེ་ཁ་ཙ་ཐིམ་ཕུག་ལྷང་དཀར་དགོན་པ་ལས་འགོ་བཙུགས་གནང་མི་དང་འབྲེལ་ཤུལ་མའི་ཟླཝ་གི་སྤྱི་ཚེས་19གི་ཚེ་ཏེ་ལྷུན་རྩེ་ལུ་ཡོད་པའི་རྣམ་རིག་གླིང་དགེ་འདུན་གྲྭ་ཚང་ནང་སྦེ་མཇུག་བསྡུ་ནི་ཨིན་མས། སྐྱབས་རྗེ་རིན་པོ་ཆེ་གིས་ཁ་ཙ་ལྷང་དཀར་དགོན་པ་ལུ་བྱོན་ཏེ་བཀྲ་ཤིས་རབ་གནས་མཛད་གནང་ནུག། དེ་ལས་ད་རིས་སྐྱབས་རྗེ་མཆོག་སྤ་ག་དགོན་པ་ལུ་ཕེབས་གནང་སྟེ་དགོན་པ་དང་མཆོད་རྟེན་ཅིག་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན་མས། ཏེ་ནངས་པ་སྐྱབས་རྗེ་རིན་པོ་ཆེ་གིས་ཆུ་ཁ་ལུ་ཆིབས་བསྐྱོད་གནང་སྟེ་གཟའ་པ་སངས་ཀྱི་ཚེ་ཆུ་ཁ་ཟངས་མདོག་དཔལ་རི་འདི་བཀྲ་ཤིས་རབ་གནས་མཛད་གནང་ནི་ཨིན་མས། དེ་བཟུམ་སྦེ་མི་མང་ལུ་བཀའ་དབང་གནང་བའི་ཤུལ་མ་ཕྱི་རུ་ཁམས་ཅིག་ཁར་རིན་ཆེན་རྩེ་ལུ་བྱོན་ནི་གི་ལས་རིམ་འདུག། དེ་ལས་གཟའ་སྤེནམ་གྱི་ཚེ་རིན་ཆེན་རྩེ་ལུ་རྒྱལ་ཡོངས་ཀྱི་སྐུ་རིམ་འདི་དབུ་བཞུགས་གནང་ཞིནམ་ལས་ཕུན་ཚོགས་གླིང་ལུ་བྱོན་ནི་ཨིན་མས། ཏེ་སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་30ལས་ཤུལ་མའི་ཟླཝ་གི་སྤྱི་ཚེས་6ཚུན་ཆུ་ཁ་དང་ཕུན་ཚོགས་གླིང་གི་སྨོན་ལམ་ཆེན་མོ་འདི་དབུ་བཞུགས་གནང་ནི་ཨིན་མས། དེ་ལས་ཤུལ་མའི་ཟླཝ་གི་སྤྱི་ཚེས་7གྱི་ཚེ་ཕུན་ཚོགས་གླིང་ལུ་སྦེ་སྐྱབས་རྗེ་མཆོག་གིས་མི་མང་ལུ་བཀའ་དབང་གནང་ཞིནམ་ལས་ཉིནམ་ནངས་པ་གི་ཚེ་ལོག་ཐིམ་ཕུག་ལུ་བྱོན་ནི་ཨིན་མས། ཏེ་སྐྱབས་རྗེ་མཆོག་ཤུལ་མའི་ཟླཝ་གི་སྤྱི་ཚེས་10གྱི་ཚེ་ཀྲོང་གསར་ལུ་བྱོན་ཏེ་ཉིནམ་ནངས་པ་གི་ཚེ་བསམ་ཆོས་གླིང་ལུ་བཀྲ་ཤིས་རབ་གནས་མཛད་ནི་གི་ལས་རིམ་འདུག། དེ་ལས་སྤྱི་ཚེས་12ལས་16ཚུན་སྐྱབས་རྗེ་མཆོག་གིས་ཀྲོང་གསར་ལུ་མ་ཎི་དུང་སྒྲུབ་ནང་དབུ་བཞུགས་གནང་སྟེ་ཕྱི་རུ་ཁམས་ཅིག་ཁར་ནབ་ཇི་སྐོར་ཕུག་ལུ་བྱོན་ནི་ཨིན་མས། དེ་བཟུམ་སྦེ་ཉིནམ་ནངས་པ་གི་ཚེ་སྐྱབས་རྗེ་མཆོག་གིས་གཞལམ་སྒང་པན་སྦང་ལུ་བྱོན་ཏེ་སྤྱི་ཚེས་18ཀྱི་ཚེ་མི་མང་ལུ་བཀའ་དབང་གནང་ཞིནམ་ལས་པདྨ་དགའ་ཚལ་ངང་ལམ་ལུ་བྱོན་ནི་གི་ལས་རིམ་འདུག། ཏེ་སྐྱབས་རྗེ་མཆོག་སྤྱི་ཚེས་19གི་ཚེ་སྐྱབས་རྗེ་ཁོ་རའི་བཞུགས་གནས་ལྷུན་རྩེ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ཕེབས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ཟླཝ་རེ་ནང་སྐམ་ཁབ་ཀྱི་ཞབས་ཏོག་ལེན་མི་ནདཔ་500དེ་རེ་འོང་དོ་ཡོདཔ་ཨིན་མས། ཏེ་སྐམ་ཁབ་ཀྱི་གསོ་བའི་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་གཞི་བཙུགས་འབད་ཡོདཔ་ད་དེ་ལས་བརྟེན་ཏེ་གསོ་བའི་ཞབས་ཏོག་ཡར་དྲག་བཏང་ཚུགས་ཏེ་འདུག། ཀྲོང་གསར་ལས་ཨོ་རྒྱན་བསྟན་དགྲ་འདི་དང་ཞག་སྤྱི་ཟླ་4པའི་ནང་ཁོ་གི་ཨམ་སྲུ་ལུ་ཟས་ནད་ཐོབ་པའི་ཤུལ་སྨན་བཅོས་ཀྱི་དོན་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འོང་དགོཔ་ཐོན་ནུག། ཏེ་སྐྱེས་ལོ་29ལང་མི་ཁོ་གི་ཨམ་སྲུ་འདི་ཐིམ་ཕུག་ལུ་སྨན་བཅོས་འབད་དེ་ར་ཟླཝ་དྲུག་ལང་ཡོདཔ་ད་ད་ལྟོ་ཚུན་ཁོང་གཉིས་ཐིམ་ཕུག་ལུ་ཁྱིམ་གཅིག་ཁང་གླ་ནང་ལེན་ཏེ་སྡོད་ནུག། ཁོ་གི་ཨམ་སྲུ་འདི་འཕྲལ་ཁམས་ཅིག་ཁར་སྐམ་ཁབ་སྨན་བཅོས་ཀྱི་དོན་ལུ་བཏང་ཡོདཔ་ལས་ད་ལས་ཕར་སྨན་བཅོས་འདི་ལས་བརྟེན་མོ་གི་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་བསྐྱེད་དོ་ཟེར་བཤད་ཅི། མོ་གི་བོ་ཌི་ཨ་ཙི་ཝིཀ་ནེསི་དེ་ལས་ཧེ་མ་དེ་ཨ་ནི་ཤུགས་མེད་པ། ད་ལྟོ་དེ་ཨ་ཙི་ཁེ་ཀོ་ད་ཨ་ནི་བཟུམ་འབད་ནི་དེ་གིས་ད་ཨ་ནི་ཕར་གྱི་ཕི་ཟི་ཡོ་ཐེ་ར་པིསི་གིས་ནི་ཨེ་ཀུ་པང་ཅར་ཅིག་འབད་ད་ཨ་ནི་ཌིཕ་རེནསི་ག་བཟུམ་འོང་མས་ག་ཨ་ནི་བཟུམ་ཅིག་ས་ཇེསཊ་འབད་དེ་ལགས། དེ་ལས་ས་ཇེསཊ་འབད་ནི་དེ་གིས་དེ་ནཱ་ལུ་ལཱསཊ་སེ་ཊར་ཌེ་ནཱ་ལུ་ག་ཅི་ལོ་ཨེ་པོའིནཊ་མེནཊ་ཅིག་ལེན་སྦེ་དེ་ནཱ་ལུ་ཨ་ནི་ཅིག་འབད་འོང་ཡི་ལགས། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ཟས་ནད་ཐོབ་མི་ནདཔ་25ལྷགཔ་ཅིག་གིས་བདུན་ཕྲག་རེ་ལུ་སྐམ་ཁབ་ཀྱི་སྨན་བཅོས་ཚར་གཉིས་གཉིས་འབད་དོ་ཡོདཔ་ཨིན་མས། ཏེ་སྐམ་ཁབ་ཀྱི་སྨན་བཅོས་འདི་ཟས་ནད་ཐོབ་མི་རྐྱངམ་ཅིག་ལུ་མེན་པར་གཞན་མི་ནདཔ་ཚུ་ལུ་ཡང་བྱིན་དོ་ཡོདཔ་ཨིན་མས། ང་ལུ་ཟས་ནད་ཐོབ་པའི་ཤུལ་ཟླཝ་གསུམ་སྤར་ར་མ་ཚུགསཔ་ཐལ་ཅི། ངེའི་བུམོ་གིས་ང་ལུ་སྐམ་ཁབ་ཁྱད་ཆོས་ཅིག་ནཱ་ལུ་ལྷོད་ནུག་ཟེར་སླབ་སྟེ། དེ་འབདཝ་ལས་སྨན་བཅོས་ཀྱི་དོན་ལུ་ནཱ་འོང་ཡི། ཟས་ནད་ཐོབ་པའི་ཤུལ་བློ་ར་ལེགས་ཤོམ་སྦེ་སླབ་མ་ཚུགས། ཨིན་རུང་ད་རེས་སྐམ་ཁབ་ཀྱི་ཞབས་ཏོག་ལས་བརྟེན་བློ་ཧིང་སངས་ས་སྦེ་སླབ་ཚུགས། དང་དེ་ར་དང་ཁ་གནམ་མེད་ས་མེད་དོ། ད་རེས་ཏེ་དག་པ། ལ་རེ་ནཱ་དེ་ཡོད་ལགས་ཨ་ཙི་ཙི། ཏེ་དེ་ལས་ཕར་དུ་ཚུ་མ་པ་ག་ཏེ་འགྱོ་བའི་ཏེ། ཏེ་ལྟ་བ་ད་ལུ་སྨན་ཟ་ཁབ་རྐྱབ་ཨ་ནི་བཟུམ་སྦེ་རེ་དྲག་མ་བཏུབ་པས། ཏེ་ཕར་ཀ་ཝང་ལྕགས་ཟམ་སྨན་ཁང་ནང་འགྱོ་ཡི་ལགས། ཏེ་ཕར་ཡང་ཉིནམ་གསུམ་བཞི་དེ་ཅིག་འབད་ཡི་ལགས། ཏེ་ཨ་ཙི་ཅིག་ཕར་ལུ་ཨ་ནི་མ་སཱཇ་འདི་ཚུ་མིན་འདུག་པ། ཏེ་ཨ་ནི་མེན་དེ་གིས་ནཱ་ལུ་འདུག་སླབ་སྦེ། ཏེ་ནཱ་ལྷོད་སྦེ་ཏེ་ནཱ་ད་རེས་ཀྱི་ཉིནམ་གསུམ་པ་ཨིན་ལགས། ཏེ་ད་ནཱ་ལྷོད་སྦེ་ཏེ་ཨ་ཙི་ཅིག་ལགཔ་འདི་དྲག་ཡི་ལགས། སྐམ་ཁབ་ལས་བརྟེན་ཕན་སྦོམ་སྦེ་ར་ཐོབ་པས། ཏེ་གཞུང་གི་ཞབས་ཏོག་འདི་ནཱ་ལུ་གཞི་བཙུགས་འབད་མི་ལུ་དགའ་ཚོར་ཡོད། ནཱ་ལུ་འོང་པ་ཅིན་ང་བཅས་ལུ་སྨན་བཅོས་འབད་ཚུགསཔ་ཅིག་འབད་བྱིནམ་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྐམ་ཁབ་ཁྱད་ཆོས་ཀྱིས་སླབ་མི་ནང་སྨན་ཁང་འདི་ནང་ཞབས་ཏོག་འདི་གཞི་བཙུགས་འབད་བའི་ཤུལ་ནདཔ་ཚུ་དུས་ཐོག་ལས་སྨན་བཅོས་འབད་བར་བཏང་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། པེ་ཤེནཊ་མང་ཤོས་ཅིག་ར་ང་བཅས་ནཱ་ལུ་ག་ཏེ་ལས་འོངམ་སྨོ་ཟེར་བ་ཅིན་གཅིག་འདི་ནིའུ་རོ་གི་ཡར་ལས་རེ་ཕ་རལ་འོངམ་མས། གཅིག་འདི་ཨོར་ཐོ་ནང་ལས་འོངམ་མས། གཅིག་འདི་ང་བཅས་ར་ཇེ་ནེ་རལ་OPD ནང་ལས་འོངམ་མས། ཀེ་སེསི་མང་ཤོས་ཅིག་ར་སི་ཊོག་གི་ཅིག་དེ་རྐང་ཚིགས་ལ་སོགས་ན་ནི་age related degenerative disease སླབ་རུང་བཏུབ་པས། རུ་མེ་ཊོଇཌ་ཨར་ཐི་རའི་ཊིསི་ཨོསི་ཊི་ཡོ་ཨར་ཐི་རའི་ཊིསི་ལོ་རུ་ཏོ་གི་ནད་གཞི་ཨ་ནི་ཚུ་འདི་ང་བཅས་ཀྱིས་པེན་འདི་ཚུ་ཨིམ་པུརུབ་འབད་དེ་ཕང་ཤ་ནལ་ཊི་ཨིམ་པུརུབ་འབད་ཨ་ནི་ཚུ་འབད་ནི་ཡོད། ད་རུང་ཁོ་གིས་སླབ་མི་ནང་མཐུན་རྐྱེན་དང་ཅ་ཆས་ཚུ་ཡོད་པ་ཅིན་སྐམ་ཁབ་ཀྱི་ཞབས་ཏོག་འདི་ཧེང་སྐལ་ར་ཡར་དྲག་བཏང་ཚུགས་ཟེར་ཨིན་མས། ད་རེས་རྫོང་ཁག་གཞན་ག་ཏེ་ལུ་ཡང་སྐམ་ཁབ་ཀྱི་ཞབས་ཏོག་མེདཔ་ལས་ནདཔ་ཚུ་ལཱ་ཁག་སྦེ་སྨན་བཅོས་ཀྱི་དོན་ལུ་ཐིམ་ཕུག་ལུ་འོང་དོ་ཡོདཔ་ཨིན་མས། ཨིན་རུང་རྫོང་ཁག་ཁག་ལས་དྲུང་འཚོ་ཚུ་གི་དོན་ལུ་སྐམ་ཁབ་ཀྱི་གཙུག་ལག་གོང་མའི་ཤེས་ཡོན་འགོ་བཙུགས་མི་དེ་གིས་ཞབས་ཏོག་འདི་རྫོང་ཁག་གཞན་མི་ཚུ་ནང་ཡང་འཇམ་ཏོང་ཏོ་སྦེ་ཐོབ་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ཐའི་ལེནཌ་གི་ལྷོ་ཕྱོགས་ཁ་ཐུག་ལུ་ཆུ་རུད་སྦོམ་སྦེ་ཐོན་མི་དང་བསྟུན་ཏེ་བེང་ཀོག་ལུ་ཡོད་པའི་ཏེ་འབྲུག་པའི་སྐུ་ཚབ་ཡིག་ཚང་གིས་བཀོད་མི་ནང་ཧེ་ཌ་ཡ་གི་རྫོང་སྡེ་ནང་ལུ་སྡོད་མི་འབྲུག་མི་14་ག་ར་ཉེན་སྲུང་དང་ལྡནམ་སྦེ་ཡོད་ཟེར་མས། ཏེ་འབྲུགཔ་མང་ཤོས་ཅིག་ར་སློབ་ཕྲུག་ཨིནམ་ད་ཏེ་གཅིག་འདི་གཙུག་ལག་སློབ་སྡེ་ཅིག་ནང་ལུ་ལཱ་འབད་དོ་ཡོདཔ་ཨིན་མས། སྐུ་ཚབ་ཡིག་ཚང་དང་འཁྲིལཝ་ད་ལུ་ཁོང་གི་ཁ་ཐུག་ལས་གནས་སྟངས་འདི་ལེགས་ཤོམ་སྦེ་ར་ཏེ་ལྟ་རྟོག་འབད་དོ་ཡོདཔ་མ་ཚད་ཆུ་རུད་ཀྱིས་ཏེ་གནོད་སྐྱོན་རྐྱབ་ས་གི་ས་གོ་ནང་སྡོད་མི་འབྲུགཔ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ར་ཡོད་ཟེར་བཤད་ཅི། ཏེ་རྒྱལ་སྤྱིའི་བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལ་བ་ཅིན་ཧེ་ཌ་ཡ་གི་རྫོང་སྡེ་ནང་ལུ་ཆརཔ་ཤུགས་སྦེ་རྐྱབ་མི་དང་བསྟུན་མི་ལེ་ཤ་ཅིག་ལུ་ར་ཤི་རྐྱེན་བྱུང་སྟེ་ཡོདཔ་ཨིན་མས། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ར་ཏེ་སེམས་ཅན་ཚུ་ཚེ་ཐར་བཏང་ཚར་བའི་གི་ཤུལ་ལུ་ཏེ་ག་དེ་སྦེ་ཡོད་ག་དང་ག་ཏེ་ལས་ཕར་འཁྱམས་དོ་ཡོདཔ་ཨིན་ན་ཚུ་ཏན་ཏན་མི་ཤེས་དོ་ཡོདཔ་ཨིན་མས། ཨིན་རུང་ཏེ་སེམས་ཅན་ཚེ་ཐར་ཚོགས་པ་གིས་ཚེ་ཐར་བཏང་མི་གི་སེམས་ཅན་ཚུ་ཉེན་སྲུང་འབད་ནི་དང་ཏེ་ག་དེ་སྦེ་ཡོད་ག་ཚུ་བལྟ་ནི་ཨིན་ན་གི་སྐོར་ལས་ཏེ་ལྟ་རྟོག་འབད་ནི་གི་དོན་ལས་ལམ་ལུགས་ཅིག་བཟོ་སྟེ་འདུག། སེམས་ཅན་ཚེ་ཐར་ཚོགས་པ་གིས་ད་རེས་ཀྱི་ཟླཝ་ནང་ར་དབང་འདུས་ཕོ་བྲང་གསེར་ཕུག་ལུ་གཡག་86་ཚེ་ཐར་བཏང་ནུག། ཏེ་གཡག་ཚུ་བདག་འཛིན་འཐབ་མི་མེད་པར་དེ་སྦེ་ར་འཁྱམས་མི་བཅུག་ནི་གི་དོན་ལས་ལ་ནོར་ཚུ་གསོ་ནི་ནང་དང་འདོད་ཡོད་མི་ཚུ་ལུ་རྩིས་སྤྲོད་ཡོདཔ་ཨིན་མས། ང་བཅས་དབང་འདུས་རྫོང་ཁག་གསེར་ཕུག་ལུ་བཟུམ་ཅིག་འབད་བ་ཅིན་སེམས་ཅན་ཚེ་ཐར་འདི་ཚུ་ཏེ་ལེགས་ཤོམ་སྦེ་ར་བདག་འཛིན་འཐབ་སྟེ་གི་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་འཚོ་བ་དབྱར་རྩྭ་དགུན་འབུབ་དང་དེ་ལས་སོ་ནམ་གྱི་ཀེ་བ་ཀོ་པེ་དེ་ཚུ་ལས་བརྟེན་ཏེ་གི་སྦེ་འཚོ་བ་སྐྱོང་སྡོད་པ་ལས་བརྟེན་ཏེ་གི་སྦེ་ཏེ་སེམས་ཅན་སྲོག་གཅོད་ཀྱི་ལཱ་འདི་ཚུ་ག་ནི་མེད་པ་ལས་བརྟེན་དེ་ལས་ང་བཅས་ར་ལོ་ཕྱུགས་བཏང་སྟེ་གི་ར་འབད་རུང་རིམ་གྲོ་འབད་འབད་དེ་གི་ར་འབད་རུང་ཤ་དང་འདི་ཚུ་བཏང་ནི་མེད། ཏེ་གཡག་ཕོ་ཨིན་པ་ཅིན་ཁུར་ཆ་རེ་དུམ་གྲ་རེ་བཀལ་ནི་དང་ང་བཅས་ར་གཡག་མོ་ཨིན་པ་ཅིན་ཏེ་འོ་མ་ཚུ་རེ་བཞོ་སྟེ་གི་སྦེ་ཏེ་འཚོ་བ་ནི་ལས་བརྟེན་ཏེ་གི་སྐྱོང་སྟེ་གི་སྦེ་ཡོད་ཟེར་ཞུ་ནི་ལགས་ང་བཅས། ཏེ་འགན་འཁྲི་དང་བློ་གཏད་ཀྱི་དོན་ལུ་ལམ་ལུགས་ཅིག་བཟོ་སྟེ་ཡོདཔ་ད་སེམས་ཅན་ཚུ་ཚེ་ཐར་བཏང་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་བཞི་དང་འབུམ་བརྒྱད་ལྷགཔ་ཅིག་བཏང་ནུག། ཏེ་ད་མང་ཤོས་ཀྱིས་ར་ང་བཅས་ཀྱི་གཡག་འདི་ཚེ་ཐར་གཏང་། ལོག་སྟེ་ར་ཡར་གཏང་། ད་རུང་ཡར་མར་ལོག་སྟེ་གི་སྦེ་ཏེ་རང་འཇགས་ར་ད་རུང་ང་བཅས་ལོག་སྟེ་ཚེ་ཐར་གཏང་མི་ཟེར་མི་འདི་མ་པ་བརྒྱ་ཆ་ནང་ལས་ཕུད་རྡོག་ཅིག་ར་མི་བདེན་ཟེར་ཞུ་ནི་ལགས། ང་བཅས་འབྲུག་མི་ཡོངས་ཀྱིས་མཁྱེན་དགོཔ་འདུག། ཡོད་མི་འདི་ཏེ་ང་བཅས་རྒྱབ་སྐྱོར་འདི་འབྲུག་མི་ཡོངས་ཀྱིས་མཛད་དེ་ཨིན་ལགས། ང་བཅས་འདི་ཚོགས་པ་ང་བཅས་ཏེ་ད་མི་ཁེ་ཀོ་ཅིག་ཏེ་ག་ར་མི་ནང་སྦེ་མི་ཨིན། ཨིན་དེ་འབད་རུང་ང་བཅས་དཀའཝ་སྤྱད་རྒྱབ་སྐྱོར་འདི་འབྲུག་མི་ཡོངས་ཀྱིས་མཛད་སྦེ་འབདཝ་ད་འབྲུག་མི་ཡོངས་ཀྱིས་མཁྱེན་དགོཔ་འདི་ཁག་ཆེ། ཏེ་མི་ཚུ་གིས་ཧ་མ་གོ་ཨིན་ན་ཏེ་ག་དེ་སྦེ་ཨིན་ན་མ་ཤེས། ག་གི་སེམས་ཁར་དོགས་པ་ཨ་ནེམ་ཅིག་འདུག། ཏེ་ཨ་ནི་འདི་མ་ད་པ་ལས་མི་བདེན་ཟེར་ད་རིས་ནི་ང་ཏེ་ཟེར་ནི་སྦེ་ཨིན་ལགས། ཏེ་ཚེ་ཐར་བཏང་མི་གཡག་ཚུ་ངོས་འཛིན་འབད་ཚུགས་ནི་གི་དོན་ལས་རཝ་གི་སྤྱི་ཏོག་ཚུ་དུམ་གྲ་རེ་བཏོག་བཏངམ་ཨིན་མས། དེ་མ་ཚད་རྩིས་ལེན་མི་ཚུ་གིས་ཡང་གཡག་ཚུ་ཚེ་ཐེངས་གཅིག་གི་རིང་ཉེན་སྲུང་འབད་ནི་གི་ཁས་བླངས་འབད་དེ་གན་རྒྱ་གུ་ལུ་ས་ཡིག་རྐྱབ་དོ་ཡོདཔ་ཨིན་མས། དེ་ལས་ཚོགས་པ་དེ་གིས་ས་གནས་ཀྱི་འགོ་ཁྲིདཔ་ཚུ་དང་མཉམ་འབྲེལ་འབད་དེ་སེམས་ཅན་གྱི་གནས་སྟངས་དེ་ག་དེ་སྦེ་ཡོདཔ་ཨིན་ན་ཚུ་བལྟ་ནི་གི་དོན་ལས་ལོ་གཅིག་ནང་ཞིབ་དཔྱད་ཚར་གཉིས་དེ་རེ་འབདཝ་ཨིན་མས། མ་གཞི་ཨ་ནི་ང་བཅས་ཀྱིས་ཏི་རུ་འདི་ལཱ་མ་ཚུགས་ཏེ་འབད་རུང་ར་ཏེ་གཡག་86་འདི་ག་ར་ཚེ་ཐར་བཏང་ཚུགསཔ་སྦེ་ར་འབད་མི་ཨ་ནི་འབད་ཚུགས་མི་གི་གནད་དོན་ངོ་མ་འདི་ར་ང་བཅས་འབྲུག་མི་ཡོངས་ག་ར་གཅིག་ཁར་འོང་། ཏེ་ཨ་ནི་བཟུམ་ཅིག་སེམས་ཅན་ཅིག་ཨ་ནི་སྦེ་བཏང་ནི་ཨིན་སླབ་ད་ལུ་རོགས་ག་ར་གིས་གཅིག་ཁར་འོང་མས་ཟེར་ཞུ་ནི་སྦེ་ཨིན་ལགས། རྒྱབ་སྐྱོར་འབད་ནི་གི་དོན་ལས་ལགས། ཏེ་ད་བཏངམ་ད་ལཱ་འཇམ་འཇམ་མེན་པས་སྨོ་ལགས། ཏེ་གཡག་འདི་ཚུ་ལེན། ག་རི་འདི་ཚུ་འབག། གཡག་གི་རཝ་འདི་ཚུ་བཏོགཔ་མས་ལགས། ཁོང་ཨ་ནི་ངོ་རྟགས་ཀྱི་དོན་ལས་ལགས། ཕར་གཡག་སྤྲོད་ས་ནང་ལུ་ང་བཅས་ཀྱིས་གན་རྒྱ་ཅིག་བཟོ་དགོ་ལགས། ད་ཁོང་གིས་ང་བཅས་ཀྱི་གཡག་འདི་ད་ཁོང་གིས་ང་བཅས་ཀྱི་ཁོང་བདག་འཛིན་ཟེར་རུང་ར་ཏེ་ད་ཉེན་སྲུང་ཟེར་རུང་ར་ཏེ་ང་བཅས་གན་རྒྱ་འདི་ནང་ལུ་ག་དེ་སྦེ་བཙུགས་ད་ཟེར་བ་ཅིན་ཏེ་དང་པ་ཅིག་ཁོང་གིས་ང་བཅས་གཡག་འདི་བསད་ཐབས་མ་ཆོག་པས་ལགས། གཉིས་པ་སོངམ་ད་ལུ་ཏེ་བཙོང་ཐབས་མ་ཆོག་པས་ལགས། གསུམ་པ་སོངམ་ད་ལུ་བྱང་ཐབས་མ་ཆོག་པས་ལགས། ཏེ་ཨ་ནི་གསུམ་འབད་དམ་འདྲཝ་ཅིག་འབད་བ་ཅིན་ང་བཅས་གཞུང་གི་ཁྲིམས་དང་འཁྲིལ་ཏེ་ར་ཏེ་ལག་ལེན་འཐབ་ནི་ཨིན་ཟེར་མི་གན་རྒྱ་ནང་བཙུགས་ཏེ་ར་ཡོད་ཟེར་ཞུ་དོ་ལགས། ཏེ་སེམས་ཅན་ཚེ་ཐར་ཚོགས་པ་གིས་སེམས་ཅན་ཚེ་ཐར་བཏང་ནི་རྐྱངམ་ཅིག་མེན་པར་སེམས་ཅན་ཚུ་རི་ཁ་ལས་ཕར་བཏང་བའི་ཤུལ་མ་གནས་སྟངས་ཚུ་ཡང་ལྟ་རྟོག་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སུའི་མིང་པུལ་ཀོམ་པི་ལེགསི་ཟེར་མི་དེ་རྩེདམོ་རྩེ་ས་གི་ལྟེ་བ་ནང་ལུ་ཡོད་པའི་བཱསི་ཀེཊ་བོལ་རྩེ་སའི་ས་གོ་འདི་ནང་ད་རེས་མཐུན་རྐྱེན་ཚུ་ལེགས་བཅོས་འབད་དེ་ཏེ་ལོག་སྒོ་ཕྱེ་ཡོདཔ་ཨིན་མས། ལྟེ་བ་འདི་ནང་ལུ་མཐུན་རྐྱེན་ཡར་དྲག་གཏང་ནི་གི་ལཱ་ཚུ་འབྲུག་བཱསི་ཀེཊ་བོལ་ཚོགས་པ་དང་འབྲུག་གཞས་ཚོགས་ཀྱིས་འབད་ཡོདཔ་ད་དེ་ལས་བརྟེན་ཏེ་རྒྱལ་ཁབ་ནང་རྩེད་རིགས་གོང་འཕེལ་གཏང་ཚུགས་པའི་རེ་བ་འདུག། ཏེ་མཐུན་རྐྱེན་འདི་གི་མིང་འདི་ཐིམ་ཕུག་བཱསི་ཀེཊ་བོལ་ལྟེ་བ་ཟེར་བཏགས་ཡོདཔ་ད་ད་རེས་ལྟེ་བ་འདི་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་ཚེ་རིང་དཔལམོ་དབང་ཕྱུག་མཆོག་དང་སྐུ་འཁོར་རྣམས་ཀྱིས་དབུ་བཞུགས་གནང་ནུག། ལྟེ་བ་འདི་འགོ་དང་པ་ར་སྤྱི་ལོ་1976ལུ་རྐྱབ་ཡོདཔ་ཨིན་མས། ལྟེ་བ་འདི་རྒྱལ་ཡོངས་ཀྱི་འགྲན་བསྡུར་དང་སློབ་གྲྭ་ཁག་གི་འགྲན་བསྡུར་དེ་ལས་མི་སྡེའི་ལས་རིམ་ཁག་ལེ་ཤ་ཅིག་ར་འགོ་འདྲེན་འཐབ་སའི་ས་གོ་སྦེ་ལག་ལེན་འཐབ་སྡོད་ནུག། ཏེ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུ་ནི་གི་དོན་ལས་ལྟེ་བ་འདི་ནང་ཉམས་བཅོས་དང་མཐུན་རྐྱེན་ཡར་དྲག་གི་ལཱ་ཚུ་འབྲུག་བཱསི་ཀེཊ་བོལ་ཚོགས་པ་གིས་འབད་ཡོདཔ་ཨིན་མས། དེ་ཡང་ལྟེ་བ་འདི་ནང་ཆུ་དང་ཆབ་གསང་དེ་ལས་བཟོ་བཀོད་དང་གློག་མེ་ཚུ་བརྩིས་ཏེ་མཐུན་རྐྱེན་ག་ར་ཡར་དྲག་བཏང་ཡོད་པའི་གུ་དབང་པོ་སྐྱོན་ཅན་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་ཚུ་གིས་ཡང་སྤྱོད་ཚུགསཔ་སྦེ་བཟོ་སྟེ་འདུག། སྔོན་མ་འབད་བ་ཅིན་ཡར་ལྕགས་ཤོག་ལས་འགོ་བཙུགས་ཏེ་ཕྱི་ཁ་གི་ཚོན་ག་ར་མེདཔ་ཐལ། ཏེ་ཆརཔ་རྐྱབ་ཅི་ཆུ་ནང་ན་འཛག་ཨ་ནི་སྦེ་སྡོད་ཡི་ལགས། ཟླཝ་བཞི་དེ་ཅིག་འགོར་ཡི་ལགས། ཨ་ནི་ག་ར་རྐྱབ་ནི་གི་དོན་ལས། ཏེ་ནཱ་བུ་གིས་གཟིགས་པ་ཅིན་ད་ནང་ན་གི་ཕོ་ལོ་རིང་ལས་འགོ་བཙུགས་ཏེ་ལའིཊསི་སའུནཌསི་དེ་ལས་ཆབ་གསང་འདི་ཚུ་ག་ར་བསྒྱུར་བཅོས་འབད་སྦེ་ཧིང་ངེ་ཐིང་ངེ་སྦེ་བཟོ་སྟེ་ཡོད་ལགས། མཐུན་རྐྱེན་འདི་ཚུ་ལས་བརྟེན་ད་ལས་ཕར་འབྲུག་ལུ་རྩེད་རིགས་གོང་འཕེལ་བཏང་པ་གིས་མ་ཚད་དབང་པོ་སྐྱོན་ཅན་ཚུ་ལུ་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཇོར་ཌན་ལུ་རྩེད་འགྲན་འབད་བའི་སྒང་ཡོད་མི་སྐྱེས་ལོ་17མན་ཆད་ཀྱི་AFC་ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་གྱི་ནང་ལུ་ཁ་ཙ་འབྲུག་པའི་སྡེ་ཚན་དང་ཕི་ལི་པིནསི་གི་བར་ན་ལུ་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ཏེ་སྡེ་ཚན་གཉིས་ཆ་ར་གིས་རྩེད་འགྲན་འགོ་དང་པ་འདི་ཕམ་སོངམ་ལས་ཏེ་ཁ་ཙ་གི་རྩེད་འགྲན་གྱི་ནང་ལས་རྒྱལ་ནི་གི་དོན་ལས་རྩ་འགེངས་ཏེ་ཡོད་རུང་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། ཏེ་འབྲུག་པའི་སྡེ་ཚན་གྱི་རྩེད་མི་ཤུལ་མའི་གི་རྩེད་འགྲན་འདི་ཏེ་ནངས་པ་ཨོསི་ཊྲེ་ལི་ཡ་དང་ཕྱད་འབད་ནིའི་ལས་རིམ་འདུག། ཏེ་སང་ཕོད་སའུ་དི་ཨ་རེ་བི་ཡ་ལུ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་ལས་རིམ་འདི་ནང་ད་རེས་ཏེ་སྡེ་ཚན་ཚུ་གི་གྲས་ལས་སྐུགས་མཐོ་ཤོས་ཐོབ་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེན་དང་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ཏེ་དེ་ལས་ཕྱི་འབྲེལ་དྲུང་ཆེན་ཚུ་བསྐོ་བཞག་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཟླ་ངོ་གཅིག་གི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཆོས་ཕྱོགས་ཀྱི་གཟིགས་སྐོར་གནང་མི་དང་བསྟུན་བཀྲ་ཤིས་རབ་གནས་དང་བཀའ་དབང་ཏེ་དེ་ལས་ཆོས་ཕྱོགས་ཀྱི་ལས་རིམ་སྦོམ་ཚུ་ནང་དབུ་བཞུགས་གནང་དོ་ཡོདཔ་ཨིན་མས། མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་ཐིམ་ཕུག་ལུ་བཱསི་ཀེཊ་བོལ་གྱི་ལྟེ་བ་སྒོ་འབྱེད་གནང་ས་ལུ་དབུ་བཞུགས་གནང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་10པའི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བུ་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་དརཔ་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་7གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལས་བུ་བསྟུན་གྲོས་འབད་ནི་དེ་ལས་ས་གཞི་ཉོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ན་གི་སྒྲུབ་སྦྱོར་མཛད་དགོཔ་འདི་ཁག་ཆེ་ཟེར་ཞུ་ནི། གཞན་ལྷ་གསོལ་གསོལ་ནི་དང་མནའམ་གཏོང་ལེན་འབད་ནི་དརཔ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་ཉི་མ་ཆུ་ཚོད་2དང་སྐར་མ་49ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་10པའི་ཚེས་15ལས་19སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་ཞལ་པང་དང་ཞལ་རས་བསྣམས་ཏེ་གྲལ་བཞུགས་འབད་གནང་ཟེར་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615་དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་སྒོས་སུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་འགྲན་ཞལ་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་སྨོན་ལམ་ཆེན་མོ་ཐེངས་21པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་རང་ཟླ་10པའི་ཚེས་7ལས་11སྤྱི་ཟླ་11པའི་སྤྱི་ཚེས་27ལས་སྤྱི་ཟླ་12པའི་གི་སྤྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་མོའི་རྫིང་ཁ་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་10པའི་ཚེས་8ལས་10སྤྱི་ཟླ་11པའི་གི་སྤྱི་ཚེས་28ལས་30ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་ཚེས་བཅུའི་ཉིན་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་དགོང་ཁའི་ཉིན་གྲངས་གསུམ་གྱི་རིང་ལུ་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུའི་ངལ་གསོ་སྦེ་བཞག་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དེ་དང་གཅིག་ཁར་ཚེས་བཅུ་གི་སྐབས་ལུ་ཤོ་དང་ཏཱས་ཀྱི་རྩེདམོ་གི་རིགས་ཚུ་རྩ་ལས་ར་རྩེད་མི་ཆོག་ཟེར་ཨིན་མས། བཀྲ་ཤིས་རྒྱུད་ཆེན་ཚལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་རྒྱུད་ཆེན་ཚལ་ནང་ལུ་ལོག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་རྒྱུད་ཆེན་ཚལ་ནང་ལུ་བྱོན་གནང་ནི་དང་ཡང་ན་7700ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་ཀྲམ་50000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཏི་རུ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་ཏི་རུ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་1760115དང་7760115དེ་ལས་གློག་འཕྲིན་ཁ་བྱང་drukcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ལུ་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17ཀྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17772052ནང་ལུ་འབྲེལ་བ་འཐབ་གནང་ཟེར་ཨིན། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་ལྟོ་ལས་རིམ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ནཱ་མོང་སྒར་རྫོང་ཁག་འོག་གི་ཏེ་འགྱུར་མེད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་དོན་ཚན་གཙོ་བོ་ར་ཏེ་ད་རིས་རྒེད་འོག་ནང་ལུ་ཏེ་ང་བཅས་ར་གཞུང་ལས་གནང་མི་གི་འཆར་དངུལ་འདི་ལས་བརྟེན་ཏེ་གིས་སྦེ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག། འདི་དང་འབྲེལ་བའི་གི་ཏེ་ང་བཅས་ར་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་ར་བྱུང་དོ་ག། ཏེ་ང་བཅས་ཀྱིས་དྲི་ལན་གྱི་ལས་རིམ་འདི་ཚུ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་འགྱུར་མེད་རྒེད་འོག་གི་རྒཔོ་ཏེ་རིན་ཆེན་ནོར་བུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ལགས། འདི་ནང་ལུ་ད་རྒེད་འོག་ནང་ལུ་ད་མཐུན་རྐྱེན་འདི་ཚུ་ད་མཐུན་རྐྱེན་ཟེར་རུང་ང་བཅས་ར་གསོ་བ་དང་ཤེས་རིག་ལམ་དེ་ལས་འཐུང་ཆུ་འདི་ཚུ་ཨིན་མས་ལགས། ད་ཨ་ནི་བཟུམ་མའི་གི་ད་མཐུན་རྐྱེན་འདི་ཚུ་ཚང་མ་ཙམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར། ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་ར་ནཱ་འགྱུར་མེད་རྒེད་འོག་གི་གནས་སྟངས་ཅིག་ཞུ་དོ་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་བ་ཅིན་ཧེ་མ་འཆར་གཞི་12པའི་ནང་ལུ་ཏེ་གཞི་རྟེན་མཁོ་ཆས་ཀྱི་རིགས་རྣམས་ཀྱི་ཏེ་རུང་གཙོ་རིམ་ཚུ་བཟུང་སྟེ་གིས་སྦེ་མ་གཞི་ཧ་ལམ་གཙོ་རིམ་བཟུང་སྟེ་གིས་སྦེ་ཧ་ལམ་ཅིག་གྲུབ་པའི་གྲལ་ཁར་ར་ཨིན་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ར་ང་བཅས་ར་ནཱ་འགྱུར་མེད་རྒེད་འོག་བཟུམ་ཅིག་འབད་བ་ཅིན་མ་གཞི་སྤྱིར་བཏང་ཆུའི་དཀའ་ངལ་ཡོད་དོ་བཟུམ་སྦེ་ར་ད་ལྟོ་སྐབས་སུ་བབ་པ་ཡང་ང་བཅས་ར་འགྱུར་མེད་རྒེད་འོག་ལུ་སྤྱི་འོག་ལྔ་ཡོད་པའི་གི་ནང་ལས་ཏེ་དཀའ་ངལ་ཆེ་ཤོས་ཅིག་སྦེ་ང་བཅས་ར་སྤྱི་འོག་བཞི་ནང་ལུ་ཡོད་ཟེར་ཞུ་ནི་ལགས། དེ་ཡང་ཏེ་མུག་ཏང་མཁར་སྤྱི་འོག་གི་ཏེ་རིང་ཕུ་གཡུས་ཚན་དང་ཏེ་རྩེ་ལམ་སྤྱི་འོག་གི་དུང་དཀར་གཡུས་ཚན། དེ་ལས་བི་ལམ་སྤྱི་འོག་གི་མེན་ཆ་ཕུ་གཡུས་ཚན། ཏེ་སང་ཀ་མ་སྤྱི་འོག་གི་ངམ་ཕུ་གཡུས་ཚན་ནང་ལུ་ཡོད་ཟེར་ཞུ་ནི་ལགས། ཨིན་ཏེ་ར་འབད་ས་ཅིག་རུང་ར་ཏེ་གནམ་ལོ་2022ཁམས་ཅིག་ཁར་ལུ་ཏེ་ང་བཅས་ར་སྡེ་པའི་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་འདི་ནང་ལུ་བཙུགས་ཏེ་གིས་སྦེ་ཏེ་རྒྱལ་ཡོངས་ཆུའི་ལས་འགུལ་ཟེར་ལས་འགུལ་འདི་ནང་ལུ་ཏེ་མ་རྩ་མ་དངུལ་རྒྱབ་སྐྱོར་ལེན་ཏེ་གིས་སྦེ་ཏེ་ང་བཅས་ར་ནཱ་མེན་ཆ་ཕུ་གཡུས་ཚན་དང་ཏེ་དུང་དཀར་གཡུས་ཚན་གྱི་མི་སེར་ཚུ་ལུ་འདི་ཧ་ལམ་ཆུའི་དཀའ་ངལ་འདི་སེལ་དོ་བཟུམ་ཅིག་ར་ཨིན་ཟེར་ཞུ་ནི་ཨིན་ལགས། གཞན་སྤྱི་འོག་གཉིས་ད་ལྟོ་ཏེ་མུག་ཏང་མཁར་གྱི་གཡུས་ཚན་ཡར་མུག་ཏང་མཁར་རིང་ཕུ་དང་ཏེ་སང་ཀ་མ་སྤྱི་འོག་གི་གཡུས་ཚན་དང་ངམ་ཕུ་གི་གཡུས་ཚན་གྱི་མི་སེར་ཚུ་ལུ་འདི་ད་ལྟོ་གཞི་རྟེན་མཁོ་ཆས་ཀྱི་ཐད་ཁར་ལྷོདཔ་ད་ཆུའི་དཀའ་ངལ་འདི་རྩ་དང་སྤུ་ལས་ར་སེལ་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། གཞན་གཞི་རྟེན་མཁོ་ཆས་ཀྱི་ཞུ་དོ་འདྲཝ་ཅིག་འབད་བ་ཅིན་ག་རི་ལམ་དང་སྨན་ཁང་གི་གནས་སྟངས་ཐད་ཁར་ལྷོདཔ་ད་འདི་ཧ་ལམ་ཅིག་འདི་བཏུབ་པའི་གྲལ་ཁར་ར་ཨིན་ཟེར་ཞུ་ནི་ལགས། ཨིན་རུང་ར་ཏེ་ང་བཅས་ར་ག་རི་ལམ་གྱི་ཐད་ཁར་འབད་དོ་འདྲཝ་ཅིག་འབད་བ་ཅིན་སའི་ཆགས་ཚད་ཀྱི་གནས་སྟངས་ཅིག་འབདཝ་ལུ་བརྟེན་ཏེ་གིས་སྦེ་བཏུབ་མ་བཏུབ་ལམ་རྒྱ་ཚད་ཆུང་ཀུ་ཨ་ནི་ཚུ་ཨ་ཙི་རེ་བཅོ་ཁ་རྐྱབ་དགོཔ་འདི་ཡོད་ཟེར་ཞུ་ནི་ལགས། ད་ལྟོ་ཏེ་ང་བཅས་ར་རྒེད་འོག་གི་མ་དངུལ་ཁ་ཐུག་ལས་འདི་ཏེ་རྒྱབ་སྐྱོར་ཕུལ་དང་ཕུལ་བཞིན་པ་ར་ཡོད་ཟེར་ཞུ་ནི་ལགས། གཅིག་ང་བཅས་ར་ནཱ་སྤྱིར་བཏང་རྒེད་འོག་གི་ལྷ་ཁང་གི་ཐད་ཁར་ལྷོདཔ་ད་ལུ་གཞི་རྟེན་མཁོ་ཆས་མ་གཞི་ད་ཅི་གོང་ལས་ཞུ་དོ་བཟུམ་སྦེ་ ཏེ་དེ་སྦེ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཏེ་འཆར་གཞི་དང་གཙོ་རིམ་ཚུ་བཟུང་སྟེ་གིས་བཟུང་པ་གིས་མ་ཚད་ང་བཅས་ར་ང་འབད་དེ་འབད་ས་ཅིག་རུང་ར་ཡིག་ཚང་ནང་འོང་སྟེ་གིས་སྦེ་འདི་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཧ་ལམ་ཅིག་གཞི་རྟེན་མཁོ་ཆས་ཚུ་གྲུབ་པའི་གྲལ་ཁར་ར་ཨིན་ཟེར་ཞུ་ནི་ལགས། ཨིན་དེ་ར་འབད་ས་ཅིག་རུང་ར་ད་ཁག་ཆེཝ་ཅིག་ང་བཅས་ལཱ་ཁང་གི་ཐད་ཁར་ལྷོདཔ་ད་འདི་ཏེ་ལོ་ལྟར་ང་བཅས་ཁག་ཆེ་བའི་ལས་རིམ་སྒྲུབ་དགོཔ་ཁག་གསུམ་དེ་ཅིག་ཡོདཔ་ལགས། གཅིག་ལོ་ལྟར་བཀའ་འགྱུར། གཅིག་སྒྲུབ་ཆེན། ཏེ་གསུམ་པ་འབདཝ་ད་ལུ་ལོ་ལྟར་ཚེས་བཅུ་ཟེར་སྒྲུབ་ས་ང་བཅས་ར་ནཱ་མི་སྡེ་གི་ལཱ་ཁང་ནང་ཨིན་པ་ལགས། ཨ་ནི་འབད་ནི་དེ་གིས་འདི་ནང་ལུ་ཁག་ཆེཝ་ཅིག་ཏེ་རོགས་ལོ་ལྟར་ཚེས་བཅུ་འབདཝ་ད་ལུ་ཁག་ཆེ་བས་ཟེར་ཞུ་ནི་ལགས། འདི་ནང་ལུ་འབད་དགོཔ་ཅིག་ང་བཅས་ར་གཞི་རྟེན་མཁོ་ཆས་ཀྱི་ཐད་ཁར་ལྷོདཔ་ད་ལུ་འདི་ནང་མི་སེར་ཚུ་ང་བཅས་ལོ་ལྟར་ཚེས་བཅུ་མཇལ་བར་འོངམ་ད་ལུ་མཇལ་ནི་གི་ས་གོ་དང་ཏེ་རོགས་རྒནམ་ཚུ་འོངམ་ད་ལུ་ང་བཅས་ར་འདི་ནང་ལུ་བརྟན་བཏུབ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། འདི་བརྟན་བཏུབ་ཅིག་བཟོ་ཐབས་ཀྱི་དོན་ལས་ཏེ་གཞི་རྟེན་མཁོ་ཆས་ཚུ་སྒྲུབ་དགོཔ་འདི་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ད་སྤྱིར་བཏང་རྒེད་འོག་གི་གནས་ཚད་ནང་ལུ་ད་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན་ག་ར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཅིག་ང་བཅས་ཀྱིས་དེ་སྦེ་བལྟ་འབདཝ་ད་ལུ་ད་ང་བཅས་ར་འཐུང་ཆུ་མེད་པའི་གི་དཀའ་ངལ་འདི་ར་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཆུང་ཀུ་སྒང་ལས་ར་ཏེ་ནཱ་ཆུ་མེད་པའི་གི་ལོ་རྒྱུས་འདི་ཚུ་འདི་ཏེ་མང་ཤོས་ཅིག་གིས་ར་དེ་སྦེ་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྔོན་མ་གི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ཆུ་འདི་ནང་ལུ་འཐུང་ཆུ་འདི་ཚུ་ཏེ་གནས་སྟངས་ཅིག་ག་དེ་སྦེ་འདུག་ག། ད་རིས་འབད་བའི་སྒང་ལས་ད་གནས་སྟངས་ཅིག་གཞུང་གི་ཁ་ཐུག་ལས་འབད་རུང་ཡང་རྒེད་འོག་གི་ཁ་ཐུག་ལས་འབད་རུང་རྒྱབ་སྐྱོར་འདི་ཚུ་མཛད་དེ་གིས་སྦེ་ཕྱག་ལཱ་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ག་ཟེར་མི་ཅིག་ལགས། ད་རིས་མི་སེར་འདི་ཚུ་ལུ་ཆུ་ཅིག་ཐོབ་དོ་ག་ཟེར་མི་ཅིག་ལགས། ལགས། ད་ཅི་གོང་ལས་ཞུ་དོ་བཟུམ་སྦེ་ར་ཏེ་དེ་སྦེ་ས་གནས་གཞུང་གི་ཏེ་འགོ་ཁྲིདཔ་ཚུ་གིས་སྦེ་ཏེ་རོགས་རྒྱལ་ཡོངས་ཆུའི་ལས་འགུལ་ཟེར་མི་འདི་ནང་ལུ་ལས་འགུལ་འདི་ནང་ལུ་ཏེ་མ་དངུལ་རྒྱབ་སྐྱོར་ལེན་ཏེ་གིས་སྦེ་ང་བཅས་ར་འགྱུར་མེད་རྒེད་འོག་ལུ་སྤྱི་འོག་ལྔ་ཡོད་ས་ལས་ཏེ་བཞི་གི་མི་སེར་ལུ་བཀའ་བསྡུ་ཡོདཔ་གཟིགས་ཞིནམ་ལས་སྦེ་འདི་ནང་ལུ་མ་དངུལ་རྒྱབ་སྐྱོར་ཚུད་དེ་གིས་སྦེ་ཏེ་འབུམ་200་གི་རྩིས་ཏེ་མ་དངུལ་རྒྱབ་སྐྱོར་དེ་སྦེ་གནང་སྟེ་གིས་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ཏེ་འབུམ་200་མ་དངུལ་རྒྱབ་སྐྱོར་གནང་བའི་གི་ཤུལ་ལུ་ཏེ་ང་བཅས་ར་ཏེ་འབུམ་200་གི་ཏེ་ག་ར་ཏེ་འབུམ་50་50་སྤྱི་འོག་རེ་རེ་ནང་འབུམ་50་50་གི་རྩིས་ཨིན་མས་པ་ལགས། མ་པ་ཏེ་ག་ར་ཨ་ནི་སྦེ་ཁ་གཏོགས་ཏེ་གིས་བཏང་ད་པ་ཅིན་ཏེ་ཅིག་ནང་ཡང་ཕན་ཐོགས་ཚུགས་པར་ལཱ་ཁག་བཏང་ནི་མས་ཟེར་མནོ་སྟེ་གིས་སྦེ་ཏེ་ཅིག་རོགས་མ་དངུལ་འདི་བཀབ་ཞིནམ་ལས་སྦེ་ཏེ་ང་བཅས་ར་ནཱ་བི་ལམ་སྤྱི་འོག་གི་ཏེ་མེན་ཆ་བུ་དབུས་ཚན་གྱི་ཏེ་མི་སེར་ཚུ་ལུ་ཏེ་ཆུ་པམཔ་ལག་ལེན་འཐབ་སྟེ་གིས་སྦེ་ཆུ་འཐེན་ཏེ་གིས་སྦེ་དེ་སྦེ་ཞལ་འཆམ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཐད་ཁར་ལྷོདཔ་ད་ལུ་དུང་དཀར་དབུས་ཚན་གྱི་མི་སེར་ཚུ་གི་དོན་ལས་ཏེ་ཆབ་ཀྱི་ཆུ་བཟོ་སྟེ་གིས་སྦེ་ཏེ་འཐུང་ནི་གི་ཏེ་སིན་ཊེགསི་ཨ་ནི་འདྲཝ་ཉོ་སྟེ་གིས་སྦེ་འཐུང་ནི་གི་འདི་ནང་ལུ་ཏེ་ཆ་འཇོག་གྲུབ་ནུག་ཟེར་ཞུ་ནི་ལགས། དེ་ཡང་ཏེ་ཆ་འཇོག་གྲུབ་བཞིན་དུ་ཏེ་ལཱ་ཚུ་ག་ར་འབད་དེ་གིས་སྦེ་ད་ལྟོ་ཏེ་ཆུ་འདི་འཐུང་དང་འཐུང་བཞིན་པ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་དེའི་ཐད་ཁར་ཏེ་རྒྱབ་སྐྱོར་མ་ཐོབ་མི་ར་ཏེ་རྒྱབ་སྐྱོར་འབད་དགོཔ་ངེས་ཏིག་ཡོད་མི་འདི་ར་མ་གཞི་རྒྱབ་སྐྱོར་འབད་དགོཔ་འདི་སྤྱི་འོག་བཞི་ཆ་ནང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཆུ་པམཔ་འཐེན་ཏེ་གིས་འབད་ས་ཅིག་རུང་ཆབ་ཀྱི་ཆུ་བཟོ་སྟེ་འཐུང་སྟེ་འབད་ས་ཅིག་རུང་དཀའ་ངལ་འདི་ཧེ་མ་བཟུམ་ཅིག་ར་འདི་མེད་ཟེར་ཞུ་ནི་ལགས། ཨིན་དེ་ར་འབད་རུང་དཀའ་ངལ་འདི་གཞན་ཆུ་ཏེ་ལག་ལེན་འཐབ་སྟེ་གིས་སྦེ་ཆུ་པམཔ་ཚུ་ལག་ལེན་མ་འཐབ་པར་འཐེན་སྦེ་འཐུང་དོ་བཟུམ་སྦེ་འདི་ཏེ་མི་འོང་པས་ཟེར་ཞུ་ནི་ལགས། དཀའ་ངལ་ཨ་ཙི་རེ་འདི་ཐོན་ཏེ་ར་སྡོད་མས། ཏེ་ད་ལྟོ་དཀའ་ངལ་ཆེ་ཤོས་སྦེ་ཐོན་ཏེ་ཡོད་མི་འདི་ར་ཏེ་ང་བཅས་ཏེ་སྤྱི་འོག་གཉིས་ཀྱི་མི་སེར་ཨིན་ཟེར་ཞུ་ནི་ལགས། འོང་ལགས། ད་ཨ་ནི་རྒེད་འོག་ནང་ལས་ཕར་བཟུམ་ཅིག་འབད་ད་སྤྱི་འོག་ནང་ལས་བཟུམ་ཅིག་འབད་བ་ཅིན་སྨོ་ལགས། ད་ལྟོ་ནཱ་གིས་གསུངས་མི་སྦེ་སྤྱི་འོག་གཉིས་དེ་ཅིག་ཁར་འདི་ང་བཅས་ཀྱིས་ད་ཆུ་འཐེན་འཕྲུལ་འཁོར་ཟེར་ད་པམཔ་འདི་ཚུ་བཙུགས་མ་ཚུགས་པར་འདུག། ཨ་ནི་འབདཝ་ད་ཁོང་གི་ནང་ལུ་འབད་བ་ཅིན་ད་ཆུ་ག་དེ་སྦེ་ལག་ལེན་འཐབ་ག་དེ་སྦེ་ཐོབ་དོ་ལགས་ཆུ་འདི་ཚུ་ལགས། ད་ལྟོ་འདི་གཉིས་ཀྱི་ཐད་ཁར་ལྷོདཔ་ད་ཏེ་རྒྱབ་སྐྱོར་འདི་རྒྱལ་ཡོངས་ཆུའི་ལས་འགུལ་གྱིས་ར་འབད་ནི་གི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་ར་ཏེ་རྒྱབ་སྐྱོར་འདི་འབད་ནི་སྦེ་ཏེ་མ་དངུལ་འདི་བཟོ་སོང་། ཏེ་ང་ལོག་ཅི་ར་འདི་ནང་ལུ་རྒྱབ་སྐྱོར་ཅིག་འཚོལ་བར་འགྱོ་ཡི་ལགས། ཨིནམ་ད་ལུ་འདི་བ་ཇེཊ་འདི་མེད། འདི་ང་བཅས་ཀྱིས་རྒྱབ་སྐྱོར་འབད་མི་ཚུགས་པས་ཟེར་རོ། ད་ལྟོ་འབད་བ་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལས་ཁུངས་ཨིནམ་བཟུམ་ཅིག་ཨིན་ལགས། འདི་ནང་ལུ་Ministry of Infrastructure and Transport ཨིང་སྐད་ནང་འབད་བ་ཅིན་ཨ་ནི་སྦེ་ཞུ་མས་པ་ལགས། ཨ་ནཱ་ལུ་ང་ཨ་ནི་གི་ཡིག་ཚང་ནང་བཅར་སྦེ་འབདཝ་ད་ལུ་ཏེ་རོགས་བཀའ་བསྡུ་ཡོདཔ་འདི་མཁྱེན་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་མ་དངུལ་ང་བཅས་ར་རྒྱལ་ཡོངས་ཆུའི་ལས་འགུལ་འདི་ནང་ལས་ཏེ་མ་དངུལ་ཐོབ་ཐབས་མིན་འདུག་ཟེར། ཏེ་རོགས་རྒྱབ་སྐྱོར་འདི་ཏེ་Green Climate ཨ་ནཱ་ལུ་རྒྱབ་སྐྱོར་ཅིག་འཚོལ་དོ་ཟེར་དེ་སྦེ་གསུངས་དེས་ཟེར་ཞུ་ནི་ལགས། མདོ་ཆེན་གྱི་ཧོངས་ལས་སྦེ། ཏེ་ཁོ་ཁ་ཐུག་ལས་དེ་གསུངམ་བཞིན་དུ་ཏེ་མ་དངུལ་རྒྱབ་སྐྱོར་ཡང་འཚོལ་སྦེ་ཏེ་ད་ལྟོ་མ་དངུལ་འདི་མ་ཐོབ་ལགས། ཨིནམ་ད་ལུ་ཏེ་རྒྱབ་སྐྱོར་ཨ་ནི་གི་ལས་འགུལ་འདི་ནང་ལུ་རོགས་འབྲེལ་བ་ཅིག་འཐབ་སྦེ་ཏེ་རོགས་མི་ཚུ་ནཱ་སར་ཝེ་ཚུ་འབད་བ་ག་ར་འོང་ཡི་ལགས། ད་འོང་སྦེ་རྒེད་འོག་སྤྱི་འོག་གཉིས་ཆ་ར་ནང་སར་ཝེ་ཚུ་འབད་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཐད་ཁར་ལྷོདཔ་ད་ལུ་ཏེ་རྒྱབ་སྐྱོར་ཅིག་མ་དངུལ་གྱི་རྒྱབ་སྐྱོར་ཅིག་ཐོབ་ནི་ཨིན་མས་ག་མི་ཐོབ་ནི་ཨིན་མས་ག་གནས་ཚུལ་ཅིག་ག་ནི་ཡང་མེད་ཟེར་ཞུ་ནི་ལགས། སྤྱིར་བཏང་ད་ཅི་གོང་ལས་ཞུ་ནི་ལུས་སོང་མས། ཏེ་ང་བཅས་ར་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་ཅིག་ག་དེ་སྦེ་འབད་ཡི་ག་ཟེར་ཨ་ནི་ཅིག་ཞུ་ད་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ནཱ་འགྱུར་མེད་ཀྱི་མི་སེར་ཚུ་ལུ་གནམ་ལོ་2006-7ཁམས་ཅིག་ཁ་ལས་ར་རྒེད་འོག་གི་ཧོངས་ལས་སྦེ་ཏེ་རྒྱབ་སྐྱོར་ཚུ་འབད་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་རྒྱབ་སྐྱོར་ག་དེ་སྦེ་འབད་ཡི་ཟེར་བ་ཅིན་གནམ་ལོ་2005-6དེ་ཅིག་ཁ་ལུ་ལྔ་དྲུག་བདུན་དེ་ཅིག་ཁར་འོང་ནི་མས་ལགས། ཨ་ནི་ཅིག་ལུ་མི་སེར་ཚུ་ལུ་ཏེ་ཆུ་ལི་ཊར་སྟོང་ཕྲག་ གསུམ་དང་བཞི་གི་བར་ན་འབད་མི་གི་ཏེ་ཌམ་ཅིག་ཉོ་སྦེ་མི་སེར་ཚུ་ལུ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲ་སྦེ་ང་བཅས་གནམ་ལོ་2022-3 ཁམས་ཅིག་ཁར་མས་ལགས། ང་ར་ནཱ་ཡིག་ཚང་ནང་འོང་འབདཝ་ད་ལུ་དེ་ཡང་མི་སེར་ཚུ་ལུ་ཏེ་ང་བཅས་ར་ཆུ་འཐོན་ས་མིན་འདུག་ཟེར་མནོ་སྟེ་གིས་སྦེ་ཆབ་ཀྱི་ཆུ་ཟེར་ཏེ་གིས་སྦེ་འཐུང་ནི་གི་དོན་ལས་ང་བཅས་ར་3000 འབད་མི་ཏེ་སིན་ཊེགསི་རེ་རེ་བཀྲམ་སྤེལ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ཅི་ད་རིས་ང་བཅས་ར་ཆུ་འཐེན་འཕྲུལ་འཁོར་འདི་ད་པམཔ་འདི་སྨོ་ལགས། འཕྲུལ་ཆས་འདི་ལག་ལེན་འཐབ་འབདཝ་ད་ལུ་དེ་ནང་ལུ་ད་ང་བཅས་ར་གི་གློག་རིག་གི་ད་ཁྲལ་འདི་ཚུ་ཏེ་མངམ་སྦེ་འཐོན་པའི་གི་ད་ལོ་རྒྱུས་ཚུ་ཡང་གོ་ཡི་མས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འཐོན་པས་ལགས། འདི་ཡང་ཅིན་ད་ད་རིས་རྒེད་འོག་གི་ཁ་ཐུག་ལས་སྦེ་གནངམ་ཨིན་ན་ཡང་ཁོ་ར་མི་སེར་འདི་ཚུ་གི་ཁ་ཐུག་ལས་འདི་ཁྲལ་འདི་ཁོ་ར་གིས་ར་སྤྲོདཔ་ཨིན་ན་འདི་ཚུ་ག་དེ་སྦེ་ཅིག་མཛད་དོ་ལགས། འདི་ཐད་ཁར་ལྷོདཔ་ད་ལུ་མ་གཞི་ང་མི་སེར་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ར་ཨིན་ཟེར་ཞུ་ནི་ལགས། མི་སེར་གཅིག་ཁར་ཐད་ཀར་འབྲེལ་བ་འཐབ་མ་ཚུགས་ཏེ་སྦེ་ར་འདི་ཚོགས་པ་གཅིག་ཁར་འབྲེལ་བ་འཐབ་སྟེ་ར་ཨིན་ཟེར་ཞུ་ནི་ལགས། འདི་ནང་ལུ་ད་ལྟོ་མི་སེར་ཚུ་གིས་སྤྱིར་བཏང་ཏེ་ཚོགས་པ་གིས་གསུང་མི་གནས་སྟངས་ཅིག་ཞུ་ད་འདྲཝ་ཅིག་འབད་བ་ཅིན་ཟླ་ངོ་རེ་ནང་ལུ་ཏེ་པམཔ་འདི་ར་མི་སེར་ཚུ་གི་ཧོངས་ལས་སྦེ་པམཔ་ཚར་གསུམ་གསུམ་དེ་རེ་བཏང་བཞི་བཞི་དེ་རེ་བཏང་དོ་ཟེར། འདི་ནང་ལུ་ཏེ་ཟླ་ངོ་རེ་རེ་ནང་ལུ་ཡོངས་བསྡོམས་ཀྱི་བིལ་འདི་ག་དེ་སྦེ་ཐོནམ་སྨོ་ཟེར་ད་འདྲཝ་ཅིག་འབད་བ་ཅིན་6000་6 དང་7 གྱི་བར་ན་ཐོནམ་མས་ཟེར་དེ་སྦེ་གསུངས་དེས་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་མི་སེར་ར་ལོངས་སྤྱོད་མི་འདི་ཐད་ཀར་མ་གཞི་གུང་པ་33གྱི་དོན་ལས་ཨིན་ལགས། ཨིན་ནི་འདི་ཨིནམ་ད་ལུ་ད་ལྟོ་སྐབས་སུ་བབ་པ་ར་ལག་ལེན་འཐབ་མི་ངེས་ཏིག་ལག་ལེན་འཐབ་མི་འདི་ག་དེམ་ཅིག་ཡོད་ཟེར་བ་ཅིན་ཏེ་ར་ད་ལྟོ་23ཡོད་ཟེར། འདི་ནང་ལུ་བགོ་བཤའ་རྐྱབ་ད་འདྲཝ་ཅིག་འབད་བ་ཅིན་ཏེ་ཟླ་ངོ་རེ་རེ་ནང་ལུ་གུང་རེ་རེ་ནང་ལས་ཏེ་150 དང་200 དེ་རེ་གི་སྦུག་ན་ཕོགཔ་མས་ཟེར། ཏེ་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་150 དང་200 གི་སྦུག་ན་འབད་ད་འདྲཝ་ཅིག་འབད་བ་ཅིན་མི་སེར་ཚུ་གིས་བཏབ་མ་ཚུགས་པའི་གནས་སྟངས་ཅིག་མིན་འདུག་པ་ལགས། ཏེ་མི་སེར་གུང་རེ་རེ་ནང་ལས་ཧ་ལམ་1000 རེ་ལས་བཏབ་དགོཔ་རེ་ཐོན་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདུག་ཟེར་མནོ་སྟེ་གིས་སྦེ་ཏེ་ད་ལྟོ་གནས་སྟངས་ཅིག་ག་དེ་སྦེ་ཐོནམ་མས་ག་ད་ཏེ་མི་སེར་ཚུ་གིས་བཏབ་ཚུགས་མས་ག་མི་ཚུགས་པའི་གནས་སྟངས་ཅིག་ད་ཟེར། གལ་སྲིད་ག་དེམ་ཅིག་གནམ་མེད་ས་མེད་པམཔ་འདི་གནམ་མེད་ས་མེད་ར་ཐོན་ད་འདྲཝ་ཅིག་འབད་བ་ཅིན་མི་ཊར་གྱི་བིལ་འདི་གནམ་མེད་ས་མེད་ར་ཐོན་ད་འདྲཝ་ཅིག་འབད་བ་ཅིན་ང་བཅས་རྒེད་འོག་བདག་སྐྱོང་ལུ་འབག་ཤོག་ཟེར། ང་བཅས་ཀྱིས་རྒེད་འོག་གི་ཁ་ཐུག་ལས་དེ་སྒྲིག་སྒྲིག་མ་ཚུགས་ཏེ་འབད་དེ་འབད་ས་ཅིག་རུང་ང་བཅས་ཞུ་ས་ས་གོ་ཅིག་ཡོད། འདི་ནང་ལུ་ཞུ་སྟེ་གིས་སྦེ་ང་བཅས་མི་སེར་ཚུ་ལུ་སྐྱིད་སྡུག་ཅིག་སེལ་བྱིན་གེ་ཟེར་དེ་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་གསར་སྒྲུབ་མ་དངུལ་གྱི་སྐོར་ལས་ཅིག་ད་ང་བཅས་ར་ད་རིས་ཏེ་རྫོང་ཁག་ཚོགས་འདུ་གི་གྲོས་གཞི་ནང་ལུ་ཅིག་ག་ཅི་ཟེར་ཏེ་འདུག་ཟེར་བ་ཅིན་ཏེ་ནཱ་འགྱུར་མེད་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ང་བཅས་ར་གསར་སྒྲུབ་ཀྱི་མ་དངུལ་འདི་ཏེ་བརྒྱ་ཆ་19 ཙམ་ཅིག་ཏེ་འདི་ནང་ལུ་སྤྱོད་དེ་གི་སྦེ་འདུག་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འཆར་ལོ་མཇུག་བསྡུ་ནི་གི་དོན་ལས་ཏེ་ཟླ་ངོ་གཉིས་གསུམ་དེ་ཅིག་ར་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གི་སྦེ་དེ་ཚུན་ཚོད་ར་ད་ང་བཅས་ར་གི་མ་དངུལ་འདི་ཚུ་ཏེ་ལག་ལེན་འཐབ་མ་ཚུགསཔ་ཨིན་ན་ཟེར་མི་ཅིག་ལགས། ལགས་སོ། དེའི་ཐད་ཁར་ཞུ་ད་འདྲཝ་ཅིག་འབད་བ་ཅིན་མ་གཞི་ང་བཅས་ར་ནཱ་རྒེད་འོག་གི་ཁ་ཐུག་ལས་སྦེ་ཏེ་མ་དངུལ་ལག་ལེན་འཐབ་མ་ཚུགས་ད་ཨ་ནི་ཚུ་ག་ནི་ཡང་མེན་ཟེར་ཞུ་ནི་སྦེ་ཨིན་ལགས་སོ། ཅིག་ང་བཅས་ར་རྫོང་ཁག་ཚོགས་འདུ་ཚོགས་པའི་ནམ་དུས་ནང་ལུ་ང་བཅས་ར་མ་གཞི་ལཱ་འདི་ཚུ་ཧ་ལམ་དབྱིན་ཟླ་བརྒྱད་པ་དགུ་པ་དེ་ཅིག་ཁར་ནང་ལས་འགོ་བཙུགས་སྦེ་ཧ་ལམ་དབྱིན་ཟླ་དང་པ་གཉིས་པ་དེ་ཅིག་ཁར་ཧ་ལམ་ལཱ་བརྒྱ་ཆ་ལས་ལཱ་ག་ར་70 80 90 ཨ་ནེམ་ཅིག་བཟོ་བའི་གྲལ་ཁར་ཨིན་ཟེར་ཞུ་ནི་ཨིན། དེའི་གནས་སྟངས་ཐད་ཁར་ལྷོདཔ་ད་ལུ་ཅིག་ག་ཅི་ཅིག་ང་བཅས་ར་ཁ་ཐུག་ལས་མ་འབདཝ་འདི་ཟེར་བ་ཅིན་ད་ལྟོ་རོགས་བིལ་བཙུགས་དགོཔ་ཚུ་མ་བཙུགས་པར་ཀོན་ཊེཀ་ཊར་ཚུ་གི་ཧོངས་ལས་བིལ་བཙུགས་དགོཔ་ཚུ་མ་བཙུགས་པར་འདི་བིལ་ཚུ་ཀི་ལེར་ག་ནི་ཡང་མ་འབདཝ་འདི་ཟེར་ཞུ་ནི་ཨིན་ལགས། ཅིག་ཨ་ནི་གིས་ཨིན་ཟེར་ཞུ་ནི་ཨིན་ལགས། གཉིས་པ་ཐད་ཁར་ལྷོདཔ་ད་ང་བཅས་ར་STP་ཏེ་ལས་འགུལ་ཆུང་བའི་མ་དངུལ་འདི་ང་བཅས་ད་ལྟོ་ཟླཝ་གསུམ་ས་རི་ད་ཅི་གསུང་དོ་བཟུམ་སྦེ་ང་བཅས་ར་ཇུན་ཀོ་ལོསི་ཟླཝ་དྲུག་ཟླཝ་མེན་པར་དབྱིན་ཟླ་དྲུག་པ་དེ་ཅིག་ཁར་སྒོ་བརྡབ་དགོ་པས་པ་ལགས། ཨ་ནི་འབདཝ་ད་ང་བཅས་ར་STP་གི་རི་ལེ་ཊེཌ་STP་གི་མ་དངུལ་འདི་ང་བཅས་ཟླཝ་དྲུག་པ་བསྡམ་དགོ་པས་མེན་པ་ལགས། ཨ་ནི་འབདཝ་ད་ལུ་འདི་གིས་ང་བཅས་ར་ལཱ་ད་ལྟོ་ཊེན་ཌ་རིང་འབད་ནི་ར་ད་ཙམ་ཅིག་འགོ་བཙུགས་དོ་ལགས། ཨ་ནི་འདི་གིས་ཅིག་ཨ་ནི་གི་བིལ་ཡང་ང་བཅས་ར་ག་ནི་ཡང་འབད་མ་ཚུགས་པ་དེ་ཟེར་ཞུ་ནི་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མ་དངུལ་ཁ་སྐོང་ཐོབ་སྟེ་ཡོད་པ་ལགས། ཨི་ཡུ་གི་མ་དངུལ་ང་བཅས་གནམ་གཤིས་འགྱུར་འགྲོས་ཀྱི་དོན་ལས་ཏེ་མ་དངུལ་ཚུ་ཐོབ་སྟེ་ཡོད་པ་ལགས། དེ་ཡང་ང་བཅས་ནམ་ནམ་ཟེར་ཟླཝ་དབྱིན་ཟླ་དྲུག་པ་ནང་ལུ་སྒོ་བརྡབ་དགོཔ་ག་ནི་ཡང་མེད། ཨ་ནི་འབདཝ་ད་ལུ་ཨ་ནི་གི་བིལ་ཚུ་ཡང་ང་བཅས་ག་ར་བསྡམ་མ་ཚུགས་པ་དེ་ཡོད་པ་ལགས། ཨ་ནི་འབད་ནི་འདི་གིས་ཁྱད་པར་ཆུང་ཆུང་ཨིན་ཟེར་ཞུ་ཁྱད་པར་ཆ་ཁྱབ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་གནས་སྟངས་ཐད་ཁར་ལྷོདཔ་ད་འདྲཝ་ཅིག་འབད་བ་ཅིན་ཧ་ལམ་ང་བཅས་བརྒྱ་ཆ་95 98་ཀྱི་དེ་ཅིག་དེ་ཧ་ལམ་མཇུག་བསྡུ་བའི་གྲལ་ཁར་ཨིན་ཟེར་ཨ་ནི་ཅིག་སྙན་ཞུ་ཞུ་ནི་སྦེ་ཨིན་ལགས། ད་ཅི་རྒེད་འོག་ནང་ལུ་ད་ང་བཅས་ར་གི་གཙོ་རིམ་འདི་ཚུ་བྲི་བའི་གི་ནམ་དུས་ལུ་ད་མི་སེར་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་བཅའ་མར་གཏོགས་ཏེ་གི་སྦེ་གྲོས་བསྟུན་ཅིག་ནཱ་བུ་གི་ཁ་ཐུག་ལས་ག་དེ་སྦེ་མཛད་དེ་གི་སྦེ་དེ་ལས་ཏེ་རྒེད་འོག་གི་ནང་ལུ་ད་ལས་སྣ་འདི་ཚུ་གི་དོན་ལས་གཙོ་རིམ་འདི་ཚུ་བྲི་དོ་ག་ཟེར་མི་ཅིག་ལགས། ལགས། མ་དངུལ་བགོ་བཀྲམ་དང་ཏེ་ལས་སྣ་གཙོ་རིམ་གྱི་ཐད་ཁར་ལྷོདཔ་ད་ལུ་དང་པ་ར་ང་བཅས་ར་ནཱ་གཙོ་རིམ་བྲི་ནི་གི་དུས་ཚོད་རནམ་ཅིག་ང་བཅས་རྒེད་འོག་ཁ་བདག་སྐྱོང་གི་ཧོངས་ལས་སྦེ་ཏེ་ཁྱབ་བསྒྲགས་ཅིག་བཏང་ནི་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་ཁྱབ་བསྒྲགས་འདི་ཡང་ཏེ་ཚོགས་པ་བརྒྱུད་དེ་གི་སྦེ་མི་སེར་ཚུ་ལུ་བཏང་སྟེ་ འདི་ཡང་ཏེ་ཚོགས་པ་གི་དབུ་བཞུགས་ཐོག་ལུ་སྦེ་ཏེ་ང་བཅས་ར་ཆེད་སུ་སྤྱི་འོག་གི་ཐད་ཁར་ལྷོདཔ་ད་ལུ་ཏེ་གཙོ་རིམ་བཟུང་དགོཔ་ག་ཅི་ཡོད་ག་འདི་ནང་ལུ་ཚོགས་པ་གི་རྒྱབ་སྐྱོར་ཐོག་ཁ་ལས་སྦེ་མི་སེར་དང་ཚོགས་པ་བསྟུན་གྲོས་རྐྱབ་སྟེ་གི་སྦེ་ཏེ་གཙོ་རིམ་ཚུ་བཟུང་འབག་ཤོག་ཟེར་ང་བཅས་ཁ་ཐུག་ལས་ཁྱབ་བསྒྲགས་ཅིག་བཏང་ནི་ཡོད་ཟེར་ཞུ་ནི་ལགས། དེ་བཏངམ་བཞིན་དུ་ཏེ་ཚོགས་པ་ཚུ་གི་ཧོངས་ལས་ཏེ་མི་སེར་ཚུ་གཅིག་ཁར་གྲོས་བསྟུན་སྦེ་གཙོ་རིམ་ཚུ་བཟུང་སྟེ་སྤྱི་འོག་གི་གནས་ཚད་ནང་ལུ་གཙོ་རིམ་ཅིག་བཟུང་སྟེ་གི་སྦེ་ང་བཅས་རྒེད་འོག་གི་གནས་ཚད་ནང་འབག་འོང་དོ་ཟེར་ཞུ་ནི་སྦེ་ལགས། ཏེ་ང་བཅས་རྒེད་འོག་གི་གནས་ཚད་ནང་འབག་འོང་། ཏེ་ང་བཅས་རྒེད་འོག་གི་གནས་ཚད་ནང་གཙོ་རིམ་ཅིག་བཟུང་དོ་ཟེར་ཞུ་ནི་སྦེ་ལགས། རྒེད་འོག་གི་གནས་ཚད་ནང་གཙོ་རིམ་བཟུང་དགོ་མི་འདི་ང་བཅས་ར་རྒེད་འོག་གི་ནང་འཛིན་མ་དངུལ་འདི་ཚད་ཅིག་ལས་བརྒལ་མིན་འདུག་པ་ལགས། ཏེ་སྤྱི་འོག་གི་མི་སེར་ཚུ་གིས་ཞུ་བ་དང་གཙོ་རིམ་བཟུངམ་ད་འདི་ཏེ་ཁག་ཆེཝ་གི་ནང་ལས་ཁག་ཆེཝ་འོང་སྟེ་ར་འབད་ཟེར་ཅི་རུང་ར་ད་ལས་སྣ་གཉིས་གསུམ་བཞི་དེ་ཅིག་རེ་འོང་མས་པ་ལགས། ཨ་ནི་འབདཝ་ད་ང་བཅས་རྒེད་འོག་གི་གནས་ཚད་ནང་ལྷོདཔ་ད་ལུ་དེམ་ཅིག་བཙུགས་ཐབས་རྩ་ལས་ར་མིན་འདུག་ཟེར་ཞུ་ནི་ཨིན་ལགས། ཏེ་མི་སེར་ཚུ་ལུ་མི་བྱིན་ཟེར་ཨ་ནི་སྦེ་རྩ་ལས་ར་མེན། ཨིནམ་ད་ལུ་ང་བཅས་ར་ཁ་ཐུག་ལས་ཏེ་རྒེད་འོག་གི་ང་བཅས་ར་ནང་འཛིན་འདི་ག་ཅི་ལས་ཉུང་ཉུང་ཨིན་འདི་གིས་ང་བཅས་གཙོ་རིམ་བཟུངམ་ད་ལུ་ཏེ་མ་དངུལ་འདི་ཚད་ཅིག་ལས་བརྒལ་མེན་འདི་གིས་ང་བཅས་གཙོ་རིམ་བཟུང་དགོ་པས་པ་ལགས། གཙོ་རིམ་བཟུངམ་ད་ལུ་རྒེད་འོག་གི་གནས་ཚད་ནང་ལུ་ཕྱི་གསལ་ནང་གསལ་རྐྱབ་དགོ་པས་འབདཝ་ད་ལུ་ཏེ་ལ་ལུ་ཟག་ལི་ཡང་ལ་ལུ་འདི་མ་ཐོབ་པའི་གྲལ་ཁར་ཡང་འགྱོཝ་མས་ཟེར་ཞུ་ནི་ལགས། དེ་ནང་ལུ་རྒེད་འོག་གི་གནས་ཚད་ཁར་འབད་དེ་འབད་རུང་ར་ཏེ་ཁག་ཆེ་ག་ཅི་འདུག་ག་མི་སེར་ཚུ་ཕན་ཐོགས་ག་ཅི་གིས་ཐོགས་ནི་མས། ཕན་ཟེརཝ་ད་ལུ་མ་པ་ཡུན་ཐག་རིངམོ་གི་ཡང་བལྟ་དགོཔ་ཅིག་འདུག། ད་ལྟོ་གི་གནས་སྟངས་ཡང་བལྟ་དགོཔ་ཅིག་འདུག། ཨ་ནི་ང་བཅས་ཀྱིས་འདི་དབྱེ་བ་གཉིས་ཕྱེ་སྟེ་གི་སྦེ་ཏེ་ང་བཅས་གཙོ་རིམ་བཟུང་སྟེ་གི་སྦེ་དེ་སྦེ་འབད་དོ་ཟེར་ཞུ་ནི་སྦེ་ལགས་སོ། ད་ཅི་དང་ཞག་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཏེ་ག་ཅི་ཐོན་ཏེ་གི་འདུག་ཟེར་བ་ཅིན་གོང་འཕེལ་གྱི་གནང་སྦྱིན་གྱི་མ་དངུལ་འདི་ཚུ་སྤྱོད་པའི་གི་སྐབས་ལུ་ད་འདི་ནང་ལུ་མང་ཤོས་ཅིག་ཏེ་ཟད་འགྲོ་འདི་ཏེ་ང་བཅས་ར་ཆོས་དང་ལམ་སྲོལ་དེ་ལས་སོ་ནམ་ཞིང་ལམ་ནང་ལས་ཕར་བཏང་སྟེ་གི་སྦེ་འདུག་ཟེར། གཞན་དེ་ཅིག་གིས་འབད་བ་ཅིན་ད་ང་བཅས་ར་འབབ་ཁུངས་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་བཏང་དགོ་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་མཛད་ཅི་ག་ཟེར་མི་ཅིག་ལགས། ནཱ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན། ལགས་སོ། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་བ་ཅིན་ཁག་གཉིས་སྦེ་དཔེ་སྦེ་ཞུ་གེ་ཟེར་ཞུ་ནི་ཨིན་ལགས། དང་པ་ཟེརཝ་ད་ང་བཅས་ར་ཏེ་རྩིས་ཞིབ་ཀྱི་ཞིབ་ཐོ་དང་འཁྲིལཝ་ད་ལུ་ཏེ་ང་ཆེ་ཕྱོགས་ཀྱི་ལས་རིམ་ནང་འབད་དགོ་མི་འདི་ཡང་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་ནཱ་འགྱུར་མེད་རྒེད་འོག་བཟུམ་ཅིག་འབད་བ་ཅིན་ཏེ་མང་གི་ལྷ་ཁང་ཅིག་ར་ཨིན་ལགས། ཏེ་སྒེར་གྱི་ལྷ་ཁང་ནང་འདི་ང་བཅས་རྒེད་འོག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་མ་དངུལ་འདི་རྒྱབ་སྐྱོར་བཏང་ཐབས་རྩ་ལས་ར་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་མང་གི་ལྷ་ཁང་ཅིག་འདི་ནང་ལུ་ང་བཅས་ར་ད་ཅི་གོང་ལས་ཞུ་དོ་བཟུམ་སྦེ་རྒེད་འོག་གི་གནས་ཚད་ནང་ལུ་ང་བཅས་ར་ལས་རིམ་འབད་དགོཔ་ཆེ་ཕྱོགས་ཀྱི་ལས་རིམ་འབད་དགོཔ་ཁག་ཆེཝ་གསུམ་ཡོད་ཟེར། ཏེ་ཁག་ཆེཝ་གསུམ་འབད་ནི་གི་དོན་ལས་ཏེ་ང་བཅས་ར་གཞི་རྟེན་མཁོ་ཆས་དང་ཏེ་སྒྲུབ་དགོཔ་ག་ར་ང་བཅས་ར་ལྷ་ཁང་ཅིག་ནང་ར་ཨིན་ལགས། དེ་འབདཝ་ད་ལུ་ང་བཅས་ར་ཧེ་མ་ནས་ཕམ་བཟང་པོ་ཚུ་གིས་ཡོད་རུང་མེད་རུང་ལྷ་ཁང་གཅིག་ཙམ་ཅིག་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ལས་རིམ་འདི་བཟུམ་སྦོམ་འོངམ་ད་ལུ་འབད་ག་ནི་ཡང་འབད་མི་ཚུགས་པས་ལགས། ང་བཅས་མི་སེར་ཚུ་ལུ་ག་ར་ལེགས་ཤོམ་སྦེ་འབད་ཚུགས་ནི་མི་སེར་ཚུ་ལུ་བལྟ་རྒྱ་མཐོང་རྒྱ་ལེགས་ཤོམ་སྦེ་ཐོན་བཅུག་ནི་རོགས་རྒནམ་ཚུ་འོངམ་ད་ལུ་ང་བཅས་ར་འབད་དགོཔ་བཅའ་དགོཔ་ག་ར་འབད་ནི་གི་དོན་ལས་ང་བཅས་ར་གཞི་རྟེན་མཁོ་ཆས་སྒྲུབ་དགོཔ་ཅིག་འདི་ལྷ་ཁང་ནང་ཨིན་མས་པ་ལགས། ད་ལྟོ་སྐབས་སུ་བབ་པ་མ་གཞི་འཆར་གཞི་13པ་ནང་ལུ་ཡང་འབད་དགོཔ་ཧ་ལམ་ཅིག་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འཆར་གཞི་12པ་བཟུམ་ཅིག་ར་འདི་འབད་མི་དགོ་དོ། ཧ་ལམ་འཆར་གཞི་13པ་གི་ཏེ་མ་དངུལ་བརྒྱ་ཆ་30དེ་ཅིག་འདི་ཡར་བཏང་དགོཔ་བཟུམ་ཅིག་སྦེ་ར་དེ་སྦེ་མཐོངམ་མས་ཟེར་ཞུ་ནི་ཨིན་ལགས། ཏེ་ཅིག་ཏེ་ང་བཅས་ར་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་ང་བཅས་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་དོ་འདྲཝ་ཅིག་འབད་བ་ཅིན་ཏེ་མཐའ་ཟུར་གྱི་རྒེད་འོག་ཅིག་འབདཝ་ལུ་བརྟེན་ཏེ་གིས་སྦེ་ཏེ་མ་གནམ་ལོ་2014 13དེ་ཅིག་ཁ་ལས་ཀྱི་ཏེ་སྣུམ་འཁོར་གྱི་ལམ་ཚུ་མ་ལྷོད་ཟེར་ཞུ་ནི་ཨིན་ལགས། ཏེ་ང་བཅས་འཆར་གཞི་11པ་འབད་དེ་འབད་རུང་ར་གནམ་ལོ་2011ལས་ཏེ་འགོ་ 11 དང་ 16 གི་ཁམས་ཅིག་ཁར་འགོ་བཙུགས་འབདཝ་ད་ལུ་མ་དངུལ་ཚུ་ག་དེ་སྦེ་དེ་ག་ཡང་ང་བཅས་ཞུ་མི་ཤེས་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་རྒེད་འོག་ལྟེ་བ་གི་ལམ་ཚུན་ཚོད་ང་བཅས་རྫོང་ཁག་གི་རོཌ་རྫོང་ཁག་རོཌ་ཟེར་ཞུ་མས་པ་ལགས། ད་ལྟོ་ཏེ་རྒེད་འོག་ལྟེ་བ་གི་ལམ་འདི་གནམ་ལོ་ཉིས་སྟོང་ཏེ་ཨ་ནེམ་ཅིག་ཁར་ལྷོད་སྦེ་འབདཝ་ད་ལུ་ཏེ་ང་བཅས་ར་སྤྱི་འོག་ཁག་དང་དེ་ལས་གཡུས་སྒོ་ཁག་ཚུ་ནང་ལས་ཕར་ལམ་ག་ནི་ཡང་སེལ་མ་ཚུགས་པས་ལགས། ཨ་ནི་སྦེ་འབདཝ་ད་ལུ་འཆར་གཞི་12པ་ནང་དེ་སྦེ་ས་གནས་གཞུང་གི་རོགས་འགོ་ཁྲིདཔ་ཚུ་གིས་ཐུགས་རིག་མཁྱེན་ནི་དེ་གིས་ཏེ་གཙོ་རིམ་ཚུ་བཟུང་སྟེ་གིས་སྦེ་ཏེ་མི་སེར་ཚུ་གི་ཁ་ཐུག་ལས་འབད་རུང་ཞུ་བ་འདི་ནང་འབད་དེ་གིས་སྦེ་ཏེ་ང་བཅས་གཙོ་རིམ་བཟུང་སྟེ་གིས་དེ་སྦེ་འབད་འབདཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཏེ་ག་རི་ལམ་གྱི་ཐད་ཁར་སོ་ནམ་ཞིང་ལམ་ཚུ་ཐོན་ཏེ་གིས་སྦེ་ད་མི་སེར་ཚུ་ལུ་ཕན་ཐོགས་ནི་མས་ག་ཟེར་བ་ཅིན་ཕན་བརྒྱ་ཆ་ལས་བརྒྱ་ཆ་བརྒྱ་སྦེ་ར་ཐོགས་དོ་ཟེར་ཞུ་ནི་ཨིན། ག་དེ་སྦེ་ཐོགས་དོ་ཟེར་བ་ཅིན་ད་ལྟོ་ང་བཅས་ར་འབབ་ཁུངས་ད་ཅི་གསར་གྱི་ཏེ་ནཱ་ལས་འབབ་ཁུངས་ཕྱེ་བའི་ཨ་ནི་སྐོར་ལས་གསུངས་དེས་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ནཱ་འབབ་ཁུངས་ཕྱེ་བའི་གི་ཏེ་ལཱ་འབད་ནི་དེ་ལས་གཞན་འདི་འབད་ཚུགསཔ་ག་ནི་ཡང་མེད་ཟེར་ཞུ་ནི་ཨིན་ལགས། ང་བཅས་ནཱ་འབད་ཚུགསཔ་མེདཔ་འདི་མེན། ད་ལྟོ་འབད་འཕྲོ་ར་ག་ཅི་ཡོད་ཟེར་བ་ཅིན་ང་བཅས་ར་ནཱ་ཐོན་ཁུངས་ར་ཚལ་ལུ་ཅིག་ར་ཨིན་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་མི་སེར་ཚུ་ཚལ་ལུ་གི་དུས་ཚོད་ནང་ལུ་ཚལ་ལུ་ཚུ་ཚོང་འབྲེལ་འཐབ་ནི་གི་དོན་ལས་ག་རི་ལམ་དགོ་པས། ཏེ་མི་སེར་ཚུ་སྨན་ཁང་འོང་ནི་ཨ་ལུ་སློབ་གྲྭ་འབག་ནི་ཏེ་འབད་དགོཔ་གཞན་ ག་ཅི་ཡོད་དེ་འབད་རུང་ག་ལམ་འདི་དགོ་པས་པ་ལགས། ཨ་ནི་འབད་ནི་དེ་གིས་ཏེ་གཙོ་རིམ་ཅིག་བཟུང་སྟེ་གི་སྦེ་དེ་སྦེ་འབད་འབདཝ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ང་བཅས་འཆར་གཞི་13པ་གི་ཐད་ཁར་ད་ལྟོ་ང་བཅས་འཆར་གཞི་13པ་ལོ་ངོ་གཉིས་པ་དང་ཏེ་དང་པ་འདི་ཧ་ལམ་བཟོ་ནི་འབད་དོ། ཏེ་གཉིས་པ་གི་ཐད་ཁར་ལྷོདཔ་ད་འབད་རུང་ག་ལམ་རེ་རེ་གཉིས་ནང་གཙོ་རིམ་བཟུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་གཙོ་རིམ་བཟུང་དགོ་མི་འདི་ཡང་ཧེ་མ་འཆར་གཞི་12པ་ནང་གཙོ་རིམ་བཟུང་བཞག། དེ་ནང་ཏེ་མ་དངུལ་གྱིས་འགབ་མ་ཚུགས་པར་ཏེ་འཕྲོ་མཐུད་སེལ་དགོཔ་ཧ་ལམ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་འཕྲོ་མཐུད་སེལ་ནི་གི་དོན་ལས་ང་བཅས་དེ་སྦེ་བཞག་སྟེ་གི་སྦེ་ཡོད་ཟེར་ཨ་ནི་ཅིག་ཞུ་ནི་སྦེ་ཨིན། ད་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་རྒེད་འོག་གི་ཏེ་གནས་ཚད་ནང་ལུ་ཏེ་མི་སྡེ་འགོ་ཁྲིདཔ་འདི་ཚུ་ག་འབད་དེ་གི་སྦེ་ཞུ་རུང་ཏེ་ང་བཅས་ར་ཏེ་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་འབྲི་ལྷག་ཤེས་ཡོན་ཅིག་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་རྒེད་འོག་ནང་ལུ་འོང་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ལེ་ཤ་ཅིག་ར་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་ཕྱག་ལཱ་མཛད་དགོཔ་ག་ཅི་ག་ཅི་ར་ཐོན་མས་ག། དེ་དང་འབྲེལ་ཏེ་གི་སྦེ་ར་དེ་ལས་ཅིག་ད་རེས་འབྲི་ལྷག་ཤེས་ཡོན་ཡོད་མི་འདི་གིས་ང་བཅས་ར་འདི་ཚུ་ཕྱག་ལཱ་མཛད་ཚུགས་པས་ག་ཟེར་མི་ཅིག་ལགས། ཡང་ཅིན་ཤེས་ཡོན་ཡོད་མི་ཅིག་ར་དགོ་ནི་བཟུམ་ཅིག་ཚོར་མས་ག། ནཱ་གིས་བསམ་འཆར་ཅིག་གསུང་གནང་ཟེར་ཞུ་གེ་ལགས། མ་གཞི་ཏེ་ང་བཅས་ར་འབྲི་ལྷག་ཤེས་ཡོན་ཅིག་གིས་འདི་མི་བཏུབ་པས་ཟེར་ར་ང་རའི་ཁ་ཐུག་ལས་འདི་དེ་སྦེ་ར་ཞུ་ནི་ཨིན་ལགས། ཏེ་མི་བཏུབ་པས་ཟེར་ཞུ་དགོ་མི་འདི་ཡང་མ་གཞི་ཧེ་མ་ས་གནས་གཞུང་ཐེངས་དང་པ་དང་གཉིས་པ་ཐད་ཁར་ལྷོདཔ་ད་འདི་ཧ་ལམ་ཅིག་འདི་བཏུབ་དོ་འོང་ཟེར་དེ་སྦེ་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ས་གནས་གཞུང་ཐེངས་གསུམ་པ་གི་གསུམ་པ་དང་ཨ་ནི་ལས་ཕར་ད་འདི་ཨ་ཙི་ཅིག་འདི་འབྲི་ལྷག་ཤེས་ཡོན་ཅིག་གིས་འདི་མི་བཏུབ་ནི་བཟུམ་སྦེ་ར་ང་ར་འདི་བསམ་འཆར་དེ་སྦེ་ར་ཨིན་ཟེར་ཞུ་ནི་སྦེ་ཨིན། དེ་ཡང་ག་དེ་སྦེ་ཞུ་དོ་འདྲཝ་ཅིག་འབད་བ་ཅིན་དེང་སང་འགྱུར་བ་དང་འཁྲིལ་ཏེ་གི་སྦེ་ད་དེང་འཕྲུལ་རིག་འདི་ཡར་རྒྱས་འགྱོ་སྟེ་ར་འོང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་འབྲི་ལྷག་ཤེས་ཡོན་ཟེར་ད་རུང་ང་བཅས་ར་འབྲི་ལྷག་ཤེས་ཡོན་འདི་ག་ར་རྫོང་ཁག་ནང་ཨིན་པས་ལགས། ཨ་ནི་རྫོང་ཁག་ནང་ཅིག་ཆོས་རྒྱུགས་རྐྱབ་སྦེ་ཨ་ནི་པཱས་ཐོནམ་ཅིག་གིས་འདི་རྩ་ལས་ར་མི་བཏུབ་པས། ད་ཡོངས་འབྲེལ་གྱི་ཐོག་ལས་སྦེ་ལཱ་འབད་དགོཔ་ག་ཅི་ག་ཅི་བཟུམ་ཅིག་ར་ཐོནམ་མས་ལགས། རྒེད་འོག་གི་གནས་ཚད་ནང་ལུ། ཡོངས་འབྲེལ་གྱི་ཐོག་ལས་ང་བཅས་ལཱ་འབད་འབདཝ་ད་ལུ་ཅིག་ད་ལྟོ་འདི་ས་ཁྲི་བཏབ་ནི་ཡང་ཡོངས་འབྲེལ་དུ་བཏབ་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་མི་ཁྲི་བཏབ་ནི་ཡང་ཡོངས་འབྲེལ་དུ་བཏབ་དགོ། ཏེ་ང་བཅས་ར་ནགས་ཚལ་དང་འབྲེལ་བའི་ཏེ་ལཱ་འབད་དེ་འབད་རུང་ཡོངས་འབྲེལ་ནང་སྦེ་འབད་དགོ་ཟེར་ཞུ་ནི་ལགས། ཏེ་ཡོངས་འབྲེལ་ནང་འོང་སྦེ་ག་ར་ག་ར་ཨིང་སྐད་ཐོག་ཁར་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འོང་སྦེ་འབདཝ་ད་ལུ་ཏེ་འབྲི་ལྷག་ཤེས་ཡོན་ཅིག་གིས་འདི་ལག་ལེན་འཐབ་ཚུགས་པ་འདི་ལཱ་ཁག་བཏང་འོང་ཟེར་ཨ་ནི་ཅིག་ང་རའི་ཁ་ཐུག་ལས་བསམ་འཆར་དེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཡང་ཅིན་འབྲི་ལྷག་ཤེས་ཡོན་ཡང་བཞག་སྦེ་དེའི་ཐོག་ཁ་ལུ་ང་བཅས་ར་ཨིང་སྐད་ཀྱི་ཏེ་ཆོས་རྒྱུགས་ཅིག་ཡང་རྐྱབ་ནི་ཡོད་དོ་འདྲཝ་ཅིག་འབད་བ་ཅིན་འདི་གིས་ཅིག་ཁྱད་པར་ཅིག་བཟོ་མི་ཚུགས་ག་ཟེར། ཏེ་མི་སེར་ཚུ་ལུ་ཏེ་ཞབས་ཏོག་ཞུ་ནི་གི་ཡང་ཏེ་གལ་སྲིད་ག་དེམ་ཅིག་སྦེ་འབྲི་ལྷག་ཤེས་ཡོན་ཅིག་འབྲི་ལྷག་ཤེས་ཡོན་གྱི་ཐོག་ཁར་ཨིང་སྐད་ཀྱི་ཤེས་ཚད་ཅིག་ཡོད་མི་ཅིག་ཏེ་མི་སེར་ཚུ་གི་ཁ་ཐུག་ལས་གདམ་འཐུ་འབད་དེ་འབད་དོ་འདྲཝ་ཅིག་འབད་བ་ཅིན་ཏེ་གལ་སྲིད་ག་དེམ་ཅིག་སྦེ་གདམ་འཐུ་གྲུབ་སྟེ་འབད་དེ་འབད་བ་ཅིན་ཏེ་མི་སེར་ཚུ་ལུ་ཞབས་ཏོག་ཞུ་ནི་ཡང་ག་ནི་ལས་འཇམ་འཇམ་མས་པ་ལགས། ཨ་ནི་སྦེ་འབདཝ་ད་ལུ་འབྲི་ལྷག་ཤེས་ཡོན་འདི་འདི་ནང་འདི་ནི་ལས་འབྲི་ལྷག་ཤེས་ཡོན་རྫོང་ཁག་ཅིག་ནང་འདི་མི་བཏུབ་པས་ཟེར། འདི་དང་འདྲཝ་སྦེ་ཏེ་ཨིང་སྐད་ཅིག་ནང་ཡོད་དོ་འདྲཝ་ཅིག་འབད་བ་ཅིན་འདི་གིས་ཅིག་སྟབས་བདེ་ནི་བཟུམ་ཅིག་སྦེ་ང་ར་བསམ་འཆར་ཅིག་དེ་སྦེ་ཨིན་ཟེར་ཞུ་ནི་སྦེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་རྒེད་འོག་ལ་ལུ་ནང་ལུ་བཟུམ་ཅིག་འབད་བ་ཅིན་ད་གུང་སྟོང་གི་ཏེ་དཀའ་ངལ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་རིས་ནཱ་ད་ཁྱེད་ར་གི་འགྱུར་མེད་རྒེད་འོག་ནང་བཟུམ་ཅིག་འབད་རུང་ར་ཏེ་གུང་སྟོང་དང་འབྲེལ་བའི་གི་དཀའ་ངལ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་འདི་ནང་ལུ་ལ་ལུ་ཏེ་ང་བཅས་ར་གི་ཕམ་རྒན་རྒན་རྐྱབ་ཅིག་ལུ་ཏེ་འདི་ནང་ལུ་ཏེ་ན་གཞོན་འདི་ཚུ་ཏེ་ལཱ་འབད་མི་ཡང་མེདཔ་སྦེ་ཏེ་འདི་ཚུ་ཡོད་པའི་གི་གནས་སྟངས་ཡང་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རིས་ཁྱེད་ནཱ་འགྱུར་མེད་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་ར་ནཱ་འགྱུར་མེད་རྒེད་འོག་ལུ་བཟུམ་ཅིག་འབད་དོ་འདྲཝ་ཅིག་འབད་བ་ཅིན་ད་ལྟོ་གུང་སྟོང་གི་ཐོག་འདི་as of2024གི་འབད་དོ་འདྲཝ་ཅིག་འབད་བ་ཅིན་ཏེ་གུང་སྟོང་འདི་49ཡོད་པའི་གྲས་ཁར་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་བསམ་འཆར་ཅིག་ཨིན། དེ་སྦེ་གུང་སྟོང་ཡོད་དགོ་མི་འདི་ཡང་ཅིག་ང་བཅས་ར་ནཱ་གོང་ལས་ཞུ་དོ་བཟུམ་སྦེ་འགྱུར་མེད་རྒེད་འོག་ལུ་འདི་ད་ཅི་སྤྱི་འོག་ལྔ་ཡོད་ས་ནང་ལས་བཞི་ནང་ཆུ་མེད་པའི་དཀའ་ངལ་ཆེ་ཤོས་ཅིག་སྦེ་ཡོད་པའི་ལོ་རྒྱུས་ཅིག་ཞུ་ཡི་པ་ལགས། ཨ་ནི་སྦེ་འབདཝ་ད་ལུ་ཅིག་ཨ་ནི་ལས་བརྟེན་ཏེ་གིས་སྦེ་དེ་སྦེ་གུང་སྟོང་ཡོད་པའི་གུང་སྟོང་ཐོནམ་མེན་ན་ཟེར་ཨ་ནི་ཅིག་ཡང་མནོ་བསམ་བཏངམ་མས་ཟེར་ཞུ་ནི་ཨིན་ལགས། ཅིག་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་ད་ཅི་གོང་ལས་སར་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་ན་གཞོན་ཨ་ལོ་ཚུ་འདི་ཏེ་ཆོས་ཡོན་ཏན་ཅིག་ལྷབ། སློབ་རིམ་12པ་15པ་ཏེ་སློབ་རིམ་12པ་ཏེ་མཐོ་རིམ་གྱི་ཤེས་ཚད་ཅིག་ལྟ། ཏེ་སློབ་རིམ་10པ་ཅིག་ལྟ་སྦེ་ཏེ་གཡུས་ཁར་ལོག་འོང་ནི་གི་སྤྲོ་བ་ཅིག་མིན་འདུག་པ་ལགས། ཨ་ལོ་གཞོནམ་འབད་ནི་དེ་གིས་ཏེ་རོགས་ཕྱི་ཁར་ར་འགྱོཝ་མས་ཟེར་ཞུ་ནི་ཨིན་ལགས། ཕྱི་ཁར་ཟེརཝ་ད་ར་རོགས་ས་གནས་རྒྱལ་ས་ལྟེ་བ་ལས་ཕར་ཏེ་ཕྱི་ཁར་ལཱ་འཆམ་འཆམ་རེ་འབད་སྦེ་དེ་སྦེ་སྡོདཔ་མས་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་གུང་སྟོང་འདི་ཐོན་པའི་དེ་གིས་དེ་ལས་བརྟེན་ཏེ་གིས་སྦེ་གུང་སྟོང་ཐོནམ་མེན་ན་ཟེར་མནོ་བསམ་ཅིག་ཡང་བཏངམ་མས་ཟེར་ཞུ་ནི་ཨིན་ལགས། དེ་ཨིན་ཏེ་ར་འབད་ས་ཅི་རུང་ད་ ང་བཅས་ར་ཏེ་ན་གཞོན་ཨ་ལོ་ཚུ་གིས་འབད་དེ་འབད་ས་ཅིག་རུང་ཐུགས་བཞེད་རྒྱ་ཆེ་ས་ལས་གནང་དོ་ཡོདཔ་འོང་ནི་མས་ཟེར་ཞུ་ནི་ལགས། ད་ཨ་ལོ་སློབ་རིམ་12པ་དང་ཏེ་སློབ་རིམ་རོགས་མཐོ་རིམ་སློབ་གྲྭ་ལྟ་མི་ཚུ་འདི་དེ་སྦེ་གཡུས་ཁར་འོང་སྦེ་སྡོད་ས་ང་བཅས་ར་ནཱ་གནས་སྟངས་བཟུམ་ཅིག་འབད་བ་ཅིན་མི་འགྱོ་ཟེར་ཞུ་ནི། སློབ་རིམ་10པ་དང་སློབ་རིམ་12ཅིག་ལྟ་སྦེ་དེ་ལས་ང་བཅས་གཡུས་ཁར་འོང་སྦེ་ཏེ་རོགས་ཕན་ཐོགས་པའི་ལཱ་ཅིག་འབད་ས་དེ་སྦེ་མཐོངམ་མས་ཟེར་ཞུ་ནི་ལགས། ཕན་ཐོགས་པའི་ལཱ་ཅིག་ག་ཅི་ཅིག་འབད་ས་མཐོངམ་མས་ཟེར་བ་ཅིན་ང་བཅས་ར་ནཱ་འགྱུར་མེད་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ཁག་ཆེཝ་གཙོ་བོ་བརྟེན་ས་ཅིག་ར་ད་ལྟོ་ཚེ་ལུ་ཤིང་འདི་ཨིན་པས་ལགས། ཏེ་ཨ་ནི་གི་ལཱ་ཚུ་འབད་འབད་རུང་སྤྲོ་བ་སྐྱེ་ས་ཅིག་དེ་སྦེ་མཐོངམ་མས་ཟེར་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་སྐབས་ཅིག་ར་ཏེ་མཐོ་རིམ་ཤེས་ཚད་ཅིག་མཐར་འཁྱོལ་དེ་ལས་ལོག་སྟེ་ནཱ་རྒེད་འོག་ནང་ལུ་ཕྱག་ཕྱིད་ཞུ་ནི་སྦེ་ཏེ་འོང་བཙག་འཐུ་འདི་ཚུ་གྲུབ་ཕྱག་ལཱ་མཛད་པའི་གི་ནམ་དུས་ལུ་ད་ནཱ་གི་ཁ་ཐུག་ལས་ད་གཞུང་ལས་གནང་མི་གི་འཆར་དངུལ་གུ་རྐྱངམ་ཅིག་ཏེ་ཕྱག་ལཱ་མཛད་ནི་མེན་པར་འབད་ཞིནམ་ལས་སོ་སོ་ཐེབས་ཅིག་ད་རིས་ནཱ་ཏེ་ཤེས་ཡོན་ཅིག་ཡོད་པའི་འབདཝ་ད་ལུ་ག་ཅི་འདྲཝ་ར་འབད་ཚུགས་པས་ལགས། མི་སེར་ལུ་ཞབས་ཏོག་གི་ཐད་ལས་འབད་རུང་འདྲ་ག་ཅི་གི་ཐད་ལས་འབད་རུང་སོ་སོ་ཐེབས་ཅིག་འབད་ཚུགས་པས་ག་ཟེར་མི་ཅིག་ལགས། ཞབས་ཏོག་གི་ཐད་ཁར་ལྷོདཔ་ད་ལུ་གཞན་ནཱ་ར་རྒེད་འོག་གི་ནང་བཞིན་གྱི་སྐོར་ལས་འདི་ནཱ་ཞུ་དགོཔ་ཅིག་ཡང་མིན་འདུག། ཏེ་གཞན་སྤྱིར་བཏང་ཞབས་ཏོག་ཞུ་དགོཔ་འདི་ལྷན་ཁག་དགུ་གི་ཏེ་ལཱ་འདི་ང་བཅས་ནཱ་རྒེད་འོག་བདག་སྐྱོང་གི་ཧོངས་ལས་སྦེ་འབག་དགོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་དཔེ་ཆ་ཅིག་བལྟ་སྦེ་ཏེ་རོགས་ཡར་ལས་འོངམ་ད་བཀའ་རྒྱ་འོང་སྟེ་འབད་རུང་ར་ཁྱབ་བསྒྲགས་འོང་སྟེ་འབད་རུང་ར་ཏེ་ཨིང་སྐད་ཀྱི་ཐོག་ཁ་ལས་འོངམ་མས་པ་ལགས། ཏེ་ཨ་ནི་འོང་མི་ཚུ་ཡང་ང་བཅས་ཀྱིས་ཏེ་གོ་བ་ལེན་ཏེ་གིས་སྦེ་མི་སེར་ཚུ་ལུ་འཕྲལ་མགྱོགས་སྦེ་ར་ཞབས་ཏོག་ཚུ་ཡང་ཕུལ་ཚུགས་པས་ཟེར་ཞུ་ནི་ལགས། གོ་བ་བརྡ་སྤྲོད་འབད་དགོཔ་ཚུ་ཡང་ཏེ་ང་བཅས་ག་ལུ་ཡང་དྲི་མ་དགོ་པར་ང་བཅས་ར་ཤེས་ཏེ་གིས་སྦེ་དེ་ནང་ལུ་ང་བཅས་ཀྱིས་མི་སེར་ཚུ་ལུ་གོ་བ་བརྡ་སྤྲོད་ཅིག་ག་དེ་མགྱོགས་མགྱོགས་ཅིག་འབད་ཚུགས་པས་ཟེར། ཏེ་གཉིས་པ་ཐད་ཁར་ལྷོདཔ་ད་ལུ་ཏེ་ང་ར་འབད་དེ་འབད་བ་ཅིན་ཏེ་བརྡ་དོན་དང་འཕྲུལ་རིག་འབྲེལ་བའི་གི་ཤེས་ཚད་ཅིག་དཔེ་ཆ་ཅིག་ལྟ་རྟོག་འབད་ནི་དེ་གིས་དེ་ནང་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་དེང་སང་ཏེ་ང་བཅས་ར་རྒྱལ་ཁབ་མདུན་དུ་སྤོ་བའི་གནས་སྟངས་ཅིག་འབདཝ་ལུ་བརྟེན་ཏེ་གིས་སྦེ་འཕྲུལ་རིག་དང་འབྲེལ་བའི་གི་ཏེ་ལཱ་འབད་དགོཔ་འོང་མས་ཟེར་ཞུ་ནི་ལགས། དེ་ནང་ལུ་མི་སེར་ཚུ་ཞབས་ཏོག་ལེན་པར་འོངམ་ད་ལུ་མི་སེར་ད་ལྟོ་སྐབས་སུ་བབ་པ་གི་གནས་སྟངས་ཀྱིས་ང་བཅས་མི་སེར་ཚུ་གིས་ཏེ་དེ་མཁྱེན་ཚུགས་པར་ལཱ་ཁག་བཏངམ་མས་ཟེར། ཏེ་ང་བཅས་ར་ཆོས་ཡོན་ཏན་བལྟ་མི་ཨ་ལོ་ཚུ་ག་ར་ཕྱི་ཁར་ཨིན་མས་ཟེར། དེ་ཡང་འབདཝ་ད་ལུ་ང་བཅས་ར་ནཱ་སྡོད་དེ་གིས་མི་སེར་ཚུ་ཞབས་ཏོག་ལེན་པར་འོངམ་ད་ལུ་དེ་འཕྲོ་ལས་ར་ང་བཅས་ཀྱིས་ཞབས་ཏོག་ཅིག་ཕུལ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་གསུམ་པ་ཐད་ཁར་ལྷོདཔ་ད་ལུ་མ་གཞི་ང་ར་ཆོས་ཡོན་ཏན་ཅིག་བལྟ་ཡི་ཟེར་ཞུ་ནི་ཅིག་མ་གཏོགས་ཏེ་བལྟ་རྒྱ་མཐོང་རྒྱ་ཟེར་ག་ནི་ཡང་མེད་ཟེར་ཞུ་ནི་ལགས། རང་ཕམ་ཉམ་ཆུང་གི་ཨ་ལོ་ཅིག་འབདཝ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་མཐོ་རིམ་ཤེས་ཚད་ཏེ་མ་བལྟ་ཚུན་ཚོད་ང་བཅས་མོང་སྒར་གྱི་ས་གོ་འདི་བརྒལ་ཏེ་གིས་འགྱོ་ར་མ་འགྱོ་བའི་མི་ཅིག་འབདཝ་ལུ་བརྟེན་ཏེ་གིས་སྦེ་བལྟ་རྒྱ་མཐོང་རྒྱ་ག་ནི་ཡང་མེདཔ་ལུ་བརྟེན་ཏེ་གིས་སྦེ་ག་ནི་ཡང་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ང་ར་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ང་བཅས་འགྱུར་མེད་ཀྱི་རྒེད་འོག་འདི་ལས་ང་ད་ལྟོ་གནས་ཡུན་ལེན་ཏེ་གིས་སྦེ་ད་ལོ་ངོ་གསུམ་ལྷག་ཙམ་ཅིག་ཡར་སོ་ཡི་ལགས། ཨ་ནི་སྦེ་འབདཝ་ད་ལུ་ད་ཅི་ང་བཅས་ར་ནཱ་ཞུ་དོ་བཟུམ་སྦེ་ཏེ་དཀའ་ངལ་ཡོདཔ་ར་ང་བཅས་ར་ནཱ་ཆུ་གི་དཀའ་ངལ་ཅིག་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་མུག་ཏ་ཧར་སྤྱི་འོག་གི་མི་སེར་དང་ཏེ་སང་ཀ་མ་སྤྱི་འོག་གི་མི་སེར་གྱི་དོན་ལས་ད་མ་དངུལ་རྒྱབ་སྐྱོར་ཅིག་ག་ནི་ཡང་ག་ཏེ་ལས་ཐོབ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཐོབ་ནི་གི་ས་གོ་ཅིག་ག་ཏེ་ཡོད་ག་ཟེར་བ་ཅིན་ང་བཅས་ར་ད་ལྟོ་ང་བཅས་ཀྱིས་མ་ཤེསཔ་མ་གཏོགས་ཏེ་ཐོབ་ས་གི་ས་གོ་ཅིག་ཡོདཔ་འོང་ནི་མས་ཟེར་ད་ཞུ་ནི་སྦེ་ཨིན་ལགས། དེ་ད་ལུ་ང་བཅས་ར་ང་ར་པོརོ་པོ་སཱལ་ཅིག་ད་ལྟོ་བྲིས་པའི་སྒང་ར་ཨིན་ལགས། པོརོ་པོ་སཱལ་ཅིག་བྲིས་སྦེ་ཏེ་ང་བཅས་ར་མ་དངུལ་ཐོབ་ནི་ཨིན་ན་གནང་ནི་ཨིན་ན་མི་གནང་ནི་ཨིན་ན་རོགས་ལག་པར་འདུག། རོགས་ཕྱག་ལུ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨིནམ་ད་ལུ་ང་ར་ཁ་ཐུག་ལས་འདི་ནང་པོརོ་པོ་སཱལ་ཅིག་བྲིས་སྦེ་དེ་བཟུམ་འབད་དེ་གིས་སྦེ་མི་སེར་ཚུ་ལུ་རྒྱབ་སྐྱོར་འབད་ནི་གི་ཏེ་མནོ་བསམ་ཅིག་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་ལྟོ་འདི་ང་ར་ཏེ་པོརོ་པོ་སཱལ་ཚུ་ཧ་ཌརཕ་འབད་དེ་གིས་སྦེ་ཧ་ལམ་ཧཱཕ་དེ་ཅིག་འདི་ལྷོད་དེ་ད་ལྟོ་མགྱོགས་པ་ར་ཀམ་པི་ལིཊ་རྐྱབ་སྦེ་འབད་ཏེ་པོརོ་པོ་སཱལ་འདི་ཡང་ཇུན་དེ་ཅིག་ཁར་ཡར་འབག་ཤོག་ཟེར་ང་དེ་སྦེ་བཀའ་སློབ་གནང་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་པོརོ་པོ་སཱལ་འདི་མགྱོགས་པ་ར་བྲིས་ཚར་སྦེ་དེ་སྦེ་ཡར་ད་སབ་མིཊ་འབད་ནི་གི་ཨིན་ཟེར་ཞུ་ནི་སྦེ། ལགས་སོ་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་འདི་དེ་ནང་ཏེ་འགྱུར་མེད་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ད་རིས་རྒེད་འོག་གི་གནས་སྟངས་ནང་ལུ་རྒེད་འོག་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་རྒེད་འོག་ནང་ལུ་ཏེ་གདོང་ལེན་འདི་ཚུ་དཀའ་ངལ་འདི་ཚུ་ཡང་ག་དེ་སྦེ་བྱུང་དོ་ག། ཏེ་ང་བཅས་ཀྱིས་དོན་ཚན་འདི་གུ་ཏེ་གཞི་བཞག་སྟེ་གིས་སྦེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176དང་776་1135དང་776་1135དེ་ལས་གློག་འཕྲིན་ཁ་བྱང་druksitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་སྦེ་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་ཚུད་ཡོད་པའི་གནས་བཅུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ལུ་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25་དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1777252ནང་ལུ་འབྲེལ་བ་འཐབ་གནང་ཟེར་ཨིན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9:30ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲིད་འཛིན་དང་སེར་བྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་100,000། ཨང་གཉིས་པ་ལུ་500,000། དེ་ལས་ཀ་རིང་མཐོ་ཤོས་ལུ་དངུལ་ཀྲམ་110,000། རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་100,000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་177900559དང་1761 4561ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་འཐུས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་འཐུས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་འཐུས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་ཆོས་ལྡན་གྱི་འབྲུག་རྗེ་འཛིན་གྱི་རྒྱལ་རབས་གསུམ་པ་ དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེ་དང་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ཏེ་དེ་ལས་ཕྱི་འབྲེལ་དྲུང་ཆེ་ཚུ་བསྐོ་བཞག་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཟླ་ངོ་གཅིག་གི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཆོས་ཕྱོགས་ཀྱི་གཟིགས་སྐོར་གནང་མི་དང་བསྟུན་བཀྲ་ཤིས་རབ་གནས་དང་བཀའ་དབང་ཏེ་དེ་ལས་ཆོས་ཕྱོགས་ཀྱི་ལས་རིམ་སྦོམ་ཚུ་ནང་དབུ་བཞུགས་གནང་དོ་ཡོདཔ་ཨིན་མས། མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་ཏེ་ཐིམ་ཕུག་ལུ་བཱསི་ཀེཊ་བོལ་གྱི་ལྟེ་བ་སྒོ་འབྱེད་གནང་ས་ལུ་དབུ་བཞུགས་གནང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེ་དང་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ཏེ་དེ་ལས་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གི་དྲུང་ཆེ་ཚུ་བསྐོ་བཞག་གནང་ཡོདཔ་ཨིན། རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེན་འདི་རིན་ཆེན་རྡོ་རྗེ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་གསོ་བའི་ལྷན་ཁག་ནང་གསོ་བའི་མཁོ་ཆས་བཀྲམ་སྤེལ་དང་གཞི་རྟེན་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ནུག། དེ་ལས་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་འདི་དབྱངས་ཅན་མཚོ་རྒྱལ་ཨིན་མས། ཏེ་མོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་དབང་འཛིན་འདི་ནང་ར་སྤྱི་འཛིན་འོགམ་སྦེ་ཕྱག་ཞུ་ནུག། དེ་བཟུམ་སྦེ་ཕྱི་འབྲེལ་དྲུང་ཆེན་འདི་པདྨ་ལེགས་གྲུབ་རྡོ་རྗེ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ནིའུ་ཡོག་ལུ་ཡོད་པའི་འཛམ་གླིང་སྤྱི་ཚོགས་ཡིག་ཚང་ནང་འབྲུག་གི་གཏན་འཇགས་སྐུ་ཚབ་སྦེ་ཕྱག་ཞུ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་བཀྲ་ཤིས་ཆོས་རྫོང་གི་ཀུན་རིག་ནང་ལུ་ཏེ་སྟོན་པའི་རིང་བསྲེལ་འདི་ལོག་རྒྱ་གར་ལུ་མ་བཞུགས་པའི་ཧེ་མ་དམིགས་བསལ་གྱི་ཆོས་ཕྱོགས་ཀྱི་ལས་རིམ་ནང་དབུ་བཞུགས་གནང་ནུག། སྟོན་པའི་རིང་བསྲེལ་འདི་ལོག་རྒྱ་གར་རྒྱལ་ཁབ་ནང་ཞུ་ནི་གི་དོན་ལས་རྒྱ་གར་ལས་སྤྱི་ཚོགས་ཀྱི་བློན་པོ་འབྲུག་ལུ་བྱོན་ནུག། དེ་སྒང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་སྤྱི་ཚོགས་བློན་པོ་དང་ཕྱད་གནང་ནུག། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་དབུ་བཞུགས་མཛད་དེ་རིང་བསྲེལ་འདི་ལོག་རྒྱ་གར་ལུ་ཞུ་བའི་དམིགས་བསལ་གྱི་ཆོས་ཕྱོགས་ལས་རིམ་གནང་ས་ལུ་བློན་ཆེན་དང་བློན་པོ་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་དང་རྒྱ་གར་ལས་འཐུས་མི་སྡེ་ཚན་གྱིས་གྲལ་བཞུགས་གནང་ནུག། On behalf of the Royal Government of Bhutan, I would like རྒྱ་གར་ལས་ག་ནི་བ་རྩ་ཆེ་བའི་རིང་བསྲེལ་འདི་འབྲུག་རྒྱལ་ཁབ་ནང་མཇལ་ཁ་གནང་མི་ལུ་འབྲུག་གཞུང་གི་ངོ་ཚབ་སྦེ་ང་གིས་རྒྱ་གར་གཞུང་ལུ་དམིགས་བསལ་གྱི་བློན་ཆེན་ན་རེན་དྲ་མོ་དི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། Holy relics to Bhutan and sharing the blessings with us. During the visit, our Prime Minister mentioned that India and Bhutan are connected not just by borders, ང་བཅས་ཀྱི་བློན་ཆེན་གྱིས་གསུང་བཤད་ནང་རྒྱ་འབྲུག་གཉིས་ཀྱི་བར་ན་ལམ་སྲོལ་གྱི་འབྲེལ་བ་ཡོདཔ་སྦེ་གསུངས་ཏེ། ཏེ་ནང་པའི་ཆོས་ལུགས་འདི་རྒྱལ་ཁབ་གཉིས་ཆ་རའི་ནང་དར་ཏེ་ཡོད་པའི་གུ་མཐུན་ལམ་ཡང་དམ་ཟབ་སྦེ་ར་ཡོད། Buddhism is our shared spiritual heritage. ཆོས་ཕྱོགས་ཀྱི་ལས་རིམ་འདི་གྲོལ་བའི་ཤུལ་རིང་བསྲེལ་འདི་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་བསྣམས་བྱོན་ཏེ་ལོག་རྒྱ་གར་ལུ་ཞུ་ནུག། ཏེ་རྒྱ་འབྲུག་རྒྱལ་ཁབ་གཉིས་ཀྱི་བར་ན་ལམ་སྲོལ་དང་ཆོས་ཕྱོགས་ཀྱི་འབྲེལ་བ་སྦོམ་སྦེ་ར་ཡོདཔ་ལས་ག་ནི་བ་རྩ་ཆེ་བའི་རིང་བསྲེལ་འདི་རྒྱ་གར་གྱི་རྒྱལ་ཡོངས་འགྲེམས་སྟོན་ཁང་ནང་ལས་འབྲུག་ལུ་མདང་ཞག་སྤྱི་ཚེས་8ལུ་ཞུ་ཡོདཔ་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་སྟོན་པའི་རིང་བསྲེལ་འདི་བདུན་ཕྲག་ལྷགཔ་ཅིག་མི་མང་ལུ་མཇལ་ཁ་གནང་ནུག། ཏེ་རིང་བསྲེལ་འདི་མཇལ་བར་དད་ཅན་གྱི་མི་སེར་འབུམ་ལྷགཔ་ཅིག་འོང་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། སྐྱབས་རྗེ་རིན་པོ་ཆེ་གིས་ཟླ་ངོ་གཅིག་གི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཆོས་ཕྱོགས་ཀྱི་གཟིགས་སྐོར་གནང་མི་དང་བསྟུན་བཀྲ་ཤིས་རབ་གནས་དང་བཀའ་དབང་ཏེ་དེ་ལས་ཆོས་ཕྱོགས་ཀྱི་ལས་རིམ་སྦོམ་ཚུ་ནང་དབུ་བཞུགས་གནང་དོ་ཡོདཔ་ཨིན་མས། ཏེ་གཟིགས་སྐོར་གྱི་ལས་རིམ་དེ་ཁ་ཙ་ཐིམ་ཕུག་ལྷང་དཀར་དགོན་པ་ལས་འགོ་བཙུགས་གནང་མི་དང་འབྲེལ་ཤུལ་མའི་ཟླཝ་གི་སྤྱི་ཚེས་19གི་ཚེ་ཏེ་ལྷུན་རྩེ་ལུ་ཡོད་པའི་རྣམ་རིག་གླིང་བརྒྱུད་འཛིན་གྲྭ་ཚང་ནང་སྦེ་མཇུག་བསྡུ་ནི་ཨིན་མས། སྐྱབས་རྗེ་རིན་པོ་ཆེ་གིས་ཁ་ཙ་ལྷང་དཀར་དགོན་པ་ལུ་བྱོན་ཏེ་བཀྲ་ཤིས་རབ་གནས་མཛད་གནང་ནུག། དེ་ལས་ད་རིས་སྐྱབས་རྗེ་མཆོག་སྤ་ག་དགོན་པ་ལུ་ཕེབས་གནང་སྟེ་དགོན་པ་དང་མཆོད་རྟེན་ཅིག་བཀྲ་ཤིས་རབ་གནས་མཛད་གནང་ཡོདཔ་ཨིན་མས། ཏེ་ནངས་པ་སྐྱབས་རྗེ་རིན་པོ་ཆེ་གིས་ཆུ་ཁ་ལུ་ཆིབས་བསྐྱོད་གནང་སྟེ་གཟའ་པ་སངས་ཀྱི་ཚེ་ཆུ་ཁ་ཟངས་མདོག་དཔལ་རི་འདི་བཀྲ་ཤིས་རབ་གནས་མཛད་གནང་ནི་ཨིན་མས། དེ་བཟུམ་སྦེ་མི་མང་ལུ་བཀའ་དབང་གནང་བའི་ཤུལ་མ་ཕྱི་རུ་ཁམས་ཅིག་ཁར་རིན་ཆེན་རྩེ་ལུ་བྱོན་ནི་གི་ལས་རིམ་འདུག། དེ་ལས་གཟའ་སྤེནམ་གི་ཚེ་རིན་ཆེན་རྩེ་ལུ་རྒྱལ་ཡོངས་ཀྱི་སྐུ་རིམ་འདི་དབུ་བཞུགས་གནང་ཞིནམ་ལས་ཕུན་ཚོགས་གླིང་ལུ་བྱོན་ནི་ཨིན་མས། ཏེ་སྐྱབས་རྗེ་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་30ལས་ཤུལ་མའི་ཟླཝ་གི་སྤྱི་ཚེས་6ཚུན་ཆུ་ཁ་དང་ཕུན་ཚོགས་གླིང་གི་སྨོན་ལམ་ཆེན་མོ་འདི་དབུ་བཞུགས་གནང་ནི་ཨིན་མས། དེ་ལས་ཤུལ་མའི་ཟླཝ་གི་སྤྱི་ཚེས་7གི་ཚེ་ཕུན་ཚོགས་གླིང་ལུ་སྦེ་སྐྱབས་རྗེ་མཆོག་གིས་མི་མང་ལུ་བཀའ་དབང་གནང་ཞིནམ་ལས་ཉིནམ་ནངས་པ་གི་ཚེ་ལོག་ཐིམ་ཕུག་ལུ་བྱོན་ནི་ཨིན་མས། ཏེ་སྐྱབས་རྗེ་མཆོག་ཤུལ་མའི་ཟླཝ་གི་སྤྱི་ཚེས་10གི་ཚེ་ཀྲོང་གསར་ལུ་བྱོན་ཏེ་ཉིནམ་ནངས་པ་གི་ཚེ་བསམ་ཆོས་གླིང་ལུ་བཀྲ་ཤིས་རབ་གནས་མཛད་ནི་གི་ལས་རིམ་འདུག། དེ་ལས་སྤྱི་ཚེས་12ལས་16ཚུན་སྐྱབས་རྗེ་མཆོག་གིས་ཀྲོང་གསར་ལུ་མ་ཎི་དུང་སྒྲུབ་ནང་དབུ་བཞུགས་གནང་སྟེ་ཕྱི་རུ་ཁམས་ཅིག་ཁར་ནབ་ཇི་སྐོར་ཕུག་ལུ་བྱོན་ནི་ཨིན་མས། དེ་བཟུམ་སྦེ་ཉིནམ་ནངས་པ་གི་ཚེ་སྐྱབས་རྗེ་མཆོག་གིས་གཞལམ་སྒང་པན་སྦང་ལུ་བྱོན་ཏེ་སྤྱི་ཚེས་18ཀྱི་ཚེ་མི་མང་ལུ་བཀའ་དབང་གནང་ཞིནམ་ལས་པདྨ་དགའ་ཚལ་ངང་ལམ་ལུ་བྱོན་ནི་གི་ལས་རིམ་འདུག། ཏེ་སྐྱབས་རྗེ་མཆོག་སྤྱི་ཚེས་19གི་ཚེ་སྐྱབས་རྗེ་ཁོ་རའི་བཞུགས་གནས་ལྷུན་རྩེ་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ཕེབས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་གཙོ་བསྟེན་སྨན་ཁང་ནང་ཟླཝ་རེ་ནང་སྐམ་ཁབ་ཀྱི་ཞབས་ཏོག་ལེན་མི་ནདཔ་500དེ་རེ་འོང་དོ་ཡོདཔ་ཨིན་མས། ཏེ་སྐམ་ཁབ་ཀྱི་གསོ་བའི་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་གཞི་བཙུགས་འབད་ཡོདཔ་ད་དེ་ལས་བརྟེན་ཏེ་གསོ་བའི་ཞབས་ཏོག་ཡར་དྲག་བཏང་ཚུགས་ཏེ་འདུག། ཀྲོང་གསར་ལས་ཨོ་རྒྱན་བསྟན་དགྲ་འདི་དང་ཞག་སྤྱི་ཟླ་བཞི་པའི་ནང་ཁོ་གི་ཨམ་སྲུ་ལུ་མཛེ་ནད་ཐོབ་པའི་ཤུལ་སྨན་བཅོས་ཀྱི་དོན་ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འོང་དགོཔ་ཐོན་ནུག། ཏེ་སྐྱེས་ལོ་29ལང་མི་ཁོ་གི་ཨམ་སྲུ་འདི་ཐིམ་ཕུག་ལུ་སྨན་བཅོས་འབད་དེ་ར་ཟླཝ་དྲུག་ལང་ཡོདཔ་ད་ད་ལྟོ་ཚུན་ཁོང་གཉིས་ཐིམ་ཕུག་ལུ་ཁྱིམ་གཅིག་ཁང་གླ་ནང་ལེན་ཏེ་སྡོད་ནུག། ཁོ་གི་ཨམ་སྲུ་འདི་འཕྲལ་ཁམས་ཅིག་ཁར་སྐམ་ཁབ་སྨན་བཅོས་ཀྱི་དོན་ལུ་བཏང་ཡོདཔ་ལས་ད་ལས་ཕར་སྨན་བཅོས་འདི་ལས་བརྟེན་མོ་གི་གནས་སྟངས་འདི་ལེགས་ཤོམ་འགྱོ་བའི་རེ་བ་བསྐྱེད་དོ་ཟེར་བཤད་ཅི། མོ་གི་བོ་ཌི་ཨ་ཙི་ཝིཀ་ནེསི་དེ་ལས་ཧེ་མ་དེ་ཨ་ནི་ཤུགས་མེད་པར་ད་ལྟོ་དེ་ཨ་ཙི་ཁེ་ཀོ་ད་ཨ་ནི་བཟུམ་འབད་ནི་དེ་གིས་ད་ཨ་ནི་ཕར་གྱི་ཕི་ཟི་ཡོ་ཐེ་ར་པིསི་གིས་ཨ་ནི་ཨེ་ཀུ་པང་ཅར་ཅིག་འབད་ད་ཨ་ནི་ཌིཕ་རེནསི་ག་བཟུམ་འོང་མས་ག་ཨ་ནི་བཟུམ་ཅིག་ས་ཇེསཊ་འབད་དེ་ལགས། དེ་ལས་ས་ཇེསཊ་འབད་ནི་དེ་གིས་དེ་ནཱ་ལུ་ལཱསཊ་སེ་ཊར་ཌེ་ནཱ་ལུ་ག་ཅི་ལོ་ཨེ་པོའིནཊ་མེནཊ་ཅིག་ལེན་སྦེ་དེ་ནཱ་ལུ་ཨ་ནི་ཅིག་འབད་འོང་ཡི་ལགས། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་ནང་མཛེ་ནད་ཐོབ་མི་ནདཔ་25ལྷགཔ་ཅིག་གིས་བདུན་ཕྲག་རེ་ལུ་སྐམ་ཁབ་ཀྱི་སྨན་བཅོས་ཚར་གཉིས་གཉིས་འབད་དོ་ཡོདཔ་ཨིན་མས། ཏེ་སྐམ་ཁབ་ཀྱི་སྨན་བཅོས་འདི་མཛེ་ནད་ཐོབ་མི་རྐྱངམ་ཅིག་ལུ་མེན་པར་གཞན་མི་ནདཔ་ཚུ་ལུ་ཡང་བྱིན་དོ་ཡོདཔ་ཨིན་མས། ང་ལུ་མཛེ་ནད་ཐོབ་པའི་ཤུལ་ཟླཝ་གསུམ་སྤར་ར་མ་ཚུགསཔ་ཐལ་ཅི། ངེའི་བུམོ་གིས་ང་ལུ་སྐམ་ཁབ་ཁྱད་ཆོས་ཅིག་ནཱ་ལུ་ལྷོད་ནུག་ཟེར་སླབ་སྟེ། དེ་འབདཝ་ལས་སྨན་བཅོས་ཀྱི་དོན་ལུ་ནཱ་འོང་ཡི། མཛེ་ནད་ཐོབ་པའི་ཤུལ་བློ་ར་ལེགས་ཤོམ་སྦེ་སླབ་མ་ཚུགས། ཨིན་རུང་ད་རེས་སྐམ་ཁབ་ཀྱི་ཞབས་ཏོག་ལས་བརྟེན་བློ་ཧིང་སངས་ས་སྦེ་སླབ་ཚུགས། དང་དེ་ར་དང་ཁ་གནམ་བཟུམ་མི་འདུག། ད་རེས་ཏེ་དག་པ། ལགས་ར་ན་སྟེ་ཡོད་ལགས་ཨ་ཙི་ཅིག། ཏེ་དེ་ལས་ཕར་དུ་ཚུར་མ་པ་ག་ཏེ་འགྱོ་སྦེ་བལྟ་ཡི། ཏེ་ལྟཝ་ད་ལུ་སྨན་ཟ་ཁབ་རྐྱབ་ཨ་ནི་བཟུམ་སྦེ་ར་དྲག་མ་བཏུབ་པས། ཏེ་ཕར་རྐང་པ་བཅག་ས་མེད་གོ་ནི་འགྱོ་ཡི་ལགས། ཏེ་ཕར་ཡང་ཉིནམ་གསུམ་བཞི་དེ་ཅིག་འབད་ཡི་ལགས། ཏེ་ཨ་ཙི་ཅིག་ཕར་ལུ་ཨ་ནི་མ་སཱཇ་འདི་ཚུ་མིན་འདུག་པ། ཏེ་ཨ་ནི་མེན་དེ་གིས་ནཱ་ལུ་འདུག་སླབ་སྦེ། ཏེ་ནཱ་ལྷོད་སྦེ་ཏེ་ནཱ་ད་རེས་ཀྱི་ཉིནམ་གསུམ་པ་ཨིན་ལགས། ཏེ་ད་ནཱ་ལྷོད་སྦེ་ཏེ་ཨ་ཙི་ཅིག་ལགཔ་འདི་དྲག་ཡི་ལགས། སྐམ་ཁབ་ལས་བརྟེན་ཕན་སྦོམ་སྦེ་ར་ཐོབ་པས། ཏེ་གཞུང་གི་ཞབས་ཏོག་འདི་ནཱ་ལུ་གཞི་བཙུགས་འབད་མི་ལུ་དགའ་ཚོར་ཡོད། ནཱ་ལུ་འོང་པ་ཅིན་ང་བཅས་ལུ་སྨན་བཅོས་འབད་ཚུགསཔ་ཅིག་འབད་བྱིནམ་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྐམ་ཁབ་མཁས་མཆོག་གིས་སླབ་མིའི་ནང་སྨན་ཁང་དེ་ནང་ཞབས་ཏོག་འདི་གཞི་བཙུགས་འབད་བའི་ཤུལ་ནདཔ་ཚུ་དུས་ཐོག་ལས་སྨན་བཅོས་འབད་བར་བཏང་ནི་ནང་ཕན་ཐོགས་ཏེ་ཡོད་ཟེར་ཨིན་མས། པེ་ཤེནཊ་མང་ཤོས་ཅིག་ར་ང་བཅས་ནཱ་ལུ་ག་ཏེ་ལས་འོངམ་སྨོ་ཟེར་བ་ཅིན་གཅིག་འདི་ནིའུ་རོ་གི་ཡར་ལས་རེ་ཕར་ཨལ་འོངམ་མས། གཅིག་འདི་ཨོར་ཐོ་ནང་ལས་འོངམ་མས། གཅིག་འདི་ང་བཅས་ར་ཇེ་ནེ་རལ་OPD ནང་ལས་འོངམ་མས། ཀེ་སེསི་མང་ཤོས་ཅིག་ར་སི་ཊོརོཀ་གི་ཅིག་དེ་རྐང་ཚིགས་ལ་སོགས་ན་ནི་age related degenerative disease སླབ་རུང་བཏུབ་པས། Rheumatoid arthritis, osteoarthritis ལོ་རུ་ཏོ་གི་ནད་གཞི་ཨ་ནི་ཚུ་འདི་ང་བཅས་ཀྱིས་པེན་འདི་ཚུ་ཨིམ་པུརུབ་འབད་དེ་ཕང་ཤ་ནལ་ཊི་ཨིམ་པུརུབ་འབད་ཨ་ནི་ཚུ་འབད་ནི་ཡོད། ད་རུང་ཁོ་གིས་སླབ་མིའི་ནང་མཐུན་རྐྱེན་དང་ཅ་ཆས་ཚུ་ཡོད་པ་ཅིན་སྐམ་ཁབ་ཀྱི་ཞབས་ཏོག་འདི་ཧེང་སྐལ་ར་ཡར་དྲག་བཏང་ཚུགས་ཟེར་ཨིན་མས། ད་རེས་རྫོང་ཁག་གཞན་ག་ཏེ་ལུ་ཡང་སྐམ་ཁབ་ཀྱི་ཞབས་ཏོག་མེདཔ་ལས་ནདཔ་ཚུ་ལཱ་ཁག་སྦེ་སྨན་བཅོས་ཀྱི་དོན་ལུ་ཐིམ་ཕུག་ལུ་འོང་དོ་ཡོདཔ་ཨིན་མས། ཨིན་རུང་རྫོང་ཁག་ཁག་ལས་དྲུང་འཚོ་ཚུ་གི་དོན་ལུ་སྐམ་ཁབ་ཀྱི་གཙུག་ལག་གོང་མའི་ཤེས་ཡོན་འགོ་བཙུགས་མི་དེ་གིས་ཞབས་ཏོག་འདི་རྫོང་ཁག་གཞན་མི་ཚུ་ནང་ཡང་འཇམ་ཏོང་ཏོ་སྦེ་ཐོབ་པའི་རེ་བ་བསྐྱེད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཐའི་ལེནཌ་གི་ལྷོ་ཕྱོགས་ཁ་ཐུག་ལུ་ཆུ་རུད་སྦོམ་སྦེ་ཐོན་མི་དང་བསྟུན་ཏེ་བེང་ཀོག་ལུ་ཡོད་པའི་ཏེ་འབྲུག་པའི་སྐུ་ཚབ་ཡིག་ཚང་གིས་བཀོད་མི་ནང་ཧེ་ཌ་ཡ་གི་རྫོང་སྡེ་ནང་ལུ་སྡོད་མི་འབྲུག་མི་14་ག་ར་ཉེན་སྲུང་དང་ལྡནམ་སྦེ་ཡོད་ཟེར་མས། ཏེ་འབྲུགཔ་མང་ཤོས་ཅིག་ར་སློབ་ཕྲུག་ཨིནམ་ད་ཏེ་གཅིག་འདི་གཙུག་ལག་སློབ་སྡེ་ཅིག་ནང་ལུ་ལཱ་འབད་དོ་ཡོདཔ་ཨིན་མས། སྐུ་ཚབ་ཡིག་ཚང་དང་འཁྲིལཝ་ད་ལུ་ཁོང་གི་ཁ་ཐུག་ལས་གནས་སྟངས་འདི་ལེགས་ཤོམ་སྦེ་ར་ཏེ་ལྟ་རྟོག་འབད་དོ་ཡོདཔ་མ་ཚད་ཆུ་རུད་ཀྱིས་ཏེ་གནོད་སྐྱོན་རྐྱབ་ས་གི་ས་གོ་ནང་སྡོད་མི་འབྲུགཔ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ར་ཡོད་ཟེར་བཤད་ཅི། ཏེ་རྒྱལ་སྤྱིའི་བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལ་བ་ཅིན་ཧེ་ཌ་ཡ་གི་རྫོང་སྡེ་ནང་ལུ་ཆརཔ་ཤུགས་སྦེ་རྐྱབ་མི་དང་བསྟུན་མི་ལེ་ཤ་ཅིག་ལུ་ར་ཤི་རྐྱེན་བྱུང་སྟེ་ཡོདཔ་ཨིན་མས། རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ར་ཏེ་སེམས་ཅན་ཚུ་ཚེ་ཐར་བཏང་ཚར་བའི་གི་ཤུལ་ལུ་ཏེ་ག་དེ་སྦེ་ཡོད་ག་དང་ག་ཏེ་ལས་ཕར་འཁྱམས་དོ་ཡོདཔ་ཨིན་ན་ཚུ་ཏན་ཏན་མི་ཤེས་དོ་ཡོདཔ་ཨིན་མས། ཨིན་རུང་ཏེ་སེམས་ཅན་ཚེ་ཐར་ཚོགས་པ་གིས་ཚེ་ཐར་བཏང་མི་གི་སེམས་ཅན་ཚུ་ཉེན་སྲུང་འབད་ནི་དང་ཏེ་ག་དེ་སྦེ་ཡོད་ག་ཚུ་བལྟ་ནི་ཨིན་ན་གི་སྐོར་ལས་ཏེ་ལྟ་རྟོག་འབད་ནི་གི་དོན་ལས་ལམ་ལུགས་ཅིག་བཟོ་སྟེ་འདུག། སེམས་ཅན་ཚེ་ཐར་ཚོགས་པ་གིས་ད་རེས་ཀྱི་ཟླཝ་ནང་ར་དབང་འདུས་ཕོ་བྲང་གསེར་ཕུག་ལུ་གཡག་86་ཚེ་ཐར་བཏང་ནུག། ཏེ་གཡག་ཚུ་བདག་འཛིན་འཐབ་མི་མེད་པར་དེ་སྦེ་ར་འཁྱམས་མི་བཅུག་ནི་གི་དོན་ལས་ལཱ་ནོར་ཚུ་གསོ་ནི་ནང་དང་འདོད་ཡོད་མི་ཚུ་ལུ་རྩིས་སྤྲོད་ཡོདཔ་ཨིན་མས། ང་བཅས་དབང་འདུས་རྫོང་ཁག་གསེར་ཕུག་ལུ་བཟུམ་ཅིག་འབད་བ་ཅིན་སེམས་ཅན་ཚེ་ཐར་འདི་ཚུ་ཏེ་ལེགས་ཤོམ་སྦེ་ར་བདག་འཛིན་འཐབ་སྟེ་གི་སྦེ་ར་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་འཚོ་བ་དབྱར་རྩྭ་དགུན་འབུབ་དང་དེ་ལས་སོ་ནམ་གྱི་ཀེ་བ་ཀོ་པེ་དེ་ཚུ་ལས་བརྟེན་ཏེ་གི་སྦེ་འཚོ་བ་སྐྱོང་སྡོད་པ་ལས་བརྟེན་ཏེ་གི་སྦེ་ཏེ་སེམས་ཅན་སྲོག་གཅོད་ཀྱི་ལཱ་འདི་ཚུ་ག་ནི་མེད་པ་ལས་བརྟེན་དེ་ལས་ང་བཅས་ར་ལོ་ཕྱུགས་བཏང་སྟེ་གི་ར་འབད་རུང་རིམ་གྲོ་འབད་འབད་དེ་གི་ར་འབད་རུང་ཤ་དང་འདི་ཚུ་བཏང་ནི་མེད། ཏེ་གཡག་ཕོ་ཨིན་པ་ཅིན་ཁུར་ཆ་རེ་དུམ་གྲ་རེ་བཀལ་ནི་དང་ང་བཅས་ར་གཡག་མོ་ཨིན་པ་ཅིན་ཏེ་ཨོམ་ཨ་ཙི་རེ་བཞོ་སྟེ་གི་སྦེ་ཏེ་འཚོ་བ་ཨ་ནི་ལས་བརྟེན་ཏེ་གི་སྐྱོང་སྟེ་གི་སྦེ་ཡོད་ཟེར་ཞུ་ནི་ལགས་ང་བཅས། ཏེ་འགན་འཁྲི་དང་བློ་གཏད་ཀྱི་དོན་ལུ་ལམ་ལུགས་ཅིག་བཟོ་སྟེ་ཡོདཔ་ད་སེམས་ཅན་ཚུ་ཚེ་ཐར་བཏང་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་4,800,000་ལྷགཔ་ཅིག་བཏང་ནུག། ཏེ་ད་མང་ཤོས་ཀྱིས་ར་ང་བཅས་ཀྱི་གཡག་འདི་ཚེ་ཐར་གཏང་། ལོག་སྟེ་ར་ཡར་གཏང་། ད་རུང་ཡར་མར་ལོག་སྟེ་གི་སྦེ་ཏེ་རང་འཇགས་ར་ད་རུང་ང་བཅས་ལོག་སྟེ་ཚེ་ཐར་གཏངམ་མས་ཟེར་མི་འདི་མ་པ་བརྒྱ་ཆ་ནང་ལས་ཕུད་རྡོག་ཅིག་ར་མི་བདེན་ཟེར་ཞུ་ནི་ལགས། ང་བཅས་འབྲུག་མི་ཡོངས་ཀྱིས་མཁྱེན་དགོཔ་འདུག། ཡོད་མི་འདི་ཏེ་ང་བཅས་རྒྱབ་སྐྱོར་འདི་འབྲུག་མི་ཡོངས་ཀྱིས་མཛད་དེ་ཨིན་ལགས། ང་བཅས་འདི་ཚོགས་པ་ང་བཅས་ཏེ་ད་མི་ཁེ་ཀོ་ཅིག་ཏེ་ག་ར་མི་ནང་སྦེ་མི་ཨིན། ཨིན་དེ་འབད་རུང་ང་བཅས་དཀའཝ་སྤྱད་རྒྱབ་སྐྱོར་འདི་འབྲུག་མི་ཡོངས་ཀྱིས་མཛད་སྦེ་འབདཝ་ད་འབྲུག་མི་ཡོངས་ཀྱིས་མཁྱེན་དགོཔ་འདི་ཁག་ཆེ། ཏེ་མི་ཚུ་གིས་ཧ་མ་གོ་ཨིན་ན་ཏེ་ག་དེ་སྦེ་ཨིན་ན་མ་ཤེས། ག་གི་སེམས་ཁར་དོགས་པ་ཨ་ནེམ་ཅིག་འདུག། ཏེ་ཨ་ནི་འདི་མ་ད་པུ་ལས་མི་བདེན་ཟེར་ད་རིས་ནི་ང་ཏེ་ཟེར་ནི་སྦེ་ཨིན་ལགས། ཏེ་ཚེ་ཐར་བཏང་མི་གཡག་ཚུ་ངོས་འཛིན་འབད་ཚུགས་ནི་གི་དོན་ལས་རཝ་གི་སྤྱི་ཏོག་ཚུ་དུམ་གྲ་རེ་བཏོག་བཏངམ་ཨིན་མས། དེ་མ་ཚད་རྩིས་ལེན་མི་ཚུ་གིས་ཡང་གཡག་ཚུ་ཚེ་ཐེངས་གཅིག་གི་རིང་ཉེན་སྲུང་འབད་ནི་གི་ཁས་བླངས་འབད་དེ་གན་རྒྱ་གུ་ལུ་ས་ཡིག་རྐྱབ་དོ་ཡོདཔ་ཨིན་མས། དེ་ལས་ཚོགས་པ་འདི་གིས་ས་གནས་ཀྱི་འགོ་ཁྲིདཔ་ཚུ་དང་མཉམ་འབྲེལ་འབད་དེ་སེམས་ཅན་གྱི་གནས་སྟངས་འདི་ག་དེ་སྦེ་ཡོདཔ་ཨིན་ན་ཚུ་བལྟ་ནི་གི་དོན་ལས་ལོ་གཅིག་ནང་ཞིབ་དཔྱད་ཚར་གཉིས་དེ་རེ་འབདཝ་ཨིན་མས། མ་གཞི་ཨ་ནི་ང་བཅས་ཀྱིས་ཏི་རུ་འདི་ལཱ་མ་ཚུད་དེ་འབད་རུང་ར་ཏེ་གཡག་86་ ཏེ་ག་ར་ཚེ་ཐར་བཏང་ཚུགསཔ་སྦེ་ར་འབད་མི་ཨ་ནི་འབད་ཚུགས་མི་གི་གནད་དོན་ངོ་མ་འདི་ར་ང་བཅས་འབྲུག་མི་ཡོངས་ག་ར་གཅིག་ཁར་འོང་། ཏེ་ཨ་ནི་བཟུམ་ཅིག་སེམས་ཅན་ཅིག་ཨ་ནི་སྦེ་བཏང་ནི་ཨིན་སླབ་ད་ལུ་རོགས་ག་ར་གིས་གཅིག་ཁར་འོང་མས་ཟེར་ཞུ་ནི་སྦེ་ཨིན་ལགས། རྒྱབ་སྐྱོར་འབད་ནི་གི་དོན་ལས་ལགས། ཏེ་ད་བཏངམ་ད་ལཱ་འཇམ་འཇམ་མེན་པས་སྨོ་ལགས། ཏེ་གཡག་འདི་ཚུ་ལེན་ག་རི་འདི་ཚུ་འབག་གཡག་གི་རཝ་འདི་ཚུ་བཏོགཔ་མས་ལགས། ཁོང་ཨ་ནི་ངོ་རྟགས་ཀྱི་དོན་ལས་ལགས། ཕར་གཡག་སྤྲོད་ས་ནང་ལུ་ང་བཅས་ཀྱིས་གན་རྒྱ་ཅིག་བཟོ་དགོ་ལགས། ད་ཁོང་གིས་ང་བཅས་ཀྱི་གཡག་འདི་ད་ཁོང་གིས་ང་བཅས་ཀྱི་ཁོང་བདག་འཛིན་ཟེར་རུང་ར་ཏེ་ད་ཉེན་སྲུང་ཟེར་རུང་ར་ཏེ་ང་བཅས་གན་རྒྱ་འདི་ནང་ལུ་ག་དེ་སྦེ་བཙུགས་ད་ཟེར་བ་ཅིན་ཏེ་དང་པ་ཅིག་ཁོང་གིས་ང་བཅས་གཡག་འདི་བསད་ཐབས་མ་ཆོག་པས་ལགས། གཉིས་པ་སོངམ་ད་ལུ་ཏེ་བཙོང་ཐབས་མ་ཆོག་པས་ལགས། གསུམ་པ་སོངམ་ད་ལུ་བྱང་ཐབས་མ་ཆོག་པས་ལགས། ཏེ་ཨ་ནི་གསུམ་འབད་དམ་འདྲཝ་ཅིག་འབད་བ་ཅིན་ང་བཅས་གཞུང་གི་ཁྲིམས་དང་འཁྲིལ་ཏེ་ར་ཏེ་ལག་ལེན་འཐབ་ནི་ཨིན་ཟེར་མི་གན་རྒྱ་ནང་བཙུགས་ཏེ་ར་ཡོད་ཟེར་ཞུ་དོ་ལགས། ཏེ་སེམས་ཅན་ཚེ་ཐར་ཚོགས་པ་གིས་སེམས་ཅན་ཚེ་ཐར་བཏང་ནི་རྐྱངམ་ཅིག་མེན་པར་སེམས་ཅན་ཚུ་རི་ཁ་ལས་ཕར་བཏང་བའི་ཤུལ་མ་གནས་སྟངས་ཚུ་ཡང་ལྟ་རྟོག་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སུའི་མིང་པུལ་ཀོམ་པི་ལེགསི་ཟེར་མི་འདི་རྩེདམོ་རྩེ་ས་གི་ལྟེ་བ་ནང་ལུ་ཡོད་པའི་བཱསི་ཀེཊ་བོལ་རྩེ་སའི་ས་གོ་འདི་ནང་ད་རེས་མཐུན་རྐྱེན་ཚུ་ལེགས་བཅོས་འབད་དེ་ཏེ་ལོག་སྒོ་ཕྱེ་ཡོདཔ་ཨིན་མས། ལྟེ་བ་འདི་ནང་ལུ་མཐུན་རྐྱེན་ཡར་དྲག་བཏང་ནི་གི་ལཱ་ཚུ་འབྲུག་བཱསི་ཀེཊ་བོལ་ཚོགས་པ་དང་འབྲུག་གཞས་ཚོགས་ཀྱིས་འབད་ཡོདཔ་ད་དེ་ལས་བརྟེན་ཏེ་རྒྱལ་ཁབ་ནང་རྩེད་རིགས་གོང་འཕེལ་བཏང་ཚུགས་པའི་རེ་བ་འདུག། ཏེ་མཐུན་རྐྱེན་འདི་གི་མིང་འདི་ཐིམ་ཕུག་བཱསི་ཀེཊ་བོལ་ལྟེ་བ་ཟེར་བཏགས་ཡོདཔ་ད་ད་རེས་ལྟེ་བ་འདི་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་དང་སྐུ་འཁོར་རྣམས་ཀྱིས་དབུ་བཞུགས་གནང་ནུག། ལྟེ་བ་འདི་འགོ་དང་པ་ར་སྤྱི་ལོ་1976ལུ་རྐྱབ་ཡོདཔ་ཨིན་མས། ལྟེ་བ་འདི་རྒྱལ་ཡོངས་ཀྱི་འགྲན་བསྡུར་དང་སློབ་གྲྭ་ཁག་གི་འགྲན་བསྡུར་དེ་ལས་མི་སྡེའི་ལས་རིམ་ཁག་ལེ་ཤ་ཅིག་ར་འགོ་འདྲེན་འཐབ་སའི་ས་གོ་སྦེ་ལག་ལེན་འཐབ་སྡོད་ནུག། ཏེ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུ་ནི་གི་དོན་ལས་ལྟེ་བ་འདི་ནང་ཉམས་བཅོས་དང་མཐུན་རྐྱེན་ཡར་དྲག་གི་ལཱ་ཚུ་འབྲུག་བཱསི་ཀེཊ་བོལ་ཚོགས་པ་གིས་འབད་ཡོདཔ་ཨིན་མས། དེ་ཡང་ལྟེ་བ་འདི་ནང་ཆུ་དང་ཆབ་གསང་དེ་ལས་བཟོ་བཀོད་དང་གློག་མེ་ཚུ་བརྩིས་ཏེ་མཐུན་རྐྱེན་ག་ར་ཡར་དྲག་བཏང་ཡོད་པའི་གུ་དབང་པོ་སྐྱོན་ཅན་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་ཚུ་གིས་ཡང་སྤྱོད་ཚུགསཔ་སྦེ་བཟོ་སྟེ་འདུག། སྔོན་མ་འབད་བ་ཅིན་ཡར་ལྕགས་ཤོག་ལས་འགོ་བཙུགས་ཏེ་ཕྱི་ཁ་གི་ཚོན་ག་ར་མེདཔ་ཐལ། ཏེ་ཆབ་ཆབ་ཅིག་ཆུ་ནང་ན་འཛག་ཨ་ནི་སྦེ་སྡོད་ཡི་ལགས། ཟླཝ་བཞི་དེ་ཅིག་འགོར་ཡི་ལགས། ཨ་ནི་ག་ར་རྐྱབ་ནི་གི་དོན་ལས། ཏེ་ནཱ་བུ་གིས་གཟིགས་པ་ཅིན་ད་ནང་ན་གི་ཕོ་ལོ་རིང་ལས་འགོ་བཙུགས་ཏེ་ལའིཊསི་སའུནཌསི་དེ་ལས་ཆབ་གསང་འདི་ཚུ་ག་ར་བསྒྱུར་བཅོས་འབད་སྦེ་ཧིང་ངེ་ཐིང་ངེ་སྦེ་བཟོ་སྟེ་ཡོད་ལགས། མཐུན་རྐྱེན་འདི་ཚུ་ལས་བརྟེན་ད་ལས་ཕར་འབྲུག་ལུ་རྩེད་རིགས་གོང་འཕེལ་བཏང་བ་གིས་མ་ཚད་དབང་པོ་སྐྱོན་ཅན་ཚུ་ལུ་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འབྱོར་ལྡན་ལུ་རྩེད་འགྲན་འབད་བའི་སྒང་ཡོད་མི་སྐྱེས་ལོ་17མན་ཆད་ཀྱི་AFC་ཨེ་ཤི་ཡན་ཀབ་ཀྱི་གོ་སྐབས་རྩེད་འགྲན་གྱི་ནང་ལུ་ཁ་ཙ་འབྲུག་པའི་སྡེ་ཚན་དང་ཕི་ལི་པིནསི་གི་བར་ན་ལུ་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ཏེ་སྡེ་ཚན་གཉིས་ཆ་ར་གིས་རྩེད་འགྲན་འགོ་དང་པ་འདི་ཕམ་སོངམ་ལས་ཏེ་ཁ་ཙ་གི་རྩེད་འགྲན་གྱི་ནང་ལས་རྒྱལ་ནི་གི་དོན་ལས་རྩ་འགེངས་ཏེ་ཡོད་རུང་གོལ་གཅིག་ཡང་བཙུགས་མ་ཚུགསཔ་ཨིན་མས། ཏེ་འབྲུག་པའི་སྡེ་ཚན་གྱི་རྩེད་མི་ཤུལ་མའི་གི་རྩེད་འགྲན་འདི་ཏེ་ནངས་པ་ཨོསི་ཊྲེ་ལི་ཡ་དང་ཕྱད་འབད་ནིའི་ལས་རིམ་འདུག། ཏེ་སང་ཕོད་སའུ་དི་ཨ་རེ་བི་ཡ་ལུ་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་ལས་རིམ་འདི་ནང་ད་རེས་ཏེ་སྡེ་ཚན་ཚུ་གི་གྲས་ལས་སྐུགས་མཐོ་ཤོས་ཐོབ་མི་ཚུ་གིས་རྐྱངམ་གཅིག་གོ་སྐབས་ཐོབ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་ཡོངས་ཚོགས་འདུའི་ཡོངས་ཁྱབ་དྲུང་ཆེ་དང་རྒྱལ་གཞུང་དངུལ་ལས་དབང་འཛིན་གྱི་སྤྱི་འཛིན་ཏེ་དེ་ལས་ཕྱི་འབྲེལ་དྲུང་ཆེ་ཚུ་བསྐོ་བཞག་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ཟླ་ངོ་གཅིག་གི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ཆོས་ཕྱོགས་ཀྱི་གཟིགས་སྐོར་གནང་མི་དང་བསྟུན་བཀྲ་ཤིས་རབ་གནས་དང་བཀའ་དབང་ཏེ་དེ་ལས་ཆོས་ཕྱོགས་ཀྱི་ལས་རིམ་སྦོམ་ཚུ་ནང་དབུ་བཞུགས་གནང་དོ་ཡོདཔ་ཨིན་མས། མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་གིས་ཐིམ་ཕུག་ལུ་བཱསི་ཀེཊ་བོལ་གྱི་ལྟེ་བ་སྒོ་འབྱེད་གནང་ས་ལུ་དབུ་བཞུགས་གནང་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་10པའི་ཚེས་6གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་འཛུལ་ནི་ལྷ་གསོལ་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་དརཔ་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་ཚེས་7གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་ལུ་འཛུལ་ནི་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་དེ་ལས་ས་གཞི་ཉོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལོ་ནང་གི་སྒྲུབ་སྦྱོང་མཛད་དགོཔ་འདི་ཁག་ཆེ་ཟེར་ཞུ་ནི། གཞན་ལྷ་སྲུང་གསོལ་ནི་དང་མནའམ་གཏོང་ལེན་འབད་ནི་དར་ཆགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལུ་དང་དབྱངས་འཆར་ལས་ལྷོ་ལུ་དང་ཉིན་མ་ཆུ་ཚོད་2་དང་སྐར་མ་49་ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོནམ་པོ་དང་གཅིག་ཁར་17457760135དང་7760135དེ་ལས་གློག་འཕྲིན་ཁ་བྱང་drukcitytour@gmail.comགི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་ཟ་ཁང་ནང་ལུ་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་7763 7657ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་1777252ནང་ལུ་འབྲེལ་བ་འཐབ་གནང་ཟེར་ཨིན། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མི་ཡོངས་ཀྱི་སྤྱི་གཙུག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་དགུང་ལོ་74པའི་རྒྱལ་རབས་ཅན་གྱི་བཀྲ་ཤིས་པའི་དུས་སྟོན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་ཨེསི་ཊི་འབྲུག་ཤར་ཕྱོགས་ཕེ་རུ་སི་ལི་ཀོན་སྒེར་སྡེ་སྲིད་འཛིན་དང་སེར་བྱ་བེ་ཝ་རེཇ་ལས་སྡེ་གཉིས་མ་དངུལ་རྒྱབ་སྐྱོར་གྱི་ཐོག་ལུ་སྤྱི་ཟླ་12པའི་སྤྱི་ཚེས་10ལས་རྒྱལ་ཡོངས་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་རྩེད་འགྲན་ནང་ལུ་བཅའ་མར་གཏོགས་འདོད་ཡོད་མི་སྡེ་ཚན་ཚུ་གིས་སྤྱི་ཟླ་12པའི་སྤྱི་ཚེས་8ཀྱི་ནང་འཁོད་ལུ་འཛུལ་འཐུས་དངུལ་ཀྲམ་35000དང་སྦྲགས་ཏེ་ཐོ་བཀོད་མཛད་གནང་ཟེར་མས། ཏེ་གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་1000000། ཨང་གཉིས་པ་ལུ་50000། དེ་ལས་ཀ་རི་མཐོ་ཤོས་ལུ་དངུལ་ཀྲམ་21000། རྡོབ་ལྗིད་མཐོ་ཤོས་ལུ་དངུལ་ཀྲམ་10000། དེ་བཟུམ་སྦེ་གསོལ་རས་གཞན་ཡང་ལེ་ཤ་ཡོད་ཟེར་མས། སྡེ་ཚན་རེ་ནང་ལུ་རྩེད་འགྲན་པ་བདུན་རེ་དགོཔ་ད་སྡེ་ཚན་ནང་ལུ་རྩེད་འགྲན་པ་དྲག་ཤོས་སྦེ་ངོས་འཛིན་འབད་ཡོད་མི་གཅིག་ལས་བརྒལ་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་17790-0559དང་17614561ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་དུས་ཅི་ང་བཅས་རའི་དྲིན་ཆེན་གྱི་ཕམ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་མི་འདི་ང་བཅས་ར་འབྲུག་མི་ག་ར་ཐག་དམ་སེ་ཡོད་མི་ལས་རྒྱུ་འབྲས་རྩིས་ཤེས་མི་ཙང་ཙ་འབདཝ་ལས་བརྟེན་ཏེ་གིས་སྦེ་ལས་རིམ་གཟིགས་མི་ཀུན་གྱིས་ར་མཁྱེན་ཟེར་ཞུ་ནི་ཨིན་ལགས། ད་ཨིན་རུང་ང་བཅས་ར་ཡབ་རྗེ་དམ་པའི་གི་མཛད་ཤུལ་གུ་གཞི་བཟུང་སྦེ་ཞུ་ནི་འཁྲུངས་སྐར་གྱི་རྒྱུས་བསྟོད་ཀྱི་ཚུལ་ལུ་དམིགས་ཏེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ཨིན་ལགས། ད་ཡབ་རྗེ་དམ་པའི་གི་མཛད་ཤུལ་ཟེརཝ་ད་ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ང་བཅས་ར་ཆོས་ཀྱི་ཁ་ཐུག་ལས་ཟེརཝ་འབད་ནི་མིན་འདུག། སྲིད་ཀྱི་ཁ་ཐུག་ལས་ཟེརཝ་འབད་ནི་མིན་འདུག། མཛད་ཤུལ་བསམ་གྱིས་མ་ཁྱབ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ད་ལྟོ་དུས་ཚོད་ཐུང་ཀུ་ཅིག་ནང་ཞུ་དགོ་ཞུ་མེད་ས་ཟེར་ཞུ་ནི་ཨིན་ལགས། ཨིན་རུང་ད་རེས་འཁྲུངས་སྐར་གྱི་རྒྱུས་བསྟོད་ཀྱི་རྟེན་འབྲེལ་གྱི་ཚུལ་ལུ་དམིགས་ཏེ་གིས་སྦེ་ཏེ་རྒྱ་མཚོའི་ནང་ལས་ཐིགས་པ་ཅིག་མི་དབང་འབྲུག་རྒྱལ་བཞི་པའི་གི་མཛད་ཤུལ་ཏེ་ཆོས་དང་སྲིད་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ཆོས་ཀྱི་ཁ་ཐུག་ལས་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་གཙུག་ལག་སློབ་དཔོན་རིན་པོ་ཆེ་སྐུ་བགྲེས་ནཱ་བཞུགས་ཏེ་གིས་སྦེ་ཡོད་ཟེར། སློབ་དཔོན་རིན་པོ་ཆེ་གིས་ཞུ་བཞིན་དུ་དུས་ཚོད་བཏོན་ནཱ་རྒྱང་བསྒྲགས་ཁང་ནང་བྱོན་ཟེར་ཞབས་ཀྱིས་བཅགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། སློབ་དཔོན་རིན་པོ་ཆེ་ད་རེས་ཆོས་ཀྱི་ཁ་ཐུག་ལས་སྦེ་ང་ར་གིས་ཞུ་བཞིན་དུ་ནཱ་བྱོན་གནང་ཡི། ཆོས་ཀྱི་ཁ་ཐུག་ལས་སྦེ་གཞི་བཞག་སྟེ་གིས་སྦེ་ང་དྲི་བ་ཡང་འདི་གུ་སྦེ་ཞུ་གེ་ཟེར། ད་དང་པ་ར་མི་དབང་འབྲུག་རྒྱལ་བཞི་པ་མཆོག་ལུང་བསྟན་ཅན་གྱི་རྒྱལཔོ་ཨིན་ཟེར། བྱང་ཆུབ་སེམས་དཔའི་གི་རྣམ་སྤྲུལ་ཨིན་ཟེར་ག་ར་གིས་དེ་སྦེ་ར་ཞུཝ་ཨིན་པས་ཟེར། ཨ་ནི་འབདཝ་ད་ཆོས་ཀྱི་ཁ་ཐུག་ལས་ལུང་བསྟན་ཅན་གྱི་རྒྱལཔོ་བྱང་ཆུབ་སེམས་དཔའི་གི་རྣམ་སྤྲུལ་གཞན་དང་མ་འདྲ་བའི་རྒྱལཔོ་ཅིག་ཨིན་ཟེར་བའི་གི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་ནི་རེད་ཟེར་ལགས། ལགས་སོ། ལགས་སོ་བཀའ་དྲིན་ཆེ་ལགས། ཏེ་ད་ད་རེས་དང་པ་ར་ད་ང་བཅས་ར་ནཱ་ད་རྒྱལ་ཁབ་ནང་ལུ་གནམ་མེད་ས་མེད་ཏེ་རྩ་ཆེ་དྲགས་ཀྱི་ལས་རིམ་དེ་བཟུམ་མཛད་གནངམ་ད་ལུ་ཏེ་ནཱ་གིས་འགོ་འདྲེན་འཐབ་སྟེ་ང་ར་ཏེ་ནཱ་ལུ་བཅའ་མར་གཏོགས་ནི་གོ་སྐབས་གནང་སྦེ་ང་གནམ་མེད་ས་མེད་སྐལ་བ་བཟང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་མ་གཞི་ད་ད་ཅི་ནཱ་ལས་གསུངས་དོ་བཟུམ་ར་ཨིན་མས། ཏེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་མཛད་རྣམ་གྱི་སྐོར་ལས་འདི་ང་བཅས་ཀྱིས་ཏེ་བརྒྱ་ལས་གཅིག་དང་གཉིས་ང་བཅས་ཀྱིས་ཧ་གོ་ཚུགས་པར་ལཱ་ཁག་ཨིན་ཟེར་ཞུ་ནི་ལགས། ཏེ་གནམ་མེད་ས་མེད་བསམ་གྱིས་མི་ཁྱབ་པ་ཏེ་གཏིང་ཟབ་དྲགས་རྒྱ་ཆེ་དྲགས་དེ་སྦེ་ཨིན་མས། ཏེ་ཨིན་རུང་ང་བཅས་ར་གིས་ད་དད་པ་དག་སྣང་གི་སྒོ་ལས་སྦེ་ང་བཅས་ར་གིས་ཏེ་མི་ཚེ་གཅིག་ནང་ལུ་ག་མཐོང་མི་ཅིག་དང་ག་ཤེས་མི་ཅིག་ཏེ་ང་བཅས་ར་ཏེ་ང་བཅས་ར་གི་ད་ཆོས་དང་སྲིད་ཀྱི་ལུགས་གཉིས་ཡོད་པའི་སྒང་ལས་ཏེ་ཆོས་ཀྱི་ལུགས་ཀྱི་ཁ་ཐུག་ལུ་ཏེ་བཀའ་དྲིན་ག་དེ་སྦེ་ཆེ་ག་ཏེ་དེ་གི་ལོ་རྒྱུས་ཟུར་ཙམ་ཅིག་ཏེ་ང་རའི་ག་ཤེསཔ་ཅིག་ཏེ་ནཱ་གིས་དྲི་བ་གནངམ་ད་ལུ་ཏེ་ང་ར་ད་གུས་བཏུད་དང་འདྲཝ་ཅིག་སྦེ་དེ་སྦེ་ཕུལ་གེ་ཟེར་ཞུ་ནི་ལགས། ཏེ་ད་མ་པ་ང་བཅས་ར་འབངས་མི་སེར་ག་ར་གིས་ཨིན་རུང་འདྲ་ང་བཅས་ར་ཆོས་སྡེ་ཁ་ཐུག་ལས་ཨིན་རུང་འདྲ་ཏེ་ག་ར་གིས་མི་དབང་མངའ་བདག་རིན་པོ་ཆེ་ལུ་ཏེ་སྤྲུལ་པའི་ཆོས་རྒྱལ་ཟེར་ཏེ་ཆོས་ཀྱི་རྒྱལ་པོ་ཏེ་ཆོས་རྒྱལ་བྱང་ཆུབ་སེམས་དཔའ་ཟེར་ག་ར་གིས་དེ་སྦེ་ཞུཝ་ཨིན། ཏེ་དེ་ཞུ་མི་འདི་ཏེ་ང་བཅས་ར་ག་ར་གིས་ཁུངས་དང་རྒྱུ་མཚན་ག་ནི་ཡང་མེད་པར་ཏེ་འབད་ར་ང་བཅས་ར་གིས་ཨ་ནི་སྦེ་ཁ་བཅང་ས་བསྒྱུར་ཏེ་སྦེ་ཞུ་ཞུཝ་གི་དོན་དག་ཅིག་རྩ་དང་པོ་ལས་མེན་མས་ཟེར་ཞུ་ནི་ལགས། ང་ར་གིས་ཧ་གོ་དོ་བཟུམ་འབད་བ་ཅིན་ཏེ་ང་བཅས་ར་གི་ཕར་ནང་པ་སངས་རྒྱས་པའི་ཆོས་ཀྱི་ཁུངས་དང་རྒྱུ་མཚན་དང་འཁྲིལཝ་ད་ལུ་ཏེ་དོན་དག་སྦོམ་སྦེ་ཏེ་ཁོ་བདེན་པའི་གི་དོན་དག་ངོ་མ་ཅིག་སྦེ་ཨ་ནི་སྦེ་མཇལཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་དང་གཅིག་ཁར་སྦེ་ང་བཅས་ར་གིས་ཨ་ནི་ཏེ་སྤྲུལ་པའི་ཆོས་རྒྱལ་ཟེར་དང་ཆོས་རྒྱལ་ཟེར་ཞུཝ་ད་ལུ་ཏེ་ཆོས་ཀྱི་རྒྱལ་པོ་ཟེར་ཞུ་དགོ་མི་དོན་དག་འདི་ལུ་ཏེ་མ་པ་ཨིན་ནི་ཆོས་ཟེར་མི་འདི་ཏེ་ད་གཙོ་བོ་འདི་ང་བཅས་ར་གི་ཏེ་ནང་པ་སངས་རྒྱས་པའི་དམ་པའི་ཆོས་འདི་ལུ་གོ་དགོ་པས། ཏེ་ཨ་ནི་གི་ཆོས་ཀྱི་སྐོར་ལས་ཀྱི་ཕྱག་ལཱ་གནང་མི་གི་དོན་དག་བཟུམ་ཅིག་ལུ་ཡང་གོ་རུང་མ་བཏུབ་སྟེ་མིན་འདུག། ཨིན་རུང་ཏེ་སྤྱིར་བཏང་གི་ང་བཅས་ར་གི་ཨ་ནི་ཏེ་མཁས་པ་འདི་ཚུ་གི་བཤད་སྲོལ་ནང་ལུ་བལྟཝ་ད་ལུ་ཆོས་ཟེར་མི་གི་ཨ་ནི་སྒྲ་འདི་བསྒྱུར་ཐངས་ལེ་ཤ་འདུག་པ་ལགས། ང་བཅས་ར་གི་དམ་པའི་ཆོས་འདི་ལུ་བསྒྱུརཝ་ད་ར་མ་དེ་མེན་མི་གི་དཔེ་བཞག་པ་ཅིན་ང་བཅས་ར་གི་བསོད་ནམས་བསགས་པའི་དོན་ལུ་ཆོས་ཟེར་མི་གི་སྒྲ་བསྒྱུར་བའི་ལོ་རྒྱུས་ཡོད། དེ་ལས་དེ་བཟུམ་སྦེ་ང་བཅས་ར་གི་ཨ་ནི་ཡ་རབས་ཀྱི་ལུགས་བཟང་པོ་གི་དོན་ལུ་ཆོས་ཟེར་སྒྲུབ་དེ་གི་གོ་དོན་འདི་ག་ཨ་ནི་ལུ་བསྒྱུར་བའི་གི་ཏེ་བཤད་པ་མཁས་པ་ཚུ་གིས་གསུངས་གསུངསམ་ལེ་ཤ་འདུག་ལགས། ད་ཨ་ནི་ཚུ་གིས་བལྟ་བ་ཅིན་དང་པ་ར་ཏེ་རྒྱལཔོ་འདི་སྤྱིར་བཏང་གི་རྒྱལཔོ་ག་ཅི་འབད་རུང་ར་ང་བཅས་ར་གི་མི་ཕལ་པ་དང་མི་འདྲ་བ་ཞིནམ་ལས་ཏེ་ཁོ་རྒྱལ་པོའི་གི་ཏེ་སྐྱེ་བ་འདི་བཞེས་པ་ལུ་ང་བཅས་ར་གི་ནང་པ་སངས་རྒྱས་པའི་ཆོས་ཀྱི་ཁ་ཐུག་ལས་སྦེ་ལས་རྒྱུ་འབྲས་ཀྱི་རྣམ་གཞག་དང་འཁྲིལ་བ་ཅིན་དེ་གི་རྒྱུ་བསོད་ནམས་ཀྱི་ཚོགས་དཔག་ཏུ་མེདཔ་ཅིག་བསག་དགོ་པས་ལགས། ཏེ་བསྐལ་པ་ལས་བསྐལ་པའི་བར་ན་ལུ་བསོད་ནམས་ཀྱི་ཚོགས་དཔག་ཏུ་མེད་པ་ཅིག་བསགས་ཏེ་གིས་སྦེ་དེ་ལས་བརྟེན་ཏེ་སྦེ་རྒྱལ་པོ་འདི་ཐོབ་མ་གཏོགས་ཅིག་སྦེ་ཨ་ནི་སྦེ་རྒྱུ་དང་རྐྱེན་ག་ནི་མེད་པར་ཕྲང་ཕྲང་ར་ཏེ་རྒྱལཔོ་ཐོབ་མི་ཚུགས་པས། ད་ཨ་ནི་འབདཝ་ད་ལུ་ད་ཨ་ནི་ཆོས་ཟེར་མི་འདི་གི་གཙོ་བོ་བསོད་ནམས་ཀྱི་ཁ་ཐུག་ལུ་གོ་བ་ཅིན་ཏེ་སྐྱེ་བ་སྔོན་མ་ལུ་བསོད་ནམས་དཔག་ཏུ་མེད་པ་བསགས་པ་ལས་བརྟེན་ཏེ་རྒྱལ་པོ་ཐོབ་ཐོབཔ་ཨིན་ཟེར་དེ་གི་གོ་བ་ལུ་ཡང་གོ་བཏུབ་པས། དེ་ལས་དེ་བཟུམ་སྦེ་རྒྱལ་པོ་ཁོ་རའི་གི་མཛད་སྤྱོད་དང་སྦྱར་བ་ཅིན་ཏེ་རྒྱལ་པོ་འདི་གིས་ང་བཅས་ར་གི་ཡ་རབས་ཀྱི་ལུགས་བཟང་པོ་ཆོས་དང་མཐུན་པ་ཚུལ་དང་མཐུན་པའི་གི་ལུགས་འདི་ཏེ་ཁོ་གིས་བདག་འཛིན་འཐབ་སྟེ་སྦེ་རྒྱལ་ཁབ་ཀྱི་ཆབ་སྲིད་སྐྱོངམ་ད་ལུ་ཏེ་ལུགས་དང་མཐུན་པ་སྦེ་མཛད་པའི་གི་དོན་དག་ལུ་ཏེ་ཆོས་ལྡན་གྱི་རྒྱལཔོ་ཟེར་འགྱོ་བཏུབ། ཏེ་ལྷག་པར་དུ་ང་བཅས་ར་གི་ནང་པ་སངས་རྒྱས་པའི་བསྟན་པའི་དམ་པའི་ཆོས་ཀྱི་དོན་དག་ལུ་ཏེ་རྒྱབ་སྐྱོར་དང་དེ་གི་ཏེ་སྦྱིན་བདག་ཏེ་བཀའ་དྲིན་ཆེ་ཏོག་ཏོ་མཛད་ནི་འདི་གིས་ཏེ་ཆོས་ལྡན་གྱི་རྒྱལཔོ་ཟེར་ཏེ་ཁོ་ལུ་ཞུ་དགོ་པའི་དོན་དག་ཨ་ནི་ཨིན་མས་ཟེར། ཏེ་ང་ར་གིས་ད་ཨ་ཙི་ཙི་ཨ་ནི་སྦེ་ང་བཅས་ར་གི་མཁས་པ་འདི་ཚུ་གི་གསུང་དང་ནང་པ་སངས་རྒྱས་པའི་བཀའ་དང་བསྟན་བཅོས་ཚུ་ང་ར་གིས་ཨ་ཙི་རེ་ཤེས་ཤེསཔ་མཐོང་མཐོངམ་མཇལ་ལྟཝ་ད་ལུ་ཨ་ནི་སྦེ་མེན་ན་ཟེར་ཨ་ནི་སྦེ་མནོཝ་མས་ཟེར་ཞུ་ནི་ལགས། ཏེ་དེ་ལས་སྤྲུལ་པའི་ཆོས་རྒྱལ་ཟེར་མི་འདི་ལུ་ཡང་ཏེ་མ་པ་ཏེ་སྤྲུལ་པ་སྤྲུལ་པ་ཟེར་མི་ང་བཅས་ག་ར་གིས་དེ་སྦེ་སླབ་མི་མེད། ཏེ་ཨིན་རུང་ར་ཏེ་རང་རང་སོ་སོ་གི་ཏེ་ཨ་ནི་གོ་བ་ལེན་ཐངས་དང་ཧ་གོ་ཐངས་ཀྱི་ཁྱད་པར་ལུ་ཨ་ཙི་རེ་མ་འདྲཝ་འོང་ནི་བཟུམ་ཅིག་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དཔེར་ན་ང་བཅས་ར་བླ་མའི་གི་སྤྲུལ་པ་ཟེརཝ་ད་ལུ་ཏེ་བླམ་འདི་གཤགས་ཞིནམ་ལས་དེ་གི་ཤུལ་མ་ལུ་དེ་གི་སྐྱེ་བོ་ཅིག་བྱོནམ་ད་ལུ་སྤྲུལ་པ་ཟེར་སླབ་མས་པ་ལགས། ད་ཨ་ནི་བཟུམ་ཅིག་རྐྱངམ་ཅིག་གི་དོན་ལུ་ཡང་མ་པ་སྤྲུལ་པ་ཟེར་གོ་ནི་འདུག། ཨིནམ་ད་ད་ལྟོ་གི་ང་བཅས་ཀྱི་རྒྱལ་པོ་ལུ་ཏེ་སྤྲུལ་པའི་ཆོས་རྒྱལ་ཟེར་ཞུ་མི་འདི་དེམ་ཅིག་གི་དོན་དག་རྐྱངམ་ཅིག་མེན་པར་ཞིནམ་ལས་ཏེ་དེ་བ་རྒྱ་ཆེཝ་དང་དེ་བ་གཏིང་ཟབ་པའི་གི་དོན་དག་ཅིག་འདུག་ཟེར་ཨ་ནི་སྦེ་ཞུ་ནི་ལགས། ཏེ་ང་བཅས་ར་གི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་སངས་རྒྱས་ཀྱི་ཆོས་ནང་ལས་སངས་རྒྱས་དང་བྱང་ཆུབ་སེམས་དཔའ་གི་ལོ་རྒྱུས་དེ་ར་ཐོན་ནི་ཡོད། ད་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཟེར་མི་ང་བཅས་ཀྱི་མི་ཕལ་པ་དང་མ་པ་ལས་ར་མི་འདྲ་བས་ལགས། ཏེ་ཁོང་དང་པོ་ཁོང་ར་གི་ལམ་བྱང་ཆུབ་ཀྱི་ལམ་འདི་འགོ་བཙུགས་པའི་ཚེ་ལས་ར་འགོ་བཙུགས་ཏེ་ཏེ་གཞན་སེམས་ཅན་གྱི་དོན་ལུ་ཕན་བཏགས་ནི་སྦེ་སེམས་ཅན་གྱི་དོན་ལུ་ཏེ་ཐུགས་བཞེད་གནང་སྟེ་སྦེ་ལམ་སྒྲུབ་སྟེ་སྦེ་ཏེ་ཐུགས་བསྐྱེད་སྨོན་ལམ་ག་ཅི་འབད་རུང་སེམས་ཅན་གྱི་དོན་ལུ་ཐུགས་བཞེད་གནང་སྟེ་མཛད་མཛདཔ་འབད་ནི་དེ་གིས་ད་ཨ་ནི་ཁོ་ར་ལམ་སྒྲུབ་པའི་སྐབས་ཀྱི་ཐུགས་བསྐྱེད་སྨོན་ལམ་དང་དེ་ལས་ཁོ་ར་འབྲས་བུ་ཐོབ་པའི་སྐབས་ལུ་ཏེ་ཁོ་ལུ་ནང་ཁོངས་ནང་ལུ་ཏེ་དེ་ལས་རྟོགས་པའི་ཡོན་ཏན་སྤངས་པ་དང་རྟོགས་པའི་ཡོན་ཏན་མངོན་ཤེས་དང་ཡེ་ཤེས་རྫུ་འཕྲུལ་དེ་ཚུ་དཔག་ཏུ་མེད་པ་ཡོད་ནི་དེ་གིས་ཏེ་དེ་ལས་དེ་གུ་རུ་གདུལ་བྱ་རང་རང་སོ་སོ་གི་ཏེ་བློ་དང་བསམ་པའི་མོས་པ་དང་བསྟུན་ཏེ་སྦེ་ཏེ་དེ་ལས་ཨ་ནི་གི་ཁོ་རའི་གི་ངོ་བོ་ཁོ་ར་ཏེ་ཆོས་ཀྱི་དབྱིངས་ཀྱི་ཞིང་ཁམས་ག་ཏེ་བཞུགས་ཡོད་ས་ཅི་རུང་ར་ཏེ་སེམས་ཅན་གྱི་དོན་ལུ་ཁོ་གིས་ཏེ་གང་ལ་གང་འདུལ་གྱི་སྤྲུལ་པ་སྣ་ཚོགས་སྦེ་སྟོན་ཚུགས་པའི་ལོ་རྒྱུས་ཨ་ནི་སྦེ་འདུག་པ། ཨ་ནི་འབད་ནི་དེ་གིས་ཏེ་ང་བཅས་ར་གི་མངའ་བདག་རིན་པོ་ཆེ་འདི་ང་བཅས་ར་གི་ཆོས་ཀྱི་ཁ་ཐུག་ལས་འབད་བ་ཅིན་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་ཟེར་ཞུ་རུང་བཏུབ། ད་ དེ་ལས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་རྣམ་འཕྲུལ་ཟེར་ཞུ་རུང་བཏུབ། ཏེ་ང་བཅས་ར་དཔལ་ལྡན་འབྲུག་པ་ལྷ་དབང་རྣམ་རྒྱལ་གྱི་རྣམ་འཕྲུལ་ཟེར་ཞུ་རུང་བཏུབ་པས། ཏེ་དེ་གི་ཁུངས་དང་རྒྱུ་མཚན་དེ་ཚུ་ཕྱོགས་ལུ་བལྟ་བ་ཅིན་ཏེ་གཅིག་བ་གཅིག་རྩ་ཆེཝ་དང་གཅིག་བ་གཅིག་ཏེ་དེ་ལས་ཡིད་ཆེས་སྦེ་ཨ་ནི་སྦེ་གསུངས་གསུངསམ་མ་གཏོགས་ཅིག་ཏེ་ང་བཅས་ར་གིས་དེ་སྦེ་ར་ཁ་གིས་ལྕང་གསེབ་རྒྱུད་དེ་སྤྲུལ་པའི་ཆོས་རྒྱལ་ལོ། བྱང་ཆུབ་སེམས་དཔའི་སྤྲུལ་པ་ལོ་ཟེར་དེ་སྦེ་ཞུ་སྟེ་རྩ་དང་པོ་ལས་མེན་མས་ཟེར་ཨ་ནི་སྦེ་ཞུ་ནི་སྦེ་ལགས། ལགས་བཀའ་དྲིན་ཆེ། ད་ནང་པ་ཆོས་ལྡན་གྱི་རྒྱལ་ཁབ་ནང་སྦེ་ང་བཅས་ར་འབྲུག་མི་ཅིག་སྦེ་སྐྱེ་བ་ལེན་པའི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཕར་དང་ཚུར་གནས་སྐོར་རེ་རྐྱབ། དགོན་སྡེ་གྲྭ་ས་རྫོང་གཞིས་ཁག་ལས་ཕར་འགྱོ་འབདཝ་ད་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་གི་མཛད་ཤུལ་བསམ་གྱིས་མ་ཁྱབ་ཅིག་མཇལ་ནི་གི་གོ་སྐབས་ཐོབ་ཅི་ཟེར། ཨ་ནི་འབདཝ་ད་ལུ་སློབ་དཔོན་རིན་པོ་ཆེ་ལུ་ད་ལྟོ་ཨིན་པ་ཅིན་མི་དབང་མངའ་བདག་རིན་པོ་ཆེ་གསེར་ཁྲི་གུ་མ་བྱོན་པའི་གི་ཧེ་མ་ང་བཅས་ར་གི་ཆོས་སྡེ་གི་གནས་སྟངས་ཅིག་ག་དེ་སྦེ་སྡོད་ཡི་ག་ཟེར། བྱོན་ཞིནམ་ལས་ཚུར་སྤྱིར་སངས་རྒྱས་ཀྱི་བསྟན་པ་ཨིན་པས། དེ་གི་ནང་དོན་ནི་ལས་དཔལ་ལྡན་འབྲུག་པའི་གི་བསྟན་པའི་གི་ཞབས་ཏོག་ཚུ་ག་དེ་སྦེ་སྒྲུབ་ཅི་ག་ཟེར། ད་བསྟན་པའི་གི་ཞབས་ཏོག་ཟེརཝ་ད་ལུ་ཁག་ཆེ་ཤོས་ཅིག་བཤད་གྲྭ་དང་སྒྲུབ་སྡེ་ཨིན་པས། དེ་ལས་རྫོང་གཞིས་དང་དགོན་སྡེ་ཨིན་པས། ཐ་ན་གཞི་རིམ་གྱི་སློབ་གྲྭ་ལས་འགོ་བཙུགས་ཐེམ་ཐེ་ཁ་ལས་ཕར་ད་རེས་ཨ་ནི་སྦེ་དར་ཁྱབ་ཆེ་ཏོག་ཏོ་སྦེ་ཡོད་མི་ཅིག་ཏེ་མི་དབང་འབྲུག་རྒྱལ་བཞི་པའི་གི་བཀའ་དྲིན་ཨིན་ཟེར་བླམ་སློབ་དཔོན་ཚུ་གིས་བཀའ་དེ་སྦེ་ར་གནངམ་ཨིན་པས་ཟེར། ཨ་ནི་གུ་གཞི་བཟུང་སྟེ་གིས་སྦེ་སློབ་དཔོན་རིན་པོ་ཆེ་གིས་ག་ཅི་གསུང་ནི་ཡོད་རུང་ང་གོ་སྐབས་ཅིག་ཨ་ནི་ཕུལ་གེ་ཟེར་ལགས། ཏེ་ང་གིས་གསུང་མི་འདི་བདེན་ཟེར་ཞུ་ནི་ལགས། ཏེ་གནམ་མེད་ས་མེད་ཏེ་ང་བཅས་ར་ད་ང་གིས་མ་པ་གནམ་མེད་ས་མེད་བརྒྱ་ཆ་དྲགས་འདི་ང་གིས་ཤེས་ཟེར་ཞུ་ནི་མེད། ཨིན་རུང་ར་ད་ད་ལྟོ་ང་ར་གིས་ནཱ་ཞུ་མི་འདི་ཏེ་ད་ཨ་ནི་སྦེ་གཞན་ལས་ཉན་ཏེ་གོ་གོཝ་ད་ཏེ་ཧེ་མ་ལས་ཨ་ནི་སྦེ་ལོ་རྒྱུས་ཀི་ཏབ་དང་དེ་མ་ནང་བྲིས་བཞགཔ་ད་ཨ་དེ་སྦེ་ཞུཝ་མེན་མས། ང་ར་རྐྱངམ་གཅིག་གིས་མི་ཚེ་གཅིག་ལུ་ང་ར་གི་མིག་ཏོ་གིས་མཐོང་ཤེས་ཤེས་པའི་གི་སྐོར་ལས་སྦེ་གཞི་བཞག་སྟེ་ཞུ་བ་ཅིན་ཏེ་སྔོན་མ་ང་བཅས་ར་ཆུང་སུ་ཅིག་སྦེ་སྡོདཔ་ད་ལུ་ང་བཅས་ར་གི་གྲྭ་ཚང་ཏེ་རྫོང་གཞིས་དག་པ་ཅིག་ལས་བརྒལ་ར་མེད་ཟེར་ཞུ་ནི། དཔེ་བཞག་པ་ཅིན་ཏེ་ང་བཅས་ར་སྤུ་ན་ཁ་དང་ཐིམ་ཕུག་རྫོང་ཁག་ནང་དེ་ལས་སྤ་རོ་རྫོང་ཁག་བཟུམ་དབང་འདུས་རྫོང་ཁག་བཟུམ་གྱི་ཏེ་རྫོང་གཞིས་གཉིས་དག་པ་ཅིག་ནང་ལུ་ཏེ་ཁག་ཅིག་ལས་བརྒལ་མེད། ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་མཁྱེན། ཏེ་དེ་ལས་ད་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་ཞིནམ་ལས་ཏེ་ང་བཅས་ར་གི་ཏེ་རྫོང་ཁག་ག་ར་བསྡོམས་ཏེ་རྫོང་ཁག་20་སྦེ་བཟོ་གནང་ཡི། ཏེ་དེ་ལས་ཏེ་རྫོང་ཁག་བཟོ་བའི་ངང་ལས་རྫོང་ཁག་རེ་རེ་ནང་ལུ་ཏེ་ད་ང་བཅས་ར་གི་ནང་པ་སངས་རྒྱས་པའི་ཆོས་འདི་ཏེ་སྤྱིར་གྱི་རྒྱལ་ཁབ་ཀྱི་ཏེ་བདེ་སྐྱིད་དང་ཞི་བདེ་གི་རྩ་བ་ཨིནམ་འདི་ལེགས་ཤོམ་སྦེ་མཁྱེན། དེ་ལས་ལྷག་པར་དུ་ང་བཅས་ར་གི་འབྲུག་པའི་མི་འདི་ཚུ་ཆོས་ལྡན་རྒྱལ་ཁབ་ནང་ལུ་སྐྱེས་མི་ཅིག་འབད་ནི་འདི་གིས་ཏེ་གསོན་རུང་ཤི་རུང་ནམ་འབད་ས་འགྱོ་རུང་ཆོས་དང་འབྲེལ་བ་འཐབ་དགོ་གི་ཏེ་དེ་ལས་གནད་དོན་འདི་ག་ར་མངའ་བདག་རིན་པོ་ཆེ་གིས་ཏེ་དྭངས་འཕྲོས་འཕྲོས་སྦེ་མཁྱེན་ནི་འདི་གིས་ཏེ་ང་བཅས་ར་གི་རྒྱལ་ཁབ་ཀྱི་མཐའ་དོན་དང་དེ་ལས་འབངས་མི་སེར་ཚུ་གི་ཕན་ཐབས་དང་ཞི་བདེ་ལུ་ཐུགས་བཞེད་གནང་སྟེ་སྦེ་ཏེ་དང་པ་ར་ང་བཅས་ར་གི་རྫོང་གཞིས་རེ་རེ་ནང་ལུ་གྲྭ་ཚང་གི་སྡེ་རེ་རེ་བཙུགས་གནང་། ཏེ་ད་དཔེ་བཞག་པ་ཅིན་ཏེ་ང་བཅས་ར་ནཱ་ཆུ་ཁ་གྲྭ་ཚང་ཟེར་དོ་བཟུམ་ཕར་ཧཱ་གི་གྲྭ་ཚང་ཟེར་དོ་བཟུམ་བསམ་རྩེ་ཟེར་དོ་བཟུམ་སྦེ་ཨ་ནི་སྦེ་ཏེ་རྫོང་ཁག་སོ་སོ་ནང་ཕར་གྲྭ་ཚང་གི་སྡེ་ཚུ་ག་ར་མངའ་བདག་རིན་པོ་ཆེ་གི་སྐབས་ལུ་བཙུགས་གནང་ཡི་ཟེར་ཞུ་ནི། ཏེ་གྲྭ་ཚང་གི་སྡེ་བཙུགསཔ་ད་ལུ་ཏེ་ད་མར་ཕྱི་ལུ་རྫོང་གཞིས་དགུ་དེ་ལས་དེ་ནང་ལུ་ཏེ་བཞུགས་མི་གི་ཏེ་དེ་ལས་ང་བཅས་ར་གི་ཏཱ་ལའི་བླམ་གནས་བརྟན་ཟེར་དེ་ལས་དེ་དང་བསྟུན་ཏེ་སྦེ་གི་དབུ་མཛད་ལོ་སྐུ་དྲུང་ལོ་ཟེར་ཨ་ནི་ཚུ་གི་ཏེ་མཐུན་རྐྱེན་འདི་ཚུ་ཡང་མ་ཐུབ་ཐུབ་སྦེ་གནང་། དེ་དང་བསྟུན་ཏེ་སྦེ་གི་ཏེ་ང་བཅས་ར་གི་དགེ་འདུན་གྱི་གྱངས་ཁ་འདི་ཚུ་ཡང་ཏེ་འོས་འབབ་དང་བསྟུན་ཏེ་སྦེ་གཞི་བཙུགས་གནང་སྦེ་ཏེ་ཨ་ནི་བཟུམ་ད་ལྟོ་ང་བཅས་ག་ར་གིས་མཇལ་ས་ཡོད། ཏེ་དེ་ཚུ་ཏེ་ང་བཅས་ར་གི་མིག་གིས་མཐོང་ས་གི་མཛད་ཤུལ་ཨིན་ཟེར་ཨ་ནི་སྦེ་ཞུ་ནི་ལགས། དེ་ལས་དེ་བཟུམ་སྦེ་ད་ང་བཅས་ར་ནང་པ་སངས་རྒྱས་པའི་ཆོས་སྡེ་ནང་བཞུགས་མི་ཆ་ཁྱབ་འདི་ཏེ་རོགས་ཕྱིའི་རྒྱལ་ཁབ་སྤྱིར་བཏང་གི་འདི་འཛམ་གླིང་སྤྱིའི་འགྲོ་ལུགས་དང་བསྟུན་ཏེ་སྦེ་ང་བཅས་ར་གི་སློབ་གྲྭ་འདི་ཚུ་རིམ་པ་བཞིན་དུ་གཞི་བཙུགས་གནང་། དེ་ནང་ལུ་ཤེས་ཡོན་སྦྱང་མི་གི་ཏེ་དེ་ལས་ན་གཞོན་འདི་ཚུ་རིམ་པ་བཞིན་དུ་བྱུང་སྟེ་སྦེ་ག་ར་གོང་འཕེལ་འགྱོ་སྟེ་ཡོད། དེ་དང་བསྟུན་ཏེ་སྦེ་ང་བཅས་ར་གྲྭ་ཚང་གི་སྡེ་ནང་བཞུགས་མི་ཚུ་ལུ་ཡང་ང་བཅས་ར་ནང་པ་སངས་རྒྱས་པའི་ཆོས་དང་འབྲེལ་བའི་གི་ཤེས་ཡོན་ཏེ་དམ་པའི་ཆོས་ང་བཅས་ར་གི་ཏེ་ཐོས་པ་བསམ་པ་སྒོམ་པ་ཟེར་རིམ་པ་བཞིན་དུ་སྦྱང་དགོ་པའི་རིམ་པ་ལེ་ཤ་ཡོད་པས། ཏེ་ཨ་ནི་ཚུ་ཏེ་སྔོན་མ་འབད་བ་ཅིན་ཏེ་ང་བཅས་ཀྱིས་གོཝ་ད་ལུ་ང་བཅས་ཀྱི་སྔོན་མ་ཚུ་གི་སྐབས་སུ་འདི་ཏེ་ཨ་ནི་བཟུམ་གྱི་སྐོར་ལས་ཡོན་ཏན་སྦྱང་དགོ་པ་ཅིན་ཏེ་ཡོདཔ་ཅིག་ང་བཅས་ར་རྒྱལ་ཁབ་སོ་སོ་ནང་དགེ་བཤེས་སྦྱང་པར་འགྱོ་དགོ་ཟེར་བྱོན་དགོ་པའི་ལོ་རྒྱུས་རྒྱ་དང་བོད་ལུ་ཕར་འགྱོ་དགོ་པའི་ལོ་རྒྱུས་དེ་ར་འདུག། ཏེ་ང་བཅས་ར་བཟུམ་ཅིག་འབད་ས་ཅིག་རུང་ང་བཅས་ན་ཚོད་ཆུང་ཀུ་སྦེ་སྡོད་པའི་སྐབས་འདི་ལུ་ཏེ་ང་བཅས་ར་ནཱ་དེ་སྦེ་སྦྱང་ནི་གི་བསམ་བློ་ཡོད་ས་ཅིག་རུང་སྦྱང་ས་གི་སྡེ་ཏེ་སྟབས་བདེ་ཏོག་ཏོ་མེད་པར་ང་བཅས་ར་རོགས་ཀྱི་ཁ་ཟེར་འགྱོ་དགོཔ་ཐོན་ཡི་ཟེར་ཞུ་ནི། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ཏེ་དང་པ་ར་ང་བཅས་ར་གི་ཤེས་ཡོན་མར་གཞི་རིམ་གྱི་ཡོན་ཏན་སྦྱང་ས་གི་སློབ་གྲྭ་ཟེར་གཞི་རིམ་སློབ་གྲྭ་ཟེར་ཡོད། དེ་ལས་དེ་ནང་ལས་ཚརཝ་ད་ལུ་དེ་ལས་ང་བཅས་ར་གི་བཤད་གྲྭ་ཟེར་བཤད་གྲྭ་ལུ་ཡང་ཏེ་འབྲིང་རིམ་དང་མཐོ་རིམ་དོ་རུང་ཡང་གཙུག་ལག་སློབ་གྲྭ་གུ་ཚུན་ཚོད་སྦེ་རིམ་པ་བཞིན་དུ་དེ་ནང་ལུ་ང་བཅས་ར་ནང་པའི་གི་རིག་གཞུང་དབུ་མ་ཚད་མ་ཕར་ཕྱིན་མངོན་པ་ཟེར་མི་ཚུ་གི་གཞུང་ཆེན་འདི་ཚུ་ག་ར་ང་བཅས་ར་གིས་ག་ཏེ་འགྱོ་མ་དགོ་པར་ང་བཅས་ར་རྒྱལ་ཁབ་ནང་ལུ་ཏེ་ཨ་ནི་སྦེ་སྦྱང་ཆོག་ཆོག་སྦེ་ཨ་ནི་སྦེ་བཟོ་གནང་ཡི་ཟེར་ཞུ་ནི། ཏེ་དེ་ལས་དེ་ནང་གི་སློབ་དཔོན་སློབ་སྟོན་པ་འབད་ས་ཅིག་རུང་ཏེ་ག་ར་ང་བཅས་ར་གི་འབྲུག་པའི་མི་མཁས་མཆོག་ ཏེ་རོགས་ལུ་སེམས་ཤུགས་མ་དགོཔ་ཙང་ཙ་ར་ད་ལྟོ་ཕར་ནཱ་ང་བཅས་ར་ནཱ་ཨ་ནི་སྦེ་ཏེ་བསྡོམས་ཀྱིས་ད་རྫོང་ཁག་མཐའ་དབུས་ག་ར་བརྩི་བ་ཅིན་ཨ་ནི་བཟུམ་གྱི་བཤད་སྒྲུབ་སྦྱང་གསུམ་གྱི་སྡེ་ར་ཏེ་ཁལ་ལྷགཔ་ཅིག་ཨ་ནི་སྦེ་ཡར་སོང་ཡི། གོང་འཕེལ་ཡར་སོང་ཡི། ཏེ་ཨ་ནི་ག་ར་མངའ་བདག་རིན་པོ་ཆེ་གི་སྐུ་དྲིན་ལུ་བརྟེན་ཏེ་ཨིན་ཟེར་ཨ་ནི་སྦེ་ཞུ་ནི་ལགས། ཏེ་དེ་དང་བསྟུན་ཏེ་སྦེ་ང་བཅས་ར་གི་ཏེ་ཆོས་ཐོས་བསམ་སྒོམ་གསུམ་ཟེར་འབདཝ་ད་ལུ་དང་པ་ཐོས་བསམ་སྦྱང་། དེ་ལས་མཐར་ཐུག་ལུ་ཏེ་སྒོམ་པ་ཉམས་ལེན་གྱི་འབད་ས་གི་སྒྲུབ་སྡེ་དགོ་པས་ལགས། ད་ཨ་ནི་སྒྲུབ་སྡེ་འདི་ཚུ་ཡང་དགོན་སྡེ་ཐེམ་ཏེ་ག་ལས་ཕར་སྒྲུབ་སྡེ་འདི་ཚུ་ཏེ་ང་བཅས་ར་གིས་གཞི་བཙུགས་སྦེ་ཏེ་གྲོགས་རམ་མཛད་གནང་སྦེ་སྦེ་ཏེ་ད་ལྟོ་ང་བཅས་ར་གི་ཉམས་ལེན་འབད་ས་ཅིག་རུང་ང་བཅས་ར་ཤར་ཕྱོགས་ཁ་ཐུག་འགྱོ་ན་ཤར་ཕྱོགས་ཁ་ཐུག་ར་ཡོད། ནུབ་ཕྱོགས་ཁ་ཐུག་འགྱོ་བ་ཅིན་ནུབ་ཕྱོགས་ཁ་ཐུག་ར་ཡོད། ག་ཏེ་འབད་ས་ཅིག་རུང་ར་སྟབས་མ་བདེཝ་ག་ནི་ཡང་མེདཔ་སྦེ་ད་ཨ་ནི་སྦེ་ང་བཅས་ར་ག་ར་གིས་མཇལ་ས་ཡོད་ཟེར་ཞུ་དོ། ལགས། གསུངས་ཚར་ཡི་ལགས། ད་ཅི་ཆོས་སྡེ་གི་གནས་སྟངས་ཚུ་མ་བཏུབ་བཏུབ་སྦེ་ཡོད་ཟེར་སློབ་དཔོན་རིན་པོ་ཆེ་གིས་བཀའ་གནང་ཡི་ལགས། ད་སྡེ་ཟེརཝ་ད་མ་གཞི་རིམ་སློབ་གྲྭ་སྦྱང་ས་གི་སློབ་གྲྭ་ཨིན་པས། དེ་ལས་གྲྭ་ས་ནང་ལུ་རྫོང་གཞིས་ཁག་ལུ་སློབ་སྦྱོང་འབད་ས། དེ་ལས་མཇུག་བསྡུ་སྟེ་གི་སྦེ་བཤད་གྲྭ་གི་རིམ་པ་སྒྲུབ་སྡེ་གི་རིམ་པ། དེ་རིང་ང་བཅས་ར་གིས་མཇལ་ཏེ་གི་སྦེ་འབད་རུང་བསམ་གྱིས་མ་ཁྱབ་ཅིག་སྦེ་མཇལཝ་ཨིན་པས་ཟེར། ཏེ་ཅི་མི་དབང་འབྲུག་རྒྱལ་བཞི་པའི་གི་མཛད་ཤུལ་ཟེརཝ་ད་ལུ་ཆོས་ཀྱི་ཁ་ཐུག་ལས་རྐྱངམ་ཅིག་མེན་པར་སྲིད་ཀྱི་ཁ་ཐུག་ལས་བསམ་གྱིས་མ་ཁྱབ་ཅིག་འདུག། སྲིད་ཀྱི་ཁ་ཐུག་ལས་ང་བཅས་ལས་རིམ་སོ་སོ་སྦེ་བྲིས་དོ་ཟེར། ད་གྲྭ་ས་ལྟེ་བ་ནང་བཟུམ་ཅིག་འབད་བ་ཅིན་མི་དབང་འབྲུག་རྒྱལ་བཞི་པའི་གི་ད་མཛད་ཤུལ་ཅིག་ང་བཅས་གྲྭ་ས་གི་ཁ་ཐུག་ལས་བརྗེད་ར་མ་བཏུབ་མི་ཅིག་ཨ་ནི་ཟེར་མི་ཅིག་སློབ་དཔོན་རིན་པོ་ཆེ་ད་དགུང་ལོ་ལས་རྗེས་སུ་རུང་ཧེ་མ་ལས་ཞུ་ཞུཝ་སྦེ་དེ་སྒང་མི་དབང་རིན་པོ་ཆེ་ཁྲི་ཐོག་ཁར་མ་བྱོན་པའི་གི་ཧེ་མ་གི་གནས་སྟངས་ཡང་དཔྱད་དེ་གི་སྦེ་གསུངས་ཏེ་བྱོན་ཞིནམ་ལས་ཚུར་ཆོས་སྡེ་གི་ཡར་རྒྱས་གོང་འཕེལ་ཚུ་ག་དེ་སྦེ་འགྱོ་ཡི་ག་ཡང་མ་བཏུབ་བཏུབ་སྦེ་གསལ་ཏེ་ཟེར། ཨ་ནི་འབདཝ་ད་ད་རེས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་གི་བཀའ་དྲིན་རྗེས་དྲན་ཞུ་ནི་གི་དོན་ལུ་ང་བཅས་གྲྭ་ས་ལྟེ་བའི་གི་ཁ་ཐུག་ལས་ཟེར་ནི་འབད་ནི་མིན་འདུག། རབ་སྡེ་ཁག་ལས་ཟེར་འབད་ནི་མིན་འདུག། ང་བཅས་ཀྱི་ཁ་ཐུག་ལས་བཀའ་དྲིན་རྗེས་དྲན་ཅིག་ཞུ་དགོ། མི་དབང་མངའ་བདག་རིན་པོ་ཆེ་གི་མཛད་ཤུལ་ག་ར་འདི་དྲན་མི་ཚུགས་ཟེར་ད་ཅི་ནཱ་ལས་བཀའ་ཨ་ནི་སྦེ་གནང་མས། ཨིན་རུང་ཨ་ནི་བཟུམ་ཅིག་སེམས་ཁར་བཞག་སྟེ་གི་སྦེ་ང་བཅས་ཀྱིས་བཀའ་དྲིན་རྗེས་དྲན་ཞུ་དགོ་ཟེར་མི་ཅིག་ཨ་ནི་ཅིག་བཀའ་གནང་བཀའ་དྲིན་བསྐྱང་གནང་ཟེར། ཏེ་ད་མ་གཞི་ད་ཏེ་ཏན་ཏན་ཅིག་ང་ར་གི་སེམས་ཁ་ལུ་ཏེ་ཆགས་ཡང་མི་ཚུགས་པས་ཟེར་ཞུ་ནི། ཏེ་ག་ར་གཅིག་བ་གཅིག་ཁག་ཆེཝ་ད་གཅིག་བ་གཅིག་ང་བཅས་ར་གི་སེམས་ཁ་ལས་བརྗེད་པར་ཕངས་མི་གི་ཏེ་མཛད་ཤུལ་ཙང་ཙང་འབད་ནི་འདི་གིས་ཏེ་ད་འདི་ཁག་ཆེ་འདི་ཁག་མི་ཆེ་ཟེར་རྩ་དང་པོ་ལས་ཞུ་མི་ཤེས་པས་ཟེར་ཞུ་ནི། ད་ཨིན་རུང་ར་ད་ནཱ་གིས་གསུངས་མི་གི་ལན་བཟུམ་ཅིག་སྦེ་ཏེ་མ་པ་མངའ་བདག་རིན་པོ་ཆེ་གིས་ཕྱག་ལཱ་ག་ཅི་གནང་རུང་ར་ཏེ་ང་བཅས་ར་རྒྱལཔོ་ཨིན་ཟེར་ཡར་གསེར་ཁྲི་གུ་ལས་བཀའ་གནངམ་ཙམ་ཅིག་གིས་མེན་པར་ཞིན་ན་ད་དཔེ་བཞག་པ་ཅིན་ང་བཅས་ར་གི་ལྷ་ཁང་དགོན་སྡེ་ཅིག་ཉམས་གསོ་ཞུ་བ་ཅིན་དང་པ་བཀའ་རྒྱ་འདི་གནངམ་དེ་ར་མས། ཏེ་དེ་ལས་དངོས་སུ་ཏེ་ཁོ་ར་གི་ས་གོ་དེ་ནང་ར་ལུ་ཞབས་ཀྱིས་བཅགས་ཏེ་སྦེ་ཏེ་ཚར་གཅིག་དང་གཉིས་མེན་པར་གྱངས་ཁ་མ་ཆོདཔ་སྦེ་བྱོན་ཏེ་གིས་བཏུབ་མ་བཏུབ་ཚུ་ཁོ་ར་གིས་གཟིགས་ཞིནམ་ལས་ཨ་ནི་སྦེ་ག་ཏེ་མཐའ་དབུས་མེད་པ་ལུ་ཨ་ནི་སྦེ་མཛད་གནང་མི་འདི་ཏེ་ང་བཅས་ར་གི་ཏེ་བྱང་ཆུབ་སེམས་དཔའི་གི་མཛད་པ་ཐུན་མོང་མ་ཡིན་པ་ཅིག་ཨ་ནི་སྦེ་མཛད་མི་མས་ཟེར་མི་འདི་གི་ཕྱག་ལཱ་འདི་གིས་ད་ལྟོ་ང་བཅས་ར་གི་ད་ལྟོ་གི་གནས་སྐབས་ནང་གི་ཡུན་བརྟན་ཅིག་གི་དོན་ལུ་མེན་པར་ཞིན་ན་མ་འོངས་པ་ནང་ལས་ཏེ་བསྐལ་པ་མ་སྟོངས་ཀྱི་བར་དུ་ལུ་ང་བཅས་ར་གི་རྒྱལ་ཁབ་དང་ཏེ་མ་འོངས་པ་གི་ཏེ་རྒྱུད་པ་མི་རིགས་འདི་ཚུ་གི་དོན་ལུ་ཏེ་ཕན་ཐོགས་པའི་གི་ཐུགས་བཞེད་རྒྱ་ཆེ་ས་ལས་གནང་སྟེ་ཨ་ནི་སྦེ་མཛད་གནང་མི་འདི་ཏེ་མ་འདྲཝ་ཅིག་ཨིན་མས་ཟེར་ཨ་ནི་སྦེ་ཞུ་ནི། ཏེ་དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཕྱག་ལཱ་གཞན་དང་གཞན་ག་ཅི་མཛད་རུང་ད་ཨ་ནི་བཟུམ་སྦེ་ར་ཏེ་ཡར་ལས་ད་རྒྱལཔོ་ཨིན་ཟེར་ཁྲི་ཐོག་ཁ་ལས་ཏེ་བཀའ་རྒྱ་འདི་གནང་ཙམ་ཅིག་སྦེ་ཏེ་ང་བཅས་ར་གི་རོགས་ཏེ་འཛམ་གླིང་གཞན་གྱི་འགྲོ་ལུགས་དང་རྒྱལ་པོའི་གི་ཏེ་མི་ཨིན་པ་ཅིན་གཞན་ཨ་ནི་སྦེ་ཏེ་འཛིན་ནི་གི་ལུགས་སྲོལ་འདུག། ཏེ་དེ་འཛིན་མ་ཆོགཔ་ད་ཏེ་ལུགས་སྲོལ་མེདཔ་འདི་མེན་མས། ཏེ་ཨིན་རུང་ར་ང་བཅས་མངའ་བདག་རིན་པོ་ཆེ་གིས་འདི་དེ་སྦེ་མེན་པར་ད་ཨ་ནི་སོ་སོ་ཅིག་སྦེ་འཛིན་ཏེ་གིས་ཏེ་གནམ་མེད་ས་མེད་ཡ་མཚན་ཅན་ཅིག་སྦེ་མཇལཝ་ཨིན་མས་ཟེར་ཞུ་ནི། དེ་ལས་ང་བཅས་ར་གྲྭ་ཚང་ནང་འབད་ས་ཅིག་རུང་ནམ་ར་བྱོན་རུང་ར་གཙོ་བོ་ར་ཏེ་ང་བཅས་ར་གི་ཆོས་ཀྱི་བསྟན་པ་འདི་ཏེ་དེ་ལས་ང་བཅས་བ་ཚ་གྱང་ཆེཝ་སྦེ་ཁོ་ར་གིས་ང་བཅས་ལུ་བཀའ་སློབ་འདི་ཚུ་གནང་། ཏེ་དེ་གིས་ཆོས་ཀྱི་བསྟན་པ་འདི་གོང་འཕེལ་ག་དེ་སྦེ་གཏང་དགོཔ་ཨིན་ན། ཏེ་དེ་མ་ཉམས་པར་ཏེ་ཡུན་རིང་བཞག་ནི་གི་ཐབས་ཤེས་ག་དེ་སྦེ་མཛད་དགོཔ་ཨིན་ན། ཏེ་དེ་ཚུ་ག་ར་ང་བཅས་ཀྱིས་མནོ་བསམ་བཏང་མ་ཚུགས་པར་ཚར་དཔེ་བཞག་པ་ཅིན་ང་བཅས་ར་གི་གྲྭ་ཚང་ཆོས་སྡེ་གོང་འཕེལ་གཏང་ནི་གི་དོན་ལུ་ཁོ་ར་གིས་ཏེ་ང་བཅས་ར་གི་རྒྱལ་ཁབ་སྤྱིའི་ལམ་ལུགས་དང་འཁྲིལ་ཏེ་སྦེ་དང་པ་ར་ཡིག་ཚང་ཏེ་གྲྭ་ཚང་ལྷན་ཚོགས་ཀྱི་ཡིག་ཚང་ཟེར་གཞི་བཙུགས་མཛད་གནང་། ཏེ་དེ་ནང་ལས་སྦེ་དེ་ལས་ང་བཅས་ར་གི་ཏེ་དེ་ལས་ཆོས་ཀྱི་སྡེ་འདི་ཚུ་ཏེ་གོང་འཕེལ་ག་དེ་སྦེ་གཏང་དགོཔ་ཨིན་ན། ཏེ་མ་ཉམས་ཡུན་དུ་གནས་པའི་གི་ཐབས་ག་དེ་སྦེ་སྒྲིག་དགོཔ་ཨིན་ན། དེ་གི་ཐབས་ལམ་འདི་ཚུ་བརྩམས་གནང་སྦེ་སྦེ་ཨ་ནི་སྦེ་མཛད་གནང་ཡི་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ད་དཔེ་བཞག་པ་ཅིན་སྔོན་མ་གྲྭ་ཚང་ནང་ལུ་སློབ་དཔོན་ལྷན་རྒྱས་བཞི་ཟེར་ཨ་ནི་སྦེ་ལྷན་རྒྱས་མེད། ཏེ་དེ་ཚུ་ཡང་ང་བཅས་ར་གྲྭ་ཚང་ཁ་ཐུག་ལས་ཏེ་ད་ང་བཅས་ལུ་མི་མི་ལང་མས། ད་ཨ་ནི་སྦེ་སྐྱིད་སྡུག་གཟིགས་དགོ་པས་ཟེར་སྐྱིད་སྡུག་ཞུ་ཞུ་ག་ནི་མེད་ཟེར་ཞུ་རུང་ཁོ་ར་གིས་ར་ཏེ་དགོངས་བཞེས་གནང་སྟེ་སྦེ་ཏེ་ད་ཁྱེད་ཀྱིས་མ་འོངས་པ་ནང་ལུ་རྒྱལ་ཁབ་གོང་འཕེལ་གྱི་འགྱུར་བ་འདི་ཏེ་མ་འདྲཝ་འགྱོ་བའི་སྒང་ལས་ཏེ་ཆོས་དང་འབྲེལ་འདྲཝ་གི་ལཱ་དང་ལམ་ལུགས་འདི་ཚུ་འབད་དགོཔ་ལེ་ཤ་ཐོན་འོང་། ཏེ་མི་གིས་མི་ལང་མི་དཀའ་ངལ་ཐོན་འོང་ཟེར་ཨ་ནི་སྦེ་མཁྱེན་ཏེ་སྦེ་ཏེ་དེ་ལས་སློབ་དཔོན་ཐེབས་བཀལ་གནང་། དེ་ལས་ནི་མི་སློབ་འབད་ས་ཅིག་རུང་ང་བཅས་ཀྱི་སྔོན་མ་ཏེ་སྟོང་ཕྲག་ཡོད་མི་འདི་སྟོང་ཕྲག་གཅིག་དང་གཉིས་གུ་ཡར་སེང་གནང་ཨ་ནི་སྦེ་ཏེ་དེ་ཚུ་ག་ར་ཨ་ནི་སྦེ་ མ་འོངས་པ་ནང་ལུ་ཏེ་སངས་རྒྱས་ཀྱི་བསྟན་པའི་ཆོས་དང་ང་བཅས་ར་གི་རྒྱལ་ཁབ་ནང་གི་ཏེ་གྲྭ་ཚང་ཆོས་སྡེ་འདི་ཚུ་མི་ཉམས་ཡུན་དུ་གནས་པའི་གི་ཐབས་ཤེས་སྦེ་ཨ་ནི་སྦེ་མཛད་གནང་མི་མས། ཏེ་ཨ་ནི་ཚུ་འདི་ཏེ་གནམ་མེད་ས་མེད་ང་བཅས་ར་གིས་དུས་ནམ་ར་འབད་སོ་ཅི་རུང་ཏེ་བརྗེད་མ་ཤེས་པའི་གི་མཛད་པ་ཅིག་ཨིནམ་བཟུམ་སྦེ་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ང་དྲི་བ་ཟེར་མེན་ལགས། སྤྱིར་བཏང་གི་ལོ་རྒྱུས་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་མི་དབང་འབྲུག་རྒྱལ་བཞི་པའི་གི་བཀའ་དྲིན་རྗེས་དྲན་ཞུ་ནི་འདི་ང་བཅས་ར་འབྲུག་མི་རྒན་གཞོན་བར་གསུམ་ཆེ་འབྲིང་ཆུང་གསུམ་མེདཔ་ག་ར་ལུ་ཁག་ཆེ་ཏོག་ཏོ་ཅིག་ཨིན་པས་ཟེར། དམིགས་བསལ་ད་རེས་དགུང་ལོ་70བཞེསཔ་ད་མི་ཚུ་གིས་ཁ་ནང་ལས་འདི་ར་སླབ་མས། ག་ཏེ་འགྱོ་རུང་ལོ་རྒྱུས་ཅིག་ད་རེས་མཛད་པ་རྗེས་སུ་དྲན་ཏེ་གིས་སྦེ་ང་བཅས་ར་གིས་བཀའ་དྲིན་བསམ་སྨོན་ལམ་བཏབ་དགོ་ཟེར་ག་ར་གིས་དེ་སྦེ་གསུངམ་ཨིན་པས་ཟེར། ཨ་ནི་འབདཝ་ད་མི་དབང་འབྲུག་རྒྱལ་བཞི་པའི་གི་མཛད་བྱ་དང་མཛད་ཤུལ་བསམ་གྱིས་མ་ཁྱབ་ཅིག་འདུག་ཟེར་ག་ར་ཞུ་དགོ་ཞུ་མས་ཟེར་ང་ར་གིས་དེ་སྦེ་ར་ཞུ་ཡི། སློབ་དཔོན་རིན་པོ་ཆེ་གིས་བཀའ་དེ་སྦེ་གནངམ་མས་ཟེར། ཨིན་རུང་ཡང་ང་བཅས་ལས་རིམ་གཟིགས་མི་ཚུ་གིས་བཀའ་དྲིན་བསམ་ཐངས་ཅིག་མཁྱེན་དགོ་པས་ལགས། ཤེས་དགོ་པས་ཟེར། ཨ་ནི་འབདཝ་ད་སློབ་དཔོན་རིན་པོ་ཆེ་གིས་མི་དབང་འབྲུག་རྒྱལ་བཞི་པའི་གི་བཀའ་དྲིན་རྗེས་སུ་དྲན་ཏེ་གི་དོན་ལུ་ལས་རིམ་གཟིགས་མི་ཚུ་ལུ་བཀའ་སློབ་དང་ལམ་སྟོན་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ། ད་ང་གིས་མ་པ་བོད་སྐད་མ་ཤེས་པའི་ཏེ་ད་དོན་དག་ཞུ་དགོཔ་འདི་ང་ར་གིས་ད་ག་ནི་མེད། ཏེ་ང་ར་གིས་ཞུ་མི་ཤེས་པས། ཏེ་ཨིན་རུང་ར་ད་ང་ར་གི་སེམས་ཁ་ལུ་ག་ཆགས་མི་ཅིག་ཏེ་ནཱ་གིས་གསུང་མི་གི་ལན་སྦེ་ཞུ་བ་ཅིན་ཏེ་མ་པ་ད་ང་བཅས་ར་སྤྱིར་བཏང་གི་ཏེ་བཀའ་དྲིན་ཅན་འདི་ལུ་བཀའ་དྲིན་བསམ་དགོཔ་འདི་ང་བཅས་ར་གིས་དེ་གི་བཀའ་དྲིན་རྗེས་སུ་དྲན་དགོཔ་འདི་ང་བཅས་ར་ཏེ་ཆོས་དང་འཇིག་རྟེན་ག་ཅི་ཁ་ཐུག་ལུ་འབད་རུང་ར་ཏེ་དེ་ཡ་རབས་ཀྱི་ལུགས་ཏེ་དེ་ང་བཅས་ར་གི་བཀའ་དྲིན་ཅན་འདི་བཀའ་དྲིན་ཨིནམ་མ་ཤེས་ཏེ་བརྗེད་ཤེས་དྲིན་གཟོ་མེད་མི་གི་མི་འདི་མི་མ་རབས་ཐ་ཆད་ཀྱི་གྲངས་སུ་སྦེ་ཨ་ནི་སྦེ་འགྱོ་ནི་མས། ཏེ་བཀའ་དྲིན་རྗེས་སུ་དྲན་ཚུགས་པ་ཅིན་ཏེ་ག་ཅི་ར་འབད་སོ་ཅི་རུང་ཡ་རབས་ཀྱི་ལུགས་བཟང་པོ་ཅིག་སྦེ་ཨ་ནི་སྦེ་གསུངམ་ཨིན་མས། ད་ཨ་ནི་འབདཝ་ད་ང་བཅས་ར་འབྲུག་མི་འདི་ག་ར་ཏེ་ལས་རྒྱུ་འབྲས་ཧ་གོ་ཤེས་མི་དང་ཏེ་ཡ་རབས་ཕམ་བཟང་པོའི་བུ་བརྒྱུད་ཙང་ཙ་ར་འབདཝ་ད་ལུ་དང་པ་ར་བཀའ་དྲིན་ཅན་འདི་ལུ་བཀའ་དྲིན་རྗེས་སུ་དྲན་དགོཔ་འདི་ཨིན་ཅི་མིན་ཅི་ར་ཁག་ཆེ་ཟེར་ཞུ་ནི། ཏེ་དེ་འབདཝ་ད་བཀའ་དྲིན་རྗེས་སུ་དྲན་ནི་ཟེརཝ་ད་ལུ་ད་ང་བཅས་ཀྱི་མངའ་བདག་རིན་པོ་ཆེ་གི་ཕྱག་ལཱ་ག་ཅི་ཡོད་མི་འདི་ང་བཅས་ཀྱིས་འབད། དེ་ལས་ང་བཅས་ཀྱིས་དེ་ནང་ལུ་ང་བཅས་ར་གི་རྒྱུ་ནོར་ལོངས་སྤྱོད་འདི་མངའ་བདག་རིན་པོ་ཆེ་ལུ་ཕུལ་ཏེ་སྦེ་ཏེ་ཁོ་ཐུགས་དགྱེས་ནི་བཟུམ་ཅིག་འདི་མེན་མས། ཏེ་ཁོ་ལུ་ང་བཅས་ར་གི་ཏེ་ཆོས་དང་སྔོན་མ་གི་མཁས་པ་ཚུ་གི་གསུང་ནང་ལུ་འདུག། ང་བཅས་ར་ཕམ་དང་བུ་གཞི་ཨིན་རུང་བླམ་དང་སློབ་དཔོན་ཨིན་རུང་སློབ་ཕྲུག་ཨིན་རུང་ཏེ་ཡར་ཞབས་ཏོག་ཞུཝ་ད་ལུ་ཏེ་རབ་འབྲིང་ཐ་གསུམ་སྦེ་ཏེ་རབ་འདི་འབད་བ་ཅིན་སྒྲུབ་པའི་ཞབས་ཏོག་འདི་ཨིན་ཟེར། འབྲིང་འདི་ལུས་ངག་གི་ཞབས་ཏོག་ཨིན། ཐ་མ་འདི་ཏེ་ཟང་ཟིང་ནོར་གྱི་ཞབས་ཏོག་བཟུམ་འདི་ཨིན་ཟེར། རབ་འབྲིང་ཐ་གསུམ་ཨ་ནི་སྦེ་གསུངས་སོ་འདུག། ད་ཨ་ནི་དང་ཆ་འདྲཝ་ཅིག་སྦེ་ཏེ་གཙོ་བོ་ར་སྒྲུབ་པའི་ཞབས་ཏོག་ཟེར་མི་འདི་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདུག་པ། ཨ་ནི་ཐུགས་ཀྱི་དགོངས་བཞེད་འདི་ཅོག་ར་འཐདཔ་སྦེ་ང་བཅས་ཀྱིས་ཨ་ནི་ཁོ་གི་ཐུགས་ཀྱི་དགོངས་བཞེད་འདི་ང་བཅས་ར་གིས་ཏེ་ག་ཅི་གུ་ཅི་ཅིག་འདི་གི་ཆ་ཤས་ཅིག་སྒྲུབ་ཚུགས་རུང་ཏེ་དེ་ལས་ཏེ་ཁོ་ལུ་བཀའ་དྲིན་གྱི་ལན་ཆུང་ཀུ་ཅིག་འཇལ་ཚུགས་ནི་བཟུམ་སྦེ་ཨ་ནི་སྦེ་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོ་གིས་ང་བཅས་ར་གི་ད་ལྟོ་ཚུན་ཚོད་ཁོ་གི་མཛད་ཤུལ་ལུ་མཇལཝ་ད་ལུ་ཏེ་ཁོ་གིས་ང་བཅས་ར་གི་འབྲུག་རྒྱལ་ཁབ་ཟེར་མི་འདི་མ་པ་ལས་ར་ཏེ་རང་དབང་རང་བཙན་བརྟན་ཏོག་ཏོ་སྦེ་ཏེ་བཞག་ནི་གི་ཐུགས་བཞེད་ཅིག། དེ་ལས་དེ་ནང་གི་མི་སེར་འདི་ཚུ་ནམ་ཅིག་ར་ཨིན་ཟེར་ཅི་རུང་ཞི་བདེ་དང་སྐྱིད་ཏོང་ཏོ་སྦེ་བཞག་ནི་གི་ཐུགས་བཞེད་ཅིག། ཏེ་ང་བཅས་ར་གི་འབྲུག་པའི་གི་ཏེ་འབྲུག་རྒྱལ་ཁབ་དང་འབྲུག་པའི་མི་ཨིན་ཟེར་ངོ་རྟགས་བཟང་པོ་ཅིག་འདུག་པ་ལགས། དེ་གིས་ཨ་ནི་ཚུ་ག་ར་མ་ཉམས་པར་ཏེ་བཞག་ནི་གི་ཐུགས་བཞེད་ཅིག་སྔོན་མ་ར་གི་ཕྱག་ལཱ་མཛད་ཐངས་ཐོག་ཏུ་ང་བཅས་ར་གིས་ཨ་ནི་སྦེ་མཇལཝ་མས། ད་ཨ་ནི་ང་བཅས་ར་འབྲུག་མི་ག་ར་གིས་ཨ་ནི་ཁོ་གིས་དགོངས་བཞེད་གནང་མི་འདི་རྗེས་སུ་མཐུན་པ་སྦེ་ཏེ་ད་ག་ཅི་གུ་ཅི་ཅིག་གི་ཁ་ཐུག་ལས་སྦེ་ད་ཨ་ནི་དོན་དག་འདི་སྒྲུབ་ཚུགས་པའི་གི་ཏེ་རྒྱབ་སྐྱོར་རེ་གནང་པ་ཅིན་ཏེ་མངའ་བདག་རིན་པོ་ཆེ་གི་ཏེ་བཀའ་དྲིན་གྱི་ལན་ཏེ་ང་བཅས་འབད་བ་ཅིན་ཆུང་ཀུ་ཅིག་ཏེ་ཨ་ནི་སྦེ་མཇལ་ཚུགས་ནི་བཟུམ་སྦེ་ཨ་ནི་སྦེ་མཇལཝ་ཨིན་མས། ཏེ་ཨ་ནི་ད་ཏེ་ང་ར་གི་བསམ་འཆར་ཨིན། ཏེ་མ་པ་ངེ་གི་འདི་ཨིན་ཅི་མིན་ཅི་བདེན་པ་ཨིན་ད་ལེགས་ཤོམ་ཨིན་ཟེར་ཏེ་ཞུ་རྩ་དང་པོ་ལས་མེན། ཏེ་ད་ནཱ་གིས་གསུངས་མི་གི་ལན་བཟུམ་ཅིག་སྦེ་ཏེ་ང་བཅས་ར་གི་འབྲུག་མི་ག་ར་ལུ་ད་ཨ་ནི་མི་གི་ཐུགས་རྗེ་ཅིག་གནང་རུང་གནམ་མེད་ས་མེད་བཀའ་དྲིན་ཆེ་ཟེར་ཨ་ནི་སྦེ་གསོལ་འདེབས་ཞུ་ནི་ཨིན་ལགས། རབ་འདི་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་གི་དགོངས་བཞེད་དང་འཁྲིལ་ཏེ་གིས་སྦེ་ང་བཅས་ར་གིས་ཕྱག་ཞུ་ཁོ་གི་དགོངས་བཞེད་སྒྲུབ་པ་ཅིན་ཞབས་ཏོག་སྦོམ་ཤོས་ཟེར་རུང་འདི་ཨིན། བཀའ་དྲིན་བསམ་ནི་ཟེར་རུང་འདི་ཨིན་ཟེར་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། དེ་ལས་སློབ་དཔོན་རིན་པོ་ཆེ་ལུ་ཅིག་མ་གཞི་སློབ་དཔོན་རིན་པོ་ཆེ་གིས་ད་ཅི་བཀའ་གནང་མི་གི་འཐུས་པས་ལགས། ཨིན་རུང་མི་ལ་ལུ་ཅིག་ཨ་ནི་སྦེ་འདུག་ཟེར་ལགས། མི་དབང་འབྲུག་རྒྱལ་བཞི་པ་ལུ་ཧིང་ལས་ར་དད་པ་དང་དམ་ཚིག་བསྐྱེད་དེ་གིས་སྦེ་དུས་ཅི་བཀའ་དྲིན་རྗེས་དྲན་འབད་དགོ་ཟེར། དེ་འབདཝ་ད་ལུ་བཀའ་དྲིན་རྗེས་དྲན་འབདཝ་ད་ལུ་ང་བཅས་ཀྱིས་ག་ཅི་ཅིག་འབད་རུང་སྨོན་ལམ་བཏབ་ཐངས་ཀྱི་རིམ་པ་ཅིག་ཧ་གོ་མི་ཚུགས་པས་ཟེར། ཨ་ནི་འབདཝ་ད་སློབ་དཔོན་རིན་པོ་ཆེ་ཁྱོད་ར་གི་ཁ་ཐུག་ལས་མེན་པར་ལས་རིམ་གཟིགས་མི་ཏེ་མ་མཁྱེན་མི་ཚུ་ལུ་སྨོན་ལམ་ཨ་ནི་བཟུམ་ཅིག་བཏབ་སྟེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་མི་དབང་འབྲུག་རྒྱལ་བཞི་པའི་གི་བཀའ་དྲིན་རྗེས་སུ་དྲན་ནི་འདི་འདི་གིས་འཐུས་ཟེར་མི་ཅིག་བཀའ་གནང་སྟེ་གིས་བཀའ་དྲིན་བསྐྱང་གནང་ཟེར། ལགས་སོ། ཏེ་ད་མ་པ་སྨོན་ལམ་བཏབ་ནི་གི་ཐད་ཁར་འདི་ཏེ་ང་ར་གིས་གནམ་མེད་ས་མེད་ང་ར་ཤེས་མཐོང་འདི་ག་ནི་མེད། ཏེ་ང་བ་རོགས་ཁོང་ར་གཟིགས་མི་ཆ་ཁྱབ་མཁྱེན་རྒྱ་ཆེཝ་ཙང་ཙ་ར་ཨིན་སྨོ། ཏེ་ཨིན་རུང་ར་ཏེ་ང་ར་གིས་ཏེ་མ་པ་ མནོ་མི་ཅིག་ཞུ་བ་ཅིན་ཏེ་ད་ང་བཅས་ར་ག་ཅི་ར་འབད་རུང་སྨོན་ལམ་འདི་ཁག་ཆེ་ར་ཆེ་ལགས། ང་བཅས་ར་སྨོན་ལམ་བཏབ་སྟེ་སྦེ་ཏེ་དེ་ལས་ང་བཅས་ར་ནང་པ་སངས་རྒྱས་པའི་ཆོས་ཀྱི་འགྲོ་ལུགས་དང་འཁྲིལ་རུང་ཏེ་སྨོན་ལམ་འདི་གལ་ཆེ་ར་ཆེ། ཏེ་ང་བཅས་ར་གི་ཕྱི་སྣོད་ཀྱི་འཇིག་རྟེན་ནང་བཅུད་ཀྱི་སེམས་ཅན་ཟེར་འཇིག་རྟེན་ཁམས་ནང་ཏེ་འབྲས་བུ་ག་ར་འབྱུང་བ་ནི་ལས་དང་སྨོན་ལམ་ལས་བརྟེན་གྲུབ་གྲུབ་པའི་གི་ལོ་རྒྱུས་སྦེ་ཏེ་ཆོས་ནང་ལས་ཨ་ནི་སྦེ་ཐོན་འདུག་པ། ཨ་ནི་འབད་ནི་འདི་གིས་ཏེ་ང་བཅས་ག་ར་གིས་སྨོན་ལམ་བཏབ་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་སྨོན་ལམ་བཏབ་ད་ལུ་ཏེ་ད་ང་བཅས་ར་རང་གིས་སྨོན་ལམ་བཏབ་དགོ། དེ་ལས་ད་ང་བཅས་ར་གི་སྐྱབས་གནས་ཏེ་དཀོན་མཆོག་གསུམ་ཟེར་སྐྱབས་ཡུལ། དེ་ལས་དེ་བཟུམ་སྦེ་ཏེ་ང་བཅས་ར་གི་དཔལ་ལྡན་འབྲུག་པའི་ཆོས་སྐྱོང་དམ་ཅན་སྲུང་མ་འདུག། དེ་ཚུ་ག་ར་གིས་དཔང་པོ་མཛད་དེ་སྦེ་རྒྱབ་སྐྱོར་མཛད་དེ་སྦེ་ཏེ་ངེ་གི་སྨོན་ལམ་གྱི་རྒྱབ་སྐྱོར་འབད་གནང་ཟེར་ཏེ་མནོ་བསམ་ཨ་ནི་སྦེ་བཏང་ཞིནམ་ལས་ཏེ་དེ་ལས་ཏེ་ད་གཙོ་བོ་ར་ང་བཅས་ར་གི་ཏེ་བསམ་པ་སེམས་བསྐྱེད་འདི་རང་རྐྱངམ་གཅིག་གི་དོན་ལུ་མནོ་བསམ་བཏང་མི་འདི་སྨོན་ལམ་ལ་ག་ཅི་འབད་རུང་ར་རྒྱ་ཆུང་ཀུ་སྦེ་ཨ་ནི་སྦེ་གསུངས་ནུག་པ། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱིས་གཙོས་པའི་ཏེ་འཛམ་གླིང་རྒྱལ་ཁབ་ག་ཏེ་ཨིན་ཟེར་བཅུག་རུང་དེ་ནང་ཡོད་མི་གི་ཏེ་རྒྱལ་ཁབ་དང་ཏེ་རྒྱལ་ཁབ་ནང་གི་མི་སེར་ག་ར་ལུ་ཏེ་གནས་སྐབས་མི་བདེ་བའི་རྐྱེན་དང་བར་ཆད་འདི་ཚུ་ཕར་ཞི་སྟེ་སྦེ་ཏེ་ག་ར་དགའ་ཏོག་ཏོ་སྐྱིད་ཏོག་ཏོ་ངང་ལུ་སྡོད་བཅུག་ཟེར་གྱི་སྨོན་ལམ་གནང་། ཏེ་སྡོད་དགོ་པ་ཅིན་རྒྱལ་ཁབ་ག་ཏེ་འབད་རུང་ཏེ་བདག་འཛིན་འབད་མི་ཅིག་ཡར་ལྟག་ལས་སྒྲིང་སྒྲིང་ཅིག་དགོ་པས་ལགས། ཏེ་གཅིག་གིས་བདག་འཛིན་འབད་དེ་ཚ་གྱང་ལང་མི་ཅིག་མེད་པ་ཅིན་ང་བཅས་ར་ག་ར་གིས་ཏེ་དོན་དག་འདི་འགྲུབ་མི་ཚུགས། ཨ་ནི་འབདཝ་ད་ལུ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ཨིན་པ་ཅིན་ཏེ་ལྟག་ལས་ང་བཅས་ར་གི་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་གིས་ཏེ་དབུ་བཞུགས་མཛད་དེ་སྦེ་ང་བཅས་ར་གི་རྒྱལ་ཁབ་འདི་སྒྲིང་སྒྲིང་སྦེ་བདག་འཛིན་འབད་བཞུགས་ཡོདཔ་ད་ལུ་ཏེ་ཨ་ནི་ང་བཅས་ར་གི་རྒྱལ་ཁབ་འབྲུག་རྒྱལ་ཁབ་ཀྱིས་གཙོས་པའི་འཛམ་གླིང་རྒྱལ་ཁབ་ནང་ལུ་ཏེ་ཞི་བདེ་དང་བདེ་སྐྱིད་འདི་འབྱུང་དགོ་པ་ཅིན་དེ་གི་དབུ་ཁྲིད་བཟང་པོ་འདི་ཏེ་ང་བཅས་ར་ནང་ལུ་ཏེ་ཡུན་རིངམོ་སྦེ་ཞབས་པད་བརྟན་ཏེ་སྦེ་བཞུགས་ནི་འདི་ཁག་ཆེ། ད་ཨ་ནི་འབད་ནི་འདི་གིས་ང་བཅས་ག་ར་གི་དོན་ལུ་ཏེ་མི་དབང་མངའ་བདག་རིན་པོ་ཆེ་དང་གཙོ་བོ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་དབུ་གཙོས་ཏེ་སྦེ་ཏེ་ཁོང་ཡབ་སྲས་སྐུ་འཁོར་དང་བཅས་པ་ག་ར་ཏེ་ང་བཅས་ར་གི་ཏེ་ག་ར་གི་སྐྱབས་དང་མགོན་མཛད་དེ་སྦེ་ཏེ་བསྐལ་པ་ལས་བསྐལ་པའི་བར་དུ་སྐུ་ཚེ་བརྟན་ཏེ་བཞུགས་བཅུག་ཟེར་ད་ཨ་ནི་སྦེ་སྨོན་ལམ་བཏབ་ཚུགས་པ་ཅིན་ཏེ་ང་བཅས་ག་ར་གཅིག་མཐུན་སྦེ་བཏབ། དེ་གུ་ལྷ་ཆོས་སྐྱོང་སྲུང་མ་དང་དཀོན་མཆོག་གསུམ་སྦེ་དཔང་པོ་ལུ་གསོལ་འབད་བ་ཅིན་ཏེ་ང་བཅས་ར་གི་སྨོན་ལམ་འདི་གྲུབ་འབྲས་ཅིག་མི་ཐོན་ག་ཟེར་ཨ་ནི་སྦེ་མནོཝ་མས་ཟེར་ཞུ་ནི། བཀའ་དྲིན་ཆེ་ལགས། སློབ་དཔོན་རིན་པོ་ཆེ་བཀའ་སློབ་དང་ལམ་སྟོན་མ་བཏུབ་བཏུབ་སྦེ་གནང་ཡི་ཟེར་ང་བཅས་ར་གི་ཁ་ཐུག་ལས་སྨོན་ལམ་བཏབ་དགོ་པ་ཅིན་ད་ཅི་གོ་སྐབས་ཅིག་མཇུག་བཅད་ནི་ཞུ་གེ་ཟེར། ད་རེས་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེསཔ་ད་སློབ་དཔོན་རིན་པོ་ཆེ་གིས་མཇུག་གི་བཀྲ་ཤིས་སྨོན་ལམ་ཅིག་གསུངས་ཏེ་གི་སྦེ་མཇུག་བསྡུ་དགོ་ནི་མས་ཟེར་ག་ཅི་གསུང་ནི་ཡོད་ག། ད་ང་བཅས་ར་སྨོན་ལམ་གྱི་ཚིག་ཅིག་ཅིག་ཞུ་བཞག་དགོ་ནི་མས་ལགས། བདེ་གཤེགས་སྟོན་པའི་བསྟན་པ་ཕྱོགས་ཀྱི་མཚོ། སྙན་པའི་འབྲུག་སྒྲ་སྒྲོགས་པའི་སྤྲིན་ཕྲེང་གིས། བཤད་སྒྲུབ་ཆར་གྱི་ཉིན་བཞིན་རྣམ་འཕེལ་བ། ཡངས་པའི་རྒྱལ་ཁམས་ཐམས་ཅད་གང་གྱུར་ཅིག། སྡོམ་གསུམ་ཉིན་མོའི་འོད་དང་རྟག་འགྲོགས་ཤིང་། ཐོས་བསམ་སྒོམ་པའི་དྲི་བཟང་འཛིན་པའི་དཔྱིད། བསྟན་འཛིན་པདྨོའི་གཙོ་བོ་ཅན་ཡང་གིས། ཡངས་པའི་རྒྱལ་ཁམས་ཐམས་ཅད་གང་གྱུར་ཅིག། རྙེད་དང་བཀུར་སྟིའི་ཆུ་ཀླུང་རྣམ་འབབ་ཅིང་། ཕན་དང་བདེ་བའི་རིན་ཆེན་སྐྱེ་བོའི་གནས། ཆོས་འཁོར་གསར་པ་གསར་པའི་དཔལ་རྒྱ་མཚོས། ཡངས་པའི་རྒྱལ་ཁམས་ཐམས་ཅད་གང་གྱུར་ཅིག། སྟོན་པ་འཇིག་རྟེན་ཁམས་སུ་བྱོན་པ་དང་། བསྟན་པ་ཉི་འོད་བཞིན་དུ་གསལ་བ་དང་། བསྟན་འཛིན་དཔོན་སློབ་ཤིན་ཏུ་མཐུན་པ་ཡིས། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས་སློབ་དཔོན་རིན་པོ་ཆེ། ད་ནུབ་བྱང་མི་འོག་གི་ཟེར་ཨ་ནེམ་ཅིག་ཁར་ལུ་ནཱ་གསན་གཟིགས་ཞབས་ཀྱིས་བཅགས་གནང་བཀའ་སློབ་ལམ་སྟོན་མ་བཏུབ་བཏུབ་སྦེ་གནང་ཡི། མི་དབང་འབྲུག་རྒྱལ་བཞི་པའི་གི་མཛད་བྱ་དང་མཛད་རྣམ་མཛད་ཤུལ་གྱི་ཁ་ཐུག་ལས་སློབ་དཔོན་རིན་པོ་ཆེ་གིས་ཕར་ཆོས་ཕྱོགས་ལུ་གཞི་བཞག་སྦེ་དེ་ནང་དུ་ནི་ལས་གྲྭ་ས་ལྟེ་བ་དང་རབ་སྡེ་ཁག་དགོན་སྡེ་དང་བཤད་གྲྭ་སྒྲུབ་སྡེ་ཚུ་གི་གནས་སྟངས་ཚུ་ཡང་མ་བཏུབ་བཏུབ་སྦེ་བཟོ་གནང་ཡི་ཟེར་བཀའ་དྲིན་རྗེས་སུ་དྲན་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས་སློབ་དཔོན་རིན་པོ་ཆེ། སློབ་དཔོན་རིན་པོ་ཆེ་གིས་ནཱ་ལས་མི་དབང་འབྲུག་རྒྱལ་བཞི་པ་ལུ་བཀའ་དྲིན་རྗེས་སུ་དྲན་དགོ་ག་དེ་སྦེ་དྲན་ནི་ཨིན་ན། སྨོན་ལམ་བཏབ་དགོ་པ་ཅིན་ག་དེ་སྦེ་བཏབ་ནི་ཨིན་ན། དེ་གི་ནང་དོན་ནི་ལས་ཁག་ཆེ་ཤོས་ཅིག་སྨོན་ལམ་གྱི་ཚིག་ཅིག་ར་ལོགས་སུ་སྦེ་འདོན་ཏེ་གི་སྦེ་གསུང་གནང་ཡི་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། སློབ་དཔོན་རིན་པོ་ཆེ་ལུ་ཡང་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དབང་འདུས་ཕོ་བྲང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་འདི་རང་ཟླ་10པའི་ཚེས་15ལས་19་སྤྱི་ཟླ་12པའི་སྤྱི་ཚེས་4ལས་8ཚུན་དབང་འདུས་ཕོ་བྲང་རྫོང་ཁག་གི་སྨོན་ལམ་ཚོགས་ཁང་ནང་ལུ་སྦེ་གནང་ནི་ཨིནམ་ལས་དད་ཅན་སྐྱེ་བོ་ཕོ་མོ་ག་ར་གིས་བཞེས་དཔང་དང་ཞལ་རས་བསྣམས་ཏེ་གྲལ་བཞུགས་འབད་གནང་ཟེར་མས། དེ་འབདཝ་ལས་དད་མོས་ཅན་གྱི་མི་སེར་ཚུ་གིས་རང་སོའི་འབྱོར་པ་དང་བསྟུན་གསོལ་ཚོགས་དང་གསོལ་ཇ་དྲངས་ཏེ་ཡོད་པ་ཅིན་དབང་འདུས་རབ་སྡེའི་དྲུང་ཆེན་ཤེས་རབ་ལྷུན་གྲུབ་དང་གཅིག་ཁར་178615དང་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17555736གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་དང་སྒོས་སུ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་གསར་སྤང་རྫོང་ཁག་གི་སྨོན་ལམ་ཆེན་མོ་ཐེངས་81པ་དེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་དབུ་བཞུགས་ཐོག་དགེ་འདུན་པ་ཞལ་གྲངས་160ལྷག་ཙམ་གྱིས་རང་ཟླ་10པའི་ཚེས་7ལས་11་སྤྱི་ཟླ་11པའི་ཕྱི་ཚེས་27ལས་སྤྱི་ཟླ་12པའི་གི་ཕྱི་ཚེས་1ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་སྨོན་ལམ་ཚོགས་པའི་འཐུས་མི་དྲུང་ཆེན་རྫོང་ཁག་སྲོལ་འཛིན་འགོ་དཔོན་དང་གཅིག་ཁར་17773529ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་མོའི་རྫིང་ཁ་དྲུང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་དྲུང་ཁག་གི་ལོ་ལྟར་ཚེས་བཅུ་དེ་རང་ཟླ་10པའི་ཚེས་8ལས་10་སྤྱི་ཟླ་11པའི་གི་ཕྱི་ཚེས་28ལས་30ཚུན་བྱིན་རླབས་ཅན་གྱི་སྐུ་འཆམ་ཚུ་མི་མང་ལུ་མཇལ་ཁ་གནང་ནི་དང་ཚེས་བཅུའི་ཉིན་མཇུག་ལུ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་སྟེ་གྲོལ་གནང་ནི་ཨིནམ་ལས་གོང་འཁོད་ཉིན་གྲངས་གསུམ་གྱི་རིང་ལུ་ལྷ་མོའི་རྫིང་ཁ་དྲུང་ཁག་འོག་གི་གཞུང་གི་ཡིག་ཚང་དང་ལས་ཁུངས་ལས་སྡེ་དེ་ལས་ས་གནས་གཞུང་གི་ཡིག་ཚང་ཚུ་ག་ར་ཚེས་བཅུའི་ངལ་གསོ་སྦེ་བཞག་གནང་ནི་ཨིནམ་ལས་དད་ཅན་གྱི་མི་སེར་ག་ར་ཚེས་བཅུ་མཇལ་བར་བྱོན་གནང་ཟེར་ཨིན་མས། དེ་དང་གཅིག་ཁར་ཚེས་བཅུ་གི་སྐབས་ལུ་ཤོ་དང་ཏཱས་ཀྱི་རྩེདམོ་གི་རིགས་ཚུ་རྩ་ལས་ར་རྩེད་མི་ཆོག་ཟེར་ཨིན་མས། བཀྲ་ཤིས་རྒྱུ་ཆེན་སེལ་གྱིས་གསལ་བསྒྲགས་འབད་མི་ནང་ཨོ་ནར་ཟེར་མི་འགྲུལ་འཕྲིན་འདི་བཀྲ་ཤིས་རྒྱུ་ཆེན་སེལ་ནང་ལུ་གློག་ཚོང་འབྲེལ་གྱི་དོན་ལུ་ཡོད་ཟེར་མས། ཨོ་ནར་400པྲོ་ལས་གོང་ཚད་རན་ཏོག་ཏོ་སྦེ་ཡོད་པའི་པླེ་ཊེན་ཚུ་ལོག་སྟེ་ར་ཐོབ་ཚུགས་ཟེར་ཨིནམ་ད་ད་རེས་ཁྱོད་ཀྱིས་ཨོ་ནར་འགྲུལ་འཕྲིན་འདི་ལེན་པ་ཅིན་ལོ་གཅིག་གི་རིང་ལུ་ཕི་རི་བིས་ཚུ་ཐོབ་ཚུགས་ཟེར་མས། དེ་འབདཝ་ལས་འགྲུལ་འཕྲིན་འདི་བདག་བཟུང་འབད་ནི་གི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་བཀྲ་ཤིས་རྒྱུ་ཆེན་སེལ་ནང་ལུ་བྱོན་གནང་ནི་དང་ཡང་ན་77་ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཆུ་ཁ་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཕུན་ཚོགས་གླིང་དཔལ་ལྡན་བཀྲ་ཤིས་ཆོས་གླིང་བཤད་གྲྭ་ནང་ལུ་སྦེ་རང་ཟླ་10པའི་ཚེས་10ལས་17་སྤྱི་ཟླ་11པའི་སྤྱི་ཚེས་30ལས་སྤྱི་ཟླ་12པའི་སྤྱི་ཚེས་6ཚུན་ཉིན་གྲངས་བདུན་གྱི་རིང་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཐོག་ལས་གནང་ནི་དང་ཉིནམ་བརྒྱད་པ་ལུ་མི་མང་ལུ་ཁྲོམ་དབང་གནང་ནིའི་ལས་རིམ་ཡོདཔ་ལས་དད་མོས་ཅན་གྱི་མི་སེར་ཚུ་ཆོས་ཕྱོགས་ཀྱི་ལས་རིམ་ནང་ལུ་བཅའ་མར་གཏོགས་ཏེ་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་19ལས་སྤྱི་ཟླ་དང་པའི་སྤྱི་ཚེས་13ཚུན་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་སྤྱི་ཚེས་19ཚུན་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། དེ་མ་ཚད་ད་རེས་ཀྱི་གནས་སྐོར་སྐབས་མུས་ཏཱང་དང་མུག་ཏི་ནཱཐ་ཚ་ཆུ་དེ་ལས་མ་ནུ་ཀ་མུ་ན་ཚུ་ནང་ལུ་ཡང་འཁྱིད་ནི་ཟེར་ཨིནམ་ལས་སྤྱི་ཟླ་12པའི་སྤྱི་ཚེས་25གི་ནང་འཁོད་ལུ་ཐོ་བཀོད་མཛད་གནང་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ཅན་སྦེ་ཡོད་པའི་ཁར་འགོ་འདྲེན་འཐབ་མི་ཡང་ལོ་ངོ་20གི་ཉམས་མྱོང་ཡོད་མི་ཡོདཔ་ལས་དད་ཅན་གྱི་འབྲུག་མི་ཚུ་བྱོན་འདོད་ཡོད་པ་ཅིན་མགྱོན་པོ་དང་གཅིག་ཁར་176དང་776་1135དང་776་1135དེ་ལས་གློག་འཕྲིན་ཁ་བྱང་drukcitytour@gmail.com གི་ཐོག་ལས་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ལུ་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་177720052ནང་ལུ་འབྲེལ་བ་འཐབ་གནང་ཟེར་ཨིན། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I'm Pupkem. Our main stories tonight. His Majesty the King appoints new National Assembly Secretary General, RMA Governor and Foreign Secretary. His Holiness the Je Khenpo embarks on month-long spiritual tour across the country. And Her Majesty Queen Mother Tshering Pem Wangchuck inaugurates renovated Thimphu Basketball Centre with inclusive facilities. His Majesty the King granted thaat to appoint the new National Assembly Secretary General, RMA Governor and Foreign Secretary today. The new Secretary General of the National Assembly is Rinchen Dorjee, who was serving as the Director General of Medical Supplies and Health Infrastructure at the Ministry of Health. The new RMA Governor is Yangchen Chogyal, who was serving as Deputy Governor at the Royal Monetary Authority prior to her appointment. The new Foreign Secretary is Pema Lekdup Dorjee, who was serving as the ambassador at the Permanent Mission of the Kingdom of Bhutan to the United Nations in New York. This is Kipchu for BBS News. His Majesty the King this morning graced the special prayers offered at the Grand Kunrei of Tashichhodzong before the sacred Buddha Piprahwa relics were taken in state to Paro International Airport for their return to India. His Majesty met with India's Union Minister of Parliamentary Affairs, Kiren Rijiju, who travelled to Bhutan to accompany the relics home. Led by Leso Lopen of the Central Monastic Body, the Prime Minister, Cabinet Ministers, the Indian delegation and senior Bhutanese officials attended special prayers at the Grand Kunrei earlier this morning. On behalf of the Royal Government of Bhutan, I would like to convey our deep appreciation to Government of India and in particular to Prime Minister Shri Narendra Modi ji for graciously bringing the holy relics to Bhutan and sharing the blessings with us. These gestures reflect not only the warmth of our friendship, but also the spiritual bond that has long shaped the relationship between our two countries. During the visit, our Prime Minister mentioned that India and Bhutan are connected not just by borders, but also by culture. Our relationship is one of values, emotions, peace and progress. Buddhism is our shared spiritual heritage, and it forms a deep link in our age-old relationship. India-Bhutan ties draw strength from this cultural and historical connection, which is the bedrock of our unique and special friendship. After the ceremony, the relics were taken in a ceremonial motorcade to Paro International Airport, escorted by the Royal Bhutan Police and Desuups. At the Paro Ceremonial Lounge, monks offered concluding prayers before the relics were accorded a static guard of honor, Bhutan's final tribute. The relics, which had been on public display for veneration during the Global Peace Prayer Festival, were escorted back on board a special flight. The relics' departure marks the conclusion of their historic visit, during which over 108,000 devotees offered prayers at Tashichho Dzong. The relics, among the most revered objects in the Buddhist world, were brought from India's National Museum as a gesture of spiritual friendship and were received in Bhutan with full ceremonial honors. Their return follows a week of significant religious events coinciding with the Global Peace Prayer Festival and the commemoration of the 70th birth anniversary of His Majesty the Fourth Druk Gyalpo. For Karma Wangdi and Karma Samten Wangda, this is Tandin Phuntsho for BBS News. His Holiness the Je Khenpo has embarked on a month-long spiritual tour across Bhutan, presiding over sacred consecration ceremonies, public empowerment events, and major religious rituals. The tour, which began yesterday at Langka Gompa in Thimphu, will take His Holiness to key religious sites in several districts, culminating on 19th December at Namdroling Gunzin Tasa in Lhuentse. Yesterday, His Holiness visited Langka Gompa in Thimphu to preside over its consecration ceremony. Following the ceremony, His Holiness proceeded to Paga Gompa today to continue consecration ceremonies of the monastery and a stupa. Tomorrow, His Holiness will visit Chukha to consecrate Chukha Zangtho Pelri on Thursday and administer a Kawang or public empowerment. Later that evening, His Holiness will travel to Rinchintse in Chukha. On Friday, His Holiness will preside over the National Kurim at Rinchintse. The following day, His Holiness will leave for Phuentsholing. From 30th November to 6th December, His Holiness will preside over the Chukha Phuentsholing Moenlam Chenmo. On 7th December, a Kawang or public empowerment ceremony will be conducted at Phuentsholing, and the next day, His Holiness will return to the capital. His Holiness will then travel to Trongsa on 10th of December, followed by a consecration ceremony at Samcholing the next day. From 12th to 16th of December, His Holiness will preside over the Mani Dundrup in Trongsa. On the evening of the 16th, His Holiness will visit Nabji Korphu in Trongsa. The next day, His Holiness will continue to Panbang in Zhemgang, where a public empowerment is scheduled for the 18th. Later that same evening, His Holiness will travel to Nganglam in Pemagatshel. His Holiness will then return to his residence at Namdroling Gunzin Dratsa in Lhuentse on December 19th, concluding the sacred tour. Namgay Dem for BBS News. The acupuncture service at the National Referral Hospital now sees around 500 patients seeking treatment for chronic pain and other ailments every month. Introduced at the hospital earlier this year, the service has made referrals easier and allows for a more integrated approach to patient care. Ugyen Tenda's wife suffered a stroke in April this year, prompting the couple to travel from Trongsa to the National Referral Hospital for treatment. The hospital has been caring for his 29-year-old wife for the past 6 months, during which they have been renting an apartment in Thimphu. She was recently referred for acupuncture, and the couple now hopes the treatment will help improve her condition. She did not have much energy before, but now she has improved and gained some strength. So the physiotherapist suggested acupuncture, and we fixed the appointment today. They are not alone. More than 25 stroke patients receive acupuncture at the hospital twice a week. Patients with other conditions also seek treatment. After stroke, I was not able to move at all. I was paralyzed for 3 months. My daughter said a new acupuncture doctor has arrived, so I came here. Before, I was not even able to talk properly. Now I can because of the acupuncture. My arm has been in pain for a while. I tried other treatments, but it never got better. I even went to the traditional hospital in Kawajangsar. I went there three or four times, but they do not have massage and other services. After coming here for a third time, now my arm is a bit better. This helps a lot. I thank our government for introducing the service here. We are able to get this service. As long as we come here, they help us as much as possible. The hospital's acupuncturist says offering the service within the hospital has created a more efficient system for immediate referrals. པེ་ཤེནཊ་མང་ཤོས་ཅིག་ར་ང་བཅས་ནཱ་ལུ་ག་ཏེ་ལས་འོངམ་སྨོ་ཟེར་བ་ཅིན་ཅིག་འདི་ནིའུ་རོ། Most patients are referred from neurology, orthopedic and general OPD. There are a lot of patients who have survived stroke and suffer age-related diseases such as arthritis. This improves our functionality and decreases our pain. འབད་དེ་ཕང་ཤ་ནལ་ཊི་ཨིམ་པུརུབ་འབད་ཨ་ནི་བཟུམ་འབད་ནི་ཡོད། He added that the service could be further strengthened with additional facilities and equipment. However, with acupuncture services currently available only in the capital, patients like Ugyen and his wife, who must travel from other districts, continue to face the challenges. Health officials hope that with the introduction of a master's program in acupuncture for Dungsos from various districts, the service will soon be decentralized. Singye Dema, BBS News. Amid severe flooding in southern Thailand, the Bhutanese embassy in Bangkok has confirmed that all 14 Bhutanese residing in the worst-hit city of Hat Yai are safe. Most of them are students, while one is employed at a university in the city. The embassy said it is closely monitoring the situation and remains in contact with Bhutanese residents in the affected areas. According to media reports, the heaviest rain was seen in Hat Yai, a major center of transportation and trade in Songkhla province, killing several people. What really happens to animals released after they are saved from slaughter, commonly known as tether animals? In most places, no one knows. But the Animal Life Saving Committee has created a system that tracks, documents, and protects every animal long after its release. This month alone, 86 yaks have been released at Sephu in Wangdue Phodrang by the Animal Life Saving Committee. Instead of being left to roam without care, they were handed over to villagers willing to raise and protect them. ང་བཅས་དབང་འདུས་རྫོང་ཁག་སྲས་ཕུ་ལུ་བཟུམ་ཅིག་འབད་བ་ཅིན་སེམས་ཅན་ཚེ་ཐར་འདི་ཚུ་ཏེ་ལེགས་ཤོམ་སྦེ་ We in Sephu village will take care of the yaks. Our livelihoods depend largely on cordyceps collection and agriculture, including potatoes and cabbage. Because of this, we do not kill animals here, nor do we use meat even during rituals. Male yaks are used for transporting goods, while female yaks provide us with milk. ལས་བརྟེན་དེ་ལས་ང་བཅས་ར་ལོ་ཕྱུགས་བཏང་སྟེ་གི་ར་འབད་རུང་རིམ་གྲོ་འབད་དེ་གི་ར་འབད་རུང་ཤ་དང་དེ་ཚུ། But behind the scene is a system built on responsibility and trust. More than 4.8 million ngultrum was spent to rescue these animals. Many people think that once we save a yak, we send the same yak back and collect funds to save it again. This is 100% not true. Once a yak is saved, it is released for life. It is through the compassion of the Bhutanese people that we are able to raise funds, and it is important for everyone to understand this. Each yak is legally documented. Their horns are slightly trimmed for identification. Transport permits are processed, and before the new caretakers receive the animals, they sign agreements promising lifelong protection. Twice a year, the committee audits every animal and local leaders, ensuring they are present, healthy, and safe. When violations occur, the law steps in. Even with a limited budget, we managed to save all 86 yaks because everyone came together to support us. The bargaining process can be challenging as we have to consider both sides, the buyer and the seller. Releasing yaks into lifelong freedom is not easy as it involves many steps, including transportation and formal agreements. We sign an agreement with every new owner stating that the yaks must not be killed, sold, or allowed to go missing. If the owner fails to comply with these conditions, they will be liable for penalties in accordance with the law. For the Animal Life Saving Committee, this act of animal rescue or tsedar is not just a spiritual act. It is a lifelong promise, one that continues long after the animals walk into the mountains. For Namgay Wangdi, this is Kinley Bidha for BBS News. The five-decade-old indoor basketball court at the swimming pool complex in Thimphu has reopened with upgraded, more inclusive facilities. Restored by the Basketball Federation of Bhutan and the Bhutan Foundation, the revamped center is expected to boost sports engagement. Her Majesty Queen Mother Tshering Pem Mutchu and royal family members graced the inauguration of the facility, now named the Thimphu Basketball Center, today. For generations, the indoor basketball court, originally built in 1976, has served as a gathering place, hosting national tournaments, school matches, community events, and countless informal games shared between the citizens and members of the royal family. The Basketball Federation of Bhutan undertook the comprehensive restoration project to honor His Majesty the Fourth Druk Gyalpo's 70th birth anniversary. The upgrades, completed over 4 months, include new flooring, improved lighting and ventilation, enhanced restrooms and plumbing, structural repairs, accessibility features, and professional standard basketball equipment. The restored center is an inclusive space which not only supports youth and athletes, but is also accessible to persons with disabilities using wheelchairs. In the monsoon seasons, we had to stop the games halfway to dry the floor. But now we have a brand new roof, the walls, the flooring, the lights, the sounds, everything has been changed. One remarkable change is we have made it an inclusive court now. We can have people from the disabled community come here and play basketball just like the rest of us. With its doors open once again, the Thimphu Basketball Center stands as a tribute to His Majesty the Fourth Druk Gyalpo's vision and a renewed commitment to nurturing Bhutan's future through sport. Namgay Wangdi for BBS News. Bhutan and the Philippines played out a goalless draw in their AFC Under-17 Asian Cup qualifiers Group E clash in Jordan last night. Both teams entered the match desperate for a win after suffering defeats in their respective opening fixtures. The Philippines attacked early and controlled much of the possession, but their efforts repeatedly broke down in the final third. Bhutan, meanwhile, defended deep and held firm to secure their first point of the campaign. Despite the result, Bhutan remain at the bottom of the table. They will face group favourites Australia tomorrow. Only the group winners will advance to next year's main tournament in Saudi Arabia. A recap of the main stories. His Majesty the King appoints new National Assembly Secretary General, RMA Governor and Foreign Secretary. His Holiness the Je Khenpo embarks on month-long spiritual tour across Bhutan. And Her Majesty Queen Mother Tshering Pem Wangchuck inaugurates renovated Thimphu Basketball Centre with inclusive facilities. In the weather forecast, partly cloudy to mostly cloudy weather is expected over the country during the next three days. That ends the news from BBS. All our stories are on our website, bbs.bt, and our social media pages. Thank you for being with us. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. For centuries, countless women have pursued the Dharma with unwavering faith. Yet, many faced barriers to full ordination, recognition, and equal opportunity. But among these women, one voice rose with extraordinary courage and clarity. A voice that challenged tradition, inspired change, and opened new possibilities for nuns across the world. Jetsunma Tenzin Palmo, a nun, teacher, author, and spiritual pioneer. At the age of 20, she left the comfort of the West to pursue the Buddha's path. In 1973, she received full Bhiksuni ordination, a rare and courageous step in the Tibetan tradition. Jetsunma spent 12 years in a remote Himalayan cave. Through harsh winters, silence, solitude, and meditation, proving that the strength of a practitioner is not defined by gender but by devotion. Today, her voice continues to inspire the spiritual awakening of women in the world. As we have just seen, the life and work of Jetsunma stand as a testament to courage, compassion, and the relentless pursuit of wisdom. And today we are honored to have Jetsunma here in person to share her insights on the nuns' ordination and the future of Buddhist women. Thank you, Jetsunma. It's a privilege to have you here with us. Jetsunma, may I begin with your personal journey? So, what inspired you to seek full ordination in 1973, at a time when this was mostly unheard of in the Tibetan Buddhism la? Well, I went to India in '64 when I was 20 and met my Lama, Khamtrul Rinpoche, Chabje Khamtrul Rinpoche there, and received ordination. Then in '67, I went to Rumtek Monastery in Sikkim to receive Getsul or novice ordination from His Holiness the Gyalwang Karmapa. But at the time of receiving that ordination, although it was a great blessing, in my mind was how sad that one could only get that far as a novice, that one could never receive the full ordination and become part of the fourfold Sangha that the Buddha wanted. That was my only regret. Then in '73, a very important student of the Gyalwang Karmapa called Freda Bedi or Sister Khechog Palmo, she was from England also, but she was an older woman who had taken part in the partition of India at that time. She had become a nun with the Karmapa, and then she had gone to Hong Kong, because there is no full ordination in the Tibetan tradition. So then she wrote me and said, "You must come to Hong Kong and receive." And I just thought, yes, that I asked Khamtrul Rinpoche, would that be possible? And he said, "Yes, it's a good thing to do." So I went to Hong Kong and got ordained there. You lived in a monastery with 100 monks and you were the only nun. So, did that experience or that identity and the challenges that came with it shape your purpose and commitment la? Well, I mean, Khamtrul Rinpoche at that time was living in northern India in a place called Dalhousie. And he had a lay community who had come with him from Tibet. This was when the Tibetans were first coming out from Tibet after the takeover from China. And so, yeah, he had a monastery, but no nuns. And so it was all right, but many times it's one time in my life when I felt lonely, even though the monks were very kind and I worked as Rinpoche's secretary. Being usually the only Westerner and certainly the only nun, yeah, it was most, in one way, of course, a wonderful blessing to be with one's Lama, but at the same time, probably the most challenging part of my life. And then after some years, Rinpoche said, he moved then to his present place, which is called Tashi Jong in Himachal Pradesh. And at that time he said to me, "Now it's time you go away and practice." So he suggested I went to the Himalayan region of Lahul, which is also Drukpa Kagyu. And so a Lahuli friend of mine found me a nice, quiet monastery to stay in. And so then I moved to Lahul, where basically I stayed for the next 18 years. And your 12 years in retreat in a cave in the Himalayas, and of that, 3 years in a complete or strict solitary, and is really inspirational. So how did that experience shape your understanding of women's spiritual potential? One has to understand that there was a reason for that. I mean, insofar as the female birth was considered inferior, okay, but the reason why it was really a disadvantage was because of the lack of opportunities as a female. I mean, actually, otherwise, male or female, we're the same as far as our potential and our intelligence, and often women are, you know, very devoted and very focused, as well as being intelligent. But if you're not given the opportunity to study and to practice on a par with what a male practitioner could receive, then of course to be female was a disadvantage. So then either you have to think, "Okay, next time I'll come back as a male," or let's try and raise the level of study and practice for the women. Then whether you're male or female wouldn't matter. And now, turning into a broader context, what were the major doctrinal or cultural obstacles that made the full ordination of nuns challenging for so long? The problem was and is that back in the 8th century, when Guru Rinpoche, Guru Padmasambhava, was in Tibet with King Trisong Detsen and Shantarakshita, and they wanted to introduce monasticism into Tibet. And so they invited four monks from India to come and, you know, start up the monastic system. Unfortunately, they didn't invite nuns, with the result that up to the present day, no fully ordained nuns were, well, women just weren't, were given. The monks gave the novice ordination, which was very kind of them because according to Vinaya, they didn't need to do that. But they would not give the full ordination because they said there are no nuns. And so people didn't really think about it. One thing is that nuns were not educated, usually, to the standard that the monks were. There were no Geshe-ma, right? There were no Khenmos. And so, therefore, the study of the Vinaya would have been very difficult to these women who were only semi-educated. And now, in the last 30 years maybe, the situation has changed very much. Now, the Tibetans, many Tibetans came with His Holiness the Dalai Lama into India, and girls went to school, the same as the boys. And likewise in Bhutan, gradually schools started up, and girls, boys both went to school and became educated. So education is the key. And so therefore, because the girls became educated in the secular world and went on to college and became teachers and doctors and all sorts of, just the same as the boys, therefore the question came, well, if in the secular world girls can be shown how intelligent they are, then why are the nuns being overlooked? And so therefore, in the last 25 years or so, in the monasteries, nuns were educated by the monks to the same standard as the monks now. So now we have Geshemas, we have Khenmos, and in our nunnery, the nuns debate the monks. And so then everything changed. The nunneries, even in Bhutan, when I first came to Bhutan, and later when we saw in Bhutan how much more highly educated and confident the nuns have become, then how improved their nunneries. And of course, in Bhutan, in India, they had the Tibetan Nuns Association, and here in Bhutan, you had the Bhutan Nuns Foundation with Doctor Tashi Zangmo, and of course, the great blessings of the Queen Mother. And so as nuns became more educated, then the question came, well, now we have Geshes, we have Khenmos, and in our nunnery recently, now we have Togdenmas or Yoginis. What do they lack? And the only thing they lack is to become part of the fourfold Sangha which the Buddha intended by becoming fully ordained as Bhikshuni or Gelongma. So there was a lot of research, a lot of talk, a lot of going round and round. This has gone on for years. And they never could come to a decision, the Tibetans. And even His Holiness the Dalai Lama asked some of the senior Western nuns to do their research and publish their research about how to introduce the Gelongma ordination, since it had never happened yet. So the idea was there was no lineage for nuns. We have to wait for the future Buddha to come and start the ordination. And so it just kept going round and round and round, and there would be research groups, and nobody could come to a decision. And we even had a big meeting in Hamburg, and all the top Vinaya experts from around the world all looked into the situation, and they all said it can be done, because inherently there is no difference between the monk's lineage and the nun's lineage. They're the same lineage. They're Ngowo Chikpa. And then suddenly, the Je Khenpo announced that, "Stop talking. Let's just do it." As you said, education is key and that the seed has been sown, so for a nun today, so what does full ordination actually change in terms of opportunity or their spiritual confidence? Well, I mean, basically, the point is that the Buddha always talked about the importance of the fourfold Sangha. The fourfold Sangha are fully ordained monks, fully ordained nuns, laymen, laywomen. He said they are like a table with four legs, very stable. And in any country where there's a fourfold Sangha, the Dharma will flourish. He never talked about a threefold Sangha or a three and a half fold Sangha, right? He always emphasized the importance. And it's something you can't, you know, you can't describe. People say, "Well, what difference does it make?" But for the person concerned, it makes an incredible difference. There's just this sense that now you really are part of the Buddhist Sangha. So, I mean, when you talk with the nuns who have just got ordained, I mean, many of them are crying because they just feel so, oh, finally, you know, that one of them said, you know, "I always used to pray that I would come back in a male body so that I could become properly ordained. Now I don't need that. I've got everything I need now in order to strive on the Buddhist path and become enlightened." So it's, and also people's attitude changes. When you're just a novice nun, and especially if you don't have much education, then, you know, people have no respect, they're not interested to really support, and you don't, you know, believe much for yourself. But when you have all the causes and conditions for enlightenment coming together, especially the fact of becoming a fully paid up member of the Sangha, then it's just, I don't know, it's like everything changes. And we are very grateful to, of course, the monks for all their help in this, in educating the nuns and raising up their status. Everything the nuns have learned has been on account of the teaching from the monks. So we're very, very grateful. And now the nuns have everything. They have good, well-run nunneries. They're fully ordained. They can study. They can practice. The whole society benefits. Because also women tend to, like, here we had nuns coming from Korea. The head nuns of Korea came, and also from Vietnam, and just to witness and to rejoice. But they themselves, back where they are in Korea and other Mahayana countries, they have started and run hospitals, schools, colleges, orphanages, old age people's homes. Nuns in general tend to have more of a social outreach also. And once they have the status of being, you know, genuinely full paid up members of the Sangha, then I think you will find that also here in the Himalaya regions, that they will reach out more and more to help their own societies and their own villages. And also, how do we ensure that such ordination continue in the future, or that how can we ensure that this genuine empowerment beyond just a ceremony? We don't really know, but we really trust that the monastic board will see the advantages of having fully ordained nuns. I mean, it is something that people talk about now. Before, they never even thought of it. Now it's on the debate schedule, you know, people talk about it. So what they need is just to really appreciate that the way the ordination is given, because there are two ways. First, you have a dual ordination with fully ordained nuns and fully ordained monks giving the ordination. But since in the Mulasarvastivada tradition of the Himalayas, there is no fully ordained nuns until now, recently. Therefore, it only could be given by fully ordained Sangha of monks. And so that's the sticking point. But if one reads the Vinaya, and many Vinaya scholars have pointed out that the Buddha said, "O monks, in the absence of fully ordained nuns, I allow you to ordain nuns." It's there. So it's considered that the ordaining master makes a little fault, very small, not very important. But the benefit to the nuns is enormous. So there's no question that it would not be the right thing to do. And of course, you are very fortunate in Bhutan because you have someone like the Je Khenpo who is immaculate. No one can say against him. He is a scholar, he is a very realized master, he is very, very compassionate and perfectly ethically pure. So nobody could speak ill against him as an ordaining master. So then what we are hoping is that some of the great lamas, for example, Tai Situ Rinpoche sent nuns. And this was very helpful because he's a Tibetan lama, and also he is himself of a very high status, so who can criticize him? And that's what we need, is that the, you know, really good lamas who are above any kind of criticism, that they step forward and say, "Okay, let's do it. They have done it, and we can also do it." And then it will continue on. And in 12 years, the nuns likewise can help and make a double ordination platform. And finally, what is your one message to our viewers, as well as young nuns or practitioners? What is one message that you want to leave them with, la? I think really that we should be deeply grateful to the Dharma, because in all the world there is nothing more precious than the three jewels. And also to recognize that we all are inherently capable of realizing the truth, and through that, likewise, benefiting so many beings, benefiting ourselves, benefiting others, cultivating a good heart. No other spiritual path is more clear about how to cultivate a good heart. And we should be deeply, deeply grateful that we have met with the Dharma in this lifetime, and to practice so that, you know, when death comes, we have no regrets, because we didn't waste this life, but we used the Dharma as a focal point in all our interactions with all beings. Well, Jetsunma la, thank you very much for those profound words and the fact that everyone, we inherently have the ability to see the truth and to cultivate good heart. And especially your words, a reminder that the path to enlightenment belongs to everyone equally, irrespective of gender. And so may your work continue to inspire generations of practitioners, and also your vision of fully empowered nuns take root in the Himalayan region and beyond. And on that note, I'd like to thank you, Jetsunma la, for your time and sharing your insights with us, and also to our viewers. Thank you very much, བཀའ་དྲིན་ཆེ་ལགས། Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, this is the English news segment of the BBS. I'm Pupkem. Our main stories tonight. His Majesty the King appoints new National Assembly Secretary General, RMA Governor and Foreign Secretary. His Holiness the Je Khenpo embarks on month-long spiritual tour across the country. And Her Majesty Queen Mother Tshering Pem Wangchuck inaugurates renovated Thimphu Basketball Centre with inclusive facilities. His Majesty the King granted ta to appoint the new National Assembly Secretary General, RMA Governor and Foreign Secretary today. The new Secretary General of the National Assembly is Rinchen Dorjee, who was serving as the Director General of Medical Supplies and Health Infrastructure at the Ministry of Health. The new RMA Governor is Yangchen Chogyal, who was serving as Deputy Governor at the Royal Monetary Authority prior to her appointment. The new Foreign Secretary is Pema Lekdup Dorjee, who was serving as the ambassador at the Permanent Mission of the Kingdom of Bhutan to the United Nations in New York. This is Kipchu for BBS News. His Majesty the King this morning graced the special prayers offered at the Grand Kunrei of Tashichho Dzong before the sacred Buddha Piprahwa relics were taken in state to Paro International Airport for their return to India. His Majesty met with India's Union Minister of Parliamentary Affairs, Kiren Rijiju, who travelled to Bhutan to accompany the relics home. Led by Leso Lopen of the Central Monastic Body, the Prime Minister, Cabinet Ministers, the Indian delegation and senior Bhutanese officials attended special prayers at the Grand Kunrei earlier this morning. On behalf of the Royal Government of Bhutan, I would like to convey our deep appreciation to Government of India and in particular to Prime Minister Shri Narendra Modi ji for graciously bringing the holy relics to Bhutan and sharing the blessings with us. These gestures reflect not only the warmth of our friendship, but also the spiritual bond that has long shaped the relationship between our two countries. During the visit, our Prime Minister mentioned that India and Bhutan are connected not just by borders, but also by culture. Our relationship is one of values, emotions, peace and progress. Buddhism is our shared spiritual heritage, and it forms a deep link in our age-old relationship. India-Bhutan ties draw strength from this cultural and historical connection, which is the bedrock of our unique and special friendship. After the ceremony, the relics were taken in a ceremonial motorcade to Paro International Airport, escorted by the Royal Bhutan Police and Desuups. At the Paro Ceremonial Lounge, monks offered concluding prayers before the relics were accorded a static guard of honor, Bhutan's final tribute. The relics, which had been on public display for veneration during the Global Peace Prayer Festival, were escorted back on board a special flight. The relics' departure marks the conclusion of their historic visit, during which over 108,000 devotees offered prayers at Tashichho Dzong. The relics, among the most revered objects in the Buddhist world, were brought from India's National Museum as a gesture of spiritual friendship and were received in Bhutan with full ceremonial honors. Their return follows a week of significant religious events coinciding with the Global Peace Prayer Festival and the commemoration of the 70th birth anniversary of His Majesty the Fourth Druk Gyalpo. For Karma Wangdi and Karma Samten Wangda, this is Tandin Phuntsho for BBS News. His Holiness the Je Khenpo has embarked on a month-long spiritual tour across Bhutan, presiding over sacred consecration ceremonies, public empowerment events, and major religious rituals. The tour, which began yesterday at Langka Gompa in Thimphu, will take His Holiness to key religious sites in several districts, culminating on 19th December at Namdroling Gunzon Tasa in Lhuentse. Yesterday, His Holiness visited Langka Gompa in Thimphu to preside over its consecration ceremony. Following the ceremony, His Holiness proceeded to Paga Gompa today to continue consecration ceremonies of the monastery and a stupa. Tomorrow, His Holiness will visit Chukha to consecrate Chukha Zangthor Pelri on Thursday and administer a Kawang or public empowerment. Later that evening, His Holiness will travel to Rinchintse in Chukha. On Friday, His Holiness will preside over the National Kurim at Rinchintse. The following day, His Holiness will leave for Phuentsholing. From 30th November to 6th December, His Holiness will preside over the Chukha Phuentsholing Moenlam Chenmo. On 7th December, a Kawang or public empowerment ceremony will be conducted at Phuentsholing, and the next day, His Holiness will return to the capital. His Holiness will then travel to Trongsa on 10th of December, followed by a consecration ceremony at Samcholing the next day. From 12th to 16th of December, His Holiness will preside over the Mani Dundrup in Trongsa. On the evening of the 16th, His Holiness will visit Nabji Korphu in Trongsa. The next day, His Holiness will continue to Panbang in Zhemgang, where a public empowerment is scheduled for the 18th. Later that same evening, His Holiness will travel to Nganglam in Pemagatshel. His Holiness will then return to his residence at Namdroling Gyonzin Dratsa in Lhuentse on December 19th, concluding the sacred tour. Namgay Dem for BBS News. The acupuncture service at the National Referral Hospital now sees around 500 patients seeking treatment for chronic pain and other ailments every month. Introduced at the hospital earlier this year, the service has made referrals easier and allows for a more integrated approach to patient care. Ugyen Tenda's wife suffered a stroke in April this year, prompting the couple to travel from Trongsa to the National Referral Hospital for treatment. The hospital has been caring for his 29-year-old wife for the past six months, during which they have been renting an apartment in Thimphu. She was recently referred for acupuncture, and the couple now hopes the treatment will help improve her condition. She did not have much energy before, but now she has improved and gained some strength. So the physiotherapist suggested acupuncture, and we fixed the appointment today. They are not alone. More than 25 stroke patients receive acupuncture at the hospital twice a week. Patients with other conditions also seek treatment. After stroke, I was not able to move at all. I was paralyzed for three months. My daughter said a new acupuncture doctor has arrived, so I came here. Before, I was not even able to talk properly. Now I can because of the acupuncture. My arm has been in pain for a while. I tried other treatments, but it never got better. I even went to the traditional hospital in Kawajangsa. I went there three or four times, but they do not have massage and other services. After coming here for a third time, now my arm is a bit better. This helps a lot. I thank our government for introducing the service here. We are able to get this service. As long as we come here, they help us as much as possible. The hospital's acupuncturist says offering the service within the hospital has created a more efficient system for immediate referrals. པེ་ཤེནཊ་མང་ཤོས་ཅིག་ར་ང་བཅས་ནཱ་ལུ་ག་ཏེ་ལས་འོངམ་སྨོ་ཟེར་བ་ཅིན་ཅིག་འདི་ནིའུ་རོ། Most patients are referred from neurology, orthopedic, and general OPD. There are a lot of patients who have survived stroke and suffer age-related diseases such as arthritis. This improves our functionality and decreases our pain. ཨིམ་པུརུབ་འབད་དེ་ཕང་ཤ་ནལ་ཊི་ཨིམ་པུརུབ་འབད་ཨ་ནི་ཚུ་འབད་ནི་ཡོད། He added that the service could be further strengthened with additional facilities and equipment. However, with acupuncture services currently available only in the capital, patients like Ugyen and his wife, who must travel from other districts, continue to face the challenges. Health officials hope that with the introduction of a master's program in acupuncture for Dungsos from various districts, the service will soon be decentralized. Singye Dema, BBS News. Amid severe flooding in southern Thailand, the Bhutanese embassy in Bangkok has confirmed that all 14 Bhutanese residing in the worst-hit city of Hat Yai are safe. Most of them are students, while one is employed at a university in the city. The embassy said it is closely monitoring the situation and remains in contact with Bhutanese residents in the affected areas. According to media reports, the heaviest rain was seen in Hat Yai, a major center of transportation and trade in Songkhla province, killing several people. What really happens to animals released after they are saved from slaughter, commonly known as tether animals? In most places, no one knows. But the Animal Life Saving Committee has created a system that tracks, documents, and protects every animal long after its release. This month alone, 86 yaks have been released at Sephu in Wangdue Phodrang by the Animal Life Saving Committee. Instead of being left to roam without care, they were handed over to villagers willing to raise and protect them. ང་བཅས་དབང་འདུས་རྫོང་ཁག་སྲས་ཕུ་ལུ་བཟུམ་ཅིག་འབད་བ་ཅིན་སེམས་ཅན་ཚེ་ཐར་འདི་ཚུ་ཏེ་ལེགས་ཤོམ་སྦེ་ར། We in Sephu village will take care of the yaks. Our livelihoods depend largely on cordyceps collection and agriculture, including potatoes and cabbage. Because of this, we do not kill animals here, nor do we use meat even during rituals. Male yaks are used for transporting goods, while female yaks provide us with milk. ལས་བརྟེན་དེ་ལས་ང་བཅས་ར་ལོ་ཕྱུགས་བཏང་སྟེ་གི་ར་འབད་རུང་རིམ་གྲོ་འབད་འབད་དེ་གི་ར་འབད་རུང་ཤ་དང་འདི་ཚུ། But behind the scene is a system built on responsibility and trust. More than 4.8 million ngultrum was spent to rescue these animals. Many people think that once we save a yak, we send the same yak back and collect funds to save it again. This is 100% not true. Once a yak is saved, it is released for life. It is through the compassion of the Bhutanese people that we are able to raise funds, and it is important for everyone to understand this. Each yak is legally documented. Their horns are slightly trimmed for identification. Transport permits are processed, and before the new caretakers receive the animals, they sign agreements promising lifelong protection. Twice a year, the committee audits every animal and local leaders, ensuring they are present, healthy, and safe. When violations occur, the law steps in. Even with a limited budget, we managed to save all 86 yaks because everyone came together to support us. The bargaining process can be challenging as we have to consider both sides, the buyer and the seller. Releasing yaks into lifelong freedom is not easy as it involves many steps, including transportation and formal agreements. We sign an agreement with every new owner stating that the yaks must not be killed, sold, or allowed to go missing. If the owner fails to comply with these conditions, they will be liable for penalties in accordance with the law. For the Animal Life Saving Committee, this act of animal rescue or Tsedar is not just a spiritual act. It is a lifelong promise, one that continues long after the animals walk into the mountains. For Namgay Wangdi, this is Kinley Bidha for BBS News. The five-decade-old indoor basketball court at the swimming pool complex in Thimphu has reopened with upgraded, more inclusive facilities. Restored by the Basketball Federation of Bhutan and the Bhutan Foundation, the revamped center is expected to boost sports engagement. Her Majesty Queen Mother Tshering Pem Mutchu and royal family members graced the inauguration of the facility, now named the Thimphu Basketball Center, today. For generations, the indoor basketball court, originally built in 1976, has served as a gathering place, hosting national tournaments, school matches, community events, and countless informal games shared between the citizens and members of the royal family. The Basketball Federation of Bhutan undertook the comprehensive restoration project to honor His Majesty the Fourth Druk Gyalpo's 70th birth anniversary. The upgrades, completed over 4 months, include new flooring, improved lighting and ventilation, enhanced restrooms and plumbing, structural repairs, accessibility features, and professional standard basketball equipment. The restored center is an inclusive space which not only supports youth and athletes, but is also accessible to persons with disabilities using wheelchairs. In the monsoon seasons, we had to stop the games halfway to dry the floor. But now we have a brand new roof, the walls, the flooring, the lights, the sounds, everything has been changed. One remarkable change is we have made it an inclusive court now. We can have people from the disabled community come here and play basketball just like the rest of us. With its doors open once again, the Thimphu Basketball Centre stands as a tribute to His Majesty the Fourth Druk Gyalpo's vision and a renewed commitment to nurturing Bhutan's future through sport. Namgay Wangdi for BBS News. Bhutan and the Philippines played out a goalless draw in their AFC Under-17 Asian Cup qualifiers Group E clash in Jordan last night. Both teams entered the match desperate for a win after suffering defeats in their respective opening fixtures. The Philippines attacked early and controlled much of the possession, but their efforts repeatedly broke down in the final third. Bhutan, meanwhile, defended deep and held firm to secure their first point of the campaign. Despite the result, Bhutan remain at the bottom of the table. They will face group favourites Australia tomorrow. Only the group winners will advance to next year's main tournament in Saudi Arabia. A recap of the main stories. His Majesty the King appoints new National Assembly Secretary General, RMA Governor and Foreign Secretary. His Holiness the Je Khenpo embarks on month-long spiritual tour across Bhutan. And Her Majesty Queen Mother Tshering-Pem Wangchuck inaugurates renovated Thimphu Basketball Centre with inclusive facilities. In the weather forecast, partly cloudy to mostly cloudy weather is expected over the country during the next three days. That ends the news from BBS. All our stories are on our website, bbs.bt, and our social media pages. Thank you for being with us. Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. For centuries, countless women have pursued the Dharma with unwavering faith. Yet, many faced barriers to full ordination, recognition, and equal opportunity. But among these women, one voice rose with extraordinary courage and clarity. A voice that challenged tradition, inspired change, and opened new possibilities for nuns across the world. Jetsunma Tenzin Palmo, a nun, teacher, author, and spiritual pioneer. At the age of 20, she left the comfort of the West to pursue the Buddha's path. In 1973, she received full Bhikshuni ordination, a rare and courageous step in the Tibetan tradition. Jetsunma spent 12 years in a remote Himalayan cave. Through harsh winters, silence, solitude, and meditation, proving that the strength of a practitioner is not defined by gender but by devotion. Today, her voice continues to inspire the spiritual awakening of women in the world. As we have just seen, the life and work of Jetsunma stand as a testament to courage, compassion, and the relentless pursuit of wisdom. And today we are honored to have Jetsunma here in person to share her insights on the nuns' ordination and the future of Buddhist women. Thank you, Jetsunma. It's a privilege to have you here with us. Jetsunma, may I begin with your personal journey? So, what inspired you to seek full ordination in 1973, at a time when this was mostly unheard of in the Tibetan Buddhism la? Well, I went to India in '64 when I was 20 and met my Lama, Khamtrul Rinpoche, Kyabje Khamtrul Rinpoche there, and received ordination. Then in '67, I went to Rumtek Monastery in Sikkim to receive Getsul or novice ordination from His Holiness the Gyalwang Karmapa. But at the time of receiving that ordination, although it was a great blessing, in my mind was how sad that one could only get that far as a novice, that one could never receive the full ordination and become part of the fourfold Sangha that the Buddha wanted. That was my only regret. Then in '73, a very important student of the Gyalwang Karmapa called Freda Bedi, or Sister Khechok Palmo, she was from England also, but she was an older woman who had taken part in the partition of India at that time. She had become a nun with the Karmapa, and then she had gone to Hong Kong, because there is no full ordination in the Tibetan tradition. So then she wrote me and said, "You must come to Hong Kong and receive." And I just thought, yes, that I asked Khamtrul Rinpoche, would that be possible? And he said, yes, it's a good thing to do. So I went to Hong Kong and got ordained there. You lived in a monastery with 100 monks and you were the only nun. So, did that experience or that identity and the challenges that came with it shape your purpose and commitment la? Well, I mean, Khamtrul Rinpoche at that time was living in northern India in a place called Dalhousie. And he had a lay community who had come with him from Tibet. This was when the Tibetans were first coming out from Tibet after the takeover from China. And so, yeah, he had a monastery, but no nuns. And so it was all right, but many times it's one time in my life when I felt lonely, even though the monks were very kind and I worked as Rinpoche's secretary. Being usually the only Westerner and certainly the only nun, yeah, it was most, in one way, of course, a wonderful blessing to be with one's Lama, but at the same time, probably the most challenging part of my life. And then after some years, Rinpoche said, he moved then to his present place, which is called Tashi Jong in Himachal Pradesh. And at that time he said to me, Now it's time you go away and practice." So he suggested I went to the Himalayan region of Lahul, which is also Drukpa Kagyu. And so a Lahuli friend of mine found me a nice, quiet monastery to stay in. And so then I moved to Lahul, where basically I stayed for the next 18 years. And your 12 years in retreat in a cave in the Himalayas, and of that, 3 years in a complete or strict solitary, and is really inspirational. So how did that experience shape your understanding of women's spiritual potential? One has to understand that there was a reason for that. I mean, insofar as the female birth was considered inferior, okay, but the reason why it was really a disadvantage was because of the lack of opportunities as a female. I mean, actually, otherwise, male or female, we're the same as far as our potential and our intelligence, and often women are, you know, very devoted and very focused, as well as being intelligent. But if you're not given the opportunity to study and to practice on a par with what a male practitioner could receive, then of course to be female was a disadvantage. So then either you have to think, "Okay, next time I'll come back as a male," or let's try and raise the level of study and practice for the women. Then whether you're male or female wouldn't matter. And now, turning into a broader context, what were the major doctrinal or cultural obstacles that made the full ordination of nuns challenging for so long? The problem was and is that back in the 8th century, when Guru Rinpoche, Guru Padmasambhava, was in Tibet with King Trisong Detsen and Shantarakshita, and they wanted to introduce monasticism into Tibet. And so they invited four monks from India to come and, you know, start up the monastic system. Unfortunately, they didn't invite nuns, with the result that up to the present day, no fully ordained nuns were, well, women just weren't, were given. The monks gave the novice ordination, which was very kind of them because according to Vinaya, they didn't need to do that. But they would not give the full ordination because they said there are no nuns. And so people didn't really think about it. One thing is that nuns were not educated, usually, to the standard that the monks were. There were no Geshe Ma, right? There were no Khenmos. And so, therefore, the study of the Vinaya would have been very difficult to these women who were only semi-educated. And now, in the last 30 years maybe, the situation has changed very much. Now, the Tibetans, many Tibetans came with His Holiness the Dalai Lama into India, and girls went to school, the same as the boys. And likewise in Bhutan, gradually schools started up, and girls, boys both went to school and became educated. So education is the key. And so therefore, because the girls became educated in the secular world and went on to college and became teachers and doctors and all sorts of just the same as the boys. Therefore, the question came, well, if in the secular world girls can be shown how intelligent they are, then why are the nuns being overlooked? And so, therefore, in the last 25 years or so, in the monasteries, nuns were educated by the monks to the same standard as the monks now. So now we have Geshemas, we have Khenmos, and in our nunnery, the nuns debate the monks. And so then everything changed. The nunneries, even in Bhutan, when I first came to Bhutan, and later when we saw in Bhutan how much more highly educated and confident the nuns have become, then how improved their nunneries. And of course, in Bhutan, in India, they had the Tibetan Nuns Association, and here in Bhutan, you had the Bhutan Nuns Foundation with Doctor Tashi Zangmo, and of course, the great blessings of the Queen Mother. And so as nuns became more educated, then the question came, well, now we have Geshes, we have Khenmos, and in our nunnery recently, now we have Togdenmas or Yoginis. What do they lack? And the only thing they lack is to become part of the fourfold Sangha which the Buddha intended by becoming fully ordained as Bhikshuni or Gelongma. So there was a lot of research, a lot of talk, a lot of going round and round. This has gone on for years. And they never could come to a decision, the Tibetans. And even His Holiness the Dalai Lama asked some of the senior Western nuns to do their research and publish their research about how to introduce the Gelongma ordination, since it had never happened yet. So the idea was there was no lineage for nuns. We have to wait for the future Buddha to come and start the ordination. And so it just kept going round and round and round, and there would be research groups, and nobody could come to a decision. And we even had a big meeting in Hamburg, and all the top Vinaya experts from around the world all looked into the situation, and they all said it can be done, because inherently there is no difference between the monk's lineage and the nun's lineage. They're the same lineage. They're Ngowo Chikpa. And then suddenly, the Je Khenpo announced that, "Stop talking. Let's just do it." As you said, education is key and that the seed has been sown, so for a nun today, so what does full ordination actually change in terms of opportunity or their spiritual confidence? Well, I mean, basically, the point is that the Buddha always talked about the importance of the fourfold Sangha. The fourfold Sangha are fully ordained monks, fully ordained nuns, laymen, laywomen. He said they are like a table with four legs, very stable. And in any country where there's a fourfold Sangha, the Dharma will flourish. He never talked about a threefold Sangha or a three and a half fold Sangha, right? He always emphasized the importance. And it's something you can't, you know, you can't describe. People say, "Well, what difference does it make?" But for the person concerned, it makes an incredible difference. There's just this sense that now you really are part of the Buddhist Sangha. So, I mean, when you talk with the nuns who have just got ordained, I mean, many of them are crying because they just feel so, oh, finally, you know, that one of them said, "You know, I always used to pray that I would come back in a male body so that I could become properly ordained. Now I don't need that. I've got everything I need now in order to strive on the Buddhist path and become enlightened. So it's, and also people's attitude changes. When you're just a novice nun, and especially if you don't have much education, then, you know, people have no respect, they're not interested to really support, and you don't, you know, believe much for yourself. But when you have all the causes and conditions for enlightenment coming together, especially the fact of becoming a fully paid up member of the Sangha, then it's just, I don't know, it's like everything changes. And we are very grateful to, of course, the monks for all their help in this, in educating the nuns and raising up their status. Everything the nuns have learned has been on account of the teaching from the monks. So we're very, very grateful. And now the nuns have everything. They have good, well-run nunneries. They're fully ordained. They can study. They can practice. The whole society benefits. Because also women tend to, like, here we had nuns coming from Korea. The head nuns of Korea came, and also from Vietnam, and just to witness and to rejoice. But they themselves, back where they are in Korea and other Mahayana countries, they have started and run hospitals, schools, colleges, orphanages, old age people's homes. Nuns in general tend to have more of a social outreach also. And once they have the status of being, you know, genuinely full paid up members of the Sangha, then I think you will find that also here in the Himalaya regions, that they will reach out more and more to help their own societies and their own villages. And also, how do we ensure that such ordination continue in the future, or that how can we ensure that this genuine empowerment beyond just a ceremony? We don't really know, but we really trust that the monastic board will see the advantages of having fully ordained nuns. I mean, it is something that people talk about now. Before, they never even thought of it. Now it's on the debate schedule, you know, people talk about it. So what they need is just to really appreciate that the way the ordination is given, because there are two ways. First, you have a dual ordination with fully ordained nuns and fully ordained monks giving the ordination. But since in the Mulasarvastivada tradition of the Himalayas, there is no fully ordained nuns until now, recently. Therefore, it only could be given by fully ordained Sangha of monks. And so that's the sticking point. And, but if one reads the Vinaya, and many Vinaya scholars have pointed out that the Buddha said, "O monks, in the absence of fully ordained nuns, I allow you to ordain nuns." It's there. So it's considered that the ordaining master makes a little fault, very small, not very important. But the benefit to the nuns is enormous. So there's no question that it would not be the right thing to do. And of course, you are very fortunate in Bhutan because you have someone like the Je Khenpo who is immaculate. No one can say against him. He is a scholar, he is a very realized master, he is very, very compassionate and perfectly ethically pure. So nobody could speak ill against him as an ordaining master. So then what we are hoping is that some of the great lamas, for example, Tai Situ Rinpoche sent nuns, And this was very helpful because he's a Tibetan Lama, and also he is himself of a very high status, so who can criticize him? And that's what we need, is that the, you know, really good lamas who are above any kind of criticism, that they step forward and say, "Okay, let's do it. They have done it, and we can also do it." And then it will continue on. And in 12 years, the nuns likewise can help and make a double ordination platform. And finally, what is your one message to our viewers, as well as young nuns or practitioners? What is one message that you want to leave them with, la? I think really that we should be deeply grateful to the Dharma, because in all the world there is nothing more precious than the three jewels. And also to recognize that we all are inherently capable of realizing the truth, and through that, likewise, benefiting so many beings, benefiting ourselves, benefiting others, cultivating a good heart. No other spiritual path is more clear about how to cultivate a good heart. And we should be deeply, deeply grateful that we have met with the Dharma in this lifetime, and to practice so that, you know, when death comes, we have no regrets, because we didn't waste this life, but we used the Dharma as a focal point in all our interactions with all beings. Well, Jetsunma la, thank you very much for those profound words and the fact that everyone, we inherently have the ability to see the truth and to cultivate good heart. And especially your words a reminder that the path to enlightenment belongs to everyone equally, irrespective of gender. And so may your work continue to inspire generations of practitioners, and also your vision of fully empowered nuns take root in the Himalayan region and beyond. And on that note, I'd like to thank you, Jetsunma la, for your time and sharing your insights with us, and also to our viewers. Thank you very much, བཀའ་དྲིན་ཆེ་ལགས། Great news! Honor smartphones are back at TashiCell. From the powerful Honor 400 Pro to the affordable Play 10, your favorite models are now available once again. Experience smooth performance, large storage, and smart features that make everyday tasks easier and more enjoyable. And that's not all. Enjoy exclusive freebies for up to 12 months when you get your Honor smartphone today. So don't wait, visit your nearest TashiCell outlet or call 7700 to secure your device. Honor is back and it's better than ever, exclusively at TashiCell. The Dzongkhag administration in Wangdue Phodrang announces that the annual Dzongkhag Moenlam Chenmo will commence from 4th to 8th of December 2025, corresponding to the 15th till 19th day of the 10th month of the Bhutanese calendar. Therefore, all devotees are cordially requested to attend the event to receive the blessings along with the plates and cups. During this 5-day sacred Moenlam Chenmo, all devotees interested to offer tea and meals are requested to contact the Wangdue Rabdey Secretary at 17861505 or the Dzongkhag Culture Office at 17555736. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play. Jigsaw puzzle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Let's make a jigsaw puzzle. Materials required to make this toy: a piece of paper, marker pens or colors to draw, sellotape, cardboard. Start by drawing an image on the paper. Make sure to color it and make it attractive for your child. If you choose not to draw an image, you can use newspaper or magazine cutouts and paste it on the cardboard too. Make sure that the image focuses on one object. If there is too much going on in the image, it will confuse your child. Glue the picture on the cardboard. Cut the image into pieces. If your child is younger than 3 years of age, make only two to three pieces. To make the toy waterproof and safe, please use sellotape and smooth out the edges. Jigsaw puzzles encourage your child to pick up, pinch and hold pieces, move them around, and manipulate them into the correct slots. Through grasping pieces and matching jigsaw pieces together, children also improve their spatial awareness and hand-eye coordination. Children are able to comprehend the items they touch and see. This ability benefits your child in many situations, including sports. This toy also gives your child the opportunity to solve problems. Your child will enjoy this toy even more if you associate the toy with a story during playtime. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant.